དྲོ་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་ཅིག་ཁ་ཙ་ནས་ཐོན་ཐད་ཁར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། འདི་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། བུམ་ཐང་ལུ་སྤྱི་ཟླ་འདི་གི་སྤྱི་ཚེས་21་གི་ཕྱི་རུ་ཕོ་སྐྱེས་ཅིག་གིས་ཁོ་རའི་ཨམ་སྲུ་དྲུད་དེ་བསད་དེ་ཡོད་པའི་དོགས་པ་ཡོདཔ་ལས་ཁྲིམས་སྲུང་འགག་པ་གིས་ཕོ་སྐྱེས་འདི་འཚོལ་བའི་སྒང་ར་ལྷོདཔ་ཨིན་མས། ཏེ་ཚེ་འདས་ཨམ་སྲུ་འདི་སྤྱི་ཚེས་21་གི་དྲོ་པ་ཁྱིམ་ཚང་ཅིག་གིས་མོ་རའི་ཁྱིམ་གྱི་ཕྱི་ཁར་མཐོང་ཡོདཔ་ཨིན་མས། གནས་ཚུལ་བྱུང་མི་ཚུ་གིས་འབད་བ་ཅིན་ཏེ་ཨམ་སྲུ་འདི་གི་མགུ་ཏོ་གུ་གྱི་ཚ་ལེ་ཤ་ཅིག་ར་རྐྱབ་ནུག་ཟེར་ཨིན་མས། ཏེ་དོགས་པ་ཅན་ཕོ་སྐྱེས་འདི་དང་ཚེ་འདས་ཨམ་སྲུ་འདི་རྐྱེན་ངན་མ་བྱུང་བའི་གི་ཟླཝ་གཉིས་ཀྱི་ཧེ་མ་ཁ་འབྱལ་ཡོདཔ་ཨིན་མས། ཏེ་གནད་དོན་འདི་གི་སྐོར་ལས་དབང་འཛིན་ཚུ་གིས་ཞིབ་དཔྱད་འབད་བའི་སྒང་ར་ལྷོདཔ་ཨིན་མས། གསར་སྤང་རྫོང་ཁག་ལྷ་ཡུལ་གཡུས་ཚན་ནང་སྐྱེས་ལོ་55་ལང་མི་ཕོ་སྐྱེས་ཅིག་དོམ་གྱིས་གནོདཔ་བཀལ་ཞུ་སྟེ་སྨན་ཁང་ནང་དྲག་པའི་སྒང་ལྷོདཔ་ཨིན་མས། ཏེ་རྐྱེན་ངན་འདི་ཡང་ཁ་ཙ་དྲོ་པ་ཆུ་ཚོད་10་དེ་ཅིག་ཁར་བྱུང་ནུག། ཏེ་ཆུ་འཛོམས་རྒཔོ་གིས་འབད་བ་ཅིན་དེ་སྒང་ཕོ་སྐྱེས་འདི་སྦོ་ལོགས་ཁར་ཡོད་པའི་ནགས་ཚལ་ཅིག་ནང་ནོར་གྱི་རྩྭ་རྔ་སྡོད་ནུག་ཟེར་ཨིན་མས། ཏེ་དོམ་འདི་གིས་ཕོ་སྐྱེས་འདི་གི་རྐངམ་ཡ་གཅིག་གུ་རྨ་སྦོམ་སྦེ་ར་བཏོན་ནུག་ཟེར་ཨིནམ་ད་ཕོ་སྐྱེས་འདི་ཡང་སྤྱི་འོག་ཚོགས་པ་གིས་ལམ་གྱི་ཟུར་ཁར་མཐོང་པའི་ཤུལ་ལུ་དེ་འཕྲོ་ལས་ར་གསོ་བའི་ལྟེ་བ་ནང་བསྐྱལ་ཡོདཔ་ཨིན་མས། ཏེ་དེ་ཁ་ལས་སྦེ་ཕོ་སྐྱེས་འདི་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་བཏང་ཡོདཔ་ཨིན་མས། ཏེ་ད་རེས་ཕོ་སྐྱེས་འདི་གནས་སྟངས་སྒྲིང་སྒྲིང་སྦེ་ར་ཡོདཔ་ད་ཏེ་རྒཔོ་གིས་སླབ་མི་ནང་གཡུས་ཚན་ཚུ་ནང་ལས་ཕར་རི་ཕག་དང་དོམ་ཚུ་ཐོན་ཏེ་ལོ་ཐོག་ལུ་གནོདཔ་བཀལ་བཀལ་ས་ར་ཡོད་རུང་ཏེ་མི་གུ་གནོདཔ་དེ་ཅིག་ར་བཀལ་ནི་མེད་ཟེར་བཤད་ཅི། བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་ན་བར་ཕི་ལུ་མ་སྤྱི་འོག་གི་མི་སེར་ཚུ་ཏེ་ལོ་གསུམ་གྱི་ཧེ་མ་ཁོང་རའི་གཡུས་ཁ་ལུ་སོ་ནམ་ཞིང་ལམ་ཀི་ལོ་མི་ཊར་15་འབད་མི་ཅིག་བསལ་ཚར་བའི་སྐབས་སེམས་དགའ་སྟེ་ཡོདཔ་ཨིན་མས། ཏེ་སོ་ནམ་ཞིང་ལམ་འདི་ལས་བརྟེན་མི་སེར་ཚུ་གཡུས་ཁ་ཚུན་ཚོད་ལུ་དུས་ཡུན་ཆུ་ཚོད་3་དེ་རེ་ཏེ་ལམ་འགྱོ་དགོཔ་མི་ཐོན་ནི་མས་ཟེར་མནོ་དོ་ནུག། ཨིན་རུང་ཏེ་སྒམ་ཚེ་ལུ་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་མེད་ནི་འདི་གིས་མི་སེར་ཚུ་གིས་ཞིང་ལམ་དེ་གི་ཁེ་ཕན་སྤྱོད་མ་ཚུགསཔ་ཨིན་མས། ཏེ་དེ་འབདཝ་ལས་མི་སེར་ཚུ་གིས་ད་རེས་ཨོ་རོང་རྒེད་འོག་བདག་སྐྱོང་ལུ་ཏེ་དཀའ་ངལ་འདི་སེལ་དགོ་པའི་ཨུ་ཚུགས་བསྐྱེད་དོ་ཡོདཔ་ཨིན་མས། ཟམ་ཅིག་མེདཔ་ལས་མི་སེར་ཚུ་གིས་སོ་ནམ་ཞིང་ལམ་འདི་ལག་ལེན་འཐབ་མི་ཚུགས་དོ་ཡོདཔ་ད་དེ་གི་ནང་ལས་ཡང་གནམ་བྱཱར་སྒམ་ཚེ་ལུ་ཆུ་འདི་བྲལ་བའི་སྐབས་ཧེང་སྐལ་ར་ལཱ་ཁག་བཏང་དོ་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་ཐབས་ར་མེད་པར་དང་ཕུ་གི་ལམ་བདའ་སྟེ་ཁོང་རའི་སྤྱི་འོག་ནང་ལྷོད་ལྷོད་དུས་ཡུན་ཆུ་ཚོད་3་དེ་ཅིག་འགན་བཟེད་དེ་འགྱོ་དགོཔ་ཨིན་མས། དཀའ་ངལ་ཁེ་པོ་ཤུ་ཤི་ལོ་རང་ཟམ་པོ་མ་ཀ་གི་ཅང་ཤི་ལོ་གི་ལོ་ལ་ཧང་ད་ཀ་ཧམ་ནི་ཟམ་པོ་ཁེ་པོ། ཟམ་ཅིག་མེདཔ་ལས་ང་བཅས་ཆ་ཁྱབ་ལཱ་ཁག་བཏང་དོ། ང་བཅས་ཀྱིས་ཚེ་ཚད་ཀྱི་ལཱ་ཚུ་འབད་དོ་ཡོད་རུང་ཟམ་མེདཔ་ལས་བཙོང་པ་འབག་མི་ཚུགས་པས། སྣུམ་འཁོར་ཐལ་བའི་ཟམ་ཅིག་ཡོད་པ་ཅིན་ཕན་སྦོམ་སྦེ་ཐོགས་ཚུགས། ཟམ་པོ་མ་ཀ་གི་གནམ་ས་དཀའ་ངལ་ཤི་ལོ་རང་ཟམ་པོ་མ་ཀ་ཅང་ཤི་ལོ་གི་ལོ། གློ་བུར་གྱི་ནད་དང་ཐོན་པའི་སྐབས་ཉིནམ་ཨིན་རུང་ཕྱི་རུ་ཨིན་རུང་ནདཔ་ཚུ་སྒལ་པར་འབག་བསྐྱལ་དགོ་པས། ཟམ་ཅིག་མེདཔ་ལས་ནད་པའི་སྣུམ་འཁོར་འདི་ཡང་འོང་མི་ཚུགས་པས། ལམ་ཡོད་རུང་ཟམ་ཅིག་མེདཔ་ལས་ཅ་ལ་ཚུ་སྒལ་པར་འབག་སྟེ་འགྱོ་དགོ། ནདཔ་རེ་འཐོན་ཏེ་འབད་རུང་སྒལ་པར་འབག་བསྐྱལ་དགོ། ཏེ་ཚེ་ཚད་ཚུ་བཙུགས་ཏེ་འབད་རུང་བཙོང་མི་ཚུགས་པས། ཟམ་ཅིག་ཐོབ་ཚུགས་པ་ཅིན་ཕན་ཐོགས་ནི་མས། ཨོ་རོང་རྒཔོ་གིས་འབད་བ་ཅིན་ཧེ་མ་སོ་ནམ་ཞིང་ལམ་འདི་བརྟན་ཏོག་ཏོ་ཅིག་མེདཔ་ལས་སྒམ་ཚེ་ལུ་ཆུ་གུ་ལས་ཟམ་རྐྱབ་ནི་གི་འཆར་གཞི་མ་བརྩམས་པས་ཟེར་ཨིན་མས། ད་རུང་རྒཔོ་གིས་སླབ་མི་ནང་ད་རེས་སོ་ནམ་ཞིང་ལམ་འདི་བརྟན་ཏོག་ཏོ་འགྱོ་སྟེ་ཡོདཔ་ལས་ཟམ་འདི་རྐྱབ་ནིའི་འཆར་གཞི་ཚུ་ཡོད་ཟེར་བཤད་ཅི། ཏེ་དུས་ཅི་འབདཝ་ད་ལུ་ང་བཅས་རྒེད་འོག་བདག་སྐྱོང་གི་ཧོངས་ལས་འཆར་གཞི་13པ་གི་ཏེ་ལོ་ངོ་དང་པ་ནང་ལུ་ཏེ་མ་དངུལ་ཡང་བཞག་བཞགཔ་ཨིན་ཟེར་ཞུ་ནི་ལགས། ཏེ་མ་དངུལ་ག་དེམ་ཅིག་བཞག་ནུག་པ་ཟེར་བ་ཅིན་ཏེ་འབུམ་30་དེ་ཅིག་ཏེ་ཟམ་གྱི་གཞི་རྟེན་ཏེ་ཕའུན་ཌེ་ཤཱན་རྐྱབ་ནི་གི་ང་བཅས་ཀྱི་ཏེ་རྒེད་འོག་བདག་སྐྱོང་ལས་བཞག་བཞག་ཡི་ཟེར་ཞུ་ནི་ལགས། གཞི་རྟེན་འདི་ཚུ་རྐྱབ་ཞིནམ་ལས་ཏེ་ཟམ་འདི་ཏེ་དུས་ཚོད་ཁར་འདི་ང་བཅས་ཀྱིས་རྐྱབ་མི་ཚུགས་ནི་མས་ལགས་སར། འདི་ཡང་ང་བཅས་ཀྱིས་ལོ་རེ་རེ་བཞིན་དུ་ཏེ་ལོ་གཅིག་ནང་མ་དངུལ་དོ་རུང་འབུམ་50་དེ་ཅིག་བཞག། དེ་ལས་སང་ཕོད་འབུམ་50་དེ་ཅིག་བཞག། དེ་ལས་རྐྱངམ་ཅིག་ང་བཅས་ཀྱིས་ཏེ་རྐྱབ་ཚུགས་ནི་མས་ཟེར་ཞུ་ནི་ལགས། ན་བར་ཕི་ལུ་མ་སྤྱི་འོག་ནང་ཁྱིམ་གུང་པ་50་དེ་ཅིག་ནང་མི་རློབས་150་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། དབང་འདུས་ཕོ་བྲང་གི་མི་སེར་ཚུ་གིས་ལོ་12་ལྷགཔ་ཅིག་གི་རྒྱབ་ལས་ཏེ་ལོ་ལྟར་གྱི་ཚེས་བཅུ་འདི་རྫོང་གསརཔ་གི་ནང་ན་སྦེ་མཇལ་ནི་གོ་སྐབས་ཐོབ་ནུག། ཏེ་རྫོང་འདི་སྤྱི་ལོ་2012་ལུ་མེ་མཆོད་བཞེས་པའི་ཤུལ་ཏེ་ད་རེས་ཧེ་མ་ག་ཨིནམ་སྦེ་ལོག་ཞིནམ་ཏེ་རྫོང་ཁག་འདི་ནང་གི་རྩ་ཆེ་བའི་དུས་སྟོན་ཚུ་ཡང་རྫོང་ནང་སྦེ་འགོ་འདྲེན་འཐབ་ནི་འགོ་བཙུགས་ཡོདཔ་ཨིན་མས། ཏེ་གཟའ་སྤེནམ་ལས་འགོ་བཙུགས་ཡོད་མི་ཉིནམ་གསུམ་གྱི་ལོ་ལྟར་ཚེས་བཅུ་འདི་ཁ་ཙ་གྲོལ་ནུག། ཚེས་བཅུའི་སྐབས་ལུ་ཆརཔ་རྐྱབ་སྟེ་འབད་རུང་མི་སེར་ཚུ་དྲོ་པ་ཆུ་ཚོད་4་དེ་ཅིག་ལས་མདོ་ཆེན་ནང་འཛོམས་ནི་འགོ་བཙུགས་ནུག། ཏེ་གནམ་བཟང་མ་བཏུབ་སྟེ་འབད་རུང་མི་ཚུ་གིས་དུས་སྟོན་འདི་ལུ་དགའ་ཚོར་བསྐྱེད་དེ་ཡོདཔ་ཨིན་མས། དུས་ཅི་གི་ཚེས་10་འདི་རྫོང་གསརཔ་ནང་ལུ་འགོ་དང་པ་འབདཝ་ལས་ཉེ་འདབས་ཀྱི་རྫོང་ཁག་ཚུ་ནང་ལས་ཡང་མི་ཚུ་འཛོམས་ཡོདཔ་ཨིན་མས། དེ་གིས་མ་ཚད་ཚེས་10་མཇལ་བར་ལྟ་བཤལཔ་ཡང་ལེ་ཤ་ར་འོང་ཡོདཔ་ཨིན་མས། ཚེས་10་མཇལ་བར་འོང་མི་ལ་ལུ་ཅིག་གིས་དེ་བཟུམ་མའི་གི་དུས་སྟོན་ཚུ་གི་སྐབས་རྫོང་གི་ནང་ན་ལུ་ས་གོ་ཐེབས་དགོཔ་འདུག་ཟེར་བཤད་ཅི། ཚེས་10་ཉིནམ་གཉིས་པའི་ཚེ་བྱིན་རླབས་ཆེ་བའི་རྡོ་ལུང་པའི་ར་ཤ་འཆམ་མཇལ་ཁ་གནང་དོ་ཡོདཔ་ལས་ཚེས་10་མཇལ་མི་ཡང་ཨ་རྟག་དང་མ་འདྲཝ་སྦེ་འཛོམས་ནུག། སྐུ་འཆམ་འདི་དབང་འདུས་ཚེས་10་གི་སྐབས་ལུ་མཇལ་ཁ་གནང་མི་འཆམ་གཞན་དང་མ་འདྲཝ་ཅིག་དང་ཁག་ཆེ་ཤོས་ཅིག་ཨིནམ་སྦེ་ཡིད་ཆེས་བསྐྱེདཔ་ཨིན་མས། དེ་ཡང་སྐུ་འཆམ་གཞན་ཚུ་བཟུམ་སྦེ་མེན་པར་རྡོ་ལུང་པའི་ར་ཤ་འཆམ་འདི་བྱེ་ནག་རྒེད་འོག་རྡོ་ལུང་དགོན་པའི་འཆམ་དཔོན་འདི་གིས་རྐྱབ་དགོཔ་ཨིན་མས། ད་ངེ་གི་བསམ་ཁར་ལུ་ཅིག་ཨ་ནི་ག་ཅི་མནོ་ཡི་ཟེར་བ་ཅིན་ད་ངེ་གི་མི་ཚེ་ནང་ལུ་དབང་འདུས་རྫོང་འདི་རྫོང་ནང་ལུ་མཇལ་མི་ཚུགས་ནི་རེ་ཚེས་10་འདི་མཇལ་མི་ཚུགས་ནི་རེ་མ་མནོ་ཡི། དོགས་པ་ཅིག་དང་བསམ་འཆར་ཅིག་ཚོར་ཡི་ཟེར་ཞུ་ནི་ལགས། ད་རེས་ཨ་ནི་བཟུམ་ཅིག་གི་ཚོར་སྣང་ནང་ལུ་དབང་འདུས་ཚེས་10་མཇལ་བར་འོངམ་ད་ལུ་ང་ར་གནམ་མེད་ས་མེད་ཧ་ལས་ཅི་ཟེར་ཞུ་ནི་ལགས། དམ་ཅིག་ལོ་གསར་གྱི་ཁྲུས་འབབ་ཕོགཔ་རྫོང་གསརཔ་བཞེངས་མི་གི་བྱིན་རླབས་ཨ་ནི་མེན་ན་ཨ་ནི་གི་ཏེ་ཚོར་སྣང་ཅིག་བྱུང་ཡི་ཟེར་ཞུ་ནི་ལགས། ད་ང་བཅས་ལོ་འདི་ཡར་འགྱོ་སྦེ་དེ་ཅིག་ཕར་ནང་ཤི་མི་ཉན་ཨ་ནི་རྫོང་འདི་མ་གྲུབ་ལས་ཤི་མི་ཉན་ག་མ་མནོ་མནོ་བསམ་བཏང་ཡི་ལགས། ག་ཅི་ཟེར་བ་ཅིན་ཏེ་རྫོང་འདི་ཏེ་ལེགས་ཤོམ་སྦེ་བཞེངས་ཏེ་ཨ་ནཱ་ལུ་ཏེ་ཚེས་10་འདི་ཏེ་ལེགས་ཤོམ་སྦེ་དབང་འདུས་ཚེས་10་འདི་ལེགས་ཤོམ་སྦེ་མཇལ་དགོ་མནོ་མནོ་བསམ་བཏང་ཡི། ཏེ་ད་དེ་ཅིག་ཕར་ནང་རྫོང་འདི་གྲུབ་གྲུབ་རང་ཤི་མི་ཉན་མནོ་མནོ་བསམ་བཏང་ཡི་ལགས། ཏེ་དུས་ཅི་མཇལ་ནི་ཐོབ་མི་འདི་ལུ་ཏེ་གནམ་མེད་ས་མེད་སྐལ་བ་ལྡན་མི་ཟེར་ཞུ་ནི་ལགས། རིག་འཆམ་འདི་གནམ་མེད་ས་མེད་ཏེ་ད་འཆམ་གནམ་མེད་ས་མེད་འདི་དྲག་ཅིག་ཨིན་མས་ལགས། ཉིནམ་གཉིས་པ་ནང་ལུ་ཨིན་རུང་ཡང་ཏེ་ད་དྲོ་པ་འདི་ཏེ་ཆརཔ་ཅིག་རྐྱབ་སྦེ་འབད་ཞིནམ་ལས་ཏེ་རྡོ་གཅལ་སྦུག་ལུ་མི་མ་ཤོངམ་གནམ་མེད་ས་མེད་མི་འོང་། དེ་གི་ནང་དོ་གཉིས་ལས་ཏེ་ཏེ་སུབ་དང་ཏེ་ཁྲིམས་སྲུང་སྲུང་ཁ་ཐུག་ལས་མི་ཏེ་ཕར་དང་ཚུར་ཏེ་སྒྲིག་འབད་མ་ཚུགས་པར་གནམ་མེད་ས་མེད་དཀའ་ངལ་བྱུང་ཡི་ཟེར། ཨ་ནི་འབད་འབད་ནི་འདི་གིས་ཏེ་ད་མི་སེར་སྡོད་སའི་ས་གོ་མེད་པར་འབད་ནི་གནམ་མེད་ས་མེད་ཏེ་དཀའ་ངལ་ཅིག་ཐོན་ཡི་ཟེར་ཞུ་ནི་ལགས། 11་གི་རྒྱབ་ཁ་ལས་རུང་ང་དང་རིན་པོ་ཆེ་གིས་རྫོང་མ་ཐུབ་ཐུབ་བཞེངས། ད་ཆ་མི་སེར་ས་ག་ར་སྤུངས། ཏེ་ད་དྲོ་པ་འདི་ང་བཅས་བ་ཛ་བཞི་ལས་འོང་ཡི་ལགས། ནཱ་ང་བཅས་དབང་འདུས་ཚེས་10་ད་ཏེ་ལོ་བཅུ་ཕྲག་གི་རྒྱབ་ཁ་ལས་ཏེ་ཨ་ནི་མཇལ་ནི་ཐོབ་ཟེར་མི་ག་ར་སྦེ་ར་སང་ལ་སེམས་དགའ་སྟེ་གི་སྦེ་ཏེ་སྤྲོ་བ་ལས་གནམ་མེད་ས་མེད་སྤྲོ་བརྒྱ་ཆ་ལས་བརྒྱ་ཆ་བྱུང་སྟེ་གི་སྦེ་ཏེ་ག་ར་མཇལ་བར་ཐོན་ནུག། ཧེ་མའི་ལོ་གཉིས་ཀྱི་རིང་ལུ་ནད་ཡམས་ཀྱིས་སྦེ་ཚེས་10་ཚུ་མི་མང་ལུ་མཇལ་ཁ་མ་གནང་མི་འདི་མ་གཏོགས་རྫོང་འདི་མེ་ཆེན་བཞུ་བའི་གི་ཤུལ་ལུ་མི་སེར་ཚུ་གིས་ལོ་ལྟར་གྱི་ཚེས་10་འདི་ཐང་ནང་སྦེ་མཇལ་ཡོདཔ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་གནངམ་བཞིན་དུ་རྫོང་ལོག་སྟེ་བཞེངས་ནི་གི་ལཱ་ཚུ་ཡང་སྤྱི་ལོ་2014་ལས་འགོ་བཙུགས་ནུག། རྫོང་གསརཔ་འདི་ཡང་ན་ཧིང་གྲུབ་སྟེ་ཡོདཔ་ཨིན། ཏེ་རྫོང་འདི་འགོ་དང་པ་ར་དུས་རབས་17་པའི་ནང་ཞབས་དྲུང་ངག་དབང་རྣམ་རྒྱལ་གྱིས་བཞེངས་གནང་གནངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་ལྕང་ང་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཏེ་ལྷོ་ནུབ་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་སྡོད་ནི་དང་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ཏེ་ནངས་པ་རང་ཟླ་8་པའི་ཚེས་12་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་དང་ཆ་བགོས་རྐྱབ་ནི་བཤད་གྲྭ་གསརཔ་འགོ་བཙུགས་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ལཱ་འབད་བསྟུན་གྲོས་འབད་ནི་དང་ལམ་འགྲུལ་འབད་ནི་ཏེ་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་མནའམ་གཏོང་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8་པའི་ཚེས་13་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་དར་འཕྱར་ནི་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལཱ་འབད་བསྟུན་གྲོས་འབད་ནི་དང་གཤིན་པོའི་གི་ལས་སྣ་དང་ཏེ་ཨ་ལུའི་རྩེད་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ཤར་ཁ་ཐུག་ཕོགཔ་ཨིན་པས། ཕྱི་རུ་ཆུ་ཚོད་5་དང་སྐར་མ་13་ལུ་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10་པ་ལས་ཉིན་གྲངས་11་གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་མཇུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་ཨིན་མས། ན་བུ་གཙང་སྦྲ་དང་ལྡན་པའི་བྷུ་ཊཱན་ནེབ་ཀིན་དང་ཊོ་ལེཊ་པེ་པར་རེ་དགོ་པ་ཅིན་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ང་བཅས་ཀྱིས་ལོ་ངོ་གསུམ་དེ་ཅིག་འཐུས་ཤོར་འགན་ཤོར་ག་ནི་ཡང་མེད་པར་བཟོ་སྐྲུན་འབད་དེ་ཐིམ་ཕུག་དང་སྤ་རོ་སྤུ་ན་ཁ་དང་དབང་འདུས་དེ་ལས་གཞན་མི་རྫོང་ཁག་སོ་སོ་ཚུ་ནང་ཡང་བཀྲམ་སྤེལ་འབདཝ་ཨིན། ཁ་གསལ་གྱི་དོན་ལུ་ 17664277 དང་ 17481632 ཡང་ན་བབ་ཡི་ས་ཧོན་ཌ་ཤོ་རུམ་གྱི་གདོང་ཕྱོགས་ལུ་བྱོན་ཏེ་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་ 2023 དང་ 24 ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་ 10 པའི་སྤྱི་ཚེས་ 17 གྱི་དྲོ་པ་ཆུ་ཚོད་ 10 དང་སྐར་མ་ 30 གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 002322600 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་ COE དང་ཨོ་ཕར་ལེ་ཊར་ཚུ་ཉིན་གྲངས་ 14 དང་ 21 གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་ 20 ལས་ 25 ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ VRF སིས་ཊམ་དང་ VHF Motorola Repeater Equipment དེ་ལས་ 2-tier AC སིས་ཊམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ 10 པའི་སྤྱི་ཚེས་ 10 གྱི་དྲོ་པ་ཆུ་ཚོད་ 10 དང་སྐར་མ་ 30 གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ 322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཧ་ཟེ་གཟུགས་སྐྱོང་པ་ཡོངས་ལུ་སྐུ་གཟུགས་བཟང་པོ་ལགས། ནཱ་བུ་གིས་ཧ་ཟེ་གཟུགས་སྐྱོང་ནང་འདས་པའི་ལོ་ངོ་བཅུ་ཕྲག་གཅིག་ལཱ་རྩ་འགེངས་ཏེ་འབད་མི་འདི་ང་བཅས་ཀྱིས་དགའ་ཚོར་ཡོདཔ་ཨིན། ནཱ་བུ་གིས་བློ་གཏད་དེ་ང་བཅས་གཅིག་ཁར་དཀའ་ངལ་ཡོད་དེ་འབད་རུང་གདོང་ལེན་འབད་མི་འདི་ལུ་ང་བཅས་ལས་སྡེ་གི་མཐར་འཁྱོལ་བའི་ཞི་འཇམ་ཅིག་ཨིན། ང་བཅས་ཀྱིས་ཧ་གོ། ད་ལྟོ་ལྡུམ་ར་ཡར་རྒྱས་འགྱོ་བའི་དུས་ལུ་ཐོན་ཤུགས་ཉུང་སུ་ཅིག་ལས་མི་ཐོན་ནི་འདི་གིས་ཧ་ཟེ་གཟུགས་སྐྱོང་འབད་ནི་འདི་ཁེབ་ས་ཅན་ཅིག་མེནམ་སྦེ་ཚོར་འོང་ཟེར། ཨིན་རུང་ང་བཅས་ཀྱིས་ལྡུམ་ར་ལེགས་བཅོས་དང་བསྒྱུར་བཅོས་ཀྱི་ཐོག་ལས་ཐོན་ཤུགས་ཡར་སེང་རྐྱབ་དོ། གྲུབ་འབྲས་ཡང་དུས་ཅི་གི་མཐུན་སྦྱོར་འབད་མི་ཤིང་གུ་ཡང་རྡོག་མ་བཏགས་ཏེ་ཡོདཔ་ཨིན། ཨིན་རུང་ཐོན་ཤུགས་ལེ་ཤ་མ་ཐོན་པའི་སྔར་ལས་རྡོག་མ་བསྡུ་ལེན་འབད་ནི་ལུ་བརྩོན་ཤུགས་ཐེབས་བསྐྱེད་ནི་འདི་ཁག་ཆེཝ་སྦེ་མཇལ་ཡི། ཧ་ཟེ་འདི་ལོ་ཐོག་གཞན་མི་དང་ཕྱདཔ་ད་ཁེ་ཕན་ལེ་ཤ་ཅིག་ར་ཡོད། དེ་ཡང་ཤིང་གི་ལྕངམ་ཆུང་ཀུ་སྒང་ལས་སྦོམ་ཚུན་ཚོད་ཁྱད་རིག་གི་རྒྱབ་སྐྱོར། གཞན་མི་རྒྱབ་སྐྱོར་གྱི་ལས་རིམ་དང་འཛམ་གླིང་ཡོངས་ཀྱི་ཚོང་ཁྲོམ་གྱི་གོ་གནས་ཡར་སེང་འགྱོ་མི་གོང་ཚད་བརྟན་ཏོག་ཏོ་ཡོད་པའི་ཁར་ཧ་ཟེ་བསྡུ་ལེན་འབད་ནི་གི་གྲོགས་རམ་ཚུ་ཡང་ཡོདཔ་ཨིན་རུང་ང་བཅས་ཀྱིས་ཡུན་རིངམོ་གི་ཕན་ཐོགས་ཚུ་དུས་ཡུན་ཐུང་ཀུ་ཚུ་གི་དཀའ་ངལ་གྱིས་སྦེ་ཚོར་མ་ཚུགསཔ་ཨིནམ་ཧ་གོ། དེ་འབདཝ་ལས་ང་བཅས་ཀྱིས་དུས་ཅི་སྐད་ཅིག་རེ་ལུ་དངུལ་ཀྲམ་ 50 གི་ཁེ་ཐུག་བོ་ནཱས་ཅིག་བཟོ་སྟེ་དེ་གིས་དུས་ཅི་ཧ་ཟེ་རྡོག་མ་སྤུས་ཚད་ལེགས་ཤོམ་ལུ་གོང་ཚད་ལོག་ལྟབ་སྦེ་སྐད་ཅིག་རེ་ལུ་དངུལ་ཀྲམ་ 100 སྦེ་ནཱ་བུ་ལུ་དགའ་ཚོར་དང་ངོས་ལེན་བཟུམ་ཅིག་སྦེ་ཕུལ་དོ། མཐུན་སྦྱོར་གྱི་གྲུབ་འབྲས་འདི་འབོར་ཆེ་ཏོག་ཏོ་སྦེ་མ་ཐོན་ཚུན་ཚོད་ང་བཅས་ཀྱིས་ནཱ་བུ་ལུ་སེམས་ཤུགས་ཐེབས་བསྐྱེད་ནི་གི་དོན་ལུ་ཕུལཝ་ཨིན། ཨ་ནི་ལས་རིམ་གྱིས་ཞི་འཇམ་གོང་ཚད་འདི་ཡར་སེང་མེན་པར་ནཱ་བུ་གིས་ལོ་ལེ་ཤ་ཅིག་གི་རིང་རྩ་འགེངས་ཏེ་ལཱ་འབད་འབདཝ་ད་ད་རུང་ད་ལས་ཕར་རྡོག་མ་ཉུང་སུ་ཅིག་ལས་མེད་རུང་འདི་དང་འཁྲིལ་འཁྲིལཝ་གི་ལཱ་འབད་འབདཝ་གི་ངོས་ལེན་བཟུམ་ཅིག་ཨིན། ནཱ་བུ་ལུ་དྲན་གསོ་བཟུམ་སྦེ་ཕུལ་བ་ཅིན་ཧ་ཟེ་གཟུགས་སྐྱོང་འདི་རང་རྐྱངམ་གཅིག་གི་ལོ་ཐོག་མེན་པར་ང་བཅས་ག་ར་གི་མཉམ་འབྲེལ་གྱི་ལོ་ཐོག་ཨིན། དེ་ཡང་ལས་སྡེ་གི་ཚོང་འབྲེལ་གྱི་ལམ་ལུགས་དང་འཁྲིལ་ཏེ་ཧ་ཟེ་གཟུགས་སྐྱོང་པ་ཚུ་གྲུབ་འབྲས་ཐོན་མ་ཚུགས་པ་ཅིན་ལས་སྡེ་འདི་ཡང་ཡར་རྒྱས་འགྱོ་མི་ཚུགས་ཟེར་ཞུ་ནི་ཨིན། ད་ལྟོ་ཚུན་རྒྱབ་སྐྱོར་མཛད་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གནས་ཚུལ་འདི་དང་གཅིག་ཁར་ང་བཅས་ཀྱི་ཧ་ཟེ་གཟུགས་སྐྱོང་པ་ག་ར་ལུ་ཁྲལ་འབབ་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་ 10 པའི་སྤྱི་ཚེས་ 10 གི་དྲོ་པ་ཆུ་ཚོད་ 10 དང་སྐར་མ་ 30 གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ 322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཨན་ཏ་ཤི་བོང་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨེ་པཱལ། ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ད་ཤ་ཨ་ནི། ལག་ཕུ་ལག་ཏོ་ལག་ཕུ་ཏོ་ལག་ཕུ། ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ལགཔ་འབད་ད། ཨ་ནི་ད་ཤ་ཨ་ནི། ལག་ཕུ་ལག་ཏོ་ལག་ཕུ་ཏོ། སྐེ་བ་ལག་སྐེ་བ་མས། སྐེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། འཇམ་ཤོས་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. འབྲུག་གཞུང་དང་ཇ་པཱན་གཞུང་གི་མཐུན་འབྲེལ་འདི་སྤྱི་ལོ་1964ལས་འགོ་བཙུགས་ནུག། ཇ་པཱན་གཞུང་གི་གྲོགས་རམ་ལས་བརྟེན་ལྡུམ་ར་རིག་པའི་གི་ལས་འགུལ་བ་འཇོ་སོ་ནམ་དང་ཞིབ་འཚོལ་གོང་འཕེལ་ལྟེ་བ་གིས་འབྲུག་པའི་སོ་ནམ་པ་ཚུ་གི་དོན་ལུ་གློག་བརྙན་འདི་སྤྱན་འབུལ་ཞུཝ་ཨིན། སྐུ་གཟུགས་བཟང་པོ། ངེ་གི་མིང་འདི་ཀི་ལི་ཚེ་རིང་ཟེར་སླབ་ཨིན། ཏེ་ང་ནཱ་བ་འཇོ་སོ་ནམ་དང་ཞིབ་འཚོལ་གོང་འཕེལ་ལྟེ་བ་ནང་ལུ་ས་གི་བཅུད་དང་སྔོ་ཤིང་རྫས་བཅུད་འགོ་དཔོན་སྦེ་ཕྱག་ཞུ་དོ་ཞུ་ནི། ད་རིས་ཀྱི་ང་བཅས་ཀྱི་གློག་བརྙན་འདི་ནང་ལུ་ད་འགྲེམས་སྟོན་དང་སྦྱོང་བརྡར་བཟུམ་ཅིག་སྦེ་ཏེ་ནོར་གྱི་ལུད་འདི་ག་དེ་སྦེ་བཟོ་ནི་ཨིན་ན་ག་དེ་སྦེ་བཞག་ནི་ཨིན་ན་ཏེ་འདི་དང་གཅིག་ཁར་ག་ཅི་ར་སླ་བསྲེ་རྐྱབ་བཏུབ་ཨིན་ན་གི་སྐོར་ལས་ནཱ་ལུ་སྦྱོང་བརྡར་བཟུམ་ཅིག་སྦེ་ཞུ་ནི་ཞུ་ནི་ཨིན། ཏེ་ང་བཅས་ར་གཡུས་སྒོ་ཁག་འདི་ཚུ་ནང་ལས་ཕར་ལུད་འདི་ཚུ་ཕར་དང་ཚུར་བསྐྱལཝ་ད་ཏེ་བཟོཝ་ད་ལུ་ཏེ་ཡང་ཉིམ་གི་ཐེམ་པ་ཅིག་གུ་ཕོག་ཡང་ཆརཔ་ཕོག་ས་ལུ་བཞག་སྟེ་གི་སྦེ་བཅུད་འདི་ཚུ་ཉམས་འགྱོཝ་ཨིན་པས། དེ་འབདཝ་ལས་བརྟེན་ཏེ་གི་སྦེ་ད་རིས་ང་བཅས་ཀྱི་ནཱ་ལུ་འགྲེམས་སྟོན་འདི་ནང་ལུ་ནོར་གྱི་ལུད་འདི་ག་དེ་སྦེ་ལུད་ལེགས་ཤོམ་སྦེ་བཟོ་ནི་ཨིན་ན་ད་འདི་དང་གཅིག་ཁར་ཡང་ཅིན་ཤིང་གི་བཞོག་ཀོ་ཡང་ཅིན་ཤིང་གི་ཕྱེ་ཏེ་དེ་མེན་རུང་ཏེ་ཨོམ་ཇི་དང་ཤུག་པ་ཏེ་སྲུབ་མ་འདི་ཚུ་ཏེ་སླ་བསྲེ་རྐྱབ་སྟེ་གི་སྦེ་ཏེ་ནོར་གྱི་ལུད་དང་གཅིག་ཁར་ལུད་བཟོ་ཐངས་ཀྱི་གོ་རིམ་རིམ་པ་འདི་ཚུ་ནཱ་ལས་ཕུལ་ནི་ཨིན་ཟེར་ཞུ་ནི། ཏེ་འདི་དང་གཅིག་ཁར་གཞན་ད་ལུད་དང་ལེགས་ཤོམ་སྦེ་བཟོ་ནི་གི་དོན་ལུ་གཞན་ཅ་ཆས་ད་སོ་སོ་ལུད་བཟོ་ནི་གི་དོན་ལུ་ཐེབ་བོ་ཀ་ཤི་གི་ལུད་དེ་ལས་གཞན་སྨན་རྫས་རེ་བླུག་བཏུབ་ཨིན། ཨ་ནི་འདི་ཚུ་ཡང་ག་དེ་སྦེ་བཏོན་ནི་གི་སྐོར་ལས་རིམ་པ་བཞིན་དུ་སྦེ་ནཱ་ལས་མར་ཞུ་ནི་ཨིན་ཟེར་ཞུ་ནི། ད་ནཱ་ལས་མར་ལུད་བཟོཝ་ད་ལུ་ཅ་ལ་ངེས་པར་དུ་དགོ་པའི་གི་ཅ་ཆས་ཚུ་གི་སྐོར་ལས་ཏེ་བཤད་པ་དུམ་གྲ་ཅིག་ཞུ་ནི་ཞུ་ནི། ཏེ་དང་པ་ར་ཏེ་ལུད་བཟོ་བའི་སྐབས་ལུ་ཏེ་ད་ནོར་གྱི་ཁྱིམ་ནང་ལས་ད་ནོར་གྱི་ལུད་ནོར་གྱི་གདན་དང་ནོར་གྱི་ཨ་ཝ་གཅིག་ཁར་སླ་བསྲེ་ཡོད་མི་གི་ལུད་འདི་དགོཔ་ཁག་ཆེ་ཟེར་ཞུ་ནི་ཨིན། དེ་འབདཝ་ད་ལུ་ད་རིས་ཀྱི་ནང་ལུ་ད་རིས་ཀྱི་འགྲེམས་སྟོན་འདི་ནང་ལུ་ཏེ་ནཱ་བུ་གིས་གཟིགས་པ་ཅིན་ནོར་གྱི་ལུད་འདི་ནང་ལུ་ཏེ་ཆུ་གི་ཚད་གཞི་འབད་བ་ཅིན་ད་ཆུ་གི་ཚད་གཞི་འདི་ལེ་ཤ་འདུག། ད་ཨ་ནི་འབད་བ་ཅིན་ཆུ་གི་ཚད་གཞི་ཡོདཔ་ཅིག་བརྒྱ་ཆ་80དེམ་ཅིག་འདུག། དེ་འབདཝ་ལས་བརྟེན་ཏེ་གི་སྦེ་ད་ནོར་གྱི་ལུད་ཨ་ནི་འདི་ལག་ལེན་འཐབ་ད་ལུ་ཏེ་ཆུ་སོ་སོ་སྦེ་བླུག་མི་དགོ་ཟེར་ཞུ་ནི་ཨིན་ལགས། ནོར་གྱི་ལུད་ནང་ར་ཆུ་འདུག། ཨིན་དེ་ར་འབད་ཟེར་ཅི་རུང་ག་དེམ་ཅིག་སྦེ་ནོར་གྱི་ལུད་འདི་སྐམ་ཙམ་ཅིག་སྦེ་ལག་ལེན་འཐབ་པ་ཅིན་ཆུ་གི་ཚད་གཞི་འདི་བརྒྱ་ཆ་60དེམ་ཅིག་ང་བཅས་ཀྱིས་ཆུ་བླུག་སྟེ་ལག་ལེན་འཐབ་དགོ་ཟེར་ཞུ་ནི་ཨིན། ཏེ་གཉིས་པ་ད་ང་བཅས་ར་ད་བྱ་གི་གསོ་སྐྱོང་ཁང་ནང་ལས་ཐོན་པའི་ཏེ་བྱ་གི་གདན་དང་ཨ་ཝ་སླ་བསྲེ་ཡོད་མི་འདི་ཡང་ཏེ་ལག་ལེན་འཐབ་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་ཨིན། ཏེ་འདི་ཚུ་བྱ་གི་ལུད་འདི་ཚུ་ཅིག་ལེགས་ཤོམ་མེདཔ་ལས་དེ་གིས་ལུད་གཞན་མི་འདི་ཚུ་ལེགས་ཤོམ་སྦེ་ལུད་བཟོ་ནི་ནང་ཏེ་ཕན་པ་སྦོམ་ཨིན་ཟེར་ཞུ་ནི་ཨིན་ལགས། ད་གསུམ་པ་ཟེརཝ་ད་ལུ་ཏེ་མ་པ་ད་རིས་ཀྱི་ནང་ལུ་འདི་ཤིང་གི་བཞོག་ཀོ་འདི་ཚུ་དང་ཤིང་གི་ཕྱེ་འདི་ཚུ་ལག་ལེན་འཐབ་དོ་ཟེར་ཞུ་ནི་ཨིན། ད་ཨ་ནི་འདི་ད་ནོར་གྱི་ལུད་དང་ཏེ་བྱ་གི་ལུད་འདི་ཚུ་གཅིག་ཁར་སླ་བསྲེ་འབད་ཞིནམ་ལས་ད་ཨ་ནི་ལུད་འདི་ཚུ་རུལ་ཞིནམ་ལས་ད་ལུད་འདི་ཚུ་ལེགས་ཤོམ་སྦེ་བཟོ་ནི་ཨིན་ཟེར་ཞུ་ནི་ཨིན། ད་ཨ་ནི་ག་དེམ་ཅིག་སྦེ་ཤིང་གི་བཞོག་ཀོ་དང་འདི་ཚུ་མ་ཐོབ་དེ་ར་འབད་རུང་ཏེ་བྱ་གི་ཤུག་པ་ཏེ་བྱ་གི་ཨོམ་ཇི་འདི་ཚུ་ལག་ལེན་འཐབ་རུང་བཏུབ་ཟེར་ཞུ་ནི་ཨིན། དེ་འབདཝ་ལས་ད་ལུད་ངོ་མ་བཟོ་ནི་གི་འདི་ནང་ལུ་ཏེ་ཅ་ཆས་ནོར་གྱི་ཁྱིམ་ནང་ལས་ཐོན་པའི་ནོར་གྱི་གདན་དང་ནོར་གྱི་ལུད་ཏེ་རབ་བྱུང་པ་ཅིན་དེ་ལས་བྱ་གསོ་སྐྱོང་ཁང་ནང་གི་བྱ་གི་ལུད་དང་དེ་ལས་ད་ང་བཅས་ད་ལྟོ་ཚུ་འགྲེམས་སྟོན་ནང་བཟུམ་ཅིག་འབད་བ་ཅིན་ཤིང་གི་བཞོག་ཀོ་དང་ཕྱེ་གིས་སྦེ་ཏེ་སླ་བསྲེ་རྐྱབ་ཞིནམ་ལས་ལུད་བཟོཝ་ཨིན་ཟེར་ཞུ་ནི་ཨིན་ལགས། ལུད་བཟོཝ་ད་ལུ་ཅ་ཆས་ངོ་མ་འདི་ཚུ་མེན་དེ་ར་འབད་རུང་གཞན་ཅ་ཆས་སོ་སོ་ཡང་དགོཔ་དག་པ་ཅིག་ཨིན་ཟེར་ཞུ་ནི་ཨིན། ཡང་ཅ་ཆས་འདི་ཚུ་ཡོད་རུང་བཏུབ་མེད་རུང་བཏུབ་ཟེར་ཞུ་ནི་ཨིན་ལགས། ད་ག་དེམ་ཅིག་སྦེ་བླུག་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན། དེ་ནང་ལས་དང་པ་འདི་ར་ཏེ་ཤིང་གི་ཡན་ལག་འདི་ཚུ་ལས་བཟོ་བའི་གི་ཤིང་གི་རྩེ་མོ་འདི་ཡང་བླུག་ཚུགས་པ་ཅིན་ལུས་ནང་ལུ་གནམ་མེད་ས་མེད་ལེགས་ཤོམ་ཨིན་ཞུ་ནི་ཨིན་ལགས། དེ་ཡང་ལུས་ཀྱི་བཅུད་ཆུ་གི་ཚད་གཞི་འདི་ཚུ་ཏེ་རྩེ་མོ་འདི་ནང་ལུ་ལེགས་ཤོམ་སྦེ་བཟུང་བཞག་ཚུགས། ད་རྩེ་མོ་འདི་བླུག་པ་ཅིན། དེ་མ་ཚད་ད་རུང་གཞན་བླུག་ཚུགས་པ་ཅིན་བྱ་གི་ཨོམ་ཆུ་ལས་བཟོ་བཟོ་བའི་གི་ལུད་དང་ལུད་བོ་ཀ་ཤི་ཟེར་མི་འདི་ཡང་ཏེ་བླུག་ཚུགས་པ་ཅིན་ལུད་འདི་ཚུ་འཇམ་ཏོང་ཏོ་སྦེ་ལེགས་ཤོམ་སྦེ་རིལ་ནི་ལུ་ཡང་ཁེ་ཕན་ཡོད་ཟེར་ཞུ་ནི་ཨིན། ཏེ་གསུམ་པ་འདི་ལུ་ད་ང་བཅས་ར་གི་ནཱ་སྲོག་ཆགས་ཕན་ཐོགས་ཅན་གྱི་སྲོག་ཆགས་ཀྱི་ཆུ་ཏེ་ཆུ་གི་ཨམ་འདི་ཡང་ཏེ་ལུད་དང་གཅིག་ཁར་སླ་བསྲེ་འབད་ཚུགས་པ་ཅིན་ལུད་འདི་ཚུ་དུས་ཡུན་ཐུང་ཀུ་ཅིག་གི་ནང་ལུ་ལུད་འདི་ཚུ་སྤུས་ཚད་ཅན་ཅིག་ལུ་འགྱུར་ནི་གི་ནང་ལུ་ཡང་ཏེ་ཁེ་ཕན་ཡོད་ཟེར་ཞུ་ནི་ཨིན་ལགས། ག་དེམ་ཅིག་སྦེ་ད་ལུད་བཟོ་བའི་སྐབས་ལུ་ང་བཅས་ཀྱི་རྩེ་མོ་དང་ཏེ་ནཱ་ང་བཅས་ར་གི་སོ་ནམ་ནང་ཕན་ཐོགས་པའི་གི་སྲོག་ཆགས་ད་བམ་སོ་ལུ་ཤཱན་ཟེར་མི་ད་ཨ་ནི་འདི་ཏེ་བླུགཔ་འདྲཝ་ཅིག་འབད་བ་ཅིན་ཕར་ལུད་ནང་མ་བླུག་པའི་ཧེ་མ་ཏེ་ནཱ་རྩེ་མོ་དང་གཅིག་ཁར་ལེགས་ཤོམ་སྦེ་སླ་བསྲེ་རྐྱབ་སྟེ་བླུག་པ་ཅིན་ལེགས་ཤོམ་ཨིན་ཟེར་ཞུ་ནི་ཨིན། དེ་ཡང་ཏེ་ཨ་ནི་སྲོག་ཆགས་ཕན་ཐོགས་ཅན་གྱི་སྲོག་ཆགས་འདི་ཚུ་ཡོད་མི་ཆུ་འདི་ཏེ་ཨ་ནི་རྩེ་མོ་ནང་བླུགཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་སྲོག་ཆགས་འདི་ཚུ་རྩེ་མོ་ནང་ལེགས་ཤོམ་སྦེ་འཛུལ་ཏེ་གིས་ཏེ་རྩེ་མོ་འདི་ཕར་ལུད་བཟོ་ནི་གི་ནང་བླུགཔ་ད་ལུ་ཏེ་སྲོག་ཆགས་འདི་ཚུ་ག་ར་ནཱ་དར་ཁྱབ་འགྱོ་སྟེ་གིས་སྦེ་ཏེ་སྤུས་ཚད་ཅན་གྱི་ལུད་ཚུ་དུས་ཡུན་ཆུང་ཀུ་ཅིག་ནང་ལུ་བཟོ་ཚུགས་ཟེར་ཞུ་ནི་ཨིན་ལགས། དེ་གིས་མ་ཚད་པར་ད་གཞན་ཨོམ་ཆུ་གིས་བཟོ་བཟོ་བའི་གི་ཏེ་ང་བཅས་ར་གི་བོ་ཀ་ཤི་གི་ལུད་འདི་ཡང་ཏེ་རྩེ་མོ་དང་གཅིག་ཁར་སླ་བསྲེ་འབད་དེ་བླུག་ཚུགས་པ་ཅིན་ལེགས་ཤོམ་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་བོ་ཀ་ཤི་གི་ལུད་འདི་གིས་ནོར་གྱི་ལུད་དང་བྱ་གི་ལུད་ཚུ་ནང་ལས་དྲིམ་ཡང་མ་ནམ་པར་བཟོ། དེ་གིས་ཡང་མ་ཚད་ཏེ་ལུད་ཚུ་དུས་ཡུན་ཆུང་ཀུ་ཅིག་ནང་ལེགས་ཤོམ་སྦེ་བཟོ་ནི་ནང་ལུ་ཡང་ཁེ་ཕན་ཡོད་ཟེར་ཞུ་ནི་ཨིན། ད་ཨ་ནི་བམ་གི་ཆུ་འདི་དང་ཏེ་བོ་ཀ་ཤི་གི་ལུད་འདི་རྩེ་མོ་དང་གཅིག་ཁར་ལེགས་ཤོམ་སྦེ་སླ་བསྲེ་རྐྱབ་འདྲཝ་ཅིག་འབད་བ་ཅིན་ཏེ་ཤུལ་མ་གི་ལུད་བཟོ་ནི་ནང་ཁེ་ཕན་སྦོམ་ཡོད་ཟེར་ཞུ་ནི་ཨིན་ལགས། ད་དེ་གི་ཤུལ་ལས་ད་ཤིང་གི་ཞོག་ཁོག་དང་ཏེ་བྱ་གི་ལུད་ཚུ་ཏེ་ད་ནཱ་ལུ་འབད་བ་ཅིན་ཡོདཔ་ཅིག་ཆ་གཅིག་གཅིག་འདྲན་འདྲ་འདུག། ད་ཨ་ནི་ལེགས་ཤོམ་སྦེ་རིལ་བཅུག་ནི་གི་དོན་ལུ་ཏེ་སླ་བསྲེ་ལེགས་ཤོམ་སྦེ་སླ་བསྲེ་དགོཔ་ཁག་ཆེ་ཟེར་ཞུ་ནི་ཨིན་ལགས། ད་བྱ་གི་ལུད་དང་གཅིག་ཁར་ད་ཤིང་གི་ཞོག་ཁོག་འདི་ཚུ་ལེགས་ཤོམ་སྦེ་སླ་བསྲེ་ཞིནམ་ལས་ཏེ་དེ་གི་ཤུལ་ལས་འབད་བ་ཅིན་ད་ཨ་ནི་སླ་བསྲེ་མི་འདི་དང་གཅིག་ཁར་ད་ནོར་གྱི་ལུད་ཚུ་བླུགས་ཏེ་གིས་སྦེ་ཏེ་གོ་རིམ་བཞིན་དུ་སྦེ་ལུད་ཚུ་བཟོཝ་ཨིན་ཟེར་ཞུ་ནི་ཨིན་ལགས། ད་ལུད་འདི་ཚུ་བཟོ་བའི་གི་སྐབས་ལུ་དང་པ་ར་ས་གོ་འདི་ད་གདམ་ཁ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་ས་གོ་འདི་སྒལ་པ་ནང་ཁམས་ཅིག་ཁར་སྦེ་དེ་ལས་ཕར་ཉིམ་གི་ཐེམ་པ་གཅིག་གུ་མ་ཕོག་པར་ད་ཐོག་ཁ་ལས་ཁྱིམ་ཐོག་ཡོད་པ་ཅིན་རབ་ཨིན་ཟེར་ཞུ་ནི་ཨིན་ལགས། ད་ལུད་བཟོ་ནི་གི་ཁྱིམ་འདི་ནང་ལུ་ཁྱིམ་ཐོག་བཀབ་ཚུགས་པ་ཅིན་རབ་ཨིན། ད་ཁྱིམ་ཐོག་མ་བཀབ་སྟེ་འབད་བ་འདྲཝ་ཅིག་འབད་བ་ཅིན་ད་ཤུལ་ལས་དང་པ་ལུད་བཟོ་ཚརཝ་ད་ལུ་དེ་གི་ཐོག་ཁ་ལས་ཆུ་ཤོག་གིས་ལེགས་ཤོམ་སྦེ་སྤུབ་བཞག་དགོ། དེ་མ་ཚད་ལུད་བཟོ་བའི་གི་ས་འདི་ནང་ལུ་ད་སྒལ་པ་ཙམ་ཅིག་སྦེ་ཆུ་འཁྱིལ་ཏེ་སྡོད་ནི་མི་འོང་ཟེར་ཞུ་ནི་ཨིན་ལགས། ནམ་ར་འབད་རུང་ཨ་ནི་འབདཝ་ལས་བརྟེན་ཏེ་སྦེ་ད་གྱིབ་མ་ནང་ཁམས་ཅིག་ཁར་ཏེ་ཆུ་མ་འཁྱིལ་གྱི་ས་གོ་ནང་ལུ་ཏེ་ལུད་བཟོ་ནི་འདི་འགོ་བཙུགས་དགོ་ཟེར་ཞུ་ནི་ཨིན། ད་ལུད་བཟོ་བའི་གི་ནང་ལུ་ཡང་ཏེ་དང་པ་ར་ད་ནོར་གྱི་ལུད་དང་སོག་མ་སླ་བསྲེ་ཡོད་མི་འདི་ཏེ་ང་བཅས་ཀྱིས་མར་འོག་ལུ་གདན་འདི་བཙུགས་ནི་ཨིན་ཟེར་ཞུ་ནི་ཨིན། ད་དེ་སྦེ་ནོར་གྱི་ལུད་ཀྱི་ཐོག་ཁ་ལས་མར་ཏེ་ད་ཅི་ང་བཅས་ཀྱིས་སོག་མ་དང་ཏེ་བྱ་གི་ལུད་སླ་བསྲེ་འབད་མི་ཚུ་ཏེ་བླུག་དགོ་ཟེར་ཞུ་ནི་ཨིན་ལགས། ད་ནོར་གྱི་ལུད་ཚུ་ཏེ་འོག་ལས་བླུགས་ཚར་ཞིནམ་ལས་ཏེ་འདི་དང་གཅིག་ཁར་ད་ལེགས་ཤོམ་སྦེ་རིལ་བཅུག་ནི་གི་དོན་ལུ་ཏེ་ད་ཅི་སླ་བསྲེ་འབད་ཡོད་མི་ཤིང་གི་ཞོག་ཁོག་དང་དེ་ལས་བྱ་གི་ལུད་བླུག་དགོ་ཟེར་ཞུ་ནི་ཨིན། ཏེ་དེ་གི་ཤུལ་ལས་ཏེ་བླུག་ཚུགས་པ་ཅིན་ཏེ་ང་བཅས་ར་གི་ཏེ་རྩེ་མོ་དང་གཅིག་ཁར་སླ་བསྲེ་ཡོད་མི་གི་ཏེ་སྲོག་ཆགས་ཀྱི་ཆུ་འདི་ཏེ་བླུག་དགོཔ་ཁག་ཆེ་ཟེར་ཞུ་ནི་ཨིན། དེ་བཟུམ་སྦེ་ར་དེ་ལས་ད་ཅོག་འཐདཔ་སྦེ་སྡོད་འོང་ཟེར་ཞུ་ནི་ཨིན་ལགས། ནོར་གྱི་ལུད་ཀྱི་ཚར་གཅིག་བླུག། ཏེ་དེ་གི་ཐོག་ཁ་ལུ་ཏེ་ང་བཅས་ཀྱིས་ཤིང་གི་ཞོག་ཁོག་དང་བྱ་གི་ལུད་འདི་བླུགས་སྦེ་ཏེ་ང་བཅས་ཀྱིས་ཏེ་ལུད་བཟོ་ནི་ཨིན་ཟེར་ཞུ་ནི་ཨིན་ལགས། ད་མཇུག་ར་ད་ལུད་འདི་ཚུ་ག་ར་བརྩིགས་ཞིནམ་ལས་ད་ལུད་ཀྱི་ཐོག་ཁ་ལས་ག་དེ་སྦེ་བཟོ་དགོཔ་སྨོ་ཟེར་བ་ཅིན་ཏེ་ཤིང་གི་ཞོག་ཁོག་དང་ད་ཅི་བྱ་གི་ལུད་སླ་བསྲེ་འབད་མི་འདི་ཚུ་ཐོག་ཁ་ལས་སྦེ་ག་ར་ལེགས་ཤོམ་སྦེ་འདྲ་མཉམ་སྦེ་སྤུབ་དགོ་ཟེར་ཞུ་ནི་ཨིན་ལགས། འདྲ་མཉམ་སྦེ་སྤུབ་ཚར་ཞིནམ་ལས་ཏེ་དེའི་ཐོག་ཁ་ལུ་ད་རུང་སྲིན་མོ་གི་རིགས་དང་འདི་ཚུ་བླུག་དགོཔ་ཁག་ཆེ་ཟེར་ཞུ་ནི་ཨིན། ད་ཨ་ནི་ལེགས་ཤོམ་སྦེ་སྤུབ་གེ་ལགས། ས་ཆ་ང་བཅས་ཀྱིས། ཨ་ནི་འདི་ཚུ་ལེགས་ཤོམ་སྦེ་སྤུབ་ཚར་ཞིནམ་ལས་ད་དེའི་ཐོག་ཁ་ལས་སྲིན་མོ་འདྲཝ་བླུག་ནི་འབད་བ་ཅིན་ད་རུང་ཨ་ནི་ཡང་ཁྱབ་ཆེ་ཏོག་ཏོ་སྦེ་ད་ཐོག་ཁ་ལས་ག་ར་འདྲན་འདྲ་སྦེ་ཁྱབ་ཚུགསཔ་ཅིག་སྦེ་བླུག་དགོ་ཞུ་ནི་ཨིན་ལགས། ཨ་ནི་བླུག་ཚར་ཞིནམ་ལས་འབདན་ཏེ་མཇུག་ར་ད་ཤོག་འདྲཝ་ཡང་ན་ཏིག་པ་འདྲཝ་ཅིག་གིས་སྦེ་ཉིམ་གི་སྤུབ་དགོ་ཟེར་ཞུ་ནི་ཨིན་ལགས། ད་མཇུག་ར་ད་ལུད་འདི་ཚུ་ཨ་ནི་སྦེ་བརྩིགས་ཚར་ཞིནམ་ལས་ད་ལུད་འདི་བཟོ་ཚར་ཡི་ག་ཟེར་བ་ཅིན་ད་རུང་བཟོ་མ་ཚར་ཟེར་ཞུ་ནི་ཨིན་ལགས། ད་ལུད་འདི་ཨ་ནི་སྦེ་བརྩིགས་བཞག་ཞིནམ་ལས་ཟླ་ངོ་གསུམ་དེམ་ཅིག་གི་རིང་ལུ་ཨ་ནི་སྦེ་བརྩིགས་བཞག་དགོ་ཟེར་ཞུ་ནི་ཨིན། ད་འདི་ཨ་ནི་སྦེ་ཟླ་ངོ་གསུམ་གྱི་རིང་ནང་ལུ་ད་ལྟོ་ནཱ་ང་བཅས་ཀྱི་ནཱ་ཀཝ་གི་ད་ནོར་གྱི་ལུད་ལེམ་ཡུསི་འབདཝ་ལག་ལེན་འཐབ་ད་ལུ་འདི་ད་ཆུ་འདི་ཚུ་གནམ་མེད་ས་མེད་བླུག་མི་དགོ་པས། ད་ག་དེམ་ཅིག་སྦེ་ནོར་གྱི་ལུད་སྐམ་ཡུསི་ལག་ལེན་འཐབ་འདྲཝ་ཅིག་འབད་བ་ཅིན་ཏེ་ཆུ་གི་ཚད་གཞི་འདི་བལྟ་དགོཔ་གལ་ཆེ་ཟེར་ཞུ་ནི་ཨིན། གཅིག་ད་ཆུ་གི་ཚད་གཞི་འདི་ཡང་ལུད་ཀྱི་བརྒྱ་ཆ་60་དེམ་ཅིག་ནང་བཞག་ཚུགས་པ་ཅིན་ཏེ་ལུད་འདི་ཚུ་ལེགས་ཤོམ་སྦེ་རུལ་ཏེ་གི་སྦེ་ཏེ་རང་ནཱ་ཞིང་ནང་ལག་ལེན་འཐབ་ཚུགས་ཟེར་ཞུ་ནི་ཨིན། གཉིས་པ་ཟེརཝ་ད་ལུ་ད་ལུད་འདི་བརྩིགས་ཚར་ཞིནམ་ལས་ད་ལེགས་ཤོམ་སྦེ་ཤོག་གུ་ཡང་ན་ཏིག་པ་གིས་ལེགས་ཤོམ་སྦེ་སྤུབ་བཞག་དགོ་ཟེར་ཞུ་ནི་ཨིན་ལགས། ཉིམ་ཡང་ཅིན་ཆརཔ་འདི་ཚུ་གིས་ཐེམ་པ་གཅིག་གུ་མར་རིལ་ནི་འདི་མ་པ་ལས་མི་འོང་ཟེར་ཞུ་ནི་ཨིན། ད་གསུམ་པ་ཟེརཝ་ད་ལུ་ད་ལུད་འདི་ཚུ་བཟོ་ཚར་ཡི། ད་བཟོ་ཚར་ཞིནམ་ལས་ད་ཞིང་ནང་ལག་ལེན་འཐབ་ད་ལུ་ཞིང་ནང་སྤུངས་ཤིང་སྤུངས་ཤིང་སྦེ་བཞག་ནི་མེན་པར་ད་ལག་ལེན་འཐབ་ནི་གི་ཉིནམ་འདི་ནང་ལུ་ར་ནཱ་ལས་འབང་ཞིནམ་ལས་ས་དང་གཅིག་ཁར་སླ་བསྲེ་འབད་དེ་སྦེ་ལུད་འདི་ལག་ལེན་འཐབ་གནང་ཟེར་ཞུ་ནི་ཨིན། ད་ལུད་འདི་ཨ་ནི་སྦེ་ཟླ་ངོ་གསུམ་གྱི་རྒྱབ་ལས་འབད་བ་ཅིན་ལུད་འདི་ང་བཅས་ར་གི་ཚལ་ཞིང་ནང་འབད་རུང་ད་ལྡུམ་ར་ནང་འབད་རུང་ཏེ་མ་བཏུབ་བཏུབ་སྦེ་ལག་ལེན་འཐབ་ཚུགས་ཟེར་ཞུ་ནི་ཨིན། བཀའ་དྲིན་ཆེ། ད་ལུད་བཟོ་ནི་གི་ལེའུ་གཉིས་པ་ནང་བཟུམ་ཅིག་འབད་བ་ཅིན་ད་ང་བཅས་རའི་ཁྱིམ་གྱི་མཐའ་འཁོར་ལས་ཕར་ད་ཚོད་བསྲེ་གི་ལྡུམ་ར་ཆུང་ཀུ་རེ་ཡོད་པ་ཅིན་ད་འདི་ནང་ལུ་བླུག་ནི་གི་ལུད་བཟོ་ནི་གི་ད་ཐབས་ཤེས་འཇམ་ཏོང་ཏོ་ཅིག་སྟོན་ནི་ཨིན་ཟེར་ཞུ་ནི་སྦེ་ཨིན། ད་འདི་གི་ལུད་བཟོ་ནི་གི་ས་ཁོངས་འདི་ཡང་ད་ཅི་ལུད་ཡང་ནོར་གྱི་ལུད་བཟོ་དོ་བཟུམ་སྦེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ས་ཁོངས་འདི་གདམ་ཁ་རྐྱབ་ད་ལུ་ཏེ་ཡང་ཅིན་ཤིང་གི་འོག་ལུ་ཡང་ཅིན་ཁྱིམ་ཐོག་ཡོད་ས་ལུ་ཏེ་གདམ་ཁ་རྐྱབ་ཚུགས་པ་ཅིན་ལེགས་ཤོམ་ཨིན་ལགས། ད་ཉིམ་གི་ཐེངས་མ་གཅིག་གུ་མ་ཕོག་ཆརཔ་གི་གནམ་མེད་ས་མེད་ཤུགས་སྦེ་མ་ཕོག་ས་ས་གོ་ནང་ལུ་ཏེ་ཨ་ནི་སྦེ་འབདཝ་ད་ལུ་ཏེ་དོང་ཆུང་ཀུ་ཅིག་ནཱ་བརྐོ། དོང་གཉིས་དེམ་ཅིག་འབད་བ་ཅིན་ལེགས་ཤོམ་ཨིན། དོང་གཅིག་འདི་ཕར་བརྐོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས་ང་བཅས། ཨ་ནི་འབད་བ་ཅིན་ཚར་ནཱ་གི་འདི་ཚརཝ་ད་ཕར་ཕར་གི་འདི་ཚརཝ་ད་ནཱ་སྦེ། ད་ད་ལྟོ་ཨ་ནཱ་ལུ་བཟུམ་ཅིག་འབད་བ་ཅིན་ཏེ་ད་དོང་འདི་ཏེ་ཡོདཔ་ཅིག་ཆུང་ཀུ་ཅིག་གིས་ལང་ཟེར་ཞུ་ནི་སྦེ་ཨིན་ལགས། ཆུང་ཀུ་ཅིག་གིས་ལངམ་ད་ལུ་ཏེ་ཨ་ནི་ནང་ལུ་ད་ང་བཅས་ར་གི་ཐབ་ཚང་ནང་ལས་ཐོན་མི་ཤིང་འབྲས་ཚོད་བསྲེ་གི་རིགས་དང་གི་པགས་ཀོ་ད་བཟའ་མ་བཏུབ་མི་འདི་ཚུ་ག་ར་ཨ་ནཱ་ལུ་བཏུབ་ཟེར་ཞུ་ནི་སྦེ་ཨིན་ལགས། ད་དཔེར་ན་འབད་བ་ཅིན་ཨ་ནི་སྨོ་ཤིག་ལགས། ཚོད་བསྲེ་གི་རིགས་དང་ནང་ལས་ཨ་ནི་ད་བླམ་བེང་ད་གི་རིགས་དང་དེ་ལས་ད་ཨ་ནི་ཇེམ་དང་ཨ་ནི་འདི་ཚུ་ཡང་བཟའ་མ་ཚུགས་པར་ཧང་ཅོ་ལུས་མི་འདི་ཚུ་ཡང་བླུག་བཏུབ། ཏེ་འདི་གིས་མ་ཚད་པར་ཏེ་ང་བཅས་ར་མཐའ་འཁོར་ལུ་ཡོད་པའི་ཧིང་རྡོག་གི་རྩྭ་ཏེ་ཨ་ནི་འདི་ཚུ་ཡང་ཏེ་གཅིག་ཁར་སྦེ་སླ་བསྲེ་རྐྱབ་སྟེ་བླུགས་སྦེ་ཏེ་ལུད་འདི་ཡང་བཟོ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཆུ་འདི་སོ་སོ་སྦེ་བླུག་དགོཔ་མེད་ཟེར་ཞུ་ནི་སྦེ་ཨིན། ད་ག་ཅི་སྦེ་ཟེར་བ་ཅིན་ད་ཨ་ནི་རྩྭ་དང་ཤིང་འབྲས་ཀྱི་རིགས་དང་འདི་ཚུ་ནང་ལུ་ཏེ་ཆུ་མ་པ་ལས་ཆུ་སྡོད་ནི་མེད་པ་ལགས་ཆུ། ཨ་ནི་འབདཝ་ད་ད་ཨ་ནི་ས་སྐམ་གྱི་རིགས་དང་འདི་ཚུ་བླུགསཔ་ད་ལུ་ཆུ་གི་ཚད་འདི་ཏེ་དེ་གིས་སྦེ་གཅིག་ཁར་སྦེ་ཁོ་གི་ཚད་རན་ཏོག་ཏོ་སྦེ་ས་སྐམ་དང་ད་དེ་ལས་ས་སྐམ་དང་གཅིག་ཁར་ཚོད་བསྲེ་གི་དང་ཤིང་འབྲས་ཀྱི་ལྷག་མ་འདི་ཚུ་གིས་སྦེ་ཏེ་ཆུ་གི་ཚད་གཞི་འདི་ཨ་ནི་སྦེ་བཞག་འོང་ཟེར་ཞུ་ནི་སྦེ་ཨིན་ལགས། ད་དེ་འབདཝ་ད་ལུ་ད་ཨ་ནི་ཤིང་འབྲས་ཀྱི་པགས་ཀོ་ད་ཨ་ནི་འདི་ཚུ་དང་དེ་ལས་ཧིང་རྡོག་འདི་ཚུ་ལེགས་ཤོམ་སྦེ་རུལ་ནི་གི་དོན་ལུ་ཏེ་ང་བཅས་ཀྱིས་ད་རུང་ནཱ་ཆུ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ད་སོ་ནམ་ནང་ལུ་ཕན་ཐོགས་པའི་གི་ད་སྲོག་ཆགས་ཀྱི་ཆུ་ང་བཅས་ར་ནཱ་ལས་བཟོ་བཟོཝ་ཨིན། ཨ་ནི་ཆུ་འདི་བླུགས་སོང་པ་ཅིན་ཏེ་དུས་ཡུན་ཆུང་ཀུ་ཅིག་ནང་ལུ་ཏེ་ལུད་འགྱུར་ནི་ལུ་ཕན་པ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཆུ་གི་ཁེ་ཕན་འདི་ར་ཨ་ནི། ཏེ་ཨ་ནི་ཆུ་འདི་ཡང་ད་ཨ་རྟག་ར་བླུག་དགོ་ཟེར་བ་ཅིན་བླུག་མི་དགོ་ལགས། ཏེ་འགོ་དང་པ་ཚར་གཅིག་འགོ་བཙུགས་ད་ལུ་བླུག་པ་ཅིན་བཏུབ། དེ་ལས་ཨ་ནི་བླུགས་ཚར་ཞིནམ་ལས་འདི་ཏེ་འདི་གི་ཤུལ་ལས་འདི་ད་ཨ་ནི་ཆུ་འདི་ཨ་རྟག་ར་བླུག་སྟེ་མི་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གི་ཤུལ་ལས་འབད་བ་ཅིན་ཏེ་ཨ་ནི་ཚོད་བསྲེ་གི་དང་ ཧིན་དུ་གི་རིགས་ཐབས་འདི་ཚུ་ཐིམ་ད་ལུ་གླུ་ཅིག་གླུ་ཅིག་སྦེ་བཏང་ཞིནམ་ལས་དེ་ལས་སྤོབས་ཚུགས་པ་ཅིན་ཨ་ནི་ས་དང་གཅིག་ཁར་ལེགས་ཤོམ་སྦེ་ཨ་ཙི་སླ་བསྲེ་སྦེ་ར་བཞག་དགོ་ཞུ་ནི་ཨིན་ལགས། ད་ཨ་ནི་སྦེ་སླ་བསྲེ་བཞག་ཞིནམ་ལས་ཏེ་ཐ་ན་ད་སྒོང་རྡོག་གི་པགས་ཀོ་འདི་ཚུ་ཡང་ཏེ་ལག་ལེན་འཐབ་བཏུབ་ཟེར་ཞུ་ནི་ཨིན་ལགས། ཨ་ནི་འདི་ཚུ་ཡང་བཅུད་ཅན་འགྱོཝ་ལས་དེ་གིས་ཏེ་ལུས་སྤུས་ཚད་ཅན་འགྱོ་ནི་ནང་ཕན་པ་ཡོད་ཟེར་ཞུ་ནི་ཨིན། ད་ཨ་ནི་སྦེ་སྤོབས་ཚར་ཞིནམ་ལས་ད་དུས་ཡུན་འབད་བ་ཅིན་དུས་ཡུན་ད་ཨམ་ཅིག་གི་སྒམ་ཅིག་ནང་ལུ་དགོཔ་སྨོ་ཟེར་བ་ཅིན་ད་སྤོབས་ནི་འདི་འབདན་ལེགས་ཤོམ་སྦེ་ར་སྤོབས་དགོ་ལགས། ཡ་ཨ་ནི་སྤོབས་ཚར་ཞིནམ་ལས་དུས་ཡུན་འབད་བ་ཅིན་ཟླ་ངོ་གཉིས་དང་ཟླ་ངོ་ཕྱེད་དང་གཉིས་དེམ་ཅིག་གི་རིང་ལས་ཏེ་ཨ་ནི་ལུད་འདི་གྲ་སྒྲིག་སྦེ་འགྱོ་འོང་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་སྤོབས་བཞག་ཞིནམ་ལས་དེ་ལས་ཉིན་ལྟར་བཞིན་དུ་ཏེ་ང་བཅས་ར་ཨ་ནི་ནང་བླུག་དགོ་པ་ཅིན་ད་རུང་ཧིན་དུ་དང་ཏེ་ཚོད་བསྲེ་གི་རིགས་ཐབས་ཀྱི་ལྷག་མ་འདི་ཚུ་ད་རུང་བླུག་བཏུབ་ཟེར་ཞུ་ནི་ཨིན་ལགས། ཏེ་བླུག་ཅི་བླུག་ཅི་ར་བཞག་ནི་ཏེ་འདི་རུལ་སྦེ་འགྱོ་འོང་ཟེར་ཞུ་ནི་ཨིན། ད་ཨ་ནི་དང་གཅིག་ཁར་ད་ཧེ་མམ་གྱི་ནང་འབད་བ་ཅིན་གཅིག་འདི་ཨ་ནི་ནང་ཚར་སྦེ་ཏེ་སྡོང་གཉིས་སྤེལ་ཟེར་མི་འདི་ཨ་ནི་ཞུ་ནི་ཨིན་ལགས། ད་ཨ་ནི་འདི་རུང་ཁ་ཙ་ཁ་ཉིནམ་ཟླཝ་གཉིས་དེམ་ཅིག་གི་ཧེ་མ་རྫོགས་ཚར་ནི་འདི་གིས་ད་ཨ་ནི་འདི་ཡོདཔ་ཅིག་ལག་ལེན་འཐབ་བཏུབ་ལོ་ཡར་སོ་ནུག་པ་ལགས། ད་ཨ་ནི་ལུད་འདི་ལག་ལེན་འཐབ་བཏུབ་ལོ་ཡར་སོ་ནུག། ད་ཨ་ནི་ནང་ལུ་རུལ་མ་རུལ་ར་ཨ་ནི་སྒོང་རྡོག་གི་པགས་ཀོ་འདི་རྐྱངམ་ཅིག་ཨ་ཙི་ལུས་སོ་ནུག། ད་ལུད་འདི་ཨ་ཙི་བཞག་པ་ཅིན་རུང་ཨིན་དེ་ར་འབད་ཟེར་ཞུ་རུང་ད་ཨ་ནི་ས་འདི་ད་ང་བཅས་ཕར་ཞིང་ཆུང་དང་ད་ཞིང་ཆུང་གི་ཟམ་འདི་ཚུ་ནང་ལག་ལེན་འཐབ་པ་ཅིན་ད་ཨ་ནི་ས་འདི་ལག་ལེན་འཐབ་བཏུབ་ཡར་སོ་ཞུ་ནི་ཨིན་ལགས། ད་ཨ་ནི་སྦེ་སྡོང་གཉིས་སྤེལ་བ་ཅིན་ནཱ་གི་འདི་མཇུག་བསྡུཝ་ད་ལུ་ཕར་གྱི་འདི་སྦེ་ཕར་གྱི་འདི་མཇུག་བསྡུཝ་ད་ལུ་ཏེ་ནཱ་གི་ནང་འགོ་བཙུགས་སྦེ་ཏེ་ཨ་ནི་ལུད་ཀྱིས་ད་ག་དེམ་ཅིག་མི་ལང་ཟེར་རུང་ར་ང་བཅས་རའི་ཁྱིམ་གྱི་མཐའ་འཁོར་ནང་ཡོད་པའི་གི་ད་ཚོད་བསྲེ་གི་ལྡུམ་ར་འདི་ཚུ་ནང་ལུ་ལུད་བླུག་ནི་འདི་ཏེ་ཨ་ནི་གིས་འགྱོབ་འགྱོཝ་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ཏེ་དྲིམ་ལུ་བལྟཝ་ད་ལུ་ཡང་ཏེ་དྲིམ་འདི་གནམ་མེད་ས་མེད་རུལ་དྲི་ཁ་ཁ་དང་ཨ་ནི་མེན་པར་ཏེ་ལུད་ཞིམ་ཏོང་ཏོ་གི་དྲིམ་མནམ་ཨིན་ཟེར་ཞུ་ནི་ཨིན་ལགས། ད་མཇུག་བསྡུ་ཁམས་ཅིག་ནང་ཏེ་ད་ང་བཅས་ཀྱིས་དྲིམ་ཧུ་བལྟ་བ་ཅིན་ཏེ་ཨ་ནི་སྒང་ལས་འབད་བ་ཅིན་ཏེ་ང་བཅས་ར་གི་ཞིང་ནང་ཏེ་བླུག་ཆོགཔ་སྦེ་ཨིན་ཟེར་ཞུ་ནི་ཨིན་ལགས་ལུད་འདི། སྐུ་གཟུགས་བཟང་པོ་ལགས། ད་རིས་ང་བཅས་ར་ང་གིས་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ད་ཤིང་ལོ་གཉིས་དང་གསུམ་བཟའ་ཤིང་འདི་ལགས། བཙུགས་ཚར་ཞིནམ་ལས་ལོ་གཉིས་དང་གསུམ་འགྱོ་མི་བཟའ་ཤིང་འདི་ང་བཅས་ར་ད་ཨིང་སྐད་ནང་འབད་བ་ཅིན་ཊེ་ནིང་པུ་རུ་ནིང་ཟེར་སླབ་མས། ད་ང་བཅས་ར་རྫོང་ཁ་ནང་འབད་བ་ཅིན་ད་ཤིང་བཟོ་བཟོ་ནི་ཟེར་རུང་འདྲ། དེ་ལས་ཤིང་ལང་ཤོར་ཟེར་རུང་འདྲ་པ་ལགས། ད་ཨ་ནེམ་འདི་ཤིང་ལོ་གཉིས་དང་གསུམ་འགྱོ་མི་འདི་ལུ་བཟོ་དགོཔ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཞུ་དོ་ལགས། ད་ང་བཅས་ར་ཤིང་བཟོ་བཟོ་ནི་གི་དོན་ལུ་ལགས། ད་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་ལགས། ད་ཧེ་མ་ང་བཅས་ར་ཐགཔ་ཅིག་དགོ་ལགས། ཏེ་ཐགཔ་བོ་ར་གི་ཐགཔ་འདི་བཏུབ་ཟེར་ཞུ་དོ་ལགས། དེ་ལས་འདི་དང་གཅིག་ཁར་སྦེ་ང་བཅས་ར་སོ་ལི་འདི་ལགས། དེ་ལས་ཤིང་བཏོག་ནི་གི་དོན་ལུ་གེམ་ཅིག་ལགས། དེ་ལས་ང་བཅས་ཤིང་བཏོག་བཏོགཔ་གི་རྨ་འདི་གུ་དབུར་ནི་གི་དོན་ལུ་ང་བཅས་ར་ཕེ་བི་ཀོལ་ཟེར་ཤིང་གི་སྒམ་འདི་ལགས། དེ་ལས་འདི་དང་གཅིག་ཁར་ང་བཅས་ར་ད་ཤིང་ཕར་དང་ཚུར་འཐེན་ནི་གི་དོན་ལུ་ཏེ་ཅོག་ཕུ་དགོ་ཟེར་ཞུ་དོ་ལགས། ད་ང་བཅས་ར་ཤིང་འདི་ལགས་ད་ལོ་ངོ་གཉིས་དང་གསུམ་འགྱོ་མི་འདི་ང་བཅས་ར་ཨ་ནི་ཊེ་ནིང་པུ་རུ་ནིང་ཟེར་སླབ་མས་པ་ལགས། ད་ཤིང་ད་ཅི་ཞུ་དོ་བཟུམ་སྦེ་ད་ཤིང་གི་བཟོ་བཟོ་ནི་འབད་རུང་འདྲ། དེ་ལས་ཤིང་གི་ལང་ཤོར་བཏང་ནི་འབད་རུང་འདྲ། ད་ཨ་ནི་ལུ་ང་བཅས་ག་དེ་འབད་ནི་སྨོ་ཟེར་བ་ཅིན་ང་བཅས་ཤིང་གཙོ་བོ་འདི་ར་ད་མར་ལས་ཤིང་ཞལ་ལག་འདི་ལེ་ཤ་ཐོན་འོང་མས་ལགས། དཔེར་ན་འབད་བ་ཅིན་ད་ཤིང་ཨ་ནི་ཞལ་ལག་ངོ་མ་ལགས། མེན་བྷ་རེནཆ་ཟེར་སླབ་མས་ལགས། ངོ་མ་གཅིག་གཉིས་གསུམ་ལགས། ཏེ་ཨ་ནི་གསུམ་འདི་གདམ་ཁ་རྐྱབ་དགོ་ལགས། ཏེ་མ་པ་འོང་ནི་འདི་མར་ལས་ཤིང་ལེ་ཤ་ར་ཐོན་འོང་ཟེར་ཞུ་དོ་ལགས་ཞལ་ལག། ཏེ་ཨ་ནི་ནང་ལས་བཏོག་ཞིནམ་ལས་ཏེ་ང་བཅས་ཤིང་ཞལ་ལག་གསུམ་ཕྱོགས་སོ་སོ་ནང་སྦེ་ཨ་ནི་གདམ་ཁ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་སྟེ་ཞུ་དོ་ལགས། ད་ང་བཅས་ཨ་ནི་གདམ་ཁ་རྐྱབ་བཞག་མི་གི་ཤིང་ཞལ་ལག་གསུམ་ད་ཅི་ང་ཞུ་ཡི་སྨོ་ལགས། ད་ཞལ་ལག་གསུམ་གདམ་ཁ་རྐྱབ་ནི་ཁག་ཆེ་ཟེར། ད་ཨ་ནི་གདམ་ཁ་རྐྱབ་མི་ཞལ་ལག་འདི་ང་བཅས་ར་ཕྱོགས་སོ་སོ་ནང་འཐེན་དགོ་པས་ལགས། འཐེནམ་ད་ལུ་ང་བཅས་ངོ་མ་འདི་ར་ད་ཅི་ང་ཞུ་དོ་བཟུམ་སྦེ་ལགས། ཅོག་ཕུ་གསུམ་དེ་ཅིག་དགོ་ལགས། ད་ཞལ་ལག་གསུམ་ལུ་ཅོག་ཕུ་གསུམ་ལགས། ཏེ་ཨ་ནི་ཅོག་ཕུ་འདི་ད་ཕྱོགས་སོ་སོ་སྦེ་ཅིག་ཨ་ནཱ་བཏབ་སྦེ་ལགས། ཨ་ནི་སྦེ་སྒྲིང་སྒྲི་སྦེ་བཏབ་ཚར་ཞིནམ་ལས་དེ་ལས་ང་བཅས་ད་ཅི་བོ་ར་གི་ཐགཔ་དགོ་ཟེར་ཞུ་ཡི་སྨོ་ལགས། ད་ཨ་ནི་བོ་ར་ཐགཔ་འདི་གིས་སྦེ་ད་ཨ་ནི་ཤིང་ཞལ་ལུ་བཏགས་ཞིནམ་ལས་ལགས། བཏགསཔ་ད་ལུ་ཐགཔ་འདི་ཕར་སྒྲིང་སྒྲི་སྦེ་ཤིང་ཕར་ཨེ་ཀོ་བསྡམ་སྦེ་ཨ་ནི་འབད་ནི་མི་འོང་ལགས། ད་ཨེ་ཀོ་བསྡམ་འབད་བ་ཅིན་ཤུལ་མ་ད་ཐགཔ་འདི་གིས་སྒྲིང་སྒྲི་ཕར་བསྡམ་ད་བ་ཅིན་ཤིང་འདི་སྦོམ་འགྱོ་སྒང་ལས་དེ་ལས་ཁོ་ཨ་ནི་ཤིང་ཕར་བསྡམ་ཞིནམ་ལས་དེ་ལས་རླུང་གིས་བཅག་བཀོ་ནི་ཉེན་ཁ་ཡོད་ཟེར་ཞུ་དོ་ལགས། ད་ཨ་ནི་གདམ་ཁ་རྐྱབ་མི་ཤིང་འདི་ཅིག་ང་བཅས་ད་ཨ་ནི་འབད་ཞིནམ་ལས་ཚུར་ད་འཐེན་དགོ་ལགས། ཨ་ནི་ཚུར་ཨ་ནི་ཅོག་ཕུ་འདི་གིས་འཐེན་ཞིནམ་ལས་ཏེ་ཨ་ནི་ག་དེམ་ཅིག་འཐེན་དགོཔ་སྨོ་ཟེར་བ་ཅིན་ད་ཨ་ནི་གུ་ནང་ཅིག་60 ཌིག་རི་ཟེར་སླབ་སྨོ་ལགས། ད་ཨ་ནི་ཞལ་ལག་རེ་རེ་འདི་60 ཌིག་རི་ནང་ཚུར་ད་འཐེན་དགོ་པས་ལགས། མ་གཞི་བཟུམ་སྦེ་ར་བཀོ་ནི་མེན་པས་ལགས། ད་ཚུར་འཐེན་མི་འདི་60 ཌིག་རི་ནང་འཐེན་ཞིནམ་ལས་ཏེ་ཨ་ནི་ལེགས་ཤོམ་སྦེ་བསྡམ་བཞག་དགོ་ལགས། ཨ་ནི་སྦེ་ཅིག་ད་ཕྱོགས་གཅིག་ཨ་ནི་བསྡམ་ཞིནམ་ལས་ཨ་ནི་ཅོག་ར་འཐདཔ་སྦེ་དེ་ལས་ཕྱོགས་སོ་སོ་ནང་ལུ་དོ་རུང་ཅོག་ཕུ་བརྡབ་སྦེ་ལགས། ད་ཨ་ནི་ཕྱོགས་དང་ཕྱོགས་ཀྱི་བར་ན་ལུ་ལྕགས་དགོཔ་ཤོར་བའི་ཅིག་འདྲེན་ཏེ་བསམ་ཅིག་སྦེ་ལགས། ཨ་ནི་བརྡབ་སྒྲིང་སྒྲི་སྦེ་ར་ལགས། དེ་ལས་ད་རུང་ཕྱོགས་སོ་སོ་ནང་ལས་དོ་རུང་ཅིག་བརྡབ་སྦེ་ལགས། ཞལ་ལག་གསུམ་ལུ་ཏེ་ཅོག་ཕུ་གསུམ་སྦེ་ལགས། ཨ་ནེམ་ཅིག་ནང་ཀྲིག་ཀྲི་ཕོག་པས་ལགས། ད་ཨ་ནཱ་ལུ་བོ་ར་གི་ཐགཔ་ ད་ཅི་ཞུ་དོ་བཟུམ་སྦེ་ཐགཔ་འདི་སྒྲིང་སྒྲི་སྦེ་ཨེ་ཀོ་བསྡམ་བཅུག་ནི་མི་འོང་ཟེར་ཞུ་དོ་ལགས། ད་འདི་ཡང་ཨ་ཙི་60 ཌིག་རི་དེ་ཅིག་ཚུར་འཐེན་ཞིནམ་ལས་ཏེ་ཨ་ནི་ཅོག་ཕུ་གུ་བསྡམ་ཨིན་ལགས། ཨ་ནི་སྦེ་ཏེ་ཞལ་ལག་གསུམ་ཆ་ར་ཅོག་ར་འཐདཔ་སྦེ་བསྡམ་དགོ་ཟེར་ཞུ་དོ་ལགས། ཏེ་ཨ་ནི་འདི་ཐགཔ་ཨ་ནི་ལེགས་ཤོམ་མིན་འདུག་ལགས། ཐགཔ་འདི་ཨ་ནི་མས་ལགས། ད་ཅི་ཐགཔ་ཨ་ཙི་ཅིག་འདྲེན་འདྲེན་ར་དགོ་ལགས། ཨ་ནི་ཐགཔ་ནི་མེན་ཟེར་ནུག་པ་ལགས། ནེམ་འགྱོ་ཞིནམ་ལས་ཨ་ཙི་ལེགས་ཤོམ་སྦེ་སྡོད་མི་བཏུབ་ལགས། ད་ཨ་ནི་འདི་མ་ཨ་ནི་སྦེ་འཐེན་པས་ལགས། ཨ་ནི་60 ཌིག་རི་ནང་ར་ལགས། ཨ་ནི་སྦེ་འཐེན་དགོ་ལགས། ད་ཨ་ནི་འཐེན་ཞིནམ་ལས་ཨ་ཙི་ཨ་ནི་བཟུམ་སྦེ་མཐོང་དགོ་པས་ལགས། ད་ཕྱོགས་སོ་སོ་སོ་ནང་ལུ་ལགས། ཏེ་ཨ་ནི་འཐེན་དགོཔ་འདི་གཙོ་བོ་དེ་ར་ག་ཅི་སྨོ་ཟེར་བ་ཅིན་ང་བཅས་ར་ད་ཉིམ་ལགས། ཡར་ལས་མར་ཉིམ་གྱི་ཟེར་འདི་ག་ར་ལུ་ཏེ་སྙོམས་ཏོག་ཏོ་སྦེ་ཕོག་ཚུགས་ནི་གི་ཅིག། དེ་ལས་ང་བཅས་རླུང་འདི་ཚུ་ཡང་ཏེ་ང་ག་ཏེ་ལས་འོང་རུང་ཏེ་ལེགས་ཤོམ་སྦེ་ཁོ་ལུ་རླུང་ལེགས་ཤོམ་སྦེ་ཕོག་ཚུགས་ནི་གི་གཉིས་ལགས། ད་ཉི་མའི་ཟེར་དང་ཨ་ནི་ཚུ་དགོཔ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྡོག་མ་གི་སྤུས་ཚད་ལེགས་ཤོམ་འོང་ནི་གི་དོན་ལུ་ལགས། ཏེ་ཉི་མའི་ཟེར་འདི་ལེགས་ཤོམ་སྦེ་ར་ཕོག་དགོ་ཟེར་ཞུ་དོ་ལགས། ཏེ་ང་བཅས་ར་རླུང་ལེགས་ཤོམ་འོང་དགོ་པའི་དོན་དག་འདི་ལེགས་ཤོམ་སྦེ་ཕོག་དགོ་པའི་དོན་དག་འདི་ག་ཅི་སྨོ་ཟེར་བ་ཅིན་ནད་འབུཔ་འདི་ཚུ་ཏེ་ཨ་ནི་རླུང་དང་ཨ་ནི་ལེགས་ཤོམ་སྦེ་འོང་པ་ཅིན་ཏེ་ཨ་ནི་ནད་འབུཔ་ལུ་ཨ་ཙི་ཅིག་བཀག་ཐབས་འབད་ཚུགས་ཟེར་ཞུ་དོ་ལགས། ད་ང་བཅས་ར་ནཱ་ཨ་ནི་འཐེན་ཚར་ཞིནམ་ལས་ལགས། ད་ཤིང་གི་ཞལ་ལག་ལ་ལུ་ད་ཨ་ནི་འདི་མིན་འདུག་པ་ལགས། ནང་ན་ལས་ལེ་ཤ་ཞལ་ལག་ལེ་ཤ་འཐེན་ནི་ཡོད་ལགས། ཏེ་ནང་ན་ལས་འོང་མི་ཞལ་ལག་བཏོག་དགོ་པ་ལགས། དེ་ནང་དེ་ལས་ཏེ་ཞལ་ལག་གཅིག་གིས་གཅིག་གུ་ཨ་ནི་གཅིག་གི་ལྟག་ལས་གཅིག་ཡོད་མི་འདི་ཚུ་ཞལ་ལག་ཚུ་ཡང་ཏེ་ཨ་ནི་བཏོག་དགོ་ལགས། ག་ཅི་ཟེར་བ་ཅིན་ གཅིག་གི་གྱིབ་མ་གཅིག་ལུ་ཕོག་ཞིནམ་ལས་ད་ཅི་ང་ཞུ་དོ་བཟུམ་སྦེ་དེ་ལས་ཉིམ་ལེ་ཤ་མི་ཕོག་རླུང་ལེ་ཤ་མི་འོང་མི་ཚུགས་ལགས། ཨ་ནི་ག་ར་བཏོག་དགོ་པས་ལགས། བཏོགཔ་ད་ལུ་ཡང་ད་ཤིང་སྦོམ་ཆུང་ཨམ་ཐེ་ཀོམ་བཟུམ་ཅིག་ཡོད་པ་ཅིན་ལགས། ཏེ་ཨ་ནི་སོ་ལི་གིས་སྦེ་བཏོག་དགོ་ཞུ་དོ་ལགས། སོ་ལི་འདི་ལགས། ཏེ་ཤིང་ག་དེམ་ཅིག་སྦེ་ད་ཨམ་ཐེ་ཀོམ་ལས་ཆུང་སུ་འབད་བ་ཅིན་ཏེ་ང་བཅས་ར་ཨ་ནི་རྒྱལམ་ཅིག་གིས་བཏོག་པར་བཏུབ་ཟེར་ཞུ་དོ་ལགས། ད་ཨ་ནི་ལུ་ང་བཅས་ད་བཏོག་དགོ་ག་ཚུ་སྨོ་ཟེར་བ་ཅིན་ད་ཅི་ང་ཞུ་དོ་བཟུམ་སྦེ་ར་ད་ཡིབ་ཅིག་ཨ་ནི་ཚུ་ག་ར་བཏོག་ཚར་ནུག་པ་ལགས། ཨིན་དེ་འབད་ས་ཅི་རུང་ང་བཅས་ར་ཞལ་ལག་གསུམ་འདི་དང་པ་རྐྱབ་ཞིནམ་ལས་ད་མ་པ་མ་གཞི་ང་བཅས་ཨ་ནི་བཟུམ་འདི་ད་ཨ་ནི་བཏོག་དགོ་རུང་བཏུབ་པ་ལགས། ཨ་ནི་ཚུ་མི་རེ་ཨ་ནི་ད་འདི་རྒྱལམ་ཅིག་བཏོག་ཚུགས་སྨོ་ལགས། རྒྱལམ་ཅིག་བཏོག་ཚུགས་ན་བཏོག་དགོ་པས་ལགས། ཏེ་ཨ་ནི་འབད་ས་ཅི་རུང་ཨ་ནི་བཏོག་དགོ་པས་ལགས། ཨ་ནི་བཏོགཔ་ད་ལུ་ཨ་ནི་ལགས་ད་རུང་བཏོགཔ་ད་ལུ་ཨ་ནཱ་ཡོད་པ་ལགས། ད་ཨ་ནཱ་ལུ་ཅིག་མཚམས་ཅིག་མཐོངམ་སྨོ་ལགས། ཏེ་ཨ་ནི་བཏོགཔ་ད་ཨ་ནི་མཚམས་ཁ་ལས་བཏོག་པ་ཅིན་ཏེ་ང་བཅས་ཨ་ནི་གཅིག་གུ་བཞག་མི་ཚུགས་ལགས། ཏེ་ཨ་ནི་ང་བཅས་མ་པ་ལས་ར་མ་དགོ་ནི་བཏོག་དགོ་པ་ཅིན་ཨིན་ཅི་མིན་ཅི་ཨ་ནི་མཚམས་འདི་གུ་ལུ་བཏོག་དགོ་ལགས། ཀྲའུན་རི་ཇན་ལགས་མས་པ་ལགས། ཏེ་ག་དེམ་ཅིག་སྦེ་ང་བཅས་གཅིག་གུ་དགོ་བཟོ་བཅུག་པ་ཅིན་ཏེ་ཨ་ནི་ཅིག་ལས་བཏོག་པ་ཅིན་ཏེ་གཅིག་གུ་བཞག་འོང་ལགས། ཏེ་ཨ་ནཱ་ལས་བཏོག་པ་ཅིན་གཅིག་གུ་མ་པ་ར་མེད་བཞག་པ་ལགས། ཏེ་ཨ་ནི་འདི་ཨ་ཙི་སྦོམ་ཡོད་ནི་འདི་གིས་ཏེ་རྒྱལམ་ཅིག་གིས་བཏོགཔ་ད་ལུ་ཨ་ཙི་ཅིག་ལཱ་ཁག་བཏང་འོང་པ་ལགས། ཨ་ནི་འབད་ནི་གིས་སོ་ལི་གིས་ལགས། ཨ་ནི་སོ་ལི་གིས་བཏོག་དགོ་ལགས། ཨ་ནི་སྦེ་ལགས། ད་བཏོག་དགོ་མི་བཏོག་དགོ་ཞིནམ་ལས་ད་ང་བཅས་མི་གི་གཟུགས་ཁར་འབད་བ་ཅིན་ད་ང་བཅས་མི་གཟུགས་ལུ་རྨ་ཐོན་དོ་བཟུམ་ཅིག་ཡོད་མས་ལགས། ཏེ་ཡང་ཨིན་ཅི་མིན་ཅི་སྨན་དབུར་དགོ་སྨོ་ལགས། ཨ་ནི་འབད་ནི་འདི་གིས་ད་ཤིང་གུ་ཡང་ང་བཅས་རྨ་ཐོན་ནི་འདི་གིས་ཏེ་ཨ་ནི་ང་བཅས་ར་གིས་ད་ཅི་ཞུ་དོ་བཟུམ་སྦེ་ཏེ་ཤིང་གི་སྒམ་ཕེ་བི་ཀོལ་ཟེར་མི་འདི་ཨ་ནཱ་རྨ་ཁར་དབུར་དགོ་ཟེར་ཞུ་དོ་ལགས། ཏེ་ཨ་ནི་རྨ་འདི་དབུར་མི་འདི་ང་བཅས་ར་ད་ཧམ་གྱི་ནད་འདི་ཚུ་མི་ཕོག་ནི་གི་གཅིག། དེ་ལས་ཉིམ་གི་ཟེར་གྱིས་སྦེ་ཨ་ནཱ་སྐམ་སྦེ་དེ་ལས་ག་མི་འགྱོ་ནི་གི་གཉིས། ཏེ་ཨ་ནི་དབུར་ར་དབུར་དགོ་ཟེར་ལགས་ཞུ་དོ་ལགས། ཨ་ནི་དབུར་ཐངས་ཡང་ཨ་ནི་སྦེ་ཨིན་ལགས། གནམ་མེད་ས་མེད་མི་དགོ་ལགས། ཨ་ནི་དུམ་གྲ་ཅིག་རེ་བཏུབ་པ་ལགས། ཨ་ནི་གི་བཏོག་མི་འདི་ཚུ་ག་ར་ལུ་ཏེ་ཨ་ནི་ཨིན་ཅི་མིན་ཅི་དབུར་དགོ་ཟེར་ཞུ་དོ་ལགས། ཨ་ནི་དབུར་བ་ཅིན་དེ་ལས་ང་བཅས་ཤིང་གི་ནད་འདི་ཚུ་གནམ་མེད་ས་མེད་ཕོག་ལགས། ཏེ་རྨ་དྲག་ནི་ལས་འཇམ་ཏོང་ཏོ་ཨིན་ཟེར་ཞུ་དོ་ལགས། ད་ང་བཅས་ར་ཨ་ནི་ད་ཅི་ང་བཅས་ཞུ་དོ་བཟུམ་སྦེ་ཨིན་ལགས། ད་ཤིང་བཟོ་བཟོ་ནི་འབད་རུང་འདྲ། ཏེ་ང་བཅས་ཊེ་ནིང་པུ་རུ་ནིང་ཟེར་ཨིང་སྐད་ནང་སླབ་དོ་བཟུམ་འབད་རུང་འདྲ། ཏེ་ཨ་ནི་འདི་ང་བཅས་ར་མ་པ་ད་ང་བཅས་ར་གི་ད་རྒྱལ་ཁབ་ནང་འབད་བ་ཅིན་གནམ་མེད་ས་མེད་ཀྱི་ཏེ་ཨ་ནི་བཟུམ་དར་ཁྱབ་སྦེ་མ་འགྱོ་ཡི་ལགས། ཏེ་ཨིན་ནི་སྦེ་ཏེ་མི་སེར་ཚུ་གིས་ལག་ལེན་འཐབ་ནི་ཨ་ཙི་ཅིག་ལཱ་ཁག་ཡོད་ལགས། ཏེ་ཨིན་དེ་འབད་ས་ཅི་རུང་ཏེ་ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ལགས། ཏེ་ནཱ་བུ་གིས་སྦྱང་བ་འབད་དེ་ལག་ལེན་འཐབ་པ་ཅིན་འབད་མ་ཚུགསཔ་ཅིག་ག་ཅི་མེད་ཟེར་ཞུ་དོ་ལགས། ཏེ་ནཱ་བུ་གིས་ཏེ་ཨ་ནི་བཟུམ་ཏེ་ལེ་ཤ་བརྒྱ་ཆ་ལས་བརྒྱ་ཆ་འབད་མ་ཚུགས་རུང་ཏེ་དུམ་གྲ་རེ་འབད་གནང་བ་ཅིན་ཏེ་ང་བཅས་ར་གི་ཤིང་འདི་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་དོ་ལགས། བཀའ་དྲིན་ཆེ། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་རྒྱུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་ཨིན་མས། ནཱ་བུ་གཙང་སྦྲ་དང་ལྡན་པའི་བྷུ་ཊཱན་ནེབ་ཀིན་དང་ཊོའི་ལེཊ་པེ་པར་རེ་དགོ་པ་ཅིན་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ང་བཅས་ཀྱིས་ལོ་ངོ་གསུམ་དེ་ཅིག་འཐུས་ཤོར་འགན་ཤོར་ག་ནི་ཡང་མེད་པར་བཟོ་སྐྲུན་འབད་དེ་ཐིམ་ཕུག་དང་སྤ་རོ་སྤུ་ན་ཁ་དང་དབང་འདུས་དེ་ལས་གཞན་མི་རྫོང་ཁག་སོ་སོ་ཚུ་ནང་ཡང་བཀྲམ་སྤེལ་འབདཝ་ཨིན། ཁ་གསལ་གྱི་དོན་ལུ་17664277དང་17481632ཡང་ན་བ་བི་ས་ཧོན་ཌ་ཤོ་རུམ་གྱི་གདོང་ཕྱོགས་ལུ་བྱོན་ཏེ་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བི་ཨར་ཨེཕ་སིས་ཊམ་དང་བི་ཨེཆ་ཨེཕ་མོ་ཊོ་རོ་ལ་རི་པི་ཊར་ཨི་ཀུའིབ་མེནཊ་དེ་ལས་ཊུ་ཊི་ཨར་ཨེ་སི་སིས་ཊམ་ཚུ་བཀྲམ་སྤེལ་དང་བཙུགས་འབྲེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཧ་ཟས་འཛུགས་སྐྱོང་པ་ཡོངས་ལུ་སྐུ་གཟུགས་བཟང་པོ་ལགས། ནཱ་བུ་གིས་ཧ་ཟས་འཛུགས་སྐྱོང་ནང་འདས་པའི་ལོ་ངོ་བཅུ་ཕྲག་གཅིག་ལཱ་རྩ་འགེངས་ཏེ་འབད་མི་འདི་ང་བཅས་ཀྱིས་དགའ་ཚོར་ཡོདཔ་ཨིན། ནཱ་བུ་གིས་བློ་གཏད་དེ་ང་བཅས་གཅིག་ཁར་དཀའ་ངལ་ཡོད་དེ་འབད་རུང་གདོང་ལེན་འབད་མི་འདི་ལུ་ང་བཅས་ལས་སྡེ་གི་མཐར་འཁྱོལ་བའི་གཞི་འགྱམ་ཅིག་ཨིན། ང་བཅས་ཀྱིས་ཧ་གོ། ད་ལྟོ་ལྡུམ་ར་ཡར་རྒྱས་འགྱོ་བའི་དུས་ལུ་ཐོན་ཤུགས་ཉུང་སུ་ཅིག་ལས་མི་ཐོན་ནི་དེ་གིས་ཧ་ཟས་འཛུགས་སྐྱོང་འབད་ནི་འདི་ཁེབ་ས་ཅན་ཅིག་མེནམ་སྦེ་ཚོར་འོང་ཟེར། ཨིན་རུང་ང་བཅས་ཀྱིས་ལྡུམ་ར་ལེགས་བཅོས་དང་བསྒྱུར་བཅོས་ཀྱི་ཐོག་ལས་ཐོན་ཤུགས་ཡར་སེང་རྐྱབ་དོ། གྲུབ་འབྲས་ཡང་དུས་ཅི་གི་མཐུན་འགྱུར་འབད་མི་ཤིང་གུ་ཡང་རྡོག་མ་བཏགས་ཏེ་ཡོདཔ་ཨིན། ཨིན་རུང་ཐོན་ཤུགས་ལེ་ཤ་མ་ཐོན་པའི་སྔར་ལས་རྡོག་མ་བསྡུ་ལེན་འབད་ནི་ལུ་བརྩོན་ཤུགས་ཐེབས་བསྐྱེད་ནི་འདི་ཁག་ཆེཝ་སྦེ་མཇལ་ཡི། ཧ་ཟས་འདི་ལོ་ཐོག་གཞན་མི་དང་ཕྱདཔ་ད་ཁེ་ཕན་ལེ་ཤ་ཅིག་ར་ཡོད། དེ་ཡང་ཤིང་གི་ལྕངམ་ཆུང་ཀུ་སྒང་ལས་སྦོམ་ཚུན་ཚོད་ཁྱད་རིག་གི་རྒྱབ་སྐྱོར། གཞན་མི་རྒྱབ་སྐྱོར་གྱི་ལས་རིམ་དང་འཛམ་གླིང་ཡོངས་ཀྱི་ཚོང་ཁྲོམ་གྱི་གོ་གནས་ཡར་སེང་འགྱོ་མི་གོང་ཚད་བརྟན་ཏོག་ཏོ་ཡོད་པའི་ཁར་ཧ་ཟས་བསྡུ་ལེན་འབད་ནི་གི་གྲོགས་རམ་ཚུ་ཡང་ཡོདཔ་ཨིན་རུང་ང་བཅས་ཀྱིས་ཡུན་རིངམོ་གི་ཕན་ཐོགས་ཚུ་དུས་ཡུན་ཐུང་ཀུ་ཚུ་གི་དཀའ་ངལ་གྱིས་སྦེ་ཚོར་མ་ཚུགསཔ་ཨིནམ་ཧ་གོ། དེ་འབདཝ་ལས་ང་བཅས་ཀྱིས་དུས་ཅི་ཀེ་ཇི་རེ་ལུ་དངུལ་ཀྲམ་50གི་ཁེ་ཐུག་བོ་ནཱས་ཅིག་བཟོ་སྟེ་དེ་གིས་དུས་ཅི་ཧ་ཟས་རྡོག་མ་སྤུས་ཚད་ལེགས་ཤོམ་ལུ་གོང་ཚད་ལོག་ལྟབ་སྦེ་ཀེ་ཇི་རེ་ལུ་དངུལ་ཀྲམ་100སྦེ་ནཱ་བུ་ལུ་དགའ་ཚོར་དང་ངོས་ལེན་བཟུམ་ཅིག་སྦེ་ཕུལ་དོ། མཐུན་འགྱུར་གྱི་གྲུབ་འབྲས་འདི་འབོར་ཆེ་ཏོག་ཏོ་སྦེ་མ་ཐོན་ཚུན་ཚོད་ང་བཅས་ཀྱིས་ནཱ་བུ་ལུ་སེམས་ཤུགས་ཐེབས་བསྐྱེད་ནི་གི་དོན་ལུ་ཕུལཝ་ཨིན། ཨ་ནི་ལས་རིམ་གྱིས་གཞི་འགྱམ་གོང་ཚད་འདི་ཡར་སེང་མེན་པར་ནཱ་བུ་གིས་ལོ་ལེ་ཤ་ཅིག་གི་རིང་རྩ་འགེངས་ཏེ་ལཱ་འབད་འབདཝ་ད་ད་རུང་ད་ལས་ཕར་རྡོག་མ་ཉུང་སུ་ཅིག་ལས་མེད་རུང་འདི་དང་འཁྲིལ་འཁྲིལཝ་གི་ལཱ་འབད་འབདཝ་གི་ངོས་ལེན་བཟུམ་ཅིག་ཨིན། ནཱ་བུ་ལུ་དྲན་གསོ་བཟུམ་སྦེ་ཕུལ་བ་ཅིན་ཧ་ཟས་འཛུགས་སྐྱོང་འདི་རང་རྐྱངམ་གཅིག་གི་ལོ་ཐོག་མེན་པར་ང་བཅས་ག་ར་གི་མཉམ་འབྲེལ་གྱི་ལོ་ཐོག་ཨིན། དེ་ཡང་ལས་སྡེ་གི་ཚོང་འབྲེལ་གྱི་ལམ་ལུགས་དང་འཁྲིལ་ཏེ་ཧ་ཟས་འཛུགས་སྐྱོང་པ་ཚུ་གྲུབ་འབྲས་ཐོན་མ་ཚུགས་པ་ཅིན་ལས་སྡེ་འདི་ཡང་ཡར་རྒྱས་འགྱོ་མི་ཚུགས་ཟེར་ཞུ་ནི་ཨིན། ད་ལྟོ་ཚུན་རྒྱབ་སྐྱོར་མཛད་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གནས་ཚུལ་འདི་དང་གཅིག་ཁར་ང་བཅས་ཀྱི་ཧ་ཟས་འཛུགས་སྐྱོང་པ་ག་ར་ལུ་ཁྲུས་འབབ་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཨ་ནི་ད་ཤི་བོང་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨེ་པཱལ། ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ད་ཤི་ཨ་ནི། ལ་ཕུ་ལོང་ཏོ་ལ་ཕུ་ཏོ། ལ་ཕུ། ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ལམ་འབདན་ད། ཨ་ནི་ད་ཤི་ཨ་ནི། ལ་ཕུ་ལོང་ཏོ་ལ་ཕུ་ཏོ། ཀེ་བ་ལོང་ཀེ་བ་མས། ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། འཇམ་ཤོས་ར་རྩེདམོ་རྩེ་ནི་མས་ཏེ། ཡ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ན་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ན་འདི་ན་བྱོན། ཡ་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ན་བྱོན། ཁྱེད་བྱང་ཆུབ་འདོད་ན་འདི་ན་བྱོན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དབང་འདུས་ཕོ་བྲང་གི་མི་སེར་ཚུ་གིས་ལོ་12ལྷགཔ་ཅིག་གི་རྒྱབ་ལས་ལོ་ལྟར་གྱི་ཚེས་བཅུ་འདི་རྫོང་གསརཔ་གི་ནང་ན་སྦེ་མཇལ་ནི་གོ་སྐབས་ཐོབ་ནུག། འཛམ་གླིང་གསོ་བའི་ཚོགས་པ་གིས་སྙན་ཞུ་གསརཔ་ཅིག་བཏོན་མི་དང་འཁྲིལཝ་ད་ཏེ་འཛམ་གླིང་ནང་བཤལ་ཆུ་གི་ནད་གཞི་ཐོབ་མི་གི་གྱངས་ཁ་འདི་ཡར་སེང་འགྱོ་འགྱོ་ས་ཡོདཔ་ཨིན་མས། ད་གནས་ཚུལ་ཁ་གསལ། དབང་འདུས་ཕོ་བྲང་གི་མི་སེར་ཚུ་གིས་ལོ་12ལྷགཔ་ཅིག་གི་རྒྱབ་ལས་ལོ་ལྟར་གྱི་ཚེས་བཅུ་འདི་ཏེ་རྫོང་གསརཔ་གི་ནང་ན་སྦེ་མཇལ་ནི་གོ་སྐབས་ཐོབ་ནུག། ཏེ་རྫོང་འདི་སྤྱི་ལོ་2012ལུ་མེ་མཆོད་བཞེས་པའི་ཤུལ་ཏེ་ད་རེས་ཧེ་མ་ག་ཨིནམ་སྦེ་ལོག་བཞེངས་ཏེ་ཏེ་རྫོང་ཁག་འདི་ནང་གི་རྩ་ཆེ་བའི་དུས་སྟོན་ཚུ་ཡང་རྫོང་ནང་སྦེ་འགོ་འདྲེན་འཐབ་སྟེ་འགོ་བཙུགས་ཡོདཔ་ཨིན། ཏེ་གཟའ་སྤེནམ་ལས་འགོ་བཙུགས་ཡོད་མི་ཉིནམ་གསུམ་གྱི་ལོ་ལྟར་ཚེས་བཅུ་འདི་ཁ་ཙ་གྲོལ་ནུག། ཚེས་བཅུའི་སྐབས་ལུ་ཆརཔ་རྐྱབ་སྟེ་འབད་རུང་མི་སེར་ཚུ་དྲོ་པ་ཆུ་ཚོད་4དེ་ཅིག་ལས་རྡོ་གཅལ་ནང་འཛོམས་ནི་འགོ་བཙུགས་ནུག། ཏེ་གནམ་བཟང་མ་བཏུབ་སྟེ་འབད་རུང་མི་ཚུ་གིས་དུས་སྟོན་འདི་ལུ་དགའ་ཚོར་བསྐྱེད་དེ་ཡོདཔ་ཨིན་མས། དུས་ཅི་གི་ཚེས་བཅུ་འདི་རྫོང་གསརཔ་ནང་ལུ་འགོ་དང་པ་འབདཝ་ལས་ཉེ་འདབས་ཀྱི་རྫོང་ཁག་ཚུ་ནང་ལས་ཡང་མི་ཚུ་འཛོམས་ཡོདཔ་ཨིན་མས། དེ་གིས་མ་ཚད་ཚེས་བཅུ་མཇལ་བར་ལྟ་བཤལཔ་ཡང་ལེ་ཤ་ར་འོང་ཡོདཔ་ཨིན་མས། ཚེས་བཅུ་མཇལ་བར་འོང་མི་ལ་ལུ་ཅིག་གིས་དེ་བཟུམ་མའི་གི་དུས་སྟོན་ཚུ་གི་སྐབས་རྫོང་གི་ནང་ན་ལུ་ས་གོ་ཐེབས་དགོཔ་འདུག་ཟེར་བཤད་ཅི། ཚེས་བཅུ་ཉིནམ་གཉིས་པའི་ཚེ་བྱིན་རླབས་ཆེ་བའི་རྡོ་ལུང་པའི་ར་ཤ་འཆམ་མཇལ་ཁ་གནང་དོ་ཡོདཔ་ལས་ཚེས་བཅུ་མཇལ་མི་ཡང་ཨ་རྟག་དང་མ་འདྲཝ་སྦེ་འཛོམས་ནུག། སྐུ་འཆམ་འདི་དབང་འདུས་ཚེས་བཅུ་གི་སྐབས་ལུ་མཇལ་ཁ་གནང་མི་འཆམ་གཞན་དང་མ་འདྲཝ་ཅིག་དང་ཁག་ཆེ་ཤོས་ཅིག་ཨིནམ་སྦེ་ཡིད་ཆེས་བསྐྱེདཔ་ཨིན་མས། དེ་ཡང་སྐུ་འཆམ་གཞན་ཚུ་བཟུམ་སྦེ་མེན་པར་རྡོ་ལུང་པའི་ར་ཤ་འཆམ་འདི་བྱེ་ནག་རྒེད་འོག་རྡོ་ལུང་དགོན་པའི་འཆམ་དཔོན་འདི་གིས་རྐྱབ་དགོཔ་ཨིན་མས། ད་ངེ་གི་བསམ་ཁར་ལུ་ཅིག་ཨ་ནི་ག་ཅི་མནོ་ཡི་ཟེར་བ་ཅིན་ད་ངེ་གི་མི་ཚེ་ནང་ལུ་དབང་འདུས་རྫོང་འདི་རྫོང་ནང་ལུ་མཇལ་མི་ཚུགས་ནི་རེ་ཚེས་བཅུ་འདི་མཇལ་མི་ཚུགས་ནི་རེ་མ་མནོ་ཡི། དོགས་པ་ཅིག་དང་བསམ་འཆར་ཅིག་ཚོར་ཡི་ཟེར་ཞུ་ནི་ལགས། ད་རེས་ཨ་ནི་བཟུམ་ཅིག་གི་ཚོར་སྣང་ནང་ལུ་དབང་འདུས་ཚེས་བཅུ་མཇལ་བར་འོངམ་ད་ལུ་ང་ར་གནམ་མེད་ས་མེད་ཧ་ལས་ཅི་ཟེར་ཞུ་ནི་ལགས། དམ་ཅིག་ལོ་གསར་གྱི་འཁྲུལ་པ་ཕོག་རྫོང་གསརཔ་བཞེངས་མི་གི་བྱིན་རླབས་ཨ་ནི་མེན་ན་མནོ་ཡི་གི་ཏེ་ཚོར་སྣང་ཅིག་བྱུང་ཡི་ཟེར་ཞུ་ནི་ལགས། ད་ང་བཅས་ལོག་སྟེ་ཡར་འགྱོ་སྦེ་ཏེ་ཅིག་ཕར་ནང་ཤུལ་མི་ཉན་མནོ་རྫོང་འདི་མ་གྲུབ་ལས་ཤུལ་མི་ཉན་ག་མ་མནོ་མནོ་བསམ་བཏང་ཡི་ལགས། ག་ཅི་ཟེར་བ་ཅིན་ཏེ་རྫོང་འདི་ལེགས་ཤོམ་སྦེ་བཞེངས་ཏེ་ཨ་ནཱ་ལུ་ཏེ་ཚེས་བཅུ་འདི་ཏེ་ལེགས་ཤོམ་སྦེ་ དབང་འདུས་ཚེས་10་འདི་ལེགས་ཤོམ་སྦེ་མཇལ་དགོ་མནོ་མནོ་བསམ་བཏང་ཡི། ད་ལྟོ་དེ་ཅིག་འབདན་རྫོང་འདི་གྲུབ་གྲུབ་རང་ཤི་མི་ཉན་མནོ་མནོ་བསམ་བཏང་ཡི་ལགས། དུས་ཅི་མཇལ་ནི་ཐོབ་མི་འདི་ལུ་ཏེ་གནམ་མེད་ས་མེད་སྐལ་བ་ལྡན་མས་ཟེར་ཞུ་ནི་ལགས། རི་འཆམ་འདི་གནམ་མེད་ས་མེད་ཏེ་ད་འཆམ་གནམ་མེད་ས་མེད་འདི་དྲག་ཅིག་ཨིན་མས་ལགས། ཉིནམ་གཉིས་པ་ནང་ལུ་ཨིན་རུང་ཡང་ཏེ་ད་དྲོ་པ་འདི་ཏེ་ཆརཔ་ཅིག་རྐྱབ་སྦེ་འབད་ཞིནམ་ལས་ཏེ་རྡོ་གཅལ་སྦུག་ལུ་མི་མ་ཤོང་པར་གནམ་མེད་ས་མེད་མི་འོང་། དེ་གི་ནང་དོ་གཉིས་ལས་ཏེ་ཏེ་སུབ་དང་ཏེ་ཁྲིམས་སྲུང་ཚུ་ཁ་ཐུག་ལས་མི་ཏེ་ཕར་དང་ཚུར་བདེ་སྒྲིག་འབད་མ་ཚུགས་པར་གནམ་མེད་ས་མེད་དཀའ་ངལ་བྱུང་ཡི་ཟེར། ཨ་ནི་འབད་འབད་ནི་འདི་གིས་ཏེ་ད་མི་སེར་སྡོད་ས་ཅིག་ས་གོ་མེད་པར་འབད་ནི་གནམ་མེད་ས་མེད་ཏེ་དཀའ་ངལ་ཅིག་ཐོན་ཡི་ཟེར་ཞུ་ནི་ལགས། 11་གི་རྒྱབ་ཁ་ལས་རུང་མངའ་བདག་རིན་པོ་ཆེ་གིས་རྫོང་མ་བཏུབ་བཏུབ་བཞེངས། ང་བཅས་ར་མི་སེར་ས་ག་ར་སྤུངས། ཏེ་ད་དྲོ་པ་འདི་ང་བཅས་བ་ཛར་བཞི་ལས་འོང་ཡི་ལགས། ནཱ་ང་བཅས་ར་དབང་འདུས་ཚེས་10་ད་ཏེ་ལོ་བཅུ་ཕྲག་གི་རྒྱབ་ཁ་ལས་ཏེ་ཨ་ནི་མཇལ་ནི་ཐོབ་ཟེར་མི་ག་ར་སྦེ་ར་སང་ལ་སེམས་དགའ་སྟེ་གིས་སྦེ་ཏེ་སྤྲོ་བ་ལས་གནམ་མེད་ས་མེད་སྤྲོ་བརྒྱ་ཆ་ལས་བརྒྱ་ཆ་བྱུང་སྟེ་གིས་སྦེ་ཏེ་ག་ར་མཇལ་བར་ཐོན་ནུག། ཧེ་མའི་ལོ་གཉིས་ཀྱི་རིང་ལུ་ནད་ཡམས་ཀྱིས་སྦེ་ཚེས་10་ཚུ་མི་མང་ལུ་མཇལ་ཁ་མ་གནང་མི་འདི་མ་གཏོགས་རྫོང་འདི་མེ་ཆེ་བཞུས་པའི་གི་ཤུལ་ལུ་མི་སེར་ཚུ་གིས་ལོ་ལྟར་གྱི་ཚེས་10་འདི་ཐང་ནང་སྦེ་མཇལ་ཡོདཔ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་གནངམ་བཞིན་དུ་རྫོང་ལོག་སྟེ་བཞེངས་ནི་གི་ལཱ་ཚུ་ཡང་སྤྱི་ལོ་2014་ལས་འགོ་བཙུགས་ནུག། རྫོང་གསརཔ་འདི་ཡང་ན་ཧིང་གྲུབ་སྟེ་ཡོདཔ་ཨིན། ཏེ་རྫོང་འདི་འགོ་དང་པ་ར་དུས་རབས་17་པའི་ནང་ཞབས་དྲུང་ངག་དབང་རྣམ་རྒྱལ་གྱིས་བཞེངས་གནང་གནངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་ལྕང་ང་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། བུམ་ཐང་ལུ་སྤྱི་ཟླ་འདི་གི་སྤྱི་ཚེས་21་གི་ཕྱི་རུ་ཕོ་སྐྱེས་ཅིག་གིས་ཏེ་ཁོ་རའི་ཨམ་སྲུ་དྲུད་དེ་བསད་ཡོད་པའི་དོགས་པ་ཡོདཔ་ལས་ཁྲིམས་སྲུང་འགག་པ་གིས་ཕོ་སྐྱེས་དེ་འཚོལ་བའི་བསྒང་ར་ཡོདཔ་ཨིན་མས། ཏེ་ཚེ་འདས་ཨམ་སྲུ་དེ་སྤྱི་ཚེས་21་གི་དྲོ་པ་ཁྱིམ་ཚང་ཅིག་གིས་མོ་རའི་ཁྱིམ་གྱི་ཕྱི་ཁར་མཐོང་ཡོདཔ་ཨིན་མས། གནས་ཚུལ་བྱིན་མི་ཚུ་གིས་འབད་བ་ཅིན་ཨམ་སྲུ་དེ་གི་མགུ་ཏོ་གུ་གྱི་ཚ་ལེ་ཤ་ཅིག་ར་རྐྱབ་ནུག་ཟེར་ཨིན་མས། ཏེ་དོགས་པ་ཅན་ཕོ་སྐྱེས་དེ་དང་ཚེ་འདས་ཨམ་སྲུ་དེ་རྐྱེན་ངན་མ་བྱུང་བའི་གི་ཟླཝ་གཉིས་ཀྱི་ཧེ་མ་ཁ་འབྱལ་ཡོདཔ་ཨིན་མས། ཏེ་གནད་དོན་དེ་གི་སྐོར་ལས་དབང་འཛིན་ཚུ་གིས་ཞིབ་དཔྱད་འབད་བའི་བསྒང་ཡོདཔ་ཨིན་མས། གསར་སྤང་རྫོང་ཁག་ལྷ་ཡུལ་གཡུས་ཚན་ནང་སྐྱེས་ལོ་55་ལང་མི་ཕོ་སྐྱེས་ཅིག་དོམ་གྱིས་གནོདཔ་བཀལ་བའི་ཤུལ་སྨན་ཁང་ནང་དྲག་པའི་བསྒང་ཡོདཔ་ཨིན་མས། ཏེ་རྐྱེན་ངན་འདི་ཡང་ཁ་ཙ་དྲོ་པ་ཆུ་ཚོད་10་དེ་ཅིག་ཁར་བྱུང་ནུག། ཆུ་འཛོམས་རྒཔོ་གིས་འབད་བ་ཅིན་ཏེ་དེ་སྒང་ཕོ་སྐྱེས་འདི་སྦོ་ལོགས་ཁར་ཡོད་པའི་ནགས་ཚལ་ཅིག་ནང་ནོར་གྱི་རྩྭ་བརྔ་སྟེ་ནུག་ཟེར་ཨིན་མས། ཏེ་དོམ་འདི་གིས་ཕོ་སྐྱེས་འདི་གི་རྐངམ་ཡ་གཅིག་གུ་རྨ་སྦོམ་སྦེ་ར་བཏོན་ནུག་ཟེར་ཨིནམ་ད་ཕོ་སྐྱེས་འདི་ཡང་སྤྱི་འོག་ཚོགས་པ་གིས་ལམ་གྱི་ཟུར་ཁར་མཐོང་བའི་ཤུལ་དེ་འཕྲོ་ལས་ར་གསོ་བའི་ལྟེ་བ་ནང་བསྐྱལ་ཡོདཔ་ཨིན་མས། ཏེ་དེ་ཁ་ལས་སྦེ་ཕོ་སྐྱེས་འདི་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་བཏང་ཡོདཔ་ཨིན་མས། ཏེ་ད་རེས་ཕོ་སྐྱེས་འདི་གནས་སྟངས་སྒྲིང་སྒྲིང་སྦེ་ཡོདཔ་ད་རྒཔོ་གིས་སླབ་མི་ནང་ཏེ་གཡུས་ཚན་ཚུ་ནང་ལས་ཕར་རི་ཕག་དང་དོམ་ཚུ་ཐོན་ཏེ་ལོ་ཐོག་གུ་གནོདཔ་བཀལཝ་བཀལ་ས་ཡོད་རུང་ཏེ་མི་གུ་གནོདཔ་དེ་ཅིག་ར་བཀལ་ནི་མེད་ཟེར་བཤད་ཅི། བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་ནཱ་བར་ཕི་ལུ་མ་སྤྱི་འོག་གི་མི་སེར་ཚུ་ཏེ་ལོ་གསུམ་གྱི་ཧེ་མ་ཁོང་གི་གཡུས་ཁ་ལུ་སོ་ནམ་ཞིང་ལམ་ཀི་ལོ་མི་ཊར་15་འབད་མི་ཅིག་བསལ་ཚར་བའི་སྐབས་སེམས་དགའ་སྟེ་ནུག། ཏེ་སོ་ནམ་ཞིང་ལམ་འདི་ལས་བརྟེན་མི་སེར་ཚུ་གཡུས་ཁ་ཚུན་ཚོད་ལུ་དུས་ཡུན་ཆུ་ཚོད་3་དེ་རེ་ལམ་འགྱོ་དགོཔ་མི་ཐོན་ནི་མས་ཟེར་མནོ་སྟེ་ནུག། ཨིན་རུང་སྒམ་ཚིག་ལུ་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་མེད་ནི་དེ་གིས་མི་སེར་ཚུ་གིས་སོ་ནམ་ཞིང་ལམ་འདི་གི་ཁེ་ཕན་སྤྱོད་མ་ཚུགསཔ་ཨིན་མས། ཏེ་དེ་འབདཝ་ལས་མི་སེར་ཚུ་གིས་ད་རེས་ཨོ་རོང་རྒེད་འོག་བདག་སྐྱོང་ལུ་དཀའ་ངལ་འདི་སེལ་དགོ་པའི་ཨུ་ཚུགས་བསྐྱེད་དོ་ཡོདཔ་ཨིན་མས། ཟམ་ཅིག་མེདཔ་ལས་མི་སེར་ཚུ་གིས་སོ་ནམ་ཞིང་ལམ་འདི་ལག་ལེན་འཐབ་མི་ཚུགས་དོ་ཡོདཔ་ད་དེ་གི་ནང་ལས་ཡང་གནམ་བྱཱར་སྒམ་ཚིག་ལུ་ཆུ་འདི་བྲལ་བའི་སྐབས་ཧེང་སྐལ་ར་ལཱ་ཁག་བཏང་དོ་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་ཐབས་ར་མེད་པར་དང་ཕུ་གི་ལམ་བདའ་སྟེ་ཁོང་རའི་སྤྱི་འོག་ནང་ལྷོད་ལྷོད་དུས་ཡུན་ཆུ་ཚོད་3་དེ་ཅིག་འགན་བཟེད་དེ་འགྱོ་དགོཔ་ཨིན་མས། དཀའ་ངལ་ཁེ་པོ་ཤུ་ཤི་ལོ་རང་ཟམ་པོ་མ་ཀ་གི་ཅང་ཤི་ལོ་གི་ལོ་ལ་ཧང་ད་ཀ་ཧམ་ཟམ་པོ་ཁེ་པོ། ཟམ་ཅིག་མེདཔ་ལས་ང་བཅས་ཆ་ཁྱབ་ལཱ་ཁག་བཏང་དོ། ང་བཅས་ཀྱིས་ཚོད་བསྲེ་གི་ལཱ་ཚུ་འབད་དོ་ཡོད་རུང་ཟམ་མེདཔ་ལས་བཙོང་པ་འབག་མི་ཚུགས་པས། སྣུམ་འཁོར་ཐལ་བའི་ཟམ་ཅིག་ཡོད་པ་ཅིན་ཕན་སྦོམ་སྦེ་ཐོགས་ཚུགས། ཟམ་པོ་མ་ཀ་གི་གནམ་ས་དཀའ་ངལ་ཤི་ལོ་རང་ཟམ་པོ་མ་ཀ་ཅང་ཤི་ལོ་གི་ལོ། གློ་བུར་གྱི་གནས་སྟངས་ཐོན་པའི་སྐབས་ཉིནམ་ཨིན་རུང་ཕྱི་རུ་ཨིན་རུང་ནདཔ་ཚུ་སྒལ་པར་འབག་བསྐྱལ་དགོ་པས། ཟམ་ཅིག་མེདཔ་ལས་ནད་པའི་སྣུམ་འཁོར་འདི་ཡང་འོང་མི་ཚུགས་པས། ལམ་ཡོད་རུང་ཟམ་ཅིག་མེདཔ་ལས་ཅ་ལ་ཚུ་སྒལ་པར་འབག་སྟེ་འགྱོ་དགོ། ནདཔ་རེ་འཐེན་ཏེ་འབད་རུང་སྒལ་པར་འབག་བསྐྱལ་དགོ། ཏེ་ཚོད་བསྲེ་ཚུ་བཙུགས་ཏེ་འབད་རུང་བཙོང་མི་ཚུགས་པས། ཟམ་ཅིག་ཐོབ་ཚུགས་པ་ཅིན་ཕན་ཐོགས་ནི་མས། ཨོ་རོང་རྒཔོ་གིས་འབད་བ་ཅིན་ཧེ་མ་སོ་ནམ་ཞིང་ལམ་འདི་བརྟན་ཏོག་ཏོ་ཅིག་མེདཔ་ལས་སྒམ་ཚིག་ལུ་ཆུ་གུ་ལས་ཟམ་རྐྱབ་ནི་གི་འཆར་གཞི་མ་བརྩམས་པས་ཟེར་ཨིན་མས། ད་རུང་རྒཔོ་གིས་སླབ་མི་ནང་ད་རེས་སོ་ནམ་ཞིང་ལམ་འདི་བརྟན་ཏོག་ཏོ་འགྱོ་སྟེ་ཡོདཔ་ལས་ཟམ་འདི་རྐྱབ་ནིའི་འཆར་གཞི་ཚུ་ཡོད་ཟེར་བཤད་ཅི། ད་དུས་ཅི་འབདཝ་ད་ལུ་ང་བཅས་རྒེད་འོག་བདག་སྐྱོང་གི་ཧོངས་ལས་འཆར་གཞི་13པ་གི་ཏེ་ལོ་ངོ་དང་པ་ནང་ལུ་ཏེ་མ་དངུལ་ཡང་བཞག་བཞགཔ་ཨིན་ཟེར་ཞུ་ནི་ལགས། ད་མ་དངུལ་ག་དེམ་ཅིག་བཞག་ནུག་པ་ཟེར་བ་ཅིན་ཏེ་འབུམ་30་དེ་ཅིག་ཏེ་ཟམ་གྱི་གཞི་རྟེན་ཏེ་ཕའུན་ཌེ་ཤཱན་རྐྱབ་ནི་གི་ང་བཅས་ཀྱི་ཏེ་རྒེད་འོག་བདག་སྐྱོང་ལས་བཞག་ཡི་ཟེར་ཞུ་ནི་ལགས། གཞི་རྟེན་འདི་ཚུ་རྐྱབ་ཞིནམ་ལས་ཏེ་ཟམ་འདི་ཏེ་འདི་ཚེ་ཁ་འདི་ང་བཅས་ཀྱིས་རྐྱབ་མི་ཚུགས་ནི་མས་ལགས་ཟེར། འདི་ཡང་ང་བཅས་ཀྱིས་ལོ་རེ་རེ་བཞིན་དུ་ ཏེ་ལོ་གཅིག་ནང་མ་དངུལ་དོ་རུང་འབུམ་50་དེ་ཅིག་བཞག། དེ་ལས་སང་ཕོད་འབུམ་50་དེ་ཅིག་བཞག། དེ་ལས་རྐྱངམ་ཅིག་ང་བཅས་ཀྱིས་ཏེ་རྐྱབ་ཚུགས་ནི་མས་ཟེར་ཞུ་ནི་ལགས། ནངས་པར་ཕེ་ལུ་མ་སྤྱི་འོག་ནང་ཁྱིམ་གུང་པ་50་དེ་ཅིག་ནང་མི་རློབས་150་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བསམ་གྲུབ་ལྗོངས་མཁར་ལུ་ཁ་ཙ་ཁ་ཉིནམ་མི་རྒན་ཤོས་ཚུ་གི་རྐང་རྩེད་འགྲན་བསྡུར་ཅིག་འགོ་འདྲེན་འཐབ་ཡོད་མི་ལུ་རྐང་རྩེད་སྤོ་ལོ་སྤྲོ་བ་ཡོད་མི་ཚུ་གིས་མ་དོ་བར་ཏེ་ས་གནས་ནང་གི་ཚོང་ལཱ་འབད་མི་ཚུ་གིས་ཡང་དགའ་ཚོར་དང་དག་སྣང་བསྐྱེད་དེ་ཡོདཔ་ཨིན་མས། ཏེ་དེ་ཡང་རྐང་རྩེད་འགྲན་བསྡུར་འདི་ལུ་བརྟེན་ཏེ་མི་སྡེ་ནང་དགའ་སྤྲོ་སྦོམ་བྱུང་སྟེ་ཡོདཔ་མ་ཚད་ས་གནས་ཀྱི་དཔལ་འབྱོར་ཡར་དྲག་གཏང་ནི་ལུ་ཡང་ཕན་ཐོགས་ཏེ་ཡོདཔ་ཨིན་མས། འགྲན་བསྡུར་གྱི་མཐའ་དཔྱད་འདི་ལྟ་བར་མི་ལེ་ཤ་འཛོམས་ཡོདཔ་ཨིན་མས། ཏེ་ལྟདམོ་ལྟ་མི་ཚུ་ཡང་ཁྲོམ་སྡེ་ནང་འཁོད་ལས་མ་དོ་བར་རྫོང་ཁག་གི་ས་གནས་གཞན་ཚུ་དང་ས་མཚམས་ཕྱི་ཁ་ལས་ཡང་འཛོམས་ཡོདཔ་ཨིན་མས། ལྟདམོ་ལྟ་མི་ཚུ་གིས་སྐད་རྐྱབ་སྟེ་སྦེ་སྡེ་ཚན་ཚུ་ལུ་རྒྱབ་སྐྱོར་འབད་མི་དང་བསྟུན་ལོགས་གཅིག་ཁ་ལས་ཚོང་རྐྱབ་མི་ཚུ་ཡང་དེ་ཁར་ཚོང་མགྲོན་པ་ལེ་ཤ་འཛོམས་ཏེ་ཡོད་མི་ལུ་དགའ་ཚོར་བསྐྱེད་ནུག། ཨ་རྟག་འབད་བ་ཅིན་ཁྲོམ་ཁ་ལུ་མི་དེ་ཅིག་ར་འོང་ནི་མེད། ཨིན་རུང་དེ་བཟུམ་མའི་འགྲན་བསྡུར་ཚུ་ཡོདཔ་ད་འོང་ནི་ཡོདཔ་ལས་ང་བཅས་ཀྱིས་ནཱ་ལུ་ཚོང་ཁང་ཚུ་བཙུགས་དོ། ཉིནམ་རེ་ནང་ལུ་ང་བཅས་ཀྱིས་དངུལ་ཀྲམ་10000་དེ་རེ་བཟོ་ཚུགས་པས། ཁྲོམ་ཁ་ལུ་ང་བཅས་རའི་ཚོང་ཁང་ནང་དེ་ཅིག་བཟོ་མི་ཚུགས་པས། This time འདི་མི་མང་པོ་ལས་མིན་འདུག་ཟེར། ད་རུང་ནཱ་ཨོར་ག་ནའིཛ་འབདཝ་ད་ཏེ་ཊའིམ་6་དེ་ཅིག་ལུ་ནཱ་ཨོ་པཱན་འབད་མི་འབད་དེ་ལས་མར་6་ལས་འདི་སྟོངམ་བ་ཛར་རོ་ཁྱི་ཅིག་ཡང་མཐོང་ནི་མིན་འདུག་ལགས། མི་འདི་ཕར་ར་བཞག་ལགས། ཏེ་ནཱ་བཙུགསཔ་ད་ཨ་ཙི་དེ་ལས་མར་ཀོ་ལོསི་རྐྱབ་སྟེ་ལས་ནཱ་འོང་སྦེ་ཨ་ཙི་དྲག་པས་ལགས། ཚོང་འདི་ནཱ་ལུ་འགྱོ་སྦེ་ནཱ་ལུ་འོང་འབབ་བཟོ་དོ་བཟུམ་ཅིག་ང་བཅས་རའི་ཚོང་ཁང་ནང་བཟོ་མི་ཚུགས་པས། ཏེ་ཚོང་ཁང་ནང་ག་དེ་ཅིག་རྩ་འགེངས་རུང་ཉིནམ་རེ་ནང་དངུལ་ཀྲམ་4000་དང་5་དེ་རེ་ལས་བརྒལ་མི་ཐོབ། ནཱ་ལུ་ཚོང་བཙུགས་པའི་སྐབས་ཉིནམ་རེ་ནང་དངུལ་ཀྲམ་10,000་དང་13་གྱི་བར་ན་བཟོ་ཚུགས་པས། བདུན་ཕྲག་གསུམ་ལྷགཔ་ཅིག་གི་རིང་ལུ་འགོ་འདྲེན་འཐབ་མི་འགྲན་བསྡུར་གྱི་སྐབས་ཚོང་རྐྱབ་མི་10་དེ་ཅིག་གིས་ཚོང་ཁང་ཚུ་བཙུགས་ནུག། ཏེ་ཁོང་ཆ་ཁྱབ་ཀྱིས་བསམ་གྲུབ་ལྗོངས་མཁར་གྱི་རྩེད་རིགས་ཚོགས་པ་ལུ་དངུལ་ཀྲམ་10000་རེ་བཏབ་ནུག། ཁ་ཙ་ཁ་ཉིནམ་རྐང་རྩེད་འགྲན་བསྡུར་འདི་མཐའ་འཁྱོལ་ཅན་ཅིག་སྦེ་འགོ་འདྲེན་འཐབ་ཚུགས་ཏེ་ཡོདཔ་ལས་ཚོང་པ་ཚུ་གིས་འབད་བ་ཅིན་ད་ལས་ཕར་ཡང་དེ་བཟུམ་མའི་གི་ལས་རིམ་མང་སུ་སྦེ་འགོ་འདྲེན་འཐབ་པའི་རེ་བ་བསྐྱེདཔ་ཨིན་མས། དེ་ལས་བརྟེན་ཏེ་ཚོང་ཉོ་མི་ཡང་མ་ཆད་པར་འོང་ནི་ཨིནམ་མ་ཚད་མི་སྡེའི་ནང་ལུ་དཔལ་འབྱོར་ཡར་དྲག་གཏང་ནི་ལུ་གོ་སྐབས་བཟངམ་ཅིག་ཨིན་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འཛམ་གླིང་གསོ་བའི་ཚོགས་པ་གིས་སྙན་ཞུ་གསརཔ་ཅིག་བཏོན་ཡོད་མི་དང་འཁྲིལཝ་ད་འཛམ་གླིང་ནང་བཤལ་ཆུ་གི་ནད་གཞི་ཐོབ་མི་གི་གྱངས་ཁ་འདི་ཡར་སེང་འགྱོ་འགྱོ་ས་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་གིས་གཟའ་སྤེནམ་གི་ཚེ་བཏོན་ཡོད་པའི་སྤྱི་ལོ་2022ལོའི་བཤལ་ཆུ་ནད་གཞི་གི་རྩིས་ཐོ་དང་འཁྲིལཝ་ད་ཏེ་ན་ཧིང་རྒྱལ་ཁབ་44གི་བཤལ་ཆུ་གི་ནད་གཞི་འདི་ཐོན་ཡོདཔ་སྦེ་སྙན་ཞུ་འབད་ནུག་ཟེར་ཨིན་མས། ཏེ་དེ་ཡང་གཞན་ཧིང་རྒྱལ་ཁབ་35གིས་སྙན་ཞུ་འབད་མི་དང་ཕྱདཔ་ད་ཏེ་བརྒྱ་ཆ་25གིས་ཡར་སེང་སོང་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་གི་དབྱེ་དཔྱད་དང་འཁྲིལ་བ་ཅིན་ཨབ་གྷ་ནི་སི་ཐན་དང་ཀེ་མ་རུན་དེ་ལས་ཀོང་གོ་དང་མ་ལ་ཝི་ནའི་ཇི་རི་ཡ་དང་སོ་མ་ལི་ཡ་དེ་ལས་སི་རི་ཡན་ཨ་རབ་རི་པབ་ལིཀ་ཚུ་གིས་བཤལ་ཆུ་ནད་གཞི་ཐོབ་མི་10000་དེ་རེ་ཐོན་ཏེ་ཡོདཔ་སྦེ་སྙན་ཞུ་འབད་ནུག་ཟེར་ཨིན་མས། ནད་གཞི་འདི་ཐོབ་པའི་སྐབས་ཆབ་གསང་བཤལཝ་མ་ཚད་གཟུགས་ཁར་ཆུ་སྐམ་བཅུག་དོ་ཡོདཔ་ལས་མགྱོགས་སུ་ཅིག་སྦེ་སྨན་བཅོས་མ་འབད་བ་ཅིན་ཤི་ནིའི་ཉེན་ཁ་ཡང་ཡོདཔ་ཨིན་མས། ནད་གཞི་འདི་ཡང་གཙོ་བོ་ར་ཉེན་སྲུང་ལྡན་པའི་ཆུ་མེད་མི་དང་གཙང་སྦྲ་འཕྲོད་བསྟེན་མ་བསྟེན་མི་ལུ་བརྟེན་ཏེ་ཐོབ་དོ་ཡོདཔ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་ད་རེས་རྒྱལ་ཁབ་24ནང་ནད་གཞི་འདི་ཐོན་ཐོན་ས་ཡོདཔ་སྦེ་སྙན་ཞུ་འབད་དོ་ཡོདཔ་ལས་འཛམ་གླིང་ནང་ལུ་ནད་གཞི་ཐོབ་མི་གྱངས་ཁ་ཡར་སེང་འགྱོ་སྟེ་ར་ཡོདཔ་སྦེ་བཀོད་ནུག། ཏེ་རྒྱལ་ཁབ་ལ་ལུ་ཅིག་ནང་གནས་སྟངས་འདི་འཚུབ་སུ་ཅིག་སྦེ་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་སྨན་ཁབ་མགུ་ཏོ་བཀལ་མི་ཡར་སེང་འགྱོ་མི་དང་བསྟུན་འཛམ་གླིང་ནང་ནད་གཞི་འདི་ཚོད་འཛིན་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་གིས་འཛམ་གླིང་ནང་བཤལ་ཆུ་ནད་ལུ་གདོང་ལེན་འབད་ནིའི་དོན་ལས་མ་དངུལ་ཡུ་ཨེསི་ཌོ་ལར་ས་ཡ་160་དང་འབུམ་4་དགོཔ་སྦེ་ཞུ་བ་འབད་ཡོདཔ་ཨིན་མས། ན་ཧིང་དང་དུས་ཅི་འཛམ་གླིང་གསོ་བའི་ཚོགས་པ་གིས་གློ་བུར་གྱི་མ་དངུལ་ནང་ལས་བཤལ་ཆུ་ནད་ལུ་གདོང་ལེན་འབད་ནིའི་དོན་ལས་ཡུ་ཨེསི་ཌོ་ལར་ས་ཡ་16་དང་འབུམ་6་ཟད་འགྲོ་བཏང་ནུག། ཏེ་ཧེ་མའི་ལོ་200ནང་བཤལ་ཆུ་གི་ནད་ཡམས་ཚར་བདུན་ཐོན་ཏེ་ཡོདཔ་ད་སྤྱི་ལོ་1899ལས་1983ཚུན་ཚོད་ནད་ཡམས་ཐེངས་དྲུག་པ་འདི་སྦོམ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། དབང་འདུས་ཕོ་བྲང་གི་མི་སེར་ཚུ་གིས་ལོ་12ལྷགཔ་ཅིག་གི་རྒྱབ་ལས་ལོ་ལྟར་གྱི་ཚེས་བཅུ་འདི་རྫོང་གསརཔ་འདི་ནང་ན་ལས་མཇལ་ནི་གོ་སྐབས་ཐོབ་ནུག། འཛམ་གླིང་གསོ་བའི་ཚོགས་པ་གིས་སྙན་ཞུ་གསརཔ་ཅིག་བཏོན་མི་དང་འཁྲིལཝ་ད་འཛམ་གླིང་ནང་བཤལ་ཆུ་གི་ནད་གཞི་ཐོབ་མིའི་གྱངས་ཁ་འདི་ཡར་སེང་འགྱོ་འགྱོ་ས་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཏེ་ལྷོ་ནུབ་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་པོ་སྡོད་ནི་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8པའི་ཚེས་12གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། ལྷ་གསོལ་གསོལ་ནི་དང་ཆབ་སྒོ་རྐྱབ་ནི་བཤད་གྲྭ་གསརཔ་འགོ་བཙུགས་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ལཱ་འབད་བསྟུན་གྲོས་འབད་ནི་དང་ལམ་འགྲུལ་འབད་ནི། ཏེ་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གནསམོ་གཏོང་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་13གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་དར་འཕྱར་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལཱ་འབད་བསྟུན་གྲོས་འབད་ནི་གཤིན་པོའི་གི་ལས་སྣ་དང་ཨ་ལུའི་རྩིས་སྟོན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཤར་ཁ་ཐུག་ཕོགཔ་ཨིན་པས། ཏེ་ཨིན་རུང་ཕྱི་རུ་ཆུ་ཚོད་5དང་སྐར་མ་13ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་མཇུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་ཨིན་མས། ནཱ་བུ་གཙང་སྦྲ་དང་ལྡན་པའི་བྷུ་ཊཱན་ནེབ་ཀིན་དང་ཊོའི་ལེཊ་པེ་པར་རེ་དགོ་པ་ཅིན་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ང་བཅས་ཀྱིས་ལོ་ངོ་གསུམ་དེ་ཅིག་འཐུས་ཤོར་འགན་ཤོར་ག་ནི་ཡང་མེད་པར་བཟོ་སྐྲུན་འབད་དེ་ཐིམ་ཕུག་དང་སྤ་རོ་སྤུ་ན་ཁ་དང་དབང་འདུས་དེ་ལས་གཞན་མི་རྫོང་ཁག་སོ་སོ་ཚུ་ནང་ཡང་བཀྲམ་སྤེལ་འབདཝ་ཨིན། ཁ་གསལ་གྱི་དོན་ལུ་17664277དང་17481632ཡང་ན་བ་བི་ས་ཧོན་ཌ་ཤོ་རུམ་གྱི་གདོང་ཕྱོགས་ལུ་བྱོན་ཏེ་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་VRF སིས་ཊམ་དང་VHF Motorola Repeater Equipment དེ་ལས་2TR AC སིས་ཊམ་ཚུ་བཀྲམ་སྤེལ་དང་ཚུགས་འབྲེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་3226་ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཧ་ཟས་གཟུགས་སྐྱོང་པ་ཡོངས་ལུ་སྐུ་གཟུགས་བཟང་པོ་ལགས། ནཱ་བུ་གི་ཧ་ཟས་གཟུགས་སྐྱོང་ནང་འདས་པའི་ལོ་ངོ་བཅུ་ཕྲག་གཅིག་ལཱ་རྩ་འགེངས་ཏེ་འབད་མི་འདི་ ང་བཅས་ཀྱིས་དགའ་ཚོར་ཡོདཔ་ཨིན། ནཱ་བུ་གིས་བློ་གཏད་དེ་ང་བཅས་གཅིག་ཁར་དཀའ་ངལ་ཡོད་དེ་འབད་རུང་གདོང་ལེན་འབད་མི་དེ་ལུ་ང་བཅས་ལས་སྡེ་གིས་མཐའ་འཁྱོལ་བའི་ཞི་འཇམ་ཅིག་ཨིན། ང་བཅས་ཀྱིས་ཧ་གོ། ད་ལྟོ་ལྡུམ་ར་ཡར་དྲག་འགྱོ་བའི་དུས་ལུ་ཐོན་ཤུགས་ཉུང་སུ་ཅིག་ལས་མི་ཐོན་ནི་དེ་གིས་ཧ་ཟས་འཛུགས་སྐྱོང་འབད་ནི་དེ་ཁེབ་ས་ཅན་ཅིག་མེནམ་སྦེ་ཚོར་འོང་ཟེར། ཨིན་རུང་ང་བཅས་ཀྱིས་ལྡུམ་ར་ལེགས་བཅོས་དང་བསྒྱུར་བཅོས་ཀྱི་ཐོག་ལས་ཐོན་ཤུགས་ཡར་སེང་རྐྱབ་དོ། གྲུབ་འབྲས་ཡང་དུས་ཅི་གི་མཐུན་སྦྱོར་འབད་མི་ཤིང་གུ་ཡང་རྡོག་མ་བཏགས་ཏེ་ཡོདཔ་ཨིན། ཨིན་རུང་ཐོན་ཤུགས་ལེ་ཤ་མ་ཐོན་པའི་སྔར་ལས་རྡོག་མ་བསྡུ་ལེན་འབད་ནི་ལུ་བརྩོན་ཤུགས་ཐེབས་བསྐྱེད་ནི་དེ་ཁག་ཆེཝ་སྦེ་མཇལ་ཡི། ཧ་ཟས་འདི་ལོ་ཐོག་གཞན་མི་དང་ཕྱདཔ་ད་ཁེ་ཕན་ལེ་ཤ་ཅིག་ར་ཡོད། དེ་ཡང་ཤིང་གི་ལྕངམ་ཆུང་ཀུ་སྒང་ལས་སྦོམ་ཚུན་ཚོད་ཁྱད་རིག་གི་རྒྱབ་སྐྱོར། གཞན་མི་རྒྱབ་སྐྱོར་གྱི་ལས་རིམ་དང་འཛམ་གླིང་ཡོངས་ཀྱི་ཚོང་ཁྲོམ་གྱི་གོ་གནས་ཡར་སེང་འགྱོ་མི་གོང་ཚད་བརྟན་ཏོག་ཏོ་ཡོད་པའི་ཁར་ཧ་ཟས་བསྡུ་ལེན་འབད་ནི་གི་གྲོགས་རམ་ཚུ་ཡང་ཡོདཔ་ཨིན་རུང་ང་བཅས་ཀྱི་ཡུན་རིངམོ་གི་ཕན་ཐོགས་ཚུ་དུས་ཡུན་ཐུང་ཀུ་ཚུ་གི་དཀའ་ངལ་གྱིས་སྦེ་ཚོར་མ་ཚུགསཔ་ཨིནམ་ཧ་གོ། དེ་འབདཝ་ལས་ང་བཅས་ཀྱིས་དུས་ཅི་ཀེ་ཇི་རེ་ལུ་དངུལ་ཀྲམ་50གི་ཁེ་འཐུས་བོ་ནཱས་ཅིག་བཟོ་སྟེ་དེ་གིས་དུས་ཅི་ཧ་ཟས་རྡོག་མ་སྤུས་ཚད་ལེགས་ཤོམ་ལུ་གོང་ཚད་ལོག་ལྟབ་སྦེ་ཀེ་ཇི་རེ་ལུ་དངུལ་ཀྲམ་100སྦེ་ནཱ་བུ་ལུ་དགའ་ཚོར་དང་ངོས་ལེན་བཟུམ་ཅིག་སྦེ་ཕུལ་དོ། མཐུན་སྦྱོར་གྱི་གྲུབ་འབྲས་འདི་འབོར་ཆེ་ཏོག་ཏོ་སྦེ་མ་ཐོན་ཚུན་ཚོད་ང་བཅས་ཀྱིས་ནཱ་བུ་ལུ་སེམས་ཤུགས་ཐེབས་བསྐྱེད་ནི་གི་དོན་ལུ་ཕུལཝ་ཨིན། ཨ་ནི་ལས་རིམ་གྱིས་ཞི་འཇམ་གོང་ཚད་འདི་ཡར་སེང་མེན་པར་ནཱ་བུ་གིས་ལོ་ལེ་ཤ་ཅིག་གི་རིང་རྩ་འགེངས་ཏེ་ལཱ་འབད་འབདཝ་ད་ད་རུང་ད་ལས་ཕར་རྡོག་མ་ཉུང་སུ་ཅིག་ལས་མེད་རུང་འདི་དང་འཁྲིལ་འཁྲིལཝ་གི་ལཱ་འབད་འབདཝ་གི་ངོས་ལེན་བཟུམ་ཅིག་ཨིན། ནཱ་བུ་ལུ་དྲན་གསོ་བཟུམ་སྦེ་ཕུལ་བ་ཅིན་ཧ་ཟས་འཛུགས་སྐྱོང་འདི་རང་རྐྱངམ་གཅིག་གི་ལོ་ཐོག་མེན་པར་ང་བཅས་ག་ར་གི་མཉམ་འབྲེལ་གྱི་ལོ་ཐོག་ཨིན། དེ་ཡང་ལས་སྡེ་གི་ཚོང་འབྲེལ་གྱི་ལམ་ལུགས་དང་འཁྲིལ་ཏེ་ཧ་ཟས་འཛུགས་སྐྱོང་པ་ཚུ་གྲུབ་འབྲས་ཐོན་མ་ཚུགས་པ་ཅིན་ལས་སྡེ་འདི་ཡང་ཡར་རྒྱས་འགྱོ་མི་ཚུགས་ཟེར་ཞུ་ནི་ཨིན། ད་ལྟོ་ཚུན་རྒྱབ་སྐྱོར་མཛད་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གནས་ཚུལ་འདི་དང་གཅིག་ཁར་ང་བཅས་ཀྱི་ཧ་ཟས་འཛུགས་སྐྱོང་པ་ག་ར་ལུ་ཁྲལ་འབབ་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཨ་ནི་ད་ཤི་བུང་ཅུ། ཨེ་པལ་ཨིན་མས། ཨེ་པལ་ཨིན་མས། ཨོ་ཨེ་པལ་འདི་ཚོས་གཞི་དམརཔོ་ཨིན་མས་སྨོ། ཨོ་ཨེ་པལ། ཨོ་ཨ་ནཱ་བཙུགས་གེ་ད་ཨ་ནཱ། ཨོ་ཨ་ནི་ད་ཤི་ཨ་ནི་ལ་ཕུག་ལོང་ཏོ་ལ་ཕུག་ཏོ་ལ་ཕུག། ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ཨོ་ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ཨོ་ལམ་འབདན་ད་ཨ་ནི་ད་ཤི་ཨ་ནི་ལ་ཕུག་ལོང་ཏོ་ལ་ཕུག་ཏོ། ཀེ་བ་ལོང་ཀེ་བ་མས། ཨོ་ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། འཇམ་ཤོས་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུ་གི་བཙག་འཐུ་འདི་འཕྲལ་ར་རན་ནི་ཨིནམ་འདི་ལས་རིམ་གཟིགས་མི་ཡོངས་ཀྱིས་མཁྱེན་ཟེར་ཞུ་ནི་ལགས། གནད་དོན་འདི་གུ་གཞི་བཟུང་སྦེ་ཞུ་ནི། ཏེ་ང་བཅས་བརྡ་བརྒྱུད་དང་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་སྒོ་ལས་སྦེ་ཏེ་བརྡ་བརྒྱུད་དང་འབྲེལ་བ་ཡོད་པའི་གི་འགན་ཁུར་འབད་རུང་ཏེ་འགྲེམས་ཐོག་ཚོགས་རྒྱན་གྱི་ཐོབ་རིམ་པ་གི་སྐོར་ལས་འབད་རུང་ཏེ་ག་ཅིའི་ཐད་ཁར་ལས་འབད་རུང་ང་བཅས་བརྡ་བརྒྱུད་ཀྱི་ཁ་ཐུག་ལས་ལྷན་ཐབས་བཟུམ་ཅིག་སྦེ་གོ་བརྡ་ཅིག་སྤེལ་ཚུགས་པ་ཅིན་མནོ་བའི་གི་རེ་བ་འདི་རེ་བ་ཅིག་བསྐྱེད་དེ་གིས་སྦེ་ད་རེས་ལས་རིམ་ཅིག་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ང་རའི་སྐུ་མགྲོན་འདི་ཨིན་པ་ཅིན་ད་ཨ་རྟག་ར་བྱོན་བྱོན་ནི་དེ་གིས་ག་ར་གིས་མ་མཁྱེནམ་མི་འོང་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱི་ནང་ལས་མདོ་ཆེན་ཕུརཔ་རྡོ་རྗེ་ནཱ་བཞུགས་ཏེ་གིས་སྦེ་ཡོད་ལགས། ང་ར་གིས་ཞུ་བ་ཕུལ་བཞིན་དུ་ད་རེས་ཞལ་གྱིས་བཞེས་གནང་བ་གིས་མ་ཚད་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་གཞི་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཨིན་ལགས། ཏེ་ལོ་དུས་ཅི་སང་ཕོད་ཟེརཝ་མེན་པར་བཙག་འཐུ་གི་རིམ་པ་ཚུ་འོངམ་ད་ལུ་རྒྱང་བསྒྲགས་ཀྱི་ཁ་ཐུག་ལས་ལས་རིམ་འདི་རྣམ་པ་སྣ་ཚོགས་སྦེ་འགོ་འདྲེན་འཐབ་པ་གིས་མ་ཚད་གཅིག་འདི་དོན་ཚན་གཅིག་འགྲེམས་ཐོག་ཚོགས་རྒྱན་གྱི་སྐོར་ལས་ར་ཐོནམ་ཨིན་པས་ཟེར། ཨ་ནི་འབདཝ་ད་ང་ར་གི་དྲི་བ་དང་པ་ར་ཡང་ད་རེས་ཨ་ནི་འགྲེམས་ཐོག་ཚོགས་རྒྱན་ལས་སྦེ་འགོ་བཙུགས་དགོ་ནི་འདྲས་མནོ་བའི་གི་མནོ་བསམ་ཅིག་བཏང་སྦེ་ཏེ་ག་ཅི་ཞུ་ནི་སྨོ་ཟེར་བ་ཅིན་མ་པ་འགྲེམས་ཐོག་ཚོགས་རྒྱན་གྱི་ཐོབ་རིམ་པ་འདི་ཚུ་འདི་ལུ་ཐོབ་དང་འདི་ལུ་མི་ཐོབ་ཟེར་མི་འདི་མ་པ་མཁྱེན་དགོ་རུང་མཁྱེན་ནི་གི་དུས་ཚོད་རན་ཆི་ཟེར། ཨིན་རུང་འདི་ལུ་སྐྱོན་བརྗོད་འབད་མི་དང་དེ་ལས་དོགས་པ་ཟ་མི་ཐེམ་ཐེ་ཁ་ལས་ཕར་ཐོན་འབདཝ་ད་ལུ་ཅིག་མི་གིས་ག་ཅི་སླབ་སྨོ་ཟེར་བ་ཅིན་མི་གིས་ཟེར་མེན་པར་ཏེ་ང་བཅས་ར་གི་མཐོང་སྣང་ལུ་འབད་རུང་ཏེ་མི་གི་ལོ་རྒྱུས་རེ་ཉན་ཤེསཔ་མཐོངམ་ཚུ་ལུ་དྲིས་སྦེ་བལྟཝ་ད་ལུ་2018ཀྱི་བཙག་འཐུ་ནང་ལུ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འགྲེམས་ཐོག་ཚོགས་རྒྱན་འདི་ག་ར་ལུ་ཐོབ་དབང་ཡོདཔ་བཟུམ་མའི་གི་རིམ་པ་ཅིག་བཟོ་གནང་ཡི་ཟེར། དེ་གི་ཤུལ་ལས་ལྷན་ཐབས་ཀྱི་ས་གོ་འདི་ཚུ་ནང་ལས་ཚོགས་རྒྱན་བཙུགས་ནི་གི་གོ་སྐབས་ཐེམ་ཐེ་ཁ་ལས་ཕར་གནང་ཡི་ཟེར། ཨིན་རུང་ད་རེས་ཀྱི་དུས་ཚོད་ཁར་ལྷོདཔ་འབདཝ་ད་དེ་མ་ཚད་2021གི་ས་གནས་གཞུང་གི་བཙག་འཐུ་ནང་དེ་བཟུམ་མའི་གི་གོ་སྐབས་བཟོ་གནང་ཡི་ཟེར། ད་རེས་འབདཝ་ད་ལུ་དེ་བཟུམ་མེད་ཟེར། ལྷན་ཐབས་ཀྱི་ཚོགས་རྒྱན་བཙུགས་ས་གི་ས་ཁོངས་དང་ཏེ་འགྲེམས་ཐོག་ཚོགས་རྒྱན་འདི་ཚུ་ཡང་ཐོབ་རིམ་པ་འདི་ཚུ་ཕྱི་གསལ་ནང་གསལ་རྐྱབ་སྟེ་ཡོདཔ་ད་ལུ་མི་འདི་ཚུ་གིས་བཙག་འཐུ་གི་འགོ་འདྲེན་འཐབ་ད་ལུ་བཙག་འཐུ་ཁོང་ར་དགའ་སྟབས་བདེ་མི་འདི་འབདཝ་འདྲས་མནོ་བའི་གི་དོགས་པ་ཆགས་མི་འདུག་ཟེར་ལགས། དེ་ཅིག་དོགས་སེལ་ག་ཅི་གནང་ནི་ཡོད་ག། ལགས་སོ་ལགས། འབྲུག་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཞུ་ནི་སྦེ་ཨིན་ལགས། དེ་བཟུམ་གྱི་གོ་སྐབས་གནང་། ཏེ་ང་བཅས་བཙག་འཐུ་ལྷན་ཚོགས་ལུ་དེ་བཟུམ་གྱི་གོ་སྐབས་གནང་མི་འདི་ལུ་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྦེ་དང་ང་རའི་ཁ་ཐུག་ལས་སྦེ་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་དང་དམིགས་བསལ་གྱིས་ཏེ་སློབ་དཔོན་ཁྱོད་ར་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་སྦེ་ཏེ་ང་བཅས་ར་ཏེ་མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་སྐུ་འཁོར་ལྷན་རྒྱས་འདི་ཚུ་ལུ་དེ་ལས་ང་བཅས་ར་ཏེ་སྐྱབས་རྗེ་གིས་དབུ་གཙོས་ཏེ་སྦེ་ཏེ་ང་བཅས་ར་གྲྭ་ཚང་འཕགས་པའི་དགེ་འདུན་འབྲུག་མི་ག་ར་འབྲུག་རྒྱལ་ཁབ་ནང་བཞུགས་མི་ཕྱི་ཁ་ལས་རྒྱང་མཐོང་གཟིགས་ཏེ་བཞུགས་མི་འདི་ཚུ་ག་ར་གིས་ག་ར་ལུ་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་གིས་སྐུ་གཟུགས་བཟང་པོ་ཞུ་ནི་ཨིན་ལགས། ཏེ་ད་འགྲེམས་ཐོག་ཚོགས་རྒྱན་འདི་ཁ་ཐུག་ལས་ཏེ་ནཱ་བུ་ལུ་ཡང་དེ་སྦེ་གསུང་དོ་ཡོདཔ་ཨིན་མས། ང་བཅས་ལུ་ཡང་དེ་སྦེ་ར་སླབ་མས་ཞུ་ནི་སྦེ་ཨིན་ལགས། ཏེ་ད་དེ་ང་གིས་ནཱ་ལས་མར་ལུ་ཁ་བདེཝ་གུ་ལྕེ་བདེཝ་བཀལ་ཏེ་སྦེ་ཞུ་དོ་ཅིག་འབད་བ་ཅིན་མི་སེར་གྱི་ཐུགས་ཁར་ཡང་མི་ཕབ་འོང་། མི་སེར་གྱི་བདེན་འཛིན་རེ་མི་ཚུགས་འོང་ཟེར། དེ་ནང་དེ་ཉིད་ལས་ད་རེས་ནངས་པ་ང་བཅས་ར་ཡོངས་འབྲེལ་ལུ་གནམ་མེད་ས་མེད་ཏེ་དར་ཁྱབ་འདུག་ཟེར། ཡོངས་འབྲེལ་ནང་ལུ་བཙག་འཐུ་ལྷན་ཚོགས་ཀྱི་བཅའ་ཁྲིམས་འདི་ཚུ་བཙུགས་ཏེ་ར་ཡོད་ཞུ་ནི་སྦེ་ཨིན་ལགས། ཡོད་པའི་ནང་དེ་ཉིད་ལས་རྩ་ཚན་331གི་ནང་བྱོན་དོ་ཅིག་འབད་བ་ཅིན་ག་ལུ་ཐོབ་ཨིན་ན་ག་ལུ་མ་ཐོབ་ཨིན་ན་ཧིང་སངས་ས་སྦེ་འཁོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཡོདཔ་ད་ལུ་ད་དེ་ནང་ལས་ཕར་བཤུད་ཚུར་བཤུད་ཨ་ཙི་རེ་རྐྱབ་དགོ་པ་ཅིན་གནད་དོན་སྦོམ་སྦེ་དགོ་པས་པ་ལགས། གནད་དོན་སྦོམ་སྦེ་དགོཔ་ད་ལུ་ད་གནམ་ལོ་2018ལུ་གཞི་བཞག་སྟེ་སྦེ་མི་སེར་གྱིས་དེ་སྦེ་གསུངམ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་ལྟ་བ་གཅིག་ལུ་མཐོང་བ་གཉིས་ཟེར། ང་བཅས་ར་ལྟཝ་ད་ལུ་སེམས་ཅན་སྟག་བཟུམ་སྦེ་མཐོང་མི་ཏེ་སྐབས་ད་རེས་ནངས་པ་ཨ་ལུ་རྩེདམོ་རྩེ་ནི་གི་སེམས་ཅན་སྟག་བཟོ་སྟེ་འདུག་པ། སེམས་ཅན་སྟག་དེ་གིས་སོ་བཏང་ག་མི་བཏང་ག་ཟེར་དོ་བཟུམ་སྦེ་ལེགས་ཤོམ་སྦེ་གཟིགས་དགོཔ་འདི་གལ་ཆེ་ཟེར་ཞུ་ནི་སྦེ་ཨིན་ལགས། གནམ་ལོ་2008ལུ་དམངས་གཙོ་གི་རིང་ལུགས་འདི་འགོ་དང་པ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ངོ་མ་སྦེ་ལག་ལེན་འཐབ་པའི་སྐབས་སུ་ལུ་ཏེ་ང་བཅས་ཀྱི་བརྡ་བརྒྱུད་འདི་ཚུ་གིས་མཁྱེནམ་འོང་། མི་སེར་དང་དེ་ནང་འབྲེལ་གཏོགས་འབད་མི་ཚུ་གིས་ལེ་ཤ་སླབ་ཅི་ལགས། བཙག་འཐུ་ལྷན་ཚོགས་ཀྱིས་ཏེ་འགྲེམས་ཐོག་ཚོགས་རྒྱན་འདི་ཆ་མེད་ལེ་ཤ་ཡར་སོ་ཡི་ཟེར། ཏེ་ཆ་མེད་ལེ་ཤ་ཡར་སོཔ་ལས་བརྟེན་ཏེ་སྦེ་ཚོགས་རྒྱན་བཙུགས་མི་ཚུ་ལུ་བློ་ཕམ་བྱུང་བྱུངམ་འོང་། ང་བཅས་བཙག་འཐུ་ལྷན་ཚོགས་ལུ་བློ་ཕམ་ཡོད་ཞུ་ནི་སྦེ་ཨིན་ལགས། དེའི་སྐབས་སུ་ལུ་ང་བཅས་ཀྱིས་ཤེས་ཡོན་སྤེལ་ཚུགས་ཚུགས་སྤེལ་ཡི། མི་སེར་གྱིས་ཏེ་གོ་བརྡ་སྤེལ་བའི་སྐབས་སུ་ལུ་ཤེས་ཅི་མཐོང་ཅི་ཟེར་ར་འབད་ཞིན་ན་ཏེ་ཕར་འབདཝ་ད་དུམ་གྲ་ཅིག་ཆ་མེད་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཆ་མེད་འགྱོ་བའི་རྗེས་སུ་ལུ་ང་བཅས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཐབས་ལམ་འདི་ཚུ་བཏོན་ཞིན་ན་ལས་ག་དེ་དྲག་དྲག་མི་སེར་ལུ་ཏེ་གོ་བརྡ་སྤེལ་ཏེ་འབད་ཐངས་བཅའ་ཐངས་འདི་ཚུ་ང་བཅས་ཀྱིས་དུས་ཐུང་གློག་བརྙན་འདི་ཚུ་ནང་ང་བཟོ་སྟེ་སྦེ་ཏེ་ང་བཅས་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཕུལ་བའི་རྗེས་སུ་ལུ་ཏེ་ལོག་ཤུལ་ལས་འབད་ག་ལས་ཏེ་ད་དེ་སྦེ་འདི་ང་བཅས་ཀྱིས་ཨ་ཙི་དེ་སྦེ་ད་ཚོགས་རྒྱན་ཆ་མེད་འགྱོ་བ་ཅིན་ཏེ་ང་བཅས་ར་ཚོགས་རྒྱན་བཙུགས་མི་ཨིན་རུང་འདྲ་ནངས་པ་གནངས་ཚེ་རྒྱལ་ཕམ་ཏེ་བཙག་འཐུ་གི་ཐོ་བཀོད་གྲུབ་མ་གྲུབ་ག་དེམ་ཅིག་སྦེ་འགྱོ་སྟེ་འབད་ཞུ་རུང་སྟབས་མ་བདེ་ནི་མས་ཟེར་འབད་ཞིན་ན་ལས་ཏེ་ང་བཅས་ཀྱིས་ད་ཐོ་བཀོད་རྐྱབ་ཞིན་ན་སྦེ་ཏེ་ཨ་ནི་ཁར་ལུ་ལེགས་ཤོམ་སྦེ་གསལ་ཏེ་ཞུ་གེ་ལགས། སློབ་དཔོན་ལུ་སློབ་དཔོན་གཞུང་གི་ཕྱག་ཞུ་མི་ཅིག་ཨིན་པས། ནཱ་ལུ་འགྲེམས་ཐོག་ཚོགས་རྒྱན་འདི་ཐོབ་ལམ་འདུག་ལགས། ཐོབ་ལམ་ཡོདཔ་ད་ནཱ་གི་ཨའི་ཨ་པ་ནཱ་གི་བུ་བུམོ་ནཱ་གི་ཨམ་སྲུ་ཨམ་སྲུ་གི་ཨའི་དང་ཨ་པ་ཨ་ནེམ་ཅིག་ཡོད་པ་ཅིན་འདི་ཚུ་ག་ར་ནཱ་ལས་ནཱ་ལུ་བརྟེན་ཏེ་གིས་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནེམ་ཅིག་ལུ་ང་བཅས་ཀྱིས་འགྲེམས་ཐོག་ཚོགས་རྒྱན་ཐོབ་ཟེར་མི་འདི་བཅའ་ཁྲིམས་ནང་ཚུད་དེ་ཡོད་པས་ལགས། ཨ་ནི་ཡོདཔ་ད་ལུ་ང་བཅས་གནམ་ལོ་2018ལུ་ནཱ་ལུ་འགྲེམས་ཐོག་ཚོགས་རྒྱན་ཐོབ་ད་ནཱ་གི་ནཱ་ལུ་བརྟེན་ཏེ་སྦེ་སྡོད་མི་མི་འདི་ཚུ་ལས་འགྲེམས་ཐོག་ཚོགས་རྒྱན་ཐོབ་པས་པ་ལགས་བཅའ་ཁྲིམས་ནང་ལུ། ཨ་ནི་འབདཝ་ད་ནཱ་ལུ་འདི་འགྲེམས་ཐོག་ཚོགས་རྒྱན་འདི་ལྷན་ཐབས་ཚོགས་རྒྱན་ནང་ས་གོ་ནང་འོང་སྟེ་སྦེ་བཙུགས་ནི་ཨིན་ན་ནཱ་ཡིག་ཚང་ནང་སྡོད་དེ་ར་ཏེ་ང་བཅས་ཡིག་ཤུབས་བཀང་སྟེ་སྦེ་བཙུགས་ནི་ཨིན་ན་གོ་སྐབས་ཕུལ་ཡི་ལགས། དེ་འབདཝ་ད་ནཱ་ལུ་བརྟེན་ཏེ་སྡོད་མི་དཔེ་བཟུམ་ཅིག་འབད་བ་ཅིན་ནཱ་གི་ཨམ་སྲུ་ནཱ་གི་ཨའི་ཨ་པ་ནཱ་གི་ཨམ་སྲུ་གི་ཨའི་ཨ་པ་འདི་ཚུ་ཐོ་བཀོད་རྐྱབ་ཞིནམ་ལས་ཨ་ནི་མི་ཆ་ཁྱབ་འདི་མར་ལྷན་ཐབས་ཚོགས་རྒྱན་ནང་ཤོག་ཟེར། ལྷན་ཐབས་ཚོགས་རྒྱན་ནང་འོང་མི་ག་ལས་ང་བཅས་ཀྱིས་མར་འགོ་དཔོན་འདི་ཚུ་འདུས་སྦེ་རེ་རེ་བཞིན་དུ་གི་ཡིག་ཤུབས་ག་འདི་ག་ཏེ་བཙུགས་དགོཔ་ཨིན་ན། ཏེ་ཁོང་རའི་གི་ངོ་རྟགས་འདི་ག་དེ་སྦེ་བཀལ་དགོཔ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་ཏེ་ཁོང་ལུ་རྒྱབ་སྐྱོར་འབད་ཞིནམ་ལས་ཏེ་ཕར་ཚོགས་རྒྱན་བཙུགས་མི་ནང་ར་ལྷོད་པའི་སྒང་ལས་ཏེ་དེ་ལས་ཁོང་ར་གསང་བ་ཡང་ཁོང་ར་བཙུགས་པས་ལགས། ཁོང་ར་གིས་བཙུགས་ཞིནམ་ལས་དེ་ཚུ་ལེགས་ཤོམ་སྦེ་ཁ་བཏགས་སྦེ་ཡིག་ཤུབས་ནང་བཙུགས་ཞིནམ་ལས་ད་རུང་ང་བཅས་ཀྱི་ཚོགས་རྒྱན་འགོ་དཔོན་ཚུ་གིས་ཐ་ན་ལུ་ཡིག་ཤུབས་འདི་ཚུ་ཁ་ལེགས་ཤོམ་སྦེ་བསྡམ་ནུག་ག་མ་བསྡམ་ནུག་ག་བལྟ་ཞིནམ་ལས་འབད་བའི་སྒང་ལས་ཏེ་དེ་ལས་གནམ་ལོ་2018ལུ་ཏེ་ང་བཅས་ཀྱི་འགྲེམས་ཐོག་ཚོགས་རྒྱན་འདི་ཆ་མེད་འདི་གནམ་མེད་ས་མེད་ཉུང་ཡི་ཟེར་ཞུ་ནི་སྦེ། ཨ་ནི་འབད་ཞིནམ་ལས་དོ་རུང་དེ་གུ་ང་བཅས་ཀྱིས་ཏེ་ད་བཏུབ་པས་ཟེར་མ་བཞག་ལགས། དོ་རུང་ང་བཅས་ཀྱིས་ག་དེ་དྲག་དྲག་ཤེས་ཡོན་ཕུལ་འབད་བའི་སྒང་ལས་ཏེ་ད་འབདན་ང་བཅས་འབྲུག་མི་འདི་ཚུ་གིས་ག་ར་གིས་ཚོགས་རྒྱན་བཙུགས་ནི་གི་དབང་ཆ་ཡོད་མི་འདི་ཚུ་གིས་བཙུགས་ཚུགསཔ་འགྲེམས་ཐོག་ཚོགས་རྒྱན་ལུ་འབད་ཟེར། དུས་ཅི་ང་བཅས་ཀྱིས་ཨ་ནི་ལྷན་ཐབས་ཚོགས་རྒྱན་འདི་མ་བཙུགསཔ་མ་གཏོགས་ཅིག་ལུ་ནཱ་ལུ་གནམ་ལོ་2018ལུ་ནཱ་གི་ཨའི་ཨ་པ་ནཱ་གི་ཨམ་སྲུ་ཨམ་སྲུ་གི་ཨའི་དང་ཨ་པ་ལུ་ཐོབ་སྡོད་མི་འདི་དུས་ཅི་ཕུལ་དོ་ལགས། དུས་ཅི་ལཱ་ཁག་སྦེ་ནཱ་དཔེ་འབད་བ་ཅིན་མུ་ཏིག་ཐང་བཞུགས་པ་ཅིན་མར་ལྕང་གླིང་མའི་ཐང་བྱོན་མ་དགོ་པར་ཡིག་ཤུབས་ནང་བཙུགས་སྦེ་ནཱ་གི་ཕྱག་ལུ་ཕུལ་དོ་ལགས། ནཱ་གི་མུ་ཏིག་ཐང་འབག་སྦེ་ཨའི་གི་འདི་ཨའི་ར་སྤྲོད། ཨ་པ་འདི་ཨ་པ་ར་སྤྲོད། ཨམ་སྲུ་གི་འདི་ཨམ་སྲུ་ར་སྤྲོད་སྦེ་ཁོང་ར་ལུ་བཀང་བཅུག་ནི་གོ་སྐབས་ཡོད་ཞུ་ནི་སྦེ། ཨ་ནི་འབད་ཞིནམ་ལས་ང་བཅས་མི་གིས་གོ་བ་ལེནམ་ད་ལུ་ལྷན་ཐབས་ཚོགས་རྒྱན་ཅིག་འདི་ནཱ་ཡོད་མར་བཙུགས་ནི་འདི་གིས་ཏེ་མཐོང་ནུག། ག་དང་ག་གིས་དེ་ནང་ཐོབ་ཅི་ག་ག་དང་ག་གིས་མ་ཐོབ་ག་ཨ་ནི་ཁྱད་པར་ཅིག་ལེགས་ཤོམ་སྦེ་མཁྱེན་གནང་ཟེར། ཨ་ནི་འབདཝ་ལས་བརྟེན་ཏེ་སྦེ་གནམ་ལོ་2018ལུ་ག་དང་ག་ལུ་ཕུལ། ཨ་ནི་2023ལུ་ཡང་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ལགས། ད་གནམ་ལོ་2021ས་གནས་གཞུང་གི་བཙག་འཐུ་འདི་ནང་ལུ་འབདན་ཏེ་ལེའུ་ར་མ་འདྲཝ་སྦེ་སོར་ཡི་ཟེར་ཞུ་ནི་སྦེ། ཨ་ནི་ལེའུ་མ་འདྲཝ་སྦེ་སོར་དགོ་མི་འདི་འབྲུག་རྒྱལ་ཁབ་ཀྱི་འབད་རུང་དེ་སྦེ་ར་ཨིན་མས། འཛམ་གླིང་གསོ་བའི་མཁས་མཆོག་འདི་ཚུ་གིས་མི་སྐྱེས་ལོ་60ཡན་ཆད་ཚུ་ལུ་ཉེན་ཁ་འདི་མངམ་སྦེ་འདུག་ཟེར། སྲོག་ལུ་ཉེན་ཁ་འདི་མངམ་སྦེ་འདུག་ཟེར་ཞིནམ་ལས་རུང་དེ་འབད་ཞིནམ་ལས་ང་བཅས་སྐྱེས་ལོ་60ཡན་ཆད་ལས་ཡན་ཆད་འགྱོ་མི་གི་ཚོགས་རྒྱན་བཙུགས་མི་ཚུ་ལུ་ཁྱེད་ནཱ་བྱོན་མི་དགོ་པས། ཡར་བཞུགས་ད་ང་བཅས་ཀྱིས་ཡར་བཅར་གེ་ཟེར་བཅར་ཏེ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ང་བཅས་ཀྱི་ཁྲོམ་སྡེ་རྫོང་ཁག་ཁྲོམ་སྡེ་འདི་ཚུ་བཙག་འཐུ་རྐྱབ་པའི་ནང་འཁོད་ནང་ལུ་དཔེ་འབད་བ་ཅིན་མར་ཕུན་ཚོགས་གླིང་དགེ་ལེགས་ཕུག་ཨ་ནི་ཚུ་ནང་ལུ་འགྲོ་འགྲུལ་བཀག་དམ་གྱི་ནང་ན་ལུ་རྐྱབ་དགོཔ་ཐལ་ཡི་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ས་གནས་གཞུང་རྐྱབ་པའི་སྒང་ལུ་རྫོང་ཁག་ལ་ལུ་ཅིག་ནང་རྫོང་ཁག་ཧྲིལ་བུམ་སྦེ་མེན་ཏེ་འབད་ཞུ་རུང་རྫོང་ཁག་ནང་ལས་ལ་ལུ་ཅིག་ནང་གཡུས་ཚན་ལ་ལུ་ཅིག་ནང་རྒེད་འོག་ཨ་ནི་ཚུ་འགྲོ་འགྲུལ་བཀག་དམ་གྱི་གནས་ཚུལ་ནང་ལུ་རྐྱབ་དགོཔ་ཐལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནི་བཟུམ་མའི་གནས་ཚུལ་ནང་རྐྱབ་པའི་སྐབས་སུ་ལུ་ཏེ་ང་བཅས་ཀྱིས་ད་ནད་ཡམས་འདི་དཔེ་བཟུམ་ཅིག་འབད་བ་ཅིན་ད་ང་བཅས་ར་ཐིམ་ཕུག་རྒྱལ་ས་ལྟེ་བ་སྦེ་མི་རློབས་མང་ནི་འདི་གིས་ཐིམ་ཕུག་ལུ་ནད་ཡམས་འདི་ཡོདཔ་འདྲཝ་ཅིག་འབད་བ་ཅིན་རྫོང་ཁག་19ནང་སྤེལ་མ་བཅུག་གེ་ཟེར། ཐིམ་ཕུག་ར་ཨིན་པ་ཅིན་རུང་གཞུང་གིས་དེ་ནང་ཕྱག་ལཱ་གནང་སྟེ་འབད་ཞུ་རུང་སྟབས་བདེ་ཕར་རྫོང་ཁག་19འི་མི་འདི་ག་ར་ཏེ་ང་བཅས་ར་ཉེན་སྲུང་དང་ལྡན་ཏོག་ཏོ་སྦེ་བཞག་ཚུགས་ནི་མས་ཟེར་ཞིནམ་ལས་ཨ་ནི་སྒང་ལུ་ནད་ཡམས་ལུ་མི་གི་སྲོག་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་བཅའ་ཁྲིམས་ལུ་ཡང་ཏེ་ད་དེ་ནང་ལུ་ཏེ་ག་ཏེ་ལས་བཀའ་ཕབ་སྟེ་འབད་ཞུ་རུང་ཏེ་ཉེས་ཁྲིམས་ཕོག་རུང་ང་བཅས་ར་གིས་ཕྱག་ཞུ་ནི་ད་མི་གི་སྲོག་ལུ་ཐུག་ནི་མས་ཟེར་ཞིནམ་ལས་ཨ་ནི་སྒང་འབདན་ཏེ་ག་ཡང་ཕར་དང་ཚུར་འགྱོ་མ་དགོ་པར་ཐིམ་ཕུག་སྡོད་ད་པ་ཅིན་ཐིམ་ཕུག་ལས་ར་ཏེ་ག་ར་ལུ་ང་བཅས་ཀྱིས་འགྲེམས་ཐོག་ཚོགས་རྒྱན་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་དེ་སྦེ་ཞུཝ་ད་ལུ་ཏེ་གཞན་རང་གིས་རང་བསྟོད་རྐྱབ་ཟེར་སླབ་དོ་བཟུམ་སྦེ་ཅིག་སླབ་སྲོལ་ཡོད། ཏེ་དེ་སྦེ་འགྱོ་ནི་མས། དེ་འབདཝ་ད་ལུ་མ་ལན་མི་གོ་མ་བཅར་མི་ཕོག་ཟེར་མི་འདི་ཏེ་ཐད་ཀར་སྦེ་ར་ཞུ་དགོ་པས་ཞུ་ནི་སྦེ། བཙག་འཐུ་ལས་བརྟེན་ཏེ་གིས་སྦེ་ནད་ཡམས་འདི་ཨ་ནི་སྦེ་སྤེལ་ད་ཡི། དེ་ལས་མི་ལུ་ཨ་ནི་སྦེ་ཤི་རྐྱེན་བྱུང་ཡི་ཟེར་མི་འདི་ཏེ་ནཱ་བུ་གིས་གསན་ཡི་ག་མ་གསན་ག་མ་ཤེས། ང་བཅས་ར་བཙག་འཐུ་ལྷན་ཚོགས་ནང་འདི་སྤུ་ཙམ་ཅིག་ར་མ་གོ་ཟེར། ཏེ་རྒྱལ་ཁབ་ལ་ལུ་ཅིག་ཁ་ལས་ཕར་ལུ་ནད་ཡམས་ལས་བརྟེན་ཏེ་སྦེ་བཙག་འཐུ་འདི་ཚུ་ཕར་བཤུད་ཚུར་བཤུད་བཞག་དགོཔ་ཐལ་ཡི། འབྲུག་རྒྱལ་ཁབ་ནང་ལུ་བཙག་འཐུ་ལྷན་ཚོགས་ཀྱིས་ནད་ཡམས་ལས་བརྟེན་ཏེ་སྦེ་འདི་ལུ་འབད་མི་ཚུགས་པས་ཟེར་ཏེ་བཙག་འཐུ་ཕར་བཤུད་ཚུར་བཤུད་ཉིནམ་གཅིག་རྐྱབ་དགོཔ་མ་ཐལ། ང་བཅས་ག་ཕོག་ས་ལུ་ར་ཕྱག་ཞུ་ཡི་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ནཱ་མི་སེར་འདི་ཚུ་གིས་ལེགས་ཤོམ་སྦེ་མ་མཁྱེན་མི་ཚུ་གིས་དོགས་པ་ཟ་ནི་འདི་བདེན་ར་བདེན་ཞུ་ནི་སྦེ། ད་རིས་ང་གིས་ཧིང་སངས་ས་སྦེ་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ནཱ་ལས་མར་ཏེ་དཀརཔོ་དང་གནགཔོ་འདི་ཏེ་ཕྱི་གསལ་ནང་གསལ་རྐྱབ་སྟེ་སྦེ་ཞུ་ཡི། ཞུ་ཞིནམ་ལས་ག་ར་གིས་ ཏེ་མཁྱེན་མཁྱེནམ་འོང་ཟེར་མནོ་བའི་རེ་བ་སྦོམ་སྦེ་ར་ཡོད་ཞུ་ནི་སྦེ་ཨིན་ལགས། ལགས་སོ། དམངས་གཙོའི་རིང་ལུགས་ནང་ལུ་མི་མང་གི་འབྲེལ་གཏོགས་འབད་ནི་འདི་ག་ནི་བ་ཁག་ཆེཝ་ཨིན་པས་ཟེར་ལགས། དང་པ། གཉིས་པ་ཅིག་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྟབས་མ་བདེ་བའི་གི་དུས་ཚོད་རེ་ཐོན་འབདཝ་ད་ལུ་ཐབས་ལམ་རྣམ་པ་སྣ་ཚོགས་བཏོན་ཏེ་གི་སྦེ་ཐབས་ལམ་བཏོན་མི་ཚུ་གི་གྲལ་ཁ་ལས་དམངས་གཙོའི་རིང་ལུགས་ལུ་ཡང་ཁེ་ཕན་ཡོདཔ་ཅིག་མི་མང་ལུ་ཡང་སྟབས་བདེ་ཏོག་ཏོ་ཅིག་འདི་ས་གནས་གཞུང་གི་བཙག་འཐུ་2021ནང་ལུ་ཟེར་མི་འདི་ཨིན་པས་ཟེར། གཞི་འདི་གུ་བཞག་སྟེ་གི་སྦེ་སྟབས་བདེ་ཏོག་ཏོ་ཐལཝ་འདྲཝ་ཅིག་སྦེ་བཙག་འཐུ་གི་རིམ་པ་འདི་ལེགས་ཤོམ་སྦེ་འགྱོཝ་འདྲཝ་ཅིག་འབད་བ་ཅིན་ད་རེས་ཟེར་བ་ལུ་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཟེར་མི་ཅིག། ད་ད་ཅི་ང་གིས་ཞུ་ད་ཡི་ལགས། བཅའ་ཁྲིམས་ནང་བཀོད་ད་ནུག་ཟེར་ལགས། བཅའ་ཁྲིམས་ནང་བཀོད་ད་ཞིནམ་ལས་ཏེ་ང་བཅས་དེ་ནང་ལས་དུས་གཏན་འཇགས་ར་ཏེ་བཅའ་ཁྲིམས་གུ་ལས་འབད་རུང་མི་སེར་སྟབས་བདེ་ཟེར་འབད་སྡོད་དོ་རུང་ཏེ་ཁྲིམས་འདི་བཟོ་སྟེ་ཁུངས་ཅིག་མེད་ནི་མས་ཟེར། རོགས་ཧེ་མ་ང་བཅས་ར་རྩ་ཁྲིམས་བརྩམ་མི་སྐབས་སུ་ལུ་བཙག་འཐུ་གི་བཅའ་ཁྲིམས་བརྩམ་མི་སྐབས་སུ་ལུ་ཏེ་གོངམ་འདི་ཚུ་གིས་ཐུགས་བཞེད་རྒྱ་ཆེ་ས་ལས་གནང་སྟེ་སྦེ་མཛད་ནུག་ཞུ་ནི་སྦེ་ཨིན་ལགས། ད་རེས་ནངས་པ་ང་གིས་འབད་བ་ཅིན་གནམ་མེད་ས་མེད་གོ་སྐབས་ལེགས་ཤོམ་མས་ཟེར་མནོ་ཡི་ལགས། ནཱ་སློབ་དཔོན་ཁྱོད་ར་ཨིན་པས། གཡུས་ཁ་ལུ་ལྷོད་མ་ཚུགས་པས། ངལ་འཚོ་གི་སྟབས་ཅིག་མ་བདེ། ད་རེས་འབད་ང་ཚོགས་རྒྱན་བཙུགས་པའི་དུས་ཚོད་ལུ་ང་གཡུས་ཁར་ཚར་གཅིག་འགྱོ་དགོ་མནོ་ཟེར་བ་ཅིན་དེ་ནང་ལུ་ཞི་གཡོགཔ་ཨིན་པ་ཅིན་དེ་དང་བསྟུན་ཏེ་སྦེ་ངལ་འཚོ་ཐོབ། སྒེར་གྱི་ལཱ་འབད་མི་ཅིག་ར་ཨིན་ཟེར་རུང་དེ་ནང་ལུ་ག་ར་གིས་འོས་འབབ་ཡོད་པའི་གི་ངལ་འཚོ་བྱིན་དགོ་ཟེར་མི་འདི་ཧིང་སངས་ས་སྦེ་བཅའ་ཁྲིམས་ནང་བཀོད་དེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ཞིནམ་ལས་ཕམ་སྤུན་ཆ་དང་གཡུས་ཁ་གི་འབྲེལ་གཏོགས་འབད་ང་བཅས་ར་འབྲེལ་གཏོགས་འབད་ནི་འདི་གནམ་མེད་ས་མེད་གོ་སྐབས་ཅིག་ཨིན་པས་ཟེར། དེ་གི་ནང་དེ་ཉིད་ལས་ང་བཅས་ལུ་སླབ་མས་ལགས། བདེན་འཛིན་ག་དེ་ཨིན་ན་ང་གིས་ཞུ་ནི་མེད་ལགས། ང་བཅས་ར་བཙག་འཐུ་ནང་ལུ་བཅའ་མར་གཏོགས་མི་འདི་ཚུ་གིས་ཨའོ་ད་གཞུང་ཁར་ར་སྡོད་སྦེ་ཏེ་བཙག་འཐུ་ནང་ཅིག་བཅའ་མར་གཏོགས་ནི་ཟེར་མནོ་གཡུས་ཁར་ར་འགྱོ། ལ་ལུ་ཅིག་གཡུས་ཁར་འགྱོ་ར་མ་འགྱོ་ནཱ་གཞུང་ལུ་ར་མར་སྡོད་སྦེ་རྒྱ་ལ་སྐབས་གནས་སྟངས་ཀྱིས་སྦེ་གཡུས་ཁར་འགྱོཝ་ད་ལུ་གཡུས་ཁའི་མི་ཚུ་གིས་ཝའི་ད་མེན་ཁྱོད་བཙག་འཐུ་ནང་བཅའ་མར་གཏོགས་ནི་ཨིན་ན་ཟེར་ལོ་རྒྱུས་དྲིཝ་མས་ཟེར་སླབ་མས་ལགས། བདེན་འཛིན་ག་དེ་ཨིན་ན་ང་གིས་ཞུ་ནི་མེད། ང་ལུ་འདི་དེ་བཟུམ་ཉམས་མྱོང་བྱུང་མ་མྱོང་། ཨ་ནི་འབདཝ་ད་ལུ་ཨ་ནི་ག་ལས་ར་བལྟཝ་ད་ཤེས་པས་ལགས། ང་བཅས་མི་འདི་གཡུས་ཁ་དང་གཅིག་ཁར་འབྲེལ་གཏོགས་མ་འབད་ཟེར། ཏེའུ་བཅད་ས་ཐོབ་དགོ་པ་ཅིན་ལགས། ཐ་དམ་ཚིག་དགོ་ལས་རྒྱུ་འབྲས་དགོ་རང་གི་གཡུས་ཁ་འདི་ཁྲེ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 ་ལྷོད་དགོ་ཟེར་མནོཝ་མས་ལགས། རོགས་རྩ་ཁྲིམས་ནང་ཨིན་རུང་འདྲ་བཙག་འཐུའི་བཅའ་ཁྲིམས་ནང་ཨིན་རུང་འདྲ་གོངམ་འདི་ཚུ་གིས་ཐུགས་བཞེད་ཨ་ནི་གནང་སྟེ་སྦེ་རང་གི་གཡུས་ཁ་ག་ཏེ་རང་སྐྱེས་ས་སྦོམ་ས་ར་ག་ཏེ་མ་ཤེས་པ་ཅིན་དེ་བཟུམ་གྱི་མི་གིས་བཙག་འཐུ་ནང་བཅའ་མར་གཏོགས་མི་འགོ་ཁྲིདཔ་འབད་རུང་ཨ་ཙི་ལཱ་ཁག་མི་རྐྱབ་ག་ཟེར། ལགས་སོ། རང་གི་གཡུས་ཁ་ཁྲེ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 ་གོ་སྐབས་ཐོབ་ནི་འདི་ཁག་ཆེ་ཟེར། ཅོག་ར་འཐད། ད་ལྟོ་དགའ་ལྡན་ཨ་མའི་བུ་ལ་ཡོན་ཏན་ཡོད། དགའ་ལྡན་ལྷ་ལུ་ག་ཅི་ལོ་བདག་པོ་མེད་ཟེར་དོ་བཟུམ་སྦེ་བཙག་འཐུ་འདི་ནཱ་གིས་བཅའ་མར་གཏོགས་ནི་གོ་སྐབས་ཡོད། ང་གིས་བཅའ་མར་གཏོགས་ནི་གོ་སྐབས་ཡོད་ལགས། ཨ་ནི་འབད་ཞིནམ་ལས་ཨིན་ཅི་མིན་ཅི་ར་ད་རེས་ཀྱི་བཙག་འཐུ་ནང་བཅའ་མར་གཏོགས་མི་འདི་ཚུ་ང་བཅས་བཙག་འཐུ་ནང་བཅའ་མར་གཏོགས་མི་མེན་ཟེར་མེན་མས། ང་བཅས་ག་ལུ་ཡང་གོ་སྐབས་ཡོད་ལགས། ས་གནས་གཞུང་ནང་ད་གོ་སྐབས་ཡོད། སྤྱི་ཚོགས་ནང་ལུ་ཕར་གོ་སྐབས་ཡོད། ཨ་ནི་འབད་ཞིནམ་ལས་ང་བཅས་ར་གཡུས་ཁ་ལུ་འབྲེལ་གཏོགས་འབད་ནི་འདི་ཁག་ཆེ། ཨ་ནི་འབད་ནི་ཨ་ནི་གོ་སྐབས་རུང་ནཱ་དེ་སྦེ་མི་སེར་ལུ་གོ་སྐབས་གནང་ན་མེན་ན་ཟེར་ང་གིས་གོ་བ་ཨ་ནི་སྦེ་ལེན་ཡི་ཞུ་ནི་སྦེ་ཨིན་ལགས། ལགས། ནཱ་གིས་གསུངས་དོ་བཟུམ་སྦེ་ར་ཨིན་པས་ཟེར་ལགས། བཙག་འཐུ་གི་རིམ་པ་ནང་ལུ་འབྲུག་པའི་མི་སེར་ཅིག་ཨིན་པའི་ཆ་ལས་བཅའ་མར་གཏོགས་ནི་གི་ཁེ་དབང་ཐོབ་དབང་ག་ར་ལུ་འདུག་ཟེར། དེ་གིས་མ་ཚད་པར་རྩ་ཁྲིམས་ཆེན་མོ་གི་དགོངས་དོན་འདི་ཚུ་ནང་འབྲུག་པའི་མི་སེར་ཅིག་ལུ་ཚོགས་རྒྱན་བཙུགས་ནི་གི་ཐོབ་དབང་ཡོདཔ་སྦེ་དེ་སྦེ་བཤདཔ་ཨིན་པས་ཟེར། དགོངས་དོན་འདི་ཚུ་དེ་སྦེ་འདི་ཚུ་ལུ་གཞི་བཞག་སྟེ་གི་སྦེ་བཙག་འཐུ་ལྷན་ཚོགས་ཀྱི་བཅའ་ཁྲིམས་འདུག། བཙག་འཐུ་ལྷན་ཚོགས་ཀྱི་སྒྲིག་གཞི་ར་ཡོདཔ་ཅིག་ཁལ་གཅིག་ལྔ་དྲུག་བདུན་དེ་ཅིག་གི་རྩིས་འདུག་ལགས། གཞི་ཨ་ནི་ཚུ་གུ་བཟུངམ་ད་ལུ་བཙག་འཐུ་གི་ཁྲིམས་དང་རྩ་ཁྲིམས་ཆེན་མོ་གི་དགོངས་དོན་འདི་ཕྱི་འགྱུར་འགྱོཝ་མེན་ན་ཟེར་ལགས། ཁྲིམས་འདི་བཙག་འཐུ་ལྷན་ཚོགས་ཀྱིས་བདག་འཛིན་འཐབ་སྟེ་གི་སྦེ་དམངས་གཙོའི་རིང་ལུགས་ལ་མི་མང་གི་འབྲེལ་གཏོགས་འདི་ག་དེ་དྲག་དྲག་མངམ་སྦེ་གོང་འཕེལ་བཏང་ནི་འདི་བཙག་འཐུ་གི་འགན་ཁུར་ཨིན་པས་པ་ལགས། ཨ་ནི་འབདཝ་ད་ད་རེས་འགྲེམས་ཐོ་ཚོགས་རྒྱན་གྱི་ཐད་ཁར་ལྷོདཔ་ད་ལ་ལུ་ཅིག་ལུ་ཐོབ་སྦེ་ཡར་སོང་། ལ་ལུ་ཅིག་ལུ་མ་ཐོབ་པའི་གི་གནས་སྟངས་རེ་ཤར་འབདཝ་ད་ལུ་འབྲུག་པའི་མི་སེར་ཅིག་ལུ་ཚོགས་རྒྱན་བཙུགས་ནི་གི་ཐོབ་དབང་ཡོད་མི་འདི་བཙག་འཐུ་གིས་སྦེ་མེདཔ་བཏང་བཏང་བའི་གི་ཁ་ཉེས་རེ་ཡང་ཕོགཔ་མེན་པས་ག་ཟེར་ལགས། དེ་ཅིག། ལུ་སྦེ་དེ་ནཱ་གིས་གསུངས་པའི་བདེན་བདེནམ་འོང་ཟེར་ཞུ་ནི་སྦེ་ཨིན་ལགས། བདེན་ཟེར་ང་གིས་རྩ་ལས་ཞུ་མི་ཤེས། བདེནམ་འོང་ཟེར་ཞུ་ནི་སྦེ། རྩ་ཁྲིམས་ཆེནམོ་དང་བཙག་འཐུ་གི་བཅའ་ཁྲིམས་འདི་གཉིས་འགལ་བ་རྩ་དང་པོ་ལས་མེད་ཟེར་ང་ད་ལྟོ་ར་གན་རྒྱ་ཕུལ་རུང་ཕུལ་ཚུགས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་འབྲུག་པའི་གི་ནང་ལུ་ད་དེ་རུང་རྒྱལ་ཁབ་གཞན་ཁར་ལུ་ཡང་དེ་སྦེ་འོང་ག་མི་ཤེས་ལགས། ང་བཅས་འབྲུག་ནང་ཚོར་སྣང་འདི་ག་དེ་སྦེ་འདུག་གོ་ཟེར་བ་ཅིན་རྩ་ཁྲིམས་ཆེནམོ་གིས་སྦེ་འབད་བ་ཅིན་ང་བཅས་ལུ་དལ་དབང་ཡོད་ཟེར་མི་འདི་ཨ་ནི་རྐྱངམ་ཅིག་མྱོང་བ་སྐྱེ་སྡོདཔ་མེན་ན་ཟེར་དོགས་པ་ཨིན་ལགས། ཏེ་དལ་དབང་ཡང་འདུག། དེ་འབདཝ་ད་ང་བཅས་ལུ་འགན་ཁུར་དང་འགན་འཁྲི་ཡང་འདུག་པ་ལགས། གཞི་རྟེན་ཐོབ་དབང་སྨོ་ལགས། གཞི་རྟེན་འགན་ཁུར་ཟེར་འདུག་པ། ཨ་ནི་འབད་ཞིནམ་ལས་རྩ་ཁྲིམས་ཆེནམོ་གིས་ཚོགས་རྒྱན་བཙུགས་ནི་གི་དབང་ཚད་འདི་གནང་ནུག། གནངམ་ད་རྩ་ཁྲིམས་ཆེནམོ་གིས་ཚོགས་རྒྱན་བཙུགས་ནི་གི་ཚོགས་རྒྱན་བཙུགས་པར་འགྱོ་ནི་གི་དབང་ཆ་ཡང་ཕུལ་ནུག་པ། ནཱ་ལས་བཙག་འཐུ་གི་ལཱ་འདི་ནང་ལུ་ནཱ་བུ་གིས་ཕྱག་ཞུ་དགོ་པའི་འབྲེལ་གཏོགས་ལྷོད་སོང་པ་ཅིན་དེ་ཚུ་ལུ་འགྲེམས་ཐོ་ཚོགས་རྒྱན་འདུག་ལགས། བཙག་འཐུ་གི་ཉིནམ་འདི་རྒྱལ་ཁབ་མཐའ་དབུས་མེད་པར་ངལ་འཚོ་བཞག་དོ་ལགས། ཡིག་ཚང་འདི་ཚུ་ཡང་ག་ར་སྒོ་བསྡམས་བཞག་དོ་ལགས། ཏེ་བཙག་འཐུ་གི་དུས་ནང་ལུ་ཕམ་སྤུན་ཆ་འཛོམས་ནི་གི་ གོ་སྐབས་ཅིག་ཨིན་པས་ཟེར། རང་གི་གཡུས་ཁར་ལྷོད་ནི་གི་གོ་སྐབས་ཅིག་ཨིན་པས་ཟེར། མེན་ན་ཟེར། རྩ་ཁྲིམས་བརྩམ་མི་ག་ང་དེ་གྲལ་ནང་གྲལ་ཐ་མ་གཏོགས་ལགས། ལགས། དེ་འབདཝ་ད་ང་ར་གི་གོ་བ་ལེན་ཐངས་འདི་ཨ་ནི་སྦེ་ལེན་དོ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་ཁར་འབད་ག་ལས་རྩ་ཁྲིམས་ནང་ལུ་ད་བཙག་འཐུ་གི་བཅའ་ཁྲིམས་ནང་འགལ་བ་མེད་ཟེར་མི་འདི་རྩ་ཁྲིམས་ནང་ལུ་རང་རང་སོ་གི་འདེམས་ཁོངས་ནང་ལུ་ཚོགས་རྒྱན་བཙུགས་དགོཔ་སྦེ་ཡོདཔ་ལས་བརྟེན་ཏེ་སྦེ་བཙག་འཐུ་གི་བཅའ་ཁྲིམས་དང་དེ་འགལ་བ་ཐད་ཀར་མེད་ཟེར་མི་འདི་ང་ད་ལྟོ་ནཱ་ཞུ་ཚུགས་ལགས། ང་གིས་རྩ་ཁྲིམས་ང་དང་ཆ་འདི་ཡོད་མི་མེད་རུང་ར་ང་ཞུ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་ཅི་ད་འགྲེམས་ཐོ་ཚོགས་རྒྱན་གྱི་ཐོབ་ལམ་འདི་ཡོད་ཚད་ཅིག་ལུ་འདི་མ་ཐོབ་འདི་ཏན་ཏན་ཨིན་པས་ཟེར། ཨིནམ་ད་ལུ་རང་གི་འགན་ཁུར་འབག་སྟེ་གི་སྦེ་རང་གི་ས་གོ་ནང་བྱོནམ་འདྲཝ་ཅིག་འབད་བ་ཅིན་ཐོབ་ལམ་མེད་ཟེར་མི་འདི་རྩིས་བདའ་བཏང་མི་མིན་འདུག། དེ་ནང་མ་བཏུབ་སྦེ་གསུང་མི་ག་ཡང་མེདཔ་ལས་བརྟེན་ཏེ་གི་སྦེ་ད་དོན་རྐང་བཙུགས་སྦེ་རང་གི་ས་གོ་ནང་བྱོན་པ་ཅིན་ཐོབ་འདི་ཏན་ཏན་ཨིན་པས་ཟེར་ཞུ་ནི་ལགས། ད་ཅི་འདི་ད་བཙག་འཐུ་འབད་བའི་སྒང་ལས་མི་ག་ར་གིས་བཅའ་མར་གཏོགས་དགོ་པས་སྨོ་ལགས། ང་བཅས་ར་གི་གཡུས་ཁ་ཁྱིམ་གྱི་གུ་ནང་གང་ག་རྒན་གྱི་སྡོད་མི་རེ་ཡོད། དེ་བཟུམ་སྦེ་མི་སྡེ་ནང་ལུ་ལ་ལུ་དབང་པོ་ལུ་ཐོ་ཕོག། ལ་ལུ་རྐངམ་བཞག། ལ་ལུ་ལགཔ་བཞག། ལ་ལུ་མིག་ཏོ་མ་མཐོང་། དེ་ཚུ་གི་དོན་ལུ་ཡང་བཙག་འཐུ་གི་ཁ་ཐུག་ལས་ད་རེས་ཚོགས་རྒྱན་གྱི་དུས་ཚོད་འདི་སྦོ་ལོགས་ཁར་སྤར་ཚུགས་སྤར་ཚུགས་འབདཝ་ད་ལུ་ཐབས་རིམ་པ་ཅིག་ག་ཅི་སྒྲིག་དོ་ག་ཟེར་ལགས། ཡང་ཅིན་ས་གནས་གཞུང་གི་བཙག་འཐུ་2021ནང་བཟུམ་སྦེ་ར་མཛད་དོ་ག། ཡང་ཅིན་ད་རེས་ཐབས་ལམ་སོ་སོ་ཅིག་སྟོན་ཏེ་ཡོད་ག་ཟེར་ལགས། ཡ་དེ་ནང་ལུ་ང་བཅས་ཀྱིས་ཧེ་མ་ལས་ར་ཐབས་ལམ་ལེ་ཤ་སྟོན་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ལེ་ཤ་སྟོནམ་ད་ལུ་བཙག་འཐུ་ལྷན་ཚོགས་ནང་ལུ་ཐད་ཀར་སྦེ་ཞུ་ད་གེ། བཙག་འཐུ་ལྷན་ཚོགས་ནང་ལུ་ད་ལྟོ་ང་བཅས་མར་བདེ་གཡོགཔ་ལས་འགོ་བཙུགས་ཏེ་སྦེ་ཏེ་ང་བཅས་ར་རྫོང་ཁག་20ནང་ཡོད་མི་བཙག་འཐུ་གི་ཕྱག་ཞུ་མི་ཆ་ཁྱབ་ག་ར་བརྩིཝ་ད་ལུ་མི་107ཡོད་ཟེར་ཞུ་ནི་སྦེ་ཨིན་ལགས། མི་107། ཨ་ནི་མི་107གིས་རྒྱལ་ཁམས་ཀྱི་ཕྱག་ལཱ་ཉིནམ་གཅིག་ནང་ལུ་དྲིན་གཅིག་ལུ་བཙག་འཐུ་རྐྱབ་དགོཔ་ད་ལུ་ཆ་མཉམ་ར་ཏེ་ཞུན་དག་ཏོག་ཏོ་སྦེ་ཕྱག་ཞུ་ནི་རེ་བ་བསྐྱེད་རུང་ར་ཏེ་ཡོདཔ་འབད་ར་མི་ཚུགས་པས་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་སྔོན་མ་ལས་ལས་ཁུངས་ལས་སྡེ་མི་སྡེ་ནང་ལས་ཕར་ག་ར་ལས་ང་བཅས་ཀྱིས་ཐོ་འདི་ཚུ་བསྡུ་ཡི་ལགས། ལགས། དབང་པོ་སྐྱོན་ཅན་ཡོད་མི་གི་ཐོ་ཅིག་ང་བཅས་ལུ་ཞུ་གེ་ཟེར། ཏེ་ད་ང་བཅས་ཀྱིས་ནཱ་ལས་ཕར་བསྡུ། ད་རུང་དབང་པོ་སྐྱོན་ཅན་འདི་ཚུ་ལུ་ཏེ་ད་རེས་ནངས་པ་ལ་ལུ་ཅིག་ཏེ་རྐང་ཁྲི་འཁོར་ལོ་ཅན་ནང་འཛུལ་འགྱོ་དགོ་པའི་གི་གོ་སྐབས་སྦེ་ཨ་ནི་བཟུམ་སྦེ་ཕུལ་ཚུགས་པ་ཅིན་ཟེར་ང་བཅས་དཔའ་བཅམ་སྟེ་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཐེ་ཐེ་སྐབས་མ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 ་འགྱོ་བའི་སྒང་ལས་བློ་འདི་དགྲ་འགྱུར་ཡར་འོང་མས་པ་ལགས། ལགས། ཨ་ནི་སྦེ་བསྡུ་བའི་སྒང་ལས་ང་བཅས་ཀྱིས་ཏེ་ས་གནས་གཞུང་ནང་ལས་ཕར་ལུ་ཨ་ནི་ཐོ་བཀོད་སོངམ་ད་ལུ་རྣམ་ཅོ་ཡ་ཅིག་མ་གོ་རུང་དབང་པོ་སྐྱོན་ཅན་གྱི་གྲལ་ཁར། རྐངམ་དུམ་གྲ་ཅིག་བཞག་ཐེངས་ཅིག་ཡོད་རུང་དབང་པོ་སྐྱོན་ཅན་གྱི་གྲལ་ཁར། མིག་ཏོ་ཡ་ཅིག་མ་མཐོང་རུང་དབང་པོ་སྐྱོན་ཅན་གྱི་གྲལ་ཁར། ནཱ་ཐོ་བལྟ་བའི་སྒང་ལས་དབང་པོ་སྐྱོན་ཅན་གྱི་ཐོ་འདི་རྣོ་རྣོ་ཅིག་ཐོན་སྦེ་ཕར་བལྟ་བའི་སྒང་ལས་མི་ག་ར་ཧུ་རི་རི་སྦེ་ཚོགས་རྒྱན་བཙུགས་པ་བཙུགས་སའི་ཁང་མིག་ནང་འོང་ཚུགས་མི་འདུག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་ཀྱིས་ད་དུས་ཅི་ལས་ང་བཅས་ར་གི་རྫོང་ཁག་བཙག་འཐུ་གོ་སྦེ་ཚུ་རྐང་བཙུགས་སྦེ་གཡུས་བཤལ་ཏེ་འགྱོ་སྟེ་སྦེ་ཨ་ནི་ཚུ་ཐོ་ལེན་ཟེར། ང་བཅས་ཁ་ཐུག་ལས་འབད་བ་ཅིན་དབང་པོ་སྐྱོན་ཅན་ཟེརཝ་ད་ད་རང་རང་སོ་གི་འགྲེལ་བཤད་འདི་སོ་སོ་སྦེ་མས་པ་ལགས། བཙག་འཐུ་ལྷན་ཚོགས་ཀྱི་འགྲེལ་བཤད་འདི་འབད་བ་ཅིན་ཚོགས་རྒྱན་ཁང་མིག་ནང་འོང་སྟེ་ཚོགས་རྒྱན་བཙུགས་མ་ཚུགས་མི་འདི་ཚུ་ལུ་ཏེ་བཙག་འཐུའི་ཁ་ཐུག་གི་དབང་པོ་སྐྱོན་ཅན་འདི་འགྲེལ་བཤད་འདི་ཨ་ནི་ཨིན་ལགས། ཨ་ནི་བཟུམ་འབད་བ་ཅིན་ང་བཅས་ཐོ་བཀོད་རྐྱབ་ཞིནམ་ལས་ཏེ་ང་བཅས་ཨ་ནི་ཚུ་ལུ་ཏེ་ང་བཅས་འགྲེམས་ཐོ་ཚོགས་རྒྱན་ཕུལ་ནི་སྦེ་ག་ར་ཐག་བཅད་དེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཁོ་ཨིན་རུང་འདྲ་མོ་ཨིན་རུང་འདྲ་ཏེ་འབྲུག་པའི་མི་སེར་ཅིག་ཨིན་ཏེ་ཏེ་ཁོ་ལུ་དེ་དབང་འདུག་པ་ལགས་ཚོགས་རྒྱན་བཙུགས་ནི། ལགས། དེ་འབདཝ་ད་ནཱ་མ་པ་ལས་ལྕོགས་གྲུབ་མེད་པར་ཏེ་འགྱོ་མ་ཚུགས་པ་ཅིན་ཨ་ནི་ཚུ་ལུ་ང་བཅས་ཀྱིས་ཐོ་བཀོད་འབད་ཞིནམ་ལས་འགྲེམས་ཐོ་ཚོགས་ཀྱི་སྒོ་ཡི་གཙོ་འབག་སྟེ་ཕུལ་ནི་སྦེ་ག་ར་འཆར་གཞི་བརྩམས་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། དབང་པོ་སྐྱོན་ཅན་ཚུ་གི་དོན་ལུ་དེ་སྦེ་ཕུལ་ད་པ་ཅིན་ཐབས་ལམ་ཅིག་འདི་གུ་ཡང་འགྱོ་མི་བཏུབ་པས་ག་ཟེར་ལགས། ད་རེས་ཕྱི་གསལ་ནང་གསལ་རྐྱབ་འགྲེམས་ཐོ་ཚོགས་རྒྱན་འདི་ལ་ལུ་ལུ་ཐོབ་དབང་ཡོད། ཐོབ་དབང་མེད་པའི་གི་རིགས་ལུ་ཡང་དབང་པོ་སྐྱོན་ཅན་ཚུ་བཟུམ་མའི་གི་གོ་སྐབས་ཅིག་ཁོང་གི་སྒོ་ཁར་ཚུན་ཚོད་ར་འདི་འགྱོ་དགོཔ་མིན་འདུག། ཨིན་རུང་ཡིག་ཐོག་ལུ་སྦེ་ཁོང་ལུ་ཡང་ཐོབ་ལམ་ཅིག་བདེ་སྒྲིག་འབད་མི་ཚུགས་པས་ག་ཟེར་ལགས། བཙག་འཐུ་གི་ཁ་ཐུག་ལས་ག་ཅི་སྨོ་ཟེར་བ་ཅིན་བཙག་འཐུ་འདི་རང་མོས་དང་རྣམ་དག་སྦེ་འགྱོ་ནི་གི་དོན་ལུ་འདི་གིས་ལྷན་ཐབས་ཅིག་སྦོམ་སྦེ་ར་འབྱུང་ཚུགས་པའི་གི་འོས་འབབ་ཅིག་མཐོང་མས། ད་འོས་འབབ་འདི་གཅིག་ལས་བལྟ་བ་ཅིན་འོས་འབབ་འདི་ལེ་ཤ་ཅིག་ར་མཇལཝ་མས་ཞུ་ནི་སྦེ་ཨིན་ལགས། ལགས། དེ་འབདཝ་ད་ག་ཅི་ར་ཨིན་ཟེར་རུང་མཐར་ཐུག་ས་ག་ཕྱག་ཕྱག་གནམ་ལོ་ཕྱག་རུང་ཐུག་ཚུགས་ས་ཁར་ཨིན་ལགས། ཨ་ནི་འབད་ཞིནམ་ལས་ག་ཏེ་ར་འབད་ཟེར་རུང་སྟབས་བདེ་སྟེ་སྦེ་ཡར་སོང་པ་ཅིན་འདི་ལུ་ཏེ་ཁྱད་མིན་འདུག་ལགས། སྟབས་མ་བདེཝ་རེ་བྱུང་སོང་པ་ཅིན་ཐུག་ས་འདི་བཅའ་ཁྲིམས་ལུ་ཨིན་ལགས། བཅའ་ཁྲིམས་ཀྱི་དགོངས་དོན་ག་དེ་འཁྲིལཝ་ད་ལུ་ཟེར་བ་ཅིན་ཨ་ནི་ལུ་འགྱོ་ནི་མས་ཞུ་ནི་མས། དབང་པོ་སྐྱོན་ཅན་འདི་ད་ཅི་ང་ཞུ་ཡི་ལགས། གནམ་ལོ་2021ལུ་ང་བཅས་ཕར་ཧེ་ཏ་ཕུལ་ས་ཅིག་འདུག་པ་ལགས། ནད་ཡམས་ལས་བརྟེན་ཏེ་གིས་སྦེ་ཟེར། ད་ད་ལྟོ་དབང་པོ་སྐྱོན་ཅན་འདི་ཚུ་ལུ་འབདཝ་ད་དབང་པོ་སྐྱོན་ཅན་ལུ་ཕུལ་མི་འདི་དབང་པོ་སྐྱོན་མེད་མི་ལུ་ཕུལ་བ་ཅིན་ཏེ་དེ་གཉིས་ཆ་འབབ་ད་ལུ་ང་བཅས་ཀྱིས་རོགས་ལུ་ཞུ་བ་ཕུལ་རུང་ཕུལ་དགོ་མི་འདི་རོགས་ཕར་ལུ་ཚུར་ཨེབ་མཐོང་པ་ཅིན་ནཱ་ལས་ཕར་ཞུ་ས་ལེན་མིན་འདུག་ཟེར་མནོ་ཡི་ལགས། ད་ཅི་རྐངམ་གཉིས་སྒྲིང་སྒྲི་སྦེ་ཡོད་མི་དང་རྐངམ་གཅིག་ཡོད་མི་དེ་གཉིས་ཅོག་ར་འཐདཔ་སྦེ་ང་བཅས་རྩིས་དོ་བཟུམ་སྦེ་གི་ཏེ་མཐོང་སྣང་བྱུང་ནི་མས་ཟེར། ང་བཅས་དབང་པོ་སྐྱོན་ཅན་ཚུ་ལུ་ཕུལ་མི་འདི་ཁོང་ཡང་འབྲུག་པའི་མི་སེར་ཅིག་རྐྱབ་ནི་གི་དང་འདོད་འདི་འདུག། དེ་འབདཝ་ད་གནས་སྟངས་ལས་བསྟུན་ཏེ་སྦེ་རྩ་ལས་ར་མེད་ཞིནམ་ལས་ཨ་ནི་ཚུ་ལུ་ཕུལ་ཕུལཝ་ཨིན་ཟེར། གནས་སྟངས་ཡོད་མི་ག་ར་ལུ་ཕུལཝ་ད་ལུ་ཕུལ་ནི་གི་རེ་བ་ཡོད་ལགས། མི་སེར་ག་ར་ཏེ་ང་བཅས་ར་ཆབ་གསང་ནང་འཛུལ་སྦེ་ཆབ་གསང་འགྱོ་བའི་ཤུལ་ཁ་ལུ་ཡང་ཏེ་ད་རེས་ནངས་པ་ང་བཅས་ར་ཞབས་ཁྲ་དང་ཨ་ནི་ཚུ་འབདཝ་ད་ཚོགས་རྒྱན་རྡུལ་ཕྲན་ནང་རྐྱབ་མི་འདུག། ཨ་ནི་བཟུམ་སྦེ་རྐྱབ་ཚུགས་པ་ཅིན་ཟེར་མི་རེ་བ་བསྐྱེད་དེ་ང་བཅས་ཀྱིས་ཏེ་དམིགས་པ་འདི་བསྐྱེད་དེ་ཏེ་ལཱ་འབད་ནི་གི་རེ་བ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་རོགས་རྒྱལ་ཁམས་ཏེ་གནམ་མེད་ས་མེད་གོང་འཕེལ་འགྱོ་འགྱོཝ་ད་འཕྲུལ་རིག་ཁྱད་ཆོས་འདི་ཚུ་ནང་ལས་ཕར་ལུ་ཡང་ཏེ་ང་བཅས་ཨ་ནི་ང་བཅས་ར་ཡོངས་འབྲེལ་ནང་རྐྱབ་ནི་འདི་ཏེ་ད་ལྟོ་འདི་ནང་ལུ་ཏེ་ཉེན་སྲུང་ག་དེ་སྦེ་ཡོད་ག་ཟེར་དོགས་པ་གིས་སྦེ་ཏེ་ཁོང་གིས་འགོ་སྤེལ་མ་ཚུགས་པར་སྡོད་ནུག། དེ་འབདཝ་ད་ང་བཅས་ཀྱིས་ཚར་གཅིག་དཔའ་བཅམ་བལྟ་ནི་སྦེ་ད་ད་རེས་ནང་འདི་མི་ཚུད་པས་ལགས། ལོ་ཤུལ་མའི་ནང་ལུ་ཏེ་འདི་ལེགས་ཤོམ་ཅིག་སྦེ་འགྱོ་བཏུབ་པ་ཅིན་ཏེ་ང་བཅས་ར་བཙག་འཐུ་ལྷན་ཚོགས་ནང་ཕྱག་ཞུ་མི་འདི་ཏེ་ལོས་ཏེ་དཔའ་འོང་། ཏེ་འབྲུག་རྒྱལ་ཁབ་མའི་རོགས་ཀྱི་གདོང་ཁ་ལུ་ཝའི་འབྲུག་རྒྱལ་ཁབ་ཀྱིས་ཨ་ནེ་སྦེ་འབད་ད་ནུག་ཟེར་ཏེ་དཔའ་སྐྱེད་སྐྱེད་སྦེ་བཟོ་ནི་ང་བཅས་ཀྱིས་ཐབས་ལམ་སྟོན་ཏེ་རྩ་འགྲིག་དོ་ཞུ་ནི་སྦེ་ཨིན་ལགས། ལགས་སོ། ད་ཅི་འདི་བཙག་འཐུ་གི་རིམ་པ་ནང་ལུ་མ་པ་བཅའ་མར་མི་གཏོགས་ཟེར་མི་འདི་ག་ཡང་མི་འོང་ལགས། ཨིན་དེ་གིས་སྦེ་འབད་རུང་འབྲུག་པའི་མི་སེར་བརྒྱ་ཆ་ལས་100་སྦེ་བཅའ་མར་གཏོགས་མི་འདི་ཧེ་མ་ཡང་མེད་སྨོ་ལགས། ག་ནམ་ར་འབད་རུང་བརྒྱ་ཆ་60་ལས་མར་ལྟ་ཅིག་སྦེ་སྡོད་ནུག་ཟེར། ད་འདི་ལས་ཡར་ལྟ་བཟོ་དགོ་པ་ཅིན་བཙག་འཐུ་གི་ཡང་ཅིན་ཁྲིམས་ར་བསྒྱུར་བཅོས་འབད་དགོ་ནི་བཟུམ་སྦེ། ཡང་ཅིན་མ་ཁྲིམས་ཀྱི་གཞི་རྩ་དང་ལྟ་བ་ཚུ་ལུ་གཞི་བཟུང་སྦེ་ཞོན་བཙག་འཐུ་གི་འདི་ཚུ་བདེ་སྒྲིག་ཅིག་གནང་སྟེ་གིས་སྦེ་ཐབས་ལམ་ཅིག་སྟོན་པ་ཅིན་རྐྱངམ་ཅིག་ད་རིས་བ་ལྷག་སྦེ་ཡར་ལྟ་འགྱོ་ནི་གི་འོས་འབབ་ཅིག་ད་ཐབས་ལམ་ཅིག་བཟུམ་སྦེ་ང་ར་གིས་དེ་སྦེ་ཚོརཝ་ཨིན་པས་ཟེར། དེ་ཅིག་བཙག་འཐུ་གི་ཁ་ཐུག་ལས་མ་འོངས་པའི་ནང་ལུ་ད་དེ་སྦེ་ར་མི་བཏུབ་པས། ལོ་70་སོང་པས་ཟེརཝ་མེན་པར་ང་བཅས་ལུ་སྐྱོན་བརྗོད་འབད་མི་འབདཝ་འབད་ས་དོགས་པ་ཆགས་མི་ཚུ་གིས་ཆབ་ཆབ་ས་ར་མེན་པར་ཞིན་ན་ཐབས་ལམ་ཅིག་སྟོན་སྦེ་ཞོན་མི་རིགས་ཀྱི་རེ་བ་རེ་ཆེ་ཅིག་ཡང་བསྐང་ཚུགས་པས། དམངས་གཙོ་གི་རིང་ལུགས་ནང་ལུ་ང་བཅས་ར་གི་ཁ་ཐུག་ལས་འདི་ཚུ་བདེ་སྒྲིག་འབད་ཞིན་ག་ར་བཅའ་མར་གཏོགས་ཚུགས་པའི་གོ་སྐབས་ཅིག་བཟོ་དགོ་པས་ཟེར་ཐུགས་བཞེད་ཅིག་མ་གནང་ག། ད་འདི་གོ་སྐབས་བཟོ་དགོ་པས་ཟེར་མི་འདི་ང་བཅས་ཀྱིས་མནོ་བསམ་མ་བཏངམ་རྩ་ལས་ར་མེད། རྩ་འགྲིག་སྟེ་ར་འབད་དོ་ཟེར། ལགས། གཙོ་བོ་གཙོ་བོ་ར་ང་བཅས་ར་ཨ་ནི་འཕྲལ་དང་ཕུགས་ཀྱི་མནོ་བསམ་བཏང་དགོ་པས་ལགས། ད་རེས་འཕྲལ་ཙམ་ཅིག་གི་མནོ་བསམ་བཏང་སྦེ་ད་རིས་དང་ནངས་པ་གི་མནོ་བསམ་བཏང་པ་ཅིན་ནི་ནཱ་གིས་གསུངས་དོ་བཟུམ་སྦེ་ཨིན་པས་ཟེར། ང་བཅས་ཀྱི་ཁ་ཐུག་ལུ་འཕྲལ་ཕུགས་གཉིས་ཀྱི་དོན་ལུ་མནོ་བསམ་བཏང་ཞིནམ་ལས་ང་བཅས་ཀྱི་མི་སེར་ལུ་གོ་བརྡ་སྤེལ་ནི་འདི་དང་ཤེས་ཡོན་སྤེལ་ནི་འདི་ཁག་ཆེ་ཟེར་མནོཝ་མས་ལགས། ལགས། གོ་བརྡ་འདི་དང་ཤེས་ཡོན་འདི་ལེགས་ཤོམ་སྦེ་སྤེལ་ང་བཅས་མི་སེར་གྱིས་བཙག་འཐུ་ཁག་ཆེཝ་ནང་ཏེ་མཁྱེན་ད་པ་ཅིན་ང་བཅས་མི་སེར་ང་བཅས་ཀྱི་ནང་ལས་ཝའི་ད་ད་རིས་ནཱ་མི་མི་ཤོང་མས་ཁྱོད་འོངམ་ཤེས་སྨ་རེ་ཟེར་རུང་མི་སེར་གྱིས་ཐོན་འོང་ཟེར་མནོཝ་མས་ལགས། དཔེ་བཟུམ་ཅིག་འབད་བ་ཅིན་རྒྱལ་ཁམས་ལ་ལུ་ཅིག་ཁར་འབད་ལུ་ང་བཅས་ར་ཚོགས་ཁང་ནང་ལུ་ཏེ་ཕོ་དང་མོ་གི་འདི་འདྲ་མཉམ་དགོ་པས་ཟེར། ཏེ་མོ་གི་འདི་ཕར་བཙག་འཐུ་ལས་མ་གྲུབ་རུང་བརྒྱ་ཆ་ཨ་ནེམ་ཅིག་ཐོབ་ཟེར་བཞག་ཡོད་ག་ལགས། ཨ་ནི་མི་འདི་ཚུ་གིས་ལོ་གཅིག་ཕར་དྲང་དྲང་སླབ་རུང་རོགས་ཀྱིས་གོ་ར་མི་ཆོད་པར་ཏེ་མར་ལས་ད་ཕྱི་གླིང་པའི་ཁ་ནང་འབད་བ་ཅིན་ཀོ་ཊ་ཟེར་སླབ་མས། ཀོ་ཊ་ནང་འབད་ནི་འདི་ཐབས་མེད་པར་འོངམ་མས་ཟེར་ག་ལགས། མི་གིས་ཆ་ཡང་བཞག་མི་བཏུབ། གུས་ཞབས་ཡང་མི་འོང་ལགས། ཏེ་ཨ་ནི་བཟུམ་སྦེ་ང་བཅས་ཐབས་ལམ་ག་མེད་གོ་མེད་སྦེ་སྟོན་ད་པ་ཅིན་ང་བཅས་ར་གཞན་ཁ་ལུ་ད་ལྟོ་བཙག་འཐུ་ནང་ཨ་ནི་གནས་སྟངས་གཞན་ཁ་ལུ་སྟོན་པ་ཅིན་འདི་ལུ་ང་བཅས་ཀྱི་ཏེ་བརྩི་མཐོང་འདི་ཉུང་སུ་ཅིག་འོང་ཟེར། དེ་བ་འདི་དུས་གཏན་འཇགས་ཀྱི་སྦེ་ཏེ་ཧེ་མ་ང་བཅས་འབྲུག་ལུ་ཡང་ལོ་རྒྱུས་ཨ་ནི་བཟུམ་ཐོན་ཡི་ལགས། ང་བཅས་ཀྱིས་རྩ་འགེངས་ཏེ་བརྩོན་ཤུགས་བསྐྱེད་དེ་སྦེ་ཏེ་མི་སེར་ལུ་བསྟན་པའི་སྒང་ལས་ང་བཅས་ར་ས་གནས་གཞུང་ནང་དཔེ་བཞག་པ་ཅིན་གནམ་ལོ་2011་ལུ་རྒཔོ་ཨམ་སྲུ་གཅིག་ར་ཨིན་ལགས། 2016་ལུ་རྒཔོ་ཨམ་སྲུ་གཉིས་ཐོན་ཡི་ལགས། བརྒྱ་ཆ་ལས་བརྒྱ་ཆ་ཡར་སེང་ཡར་སེང་ལགས། 2021་ལུ་རྒཔོ་ཨམ་སྲུ་བདུན་ཐོན་ཡི་ལགས། ཏེ་ཨ་ནི་བཟུམ་སྦེ་རོགས་རང་བཞིན་གྱིས་སྦེ་འོང་པ་ཅིན་ད་རེས་ནངས་པ་གི་མནོ་བསམ་མ་བཏང་པར་སང་ཕོད་གཞེས་ཕོད་ཀྱི་མནོ་བསམ་བཏང་སྟེ་སྦེ་ང་བཅས་ག་ར་གིས་རབ་རུབ་བཏང་མི་སེར་ལུ་གོ་བ་བརྡ་སྤྲོད་འདི་ལེགས་ཤོམ་སྦེ་འབད། མི་སེར་ལུ་རང་བཞིན་གྱིས་ར་ཕྱི་ལས་བང་ཆེན་བཙོང་སྟེ་སྦེ་ཡེབ་སྟེ་སྦེ་མ་ཤེས་ན་ནང་ན་ལས་ར་སེམས་ལས་སྤྲོ་བ་ཅིག་སྐྱེ་བཅུག་པ་ཅིན་དུས་ནམ་ཅིག་ཟེར་ཏེ་བརྒྱ་ཆ་ལས་100་ར་ག་དེ་སྦེ་ཨིན་རུང་བརྒྱ་ཆ་ལས་ཡར་བརྒྱ་ཡི་རྩ་ལུ་འདི་སྤར་འོང་ཟེར་བའི་རེ་བ་བསྐྱེད་དོ་ཞུ་ནི་སྦེ་ཨིན་ལགས། ལགས་ལགས། ད་ཚོགས་རྒྱན་བཙུགས་མི་དང་དམངས་གཙོའི་རིང་ལུགས་ནང་བཙག་འཐུ་གི་རིམ་པ་ནང་མི་གི་ཁ་ཐུག་ལས་འབྲེལ་གཏོགས་འབད་ནི་གི་ཐབས་ཤེས་ཅིག་འདི་གིས་སྦེ་ཐོགས་ལུས་སོཔ་བཟུམ་སྦེ་མི་གིས་དེ་སྦེ་ར་གསུངམ་ཨིན་པས་ཟེར། འགྲེམས་ཐོག་ཚོགས་རྒྱན་འདི་མ་ཐོབ་ལས་བརྟེན་ཏེ་ཨིན་ལོ། ང་བཅས་བཅའ་མར་གཏོགས་དགོ་མནོ་རུང་བཅའ་མར་གཏོགས་མ་ཚུགས་ཟེར། དེ་བཟུམ་མའི་གི་བདེན་ཁུངས་བཟང་མི་ལེ་ཤ་འདུག་ལགས། ཨིན་རུང་ནཱ་བཙག་འཐུ་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་གུ་དབྱུག་པ་བཤེད་དེ་གིས་སྦེ་ཕྱག་ལཱ་གནང་དགོཔ་ལས་བརྟེན་ཏེ་གིས་སྦེ་དེ་གིས་སྟབས་མ་བདེ་བའི་གི་རྒྱབ་ཁུངས་མ་བཏུབ་བཏུབ་སྦེ་སེལ་གནང་དེས་ཟེར། ད་ད་རིས་ཀྱི་འདི་ནང་ངེའི་ཁ་ཐུག་ལས་མཇུག་ཅིག་ད་འགྲེམས་ཐོག་ཚོགས་རྒྱན་གྱི་ཐད་ཁར་ལྷོདཔ་ད་ཐོབ་རིམ་པ་འདི་ཚུ་ཕྱི་གསལ་ནང་གསལ་ཧེ་མ་ལས་རྐྱབ་ནུག། གཞི་འདི་གུ་བཟུང་སྟེ་གིས་སྦེ་ར་མཛད་དགོ་པས་ཟེར་ལགས། ད་ཚོགས་རྒྱན་བཙུགས་མི་མངམ་སྦེ་འོང་ནི་དང་བཙག་འཐུ་གི་རིམ་པ་འདི་རང་མོས་དང་རྣམ་དག་སྦེ་འགྱོ་ནི་གི་དོན་ལུ་དུས་ཅི་བཙག་འཐུ་ལྷན་ཚོགས་ཀྱིས་སྤྱི་དང་མ་འདྲ་བའི་གི་ཐབས་ཤེས་གནས་སྐབས་གསརཔ་ཅིག་ག་ཅི་སྟོན་ཏེ་གིས་སྦེ་ཕྱག་ལཱ་གནང་དོ་ག་ཟེར། ད་ཐབས་ཤེས་གནས་སྐབས་གསརཔ་ཟེརཝ་ད་ལུ་ཏེ་ཐད་ཀར་གསརཔ་འབད་བ་ཅིན་གསརཔ་འདི་གོམས་འདྲིས་ཚུད་ཚུད་ལུ་མི་སེར་གྱིས་དུས་ཚོད་ལེ་ཤ་འགོར་ནི་མས་ཞུ་ནི་སྦེ་ཨིན་ལགས། ལགས། ཏེ་ང་བཅས་ར་ག་ཅི་ར་འབད་དེ་འབད་ཞུ་རུང་ཏེ་ཐབས་ལམ་གསརཔ་ཅིག་སྟོནམ་ད་ལུ་དེ་གིས་གོམས་འདྲིས་ཚུད་ནི་ལུ་ཨ་ཙི་ལཱ་ཁག་འདུག་ཟེར། ཏེ་གནམ་ལོ་2020་དང་21་ལུ་ནཱ་ག་ར་གིས་མཁྱེན་ས་ཨིན། ང་བཅས་ར་མི་འདི་ཚུ་ཕར་དང་ཚུར་ཡང་འགྱོ་ནི་མེད་ཟེར་ཞུ་ནི་སྦེ་ཨིན་སྨོ་ཤིག་ལགས། དེ་འབདཝ་ད་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཨ་ནི་འབད་ནི་གི་དོན་ལུ་ང་བཅས་ཀྱིས་གཙོ་བོ་གཙོ་བོ་ར་མི་མང་གི་ཏེ་བཙག་འཐུ་གི་ཤེས་ཡོན་འདི་ཨིན་ཟེར་ཞུ་ནི་སྦེ་ཨིན་ལགས། བཙག་འཐུ་གི་ཤེས་ཡོན་འདི་ལེགས་ཤོམ་སྦེ་ང་བཅས་མི་སེར་ཚུ་ལུ་སྤེལ་དགོཔ་འདི་ཁག་ཆེ་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ལྷན་འཛིན་གསུམ་གྱིས་སྦེ་དབུ་ཁྲིདཔ་གི་ཐོག་ལུ་སྦེ་རྫོང་ཁག་20ནང་ག་ར་ནང་སོང་། ཨ་ནི་ཁར་ལུ་ཏེ་ང་བཅས་ཀྱིས་སྦྱོང་བརྡར་ཕུལ། དེ་ལས་རྫོང་ཁག་ཨ་ནཱ་ལས་ཕུལ་མི་འདི་གིས་ད་ལས་སྦེ་མར་རྒེད་འོག་སྤྱི་འོག་གཡུས་ཚན་ནང་ལུ་ཕར་སོང་སྦེ་ད་ཡོདཔ་ཅིག་རྫོང་ཁག་ག་ར་ནང་རྫོང་ཁག་གཅིག་གཉིས་ཅིག་ནང་གནས་སྟངས་ཀྱིས་མ་འགྲིག་པར་མཇུག་བསྡུ་མ་ཚུགས། གཞན་མཇུག་བསྡུ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ང་བཅས་ཀྱི་དུས་ཐུང་གི་གློག་བརྙན་འདི་ཚུ་འདྲཝ་མ་འདྲཝ་ལེ་ཤ་བཟོ་སྟེ་སྦེ་ཏེ་ད་ཁ་ཙ་ལས་བཏོན་ནི་ནང་འགོ་བཙུགས་ཡི་ལགས། ཏེ་ད་ལས་མར་དེ་དང་འཁྲིལ་ཏེ་ཕུལ་འོང་ཞུ་ནི་སྦེ། དེ་བཟུམ་སྦེ་ང་བཅས་ར་འབྲུག་རྒྱང་བསྒྲགས་ཏེ་ང་བཅས་ར་རེ་ཌི་ཡོ་ནང་ལུ་སྦེ་ང་བཅས་ཀྱིས་ཕུལ་ཕུལ་ས་ར་ཡོད་ཞུ་ནི་སྦེ། ད་རིས་ལས་ང་བཅས་ནཱ་རྒྱང་མཐོང་ནང་ལུ་ཕུལ་དོ་ཞུ་ནི་སྦེ། ང་བཅས་ཀྱིས་གོ་བ་ཨ་ནེམ་ཅིག་སྤྲོད་དེ་སྦེ་བཙག་འཐུ་ཁག་ཆེ་སྐོར་ལས་དང་ག་ཅི་འབད་དགོཔ་བྱ་དགོཔ་འབད་དེ་ཨ་ནེམ་ཅིག་འབད་ཞིནམ་ལས་དེ་ལས་ལྷགཔ་འབད་བ་ང་བཅས་ཀྱིས་རེ་རེ་བཞིན་དུ་སྦེ་ཁྱིམ་ནང་འགྱོ་སྟེ་ལག་པར་བཤེད་དེ་འཐེན་ཏེ་ཕར་ཚོགས་རྒྱན་བཙུགས་ས་ནང་བཙུགས་ནི་གི་འོས་འབབ་ཡང་མིན་ནུག། འབད་ཐབས་ཡང་མི་ཆོག་ཞུ་ནི་སྦེ་ཨིན་ལགས། གཙོ་བོ་གཙོ་བོ་ར་ག་ཅི་ར་ཨིན་ཞུ་རུང་ང་བཅས་ཀྱི་ནང་ན་ལུ་མི་གི་སྤྲོ་བ་བསྐྱེད་ནི་གི་སོན་འདི་ང་བཅས་ཀྱིས་བཙུགས་དོ་ཞུ་ནི་སྦེ། ལགས་སོ། ད་ལས་མར་ལས་ར་འོང་མི་ག་ལས་ང་བཅས་མི་གིས་བཀག་རུང་བཀག་མ་ཚུགས་པར་ཐོན་འོང་། དུས་ཚོད་དུམ་གྲ་ཅིག་འགོར་དོ་འོང་ཟེར། དམངས་གཙོ་གི་རིང་ལུགས་འདི་འབྲུག་རྒྱལ་ཁབ་ནང་ལོ་15ཨིན་མས། མི་སེར་ནང་འབད་བ་ཅིན་ལོ་15འདི་ཏེ་རིངམ་ཨིན་པས་ཞུ་ནི་སྦེ་ཨིན་ལགས། རྒྱལ་རབས་ནང་ལུ་ལོ་15འདི་དམངས་གཙོ་གི་རིང་ལུགས་ཕར་གཞན་ཁར་འབད་རུང་ལོ་བརྒྱ་བརྒྱ་སྦེ་འགྱོ་མི་ཚུ་ཡང་ད་ལྟོ་ནཱ་ཏེ་ར་བལྟ་བ་ཅིན་ང་བཅས་འབྲུག་རྒྱལ་ཁབ་ཀྱི་དམངས་གཙོ་གི་རིང་ལུགས་བཟུམ་ཅིག་ནང་རིང་ལུགས་ལྷོད་པར་ལཱ་ཁག་རྐྱབ་དོ་ཞུ་ནི་སྦེ། དེ་འབདཝ་ད་འབྲུག་རྒྱལ་ཁབ་ཀྱི་དམངས་གཙོ་གི་རིང་ལུགས་འདི་གནམ་མེད་ས་མེད་ཡར་འགྱོ་ཡི། བཙག་འཐུ་ལྷན་ཚོགས་ང་ཡང་ཡོད་འདི་ཟེར་རྩ་ལས་ར་མེན། ང་བཅས་ནཱ་མི་རློབས་ཉུང་། ཁྲིམས་ལུ་གུས་ཞབས་བྱེད་མི། གོང་མ་གིས་བཀའ་གནང་མི་འོག་མ་གིས་ཉན་མི། འོག་མ་གིས་ཞུ་བ་ཕུལ་མི་གོང་མ་གིས་གསན་མི། ག་ར་ཕུན་སུམ་ཚོགས་ནི་འདི་གིས་ང་བཅས་ཀྱིས་གོམ་པ་མདུན་དུ་སྤོ་ནི་ནང་ལུ་ཏེ་གནམ་མེད་ས་མེད་དོགས་པ་མི་ཟ་བས་ཟེར། ཏེ་འབྲུག་མི་ག་ར་ལུ་ཏེ་ད་ལྟོ་ཚུན་ཚོད་རྒྱབ་སྐྱོར་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ལགས་སོ། ད་རིས་ང་ར་གིས་ཞུ་བ་ཕུལ་བཞིན་དུ་འགྲེམས་ཐོག་ཚོགས་རྒྱན་གྱི་གནད་དོན་གྱི་ཐོག་ལུ་ནཱ་གིས་མ་བཏུབ་བཏུབ་སྦེ་གསལ་གནང་ཡི། བཀའ་དྲིན་ཆེ་ཟེར་ལགས། ནཱ་ལས་ཕར་ཐབས་ལམ་དང་གནས་སྐབས་གསརཔ་འདི་ཚུ་ཟེརཝ་ད་ལུ་གོ་བརྡ་སྤེལ་ནི་དང་ཤེས་ཡོན་སྤེལ་ནི་འདི་ཨིན་པས། ནཱ་ལས་ཕར་རྒྱང་མཐོང་ནང་ཡང་འགོ་བཙུགས་གནང་ཡི་ཟེར་ནཱ་ལས་ཞུ་གནང་དེས་ཟེར་ལགས། ལོག་ཤུལ་ལས་ང་བཅས་ཀྱིས་ཞུ་བ་ཕུལ་བཞིན་དུ་ནཱ་ལས་ཕར་རིམ་པ་བཞིན་དུ་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ཆོགཔ་དང་མ་ཆོགཔ་ཀྱི་རིམ་པ། དེ་བཟུམ་སྦེ་མི་སྡེ་བརྡ་བརྒྱུད་ནང་ལས་ཕར་འབད་ཆོགཔ་དང་དེ་བཟུམ་སྦེ་ཐེམ་ཐེ་ཁ་ལས་ཕར་བཙག་འཐུ་གི་རིམ་པ་འདི་ཚུ་ང་བཅས་ཀྱིས་གནད་དོན་གདམ་ཁ་རྐྱབ་སྟེ་གིས་སྦེ་གོ་སྐབས་ཞུ་འོང་ལགས། དེ་སྒང་གོ་སྐབས་གནང་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རིས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་མཇུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་ཨིན་མས། ན་བུ་གཙང་སྦྲ་དང་ལྡན་པའི་བྷུ་ཊཱན་ནེབ་ཀིན་དང་ཊོའི་ལེཊ་པེ་པར་རེ་དགོ་པ་ཅིན་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ང་བཅས་ཀྱིས་ལོ་ངོ་གསུམ་དེ་ཅིག་འཐུས་ཤོར་འགན་ཤོར་ག་ནི་ཡང་མེད་པར་བཟོ་སྐྲུན་འབད་དེ་ཐིམ་ཕུག་དང་སྤ་རོ་སྤུ་ན་ཁ་དང་དབང་འདུས་དེ་ལས་གཞན་མི་རྫོང་ཁག་སོ་སོ་ཚུ་ནང་ཡང་བཀྲམ་སྤེལ་འབདཝ་ཨིན། ཁ་གསལ་གྱི་དོན་ལུ་17664277དང་17481632་ཡང་ན་བ་བི་ས་ཧོན་ཌ་ཤོ་རུམ་གྱི་གདོང་ཕྱོགས་ལུ་བྱོན་ཏེ་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བི་ཨར་ཨེཕ་སིསི་ཊེམ་དང་བི་ཨེཆ་ཨེཕ་མོ་ཊོ་རོ་ལ་རི་པི་ཊར་ཨི་ཀུའིབ་མེནཊ་དེ་ལས་ 2-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཧ་ཟས་གཟུགས་སྐྱོང་པ་ཡོངས་ལུ་སྐུ་གཟུགས་བཟང་པོ་ལགས། ནཱ་བུ་གིས་ཧ་ཟས་གཟུགས་སྐྱོང་ནང་འདས་པའི་ལོ་ངོ་བཅུ་ཕྲག་ཅིག་ལཱ་རྩ་འགེངས་ཏེ་འབད་མི་འདི་ང་བཅས་ཀྱིས་དགའ་ཚོར་ཡོདཔ་ཨིན། ནཱ་བུ་གིས་བློ་གཏད་དེ་ང་བཅས་གཅིག་ཁར་དཀའ་ངལ་ཡོད་དེ་འབད་རུང་གདོང་ལེན་འབད་མི་འདི་ལུ་ང་བཅས་ལས་སྡེ་གིས་མཐར་འཁྱོལ་བའི་ཞི་འཇམ་ཅིག་ཨིན། ང་བཅས་ཀྱིས་ཧ་གོ། ད་ལྟོ་ལྡུམ་ར་ཡར་རྒྱས་འགྱོ་བའི་དུས་ལུ་ཐོན་ཤུགས་ཉུང་སུ་ཅིག་ལས་མི་ཐོན་ནི་འདི་གིས་ཧ་ཟས་གཟུགས་སྐྱོང་འབད་ནི་འདི་ཁེབ་ས་ཅན་ཅིག་མེནམ་སྦེ་ཚོར་འོང་ཟེར། ཨིན་རུང་ང་བཅས་ཀྱིས་ལྡུམ་ར་ལེགས་བཅོས་དང་བསྒྱུར་བཅོས་ཀྱི་ཐོག་ལས་ཐོན་ཤུགས་ཡར་སེང་རྐྱབ་དོ། གྲུབ་འབྲས་ཡང་དུས་ཅི་གི་མཐུན་སྦྱོར་འབད་མི་ཤིང་གུ་ཡང་རྡོག་མ་བཏགས་ཏེ་ཡོདཔ་ཨིན། ཨིན་རུང་ཐོན་ཤུགས་ལེ་ཤ་མ་ཐོན་པའི་སྔར་ལས་རྡོག་མ་བསྡུ་ལེན་འབད་ནི་ལུ་བརྩོན་ཤུགས་ཐེབས་བསྐྱེད་ནི་འདི་ཁག་ཆེཝ་སྦེ་མཇལ་ཡི། ཧ་ཟས་འདི་ལོ་ཐོག་གཞན་མི་དང་ཕྱདཔ་ད་ཁེ་ཕན་ལེ་ཤ་ཅིག་ར་ཡོད། དེ་ཡང་ཤིང་གི་ལྕངམ་ཆུང་ཀུ་སྒང་ལས་སྦོམ་ཚུན་ཚོད་ཁྱད་རིག་གི་རྒྱབ་སྐྱོར། གཞན་མི་རྒྱབ་སྐྱོར་གྱི་ལས་རིམ་དང་འཛམ་གླིང་ཡོངས་ཀྱི་ཚོང་ཁྲོམ་གྱི་གོ་གནས་ཡར་སེང་འགྱོ་མི་གོང་ཚད་བརྟན་ཏོག་ཏོ་ཡོད་པའི་ཁར་ཧ་ཟས་བསྡུ་ལེན་འབད་ནི་གི་གྲོགས་རམ་ཚུ་ཡང་ཡོདཔ་ཨིན་རུང་ང་བཅས་ཀྱི་ཡུན་རིངམོ་གི་ཕན་ཐོགས་ཚུ་དུས་ཡུན་ཐུང་ཀུ་ཚུ་གི་དཀའ་ངལ་གྱིས་སྦེ་ཚོར་མ་ཚུགསཔ་ཨིནམ་ཧ་གོ། དེ་འབདཝ་ལས་ང་བཅས་ཀྱིས་དུས་ཅི་སྐད་ཅིག་རེ་ལུ་དངུལ་ཀྲམ་50གི་ཁེ་ཐུག་བོ་ནཱས་ཅིག་བཟོ་སྟེ་དེ་གིས་དུས་ཅི་ཧ་ཟས་རྡོག་མ་སྤུས་ཚད་ལེགས་ཤོམ་ལུ་གོང་ཚད་ལོག་ལྟབ་སྦེ་སྐད་ཅིག་རེ་ལུ་དངུལ་ཀྲམ་100སྦེ་ནཱ་བུ་ལུ་དགའ་ཚོར་དང་ངོས་ལེན་བཟུམ་ཅིག་སྦེ་ཕུལ་དོ། མཐུན་སྦྱོར་གྱི་གྲུབ་འབྲས་འདི་འབོར་ཆེ་ཏོག་ཏོ་སྦེ་མ་ཐོན་ཚུན་ཚོད་ང་བཅས་ཀྱིས་ནཱ་བུ་ལུ་སེམས་ཤུགས་ཐེབས་བསྐྱེད་ནི་གི་དོན་ལུ་ཕུལཝ་ཨིན། ཨ་ནི་ལས་རིམ་གྱིས་ཞི་འཇམ་གོང་ཚད་འདི་ཡར་སེང་མེན་པར་ནཱ་བུ་གིས་ལོ་ལེ་ཤ་ཅིག་གི་རིང་རྩ་འགེངས་ཏེ་ལཱ་འབད་འབདཝ་ད་ད་རུང་ད་ལས་ཕར་རྡོག་མ་ཉུང་སུ་ཅིག་ལས་མེད་རུང་འདི་དང་འཁྲིལ་འཁྲིལཝ་གི་ལཱ་འབད་འབདཝ་གི་ངོས་ལེན་བཟུམ་ཅིག་ཨིན། ནཱ་བུ་ལུ་དྲན་གསོ་བཟུམ་སྦེ་ཕུལ་བ་ཅིན་ཧ་ཟས་གཟུགས་སྐྱོང་འདི་རང་རྐྱངམ་གཅིག་གི་ལོ་ཐོག་མེན་པར་ང་བཅས་ག་ར་གི་མཉམ་འབྲེལ་གྱི་ལོ་ཐོག་ཨིན། དེ་ཡང་ལས་སྡེ་གི་ཚོང་འབྲེལ་གྱི་ལམ་ལུགས་དང་འཁྲིལ་ཏེ་ཧ་ཟས་གཟུགས་སྐྱོང་པ་ཚུ་གྲུབ་འབྲས་ཐོན་མ་ཚུགས་པ་ཅིན་ལས་སྡེ་འདི་ཡང་ཡར་རྒྱས་འགྱོ་མི་ཚུགས་ཟེར་ཞུ་ནི་ཨིན། ད་ལྟོ་ཚུན་རྒྱབ་སྐྱོར་མཛད་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གནས་ཚུལ་འདི་དང་གཅིག་ཁར་ང་བཅས་ཀྱི་ཧ་ཟས་གཟུགས་སྐྱོང་པ་ག་ར་ལུ་ཁྲུས་འབབ་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཨ་ནི་ད་ཤི་བུམ་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨོ་ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨོ་ཨེ་པཱལ། ཨོ་ཨ་ནཱ་བཙུགས་གེ་ད་ཨ་ནཱ། ཨོ་ཨ་ནི་ད་ཤི་ཨ་ནི་ལ་ཕུག་ལོང་བཏུབ། ལ་ཕུག་བཏུབ། ལ་ཕུག་ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ཨོ་ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་བཏུབ། ཨོ་ལམ་འབདན་ད་ཨ་ནི་ད་ཤི་ཨ་ནི་ལ་ཕུག་ལོང་བཏུབ། ལ་ཕུག་བཏུབ། ཀེ་བ་ལོང་ཀེ་བ་མས། ཨོ་ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིན་ན་སྦེ་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། རྒྱམ་ཤོད་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་གཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. རྒྱ་ཚ་པདྨ་གེ་སར་སྡོང་པོ་ལ། ཡ་མཚན་མཆོག་གི་དངོས་གྲུབ་ནི། པདྨ་འབྱུང་གནས་ཞེས་སུ་གྲགས། འཁོར་དུ་མཁའ་འགྲོ་མང་པོས་བསྐོར། ཆོས་ཀྱི་རྗེས་སུ་བདག་སྒྲུབ་ཀྱི། བྱིན་གྱིས་བརླབ་ཕྱིར་གཤེགས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་དེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དབང་འདུས་ཕོ་བྲང་གི་མི་སེར་ཚུ་གིས་ལོ་12ལྷགཔ་ཅིག་གི་རྒྱབ་ལས་ལོ་ལྟར་གྱི་ཚེས་བཅུ་འདི་རྫོང་གསརཔ་གི་ནང་ན་སྦེ་མཇལ་ནི་གོ་སྐབས་ཐོབ་ནུག། རྒྱ་ནག་ལུ་ཨེ་ཤི་ཡན་རྩེད་རིགས་ལས་རིམ་གྱི་ཉིནམ་གཉིས་པ་ནང་ལུ་ཏེ་ད་རེས་འབྲུག་པའི་ལུས་རྩལཔ་གསུམ་གྱིས་ཤོར་མི་སྐོར་ཐེངས་ཚུ་ནང་ལུ་གོ་སྐབས་ལེན་མ་ཚུགས་ཐོབ་མ་ཚུགསཔ་ཨིན་མས། འཛམ་གླིང་གསོ་བའི་ཚོགས་པ་གིས་སྙན་ཞུ་གསརཔ་ཅིག་བཏོན་ཡོད་མི་དང་འཁྲིལཝ་ད་འཛམ་གླིང་ནང་བཤལ་ཆུ་གི་ནད་གཞི་ཐོབ་མི་གི་གྱངས་ཁ་འདི་ཡར་སེང་འགྱོ་འགྱོ་ས་ཡོདཔ་ཨིན་མས། ད་གནས་ཚུལ་ཁ་གསལ། དབང་འདུས་ཕོ་བྲང་གི་མི་སེར་ཚུ་གིས་ཏེ་ལོ་12ལྷགཔ་ཅིག་གི་རྒྱབ་ལས་ལོ་ལྟར་གྱི་ཚེས་བཅུ་འདི་རྫོང་གསརཔ་གི་ནང་ན་སྦེ་མཇལ་ནི་གོ་སྐབས་ཐོབ་ནུག། ཏེ་རྫོང་འདི་སྤྱི་ལོ་2012ལུ་མེ་མཆོད་བཞེས་པའི་ཤུལ་ད་རེས་ཧེ་མ་ག་ཨིནམ་སྦེ་ལོག་ཞིནམ་ཏེ་རྫོང་ཁག་འདི་ནང་གི་རྩ་ཆེ་བའི་དུས་སྟོན་ཚུ་ཡང་རྫོང་ནང་ན་སྦེ་འགོ་འདྲེན་འཐབ་ནི་འགོ་བཙུགས་ནུག། ཏེ་གཟའ་སྤེནམ་ལས་འགོ་བཙུགས་ཡོད་མི་ཉིནམ་གསུམ་གྱི་ལོ་ལྟར་ཚེས་བཅུ་འདི་ཡང་ཁ་ཙ་གྲོལ་ནུག། ཚེས་བཅུའི་སྐབས་ལུ་ཆརཔ་རྐྱབ་སྟེ་འབད་རུང་མི་སེར་ཚུ་དྲོ་པ་ཆུ་ཚོད་4དེ་ཅིག་ལས་རྡོ་གཅལ་ནང་འཛོམས་ནི་འགོ་བཙུགས་ནུག། ཏེ་གནམ་བཟང་མ་བཏུབ་སྟེ་འབད་རུང་མི་ཚུ་གིས་དུས་སྟོན་འདི་ལུ་དགའ་ཚོར་བསྐྱེད་དེ་ཡོདཔ་ཨིན་མས། དུས་ཅི་གི་ཚེས་བཅུ་འདི་རྫོང་གསརཔ་ནང་ལུ་འགོ་དང་པ་འབདཝ་ལས་ཉེ་འདབས་ཀྱི་རྫོང་ཁག་ཚུ་ནང་ལས་ཡང་མི་ཚུ་འཛོམས་ཡོདཔ་ཨིན་མས། དེ་གིས་མ་ཚད་ཚེས་བཅུ་མཇལ་བར་ལྟ་བཤལཔ་ཡང་ལེ་ཤ་ར་འོང་ཡོདཔ་ཨིན་མས། ཚེས་བཅུ་མཇལ་བར་འོང་མི་ལ་ལུ་ཅིག་གིས་དེ་བཟུམ་མའི་གི་དུས་སྟོན་ཚུ་གི་སྐབས་རྫོང་གི་ནང་ན་ལུ་ས་གོ་ཐེབས་དགོཔ་འདུག་ཟེར་བཤད་ཅི། ཚེས་བཅུ་ཉིནམ་གཉིས་པའི་ཚེ་བྱིན་རླབས་ཆེ་བའི་རྡོ་ལུང་པའི་རཀྴ་འཆམ་མཇལ་ཁ་གནང་དོ་ཡོདཔ་ལས་ཚེས་བཅུ་མཇལ་མི་ཡང་ཨ་རྟག་དང་མ་འདྲཝ་སྦེ་འཛོམས་ནུག། སྐུ་འཆམ་འདི་དབང་འདུས་ཚེས་བཅུ་གི་སྐབས་ལུ་མཇལ་ཁ་གནང་མི་འཆམ་གཞན་དང་མ་འདྲཝ་ཅིག་དང་ཁག་ཆེ་ཤོས་ཅིག་ཨིནམ་སྦེ་ཡིད་ཆེས་བསྐྱེདཔ་ཨིན་མས། དེ་ཡང་སྐུ་འཆམ་གཞན་ཚུ་བཟུམ་སྦེ་མེན་པར་རྡོ་ལུང་པའི་རཀྴ་འཆམ་འདི་བྱེ་ནག་རྒེད་འོག་རྡོ་ལུང་དགོན་པའི་འཆམ་དཔོན་འདི་གིས་རྐྱབ་དགོཔ་ཨིན་མས། ད་ངེ་གི་མི་ཚེ་ནང་ལུ་དབང་འདུས་རྫོང་འདི་རྫོང་ནང་ལུ་མཇལ་མི་ཚུགས་ནི་རེ་ཚེས་བཅུ་འདི་མཇལ་མི་ཚུགས་ནི་རེ་མ་ལོ་ཡི་དོགས་པ་ཅིག་དང་བསམ་འཆར་ཅིག་ཚོར་ཡི་ཟེར་ཞུ་ནི་ལགས། ད་རེས་ཨ་ནི་བཟུམ་ཅིག་གི་ཚོར་སྣང་ནང་ལུ་དབང་འདུས་ཚེས་བཅུ་མཇལ་བར་འོངམ་ད་ལུ་ང་ར་གནམ་མེད་ས་མེད་ཧ་ལས་ཅི་ཟེར་ཞུ་ནི་ལགས། དམ་ཅིག་ལོ་གསར་གྱི་འཁྲུལ་པ་ཕོགཔ་རྫོང་གསརཔ་བཞེངས་མི་གི་བྱིན་རླབས་ཨ་ནི་མེན་ན་ཨ་ནི་གི་ཏེ་ཚོར་སྣང་ཅིག་བྱུང་ཡི་ཟེར་ཞུ་ནི་ལགས། ད་ང་བཅས་ལོག་སྟེ་ཡར་འགྱོ་སྦེ་དེ་ཅིག་ཕར་ནང་ཤུལ་མི་ཉག་ཨ་ནི་རྫོང་འདི་མ་གྲུབ་ལས་ཤུལ་མི་ཉག་ག་མ་མནོ་མནོ་བསམ་བཏང་ཡི་ལགས། ག་ཅི་ཟེར་བ་ཅིན་ཏེ་རྫོང་འདི་ལེགས་ཤོམ་སྦེ་བཞེངས་ཏེ་ཨ་ནཱ་ལུ་ཏེ་ཚེས་བཅུ་འདི་ཏེ་ལེགས་ཤོམ་སྦེ་དབང་འདུས་ཚེས་བཅུ་འདི་ལེགས་ཤོམ་སྦེ་མཇལ་དགོ་མནོ་མནོ་བསམ་བཏང་ཡི། ཏེ་ད་དེ་ཅིག་ཕར་ནང་རྫོང་འདི་གྲུབ་གྲུབ་རང་ཤུལ་མི་ཉག་མནོ་མནོ་བསམ་བཏང་ཡི་ལགས། ཏེ་དུས་ཅི་མཇལ་ནི་ཐོབ་མི་འདི་ལུ་ཏེ་གནམ་མེད་ས་མེད་སྐལ་བ་ལྡན་མི་ཟེར་ཞུ་ནི་ལགས། ད་རིས་འཆམ་འདི་གནམ་མེད་ས་མེད་ཏེ་ད་འཆམ་གནམ་མེད་ས་མེད་འདི་དྲག་ཅིག་ཨིན་མས་ལགས། ཉིནམ་གཉིས་པ་ནང་ལུ་ཨིན་རུང་ཡང་ཏེ་ད་དྲོ་པ་འདི་ཏེ་ཆརཔ་ཅིག་རྐྱབ་སྦེ་འབད་ཞིནམ་ལས་ཏེ་རྡོ་གཅལ་སྦུག་ལུ་མི་མ་ཤོང་པར་གནམ་མེད་ས་མེད་མི་འོང་། དེ་གི་ནང་དོ་གཉིས་ལས་ཏེ་ཏེ་སུབ་དང་ཏེ་ཁྲིམས་སྲུང་ཚུ་ཁ་ཐུག་ལས་མི་ཏེ་ཕར་དང་ཚུར་ཏེ་སྒྲིག་འབད་མ་ཚུགས་པར་གནམ་མེད་ས་མེད་དཀའ་ངལ་བྱུང་ཡི་ཟེར། ཨ་ནི་འབད་འབད་ནི་འདི་གིས་ཏེ་ད་མི་སེར་སྡོད་ས་ཅིག་ས་གོ་མེད་པར་འབད་ནི་གནམ་མེད་ས་མེད་ཏེ་དཀའ་ངལ་ཅིག་ཐོན་ཡི་ཟེར་ཞུ་ནི་ལགས། ལོ་11གི་རྒྱབ་ཁ་ལས་རུང་མངའ་བདག་རིན་པོ་ཆེ་གིས་རྫོང་མ་བཏུབ་བཏུབ་བཞེངས། ད་ང་བཅས་ར་མི་སེར་ས་ག་ར་སྤུངས། ཏེ་ད་དྲོ་པ་འདི་ང་བཅས་བ་ཛ་བཞི་ལས་འོང་ཡི་ལགས། ནཱ་ང་བཅས་ར་དབང་འདུས་ཚེས་བཅུ་ད་ཏེ་ལོ་བཅུ་ཕྲག་གི་རྒྱབ་ཁ་ལས་ཏེ་ཨ་ནི་མཇལ་ནི་ཐོབ་ཟེར་མི་ག་ར་སྦེ་ར་སང་ལ་སེམས་དགའ་སྟེ་གིས་སྦེ་ཏེ་སྤྲོ་བ་ལས་གནམ་མེད་ས་མེད་སྤྲོ་བརྒྱ་ཆ་ལས་བརྒྱ་ཆ་བྱུང་སྟེ་གིས་སྦེ་ཏེ་ག་ར་མཇལ་བར་ཐོན་ནུག། ཧེ་མའི་ལོ་གཉིས་ཀྱི་རིང་ལུ་ནད་ཡམས་ཀྱིས་སྦེ་ཚེས་བཅུ་ཚུ་མི་མང་ལུ་མཇལ་ཁ་མ་གནང་མི་འདི་མ་གཏོགས་རྫོང་འདི་མེ་ཆད་བཞུས་པའི་གི་ཤུལ་ལུ་མི་སེར་ཚུ་གིས་ལོ་ལྟར་གྱི་ཚེས་བཅུ་འདི་ཐང་ནང་སྦེ་མཇལ་ཡོདཔ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་གནངམ་བཞིན་དུ་རྫོང་ལོག་སྟེ་བཞེངས་ནི་གི་ལཱ་ཚུ་ཡང་སྤྱི་ལོ་2014ལས་འགོ་བཙུགས་ནུག། རྫོང་གསརཔ་འདི་ཡང་ན་ཧིང་གྲུབ་སྟེ་ཡོདཔ་ཨིན། ཏེ་རྫོང་འདི་འགོ་དང་པ་ར་དུས་རབས་17པའི་ནང་ཞབས་དྲུང་ངག་དབང་རྣམ་རྒྱལ་གྱིས་བཞེངས་གནང་གནངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་ལྕང་ང་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། བུམ་ཐང་ལུ་སྤྱི་ཟླ་འདི་གི་སྤྱི་ཚེས་21གི་ཕྱི་རུ་ཕོ་སྐྱེས་ཅིག་གིས་ཏེ་ཁོ་རའི་ཨམ་སྲུ་དྲུད་དེ་བསད་ཡོད་པའི་དོགས་པ་ཡོདཔ་ལས་ཁྲིམས་སྲུང་འགག་པ་གིས་ཕོ་སྐྱེས་འདི་འཚོལ་བའི་སྒང་ར་ལྷོདཔ་ཨིན་མས། ཏེ་ཚེ་འདས་ཨམ་སྲུ་འདི་སྤྱི་ཚེས་21གི་དྲོ་པ་ཁྱིམ་ཚང་ཅིག་གིས་མོ་རའི་ཁྱིམ་གྱི་ཕྱི་ཁར་མཐོང་ཡོདཔ་ཨིན་མས། གནས་ཚུལ་བྱིན་མི་ཚུ་གིས་འབད་བ་ཅིན་ཨམ་སྲུ་འདི་གི་མགུ་ཏོ་གུ་གྱི་ཚ་ལེ་ཤ་ཅིག་ར་རྐྱབ་ནུག་ཟེར་ཨིན་མས། ཏེ་དོགས་པ་ཅན་ཕོ་སྐྱེས་འདི་དང་ཚེ་འདས་ཨམ་སྲུ་འདི་རྐྱེན་ངན་མ་བྱུང་བའི་ཟླཝ་གཉིས་ཀྱི་ཧེ་མ་ཁ་འབྱལ་ཡོདཔ་ཨིན་མས། ཏེ་གནད་དོན་འདི་གི་སྐོར་ལས་དབང་འཛིན་ཚུ་གིས་ཞིབ་དཔྱད་འབད་བའི་སྒང་ར་ལྷོདཔ་ཨིན་མས། གསར་སྤང་རྫོང་ཁག་ལྷ་ཡུལ་གཡུས་ཚན་ནང་སྐྱེས་ལོ་55ལང་མི་ཕོ་སྐྱེས་ཅིག་ཏོམ་གྱིས་གནོདཔ་བཀལ་བའི་ཤུལ་སྨན་ཁང་ནང་སྦེ་དྲག་པའི་སྒང་ལྷོདཔ་ཨིན་མས། ཏེ་རྐྱེན་ངན་འདི་ཡང་ཁ་ཙ་དྲོ་པ་ཆུ་ཚོད་10དེ་ཅིག་ཁར་བྱུང་ནུག། ཆུ་འཛོམས་རྒཔོ་གིས་འབད་བ་ཅིན་ཏེ་དེ་སྒང་ཕོ་སྐྱེས་འདི་སྦོ་ལོགས་ཁར་ཡོད་པའི་ནགས་ཚལ་ཅིག་ནང་ནོར་གྱི་རྩྭ་རྔ་བཏོན་ནུག་ཟེར་ཨིན་མས། ཏེ་ཏོམ་འདི་གིས་ཕོ་སྐྱེས་འདི་གི་རྐངམ་ཡ་གཅིག་གུ་རྨ་སྦོམ་སྦེ་ར་བཏོན་ནུག་ཟེར་ཨིནམ་ད་ཏེ་ཕོ་སྐྱེས་འདི་ཡང་སྤྱི་འོག་ཚོགས་པ་གིས་ལམ་གྱི་ཟུར་ཁར་མཐོང་བའི་ཤུལ་དེ་འཕྲོ་ལས་ར་གསོ་བའི་ལྟེ་བ་ནང་བསྐྱལ་ཡོདཔ་ཨིན་མས། ཏེ་དེ་ཁ་ལས་སྦེ་ཕོ་སྐྱེས་འདི་དགེ་ལེགས་ཕུག་ལུང་ཤུར་གཙོ་བསྟེན་སྨན་ཁང་ནང་ལུ་བཏང་ཡོདཔ་ཨིན་མས། ཏེ་ད་རེས་ཕོ་སྐྱེས་འདི་གནས་སྟངས་སྒྲིང་སྒྲིང་སྦེ་ལྷོདཔ་ད་རྒཔོ་གིས་སླབ་མི་ནང་གཡུས་ཚན་ཚུ་ནང་ལས་ཕར་ཏེ་རི་ཕག་དང་དོམ་ཚུ་ཐོན་ཏེ་ལོ་ཐོག་ལུ་གནོདཔ་བཀལ་ས་ཡོད་རུང་མི་གུ་གནོདཔ་དེ་ཅིག་ར་བཀལ་ནི་མེད་ཟེར་བཤད་ཅི། བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་ནཱ་བར་ཕི་ལོ་མ་སྤྱི་འོག་གི་མི་སེར་ཚུ་ཏེ་ལོ་གསུམ་གྱི་ཧེ་མ་ཁོང་གི་གཡུས་ཁ་ལུ་སྲང་ལམ་ཞིང་ལམ་ཀི་ལོ་མི་ཊར་15འབད་མི་ཅིག་བསལ་ཚར་བའི་སྐབས་སེམས་དགའ་སྟེ་ནུག། ཏེ་སྲང་ལམ་ཞིང་ལམ་དེ་ལས་བརྟེན་ཏེ་མི་སེར་ཚུ་གིས་གཡུས་ཁར་ཚུན་ཚོད་དུས་ཡུན་ཆུ་ཚོད་3དེ་རེ་ལམ་འགྱོ་དགོཔ་མི་ཐོན་ནི་མས་ཟེར་མནོ་སྟེ་ནུག། ཨིན་རུང་སྒམ་ཚལ་ལུ་ཆུ་སྒོ་ལས་སྣུམ་འཁོར་དེ་བའི་ཟམ་ཅིག་མེད་ནི་དེ་གིས་མི་སེར་ཚུ་གིས་སྲང་ལམ་ཞིང་ལམ་དེ་གི་ཁེ་ཕན་སྤྱོད་མ་ཚུགསཔ་ཨིན་མས། ཏེ་དེ་འབདཝ་ལས་མི་སེར་ཚུ་གིས་ད་རེས་ཨོ་རོང་རྒེད་འོག་བདག་སྐྱོང་ལུ་ཏེ་དཀའ་ངལ་འདི་སེལ་དགོ་པའི་ཨུ་ཚུགས་བསྐྱེད་དོ་ཡོདཔ་ཨིན་མས། ཟམ་ཅིག་མེདཔ་ལས་མི་སེར་ཚུ་གིས་སྲང་ལམ་ཞིང་ལམ་འདི་ལག་ལེན་འཐབ་མི་ཚུགས་དོ་ཡོདཔ་ད་དེ་གི་ནང་ལས་ཡང་གནམ་བྱཱར་སྒམ་ཚལ་ལུ་ཆུ་འདི་བྲལ་བའི་སྐབས་ཧེང་སྐལ་ར་ལཱ་ཁག་བཏང་དོ་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་ཐབས་ར་མེད་པར་དང་ཕུ་གི་ལམ་བདའ་སྟེ་ཁོང་རའི་སྤྱི་འོག་ནང་ལྷོད་ལྷོད་དུས་ཡུན་ཆུ་ཚོད་3དེ་ཅིག་འགན་བཟེད་དེ་འགྱོ་དགོཔ་ཨིན་མས། དཀའ་ངལ་ཧེ་པོ་ཤུ་ཤི་ལོ་རང་བཟང་པོ་མ་དཀའ་གི། ཅང་ཤི་ལོ་གི་ལོ་ལ་ཧང་ད་ག་ཧམ་ནི་བཟང་པོ་ཧེ་པོ། ཟམ་ཅིག་མེདཔ་ལས་ང་བཅས་ཆ་ཁྱབ་ལཱ་ཁག་བཏང་དོ། ང་བཅས་ཀྱིས་ཚེ་ཚད་ཀྱི་ལཱ་ཚུ་འབད་དོ་ཡོད་རུང་ཟམ་མེདཔ་ལས་བཙོང་པ་འབག་མི་ཚུགས་པས། སྣུམ་འཁོར་ཐལ་བའི་ཟམ་ཅིག་ཡོད་པ་ཅིན་ཕན་སྦོམ་སྦེ་ཐོགས་ཚུགས། བཟང་པོ་མ་དཀའ་གི་གནམ་ས་དཀའ་ངལ། ཤི་ལོ་རང་བཟང་པོ་མ་དཀའ་ཅང་ཤི་ལོ་གི་ལོ། གློ་བུར་གྱི་གནས་སྟངས་ཐོན་པའི་གི་སྐབས་ཉིནམ་ཨིན་རུང་ཕྱི་རུ་ཨིན་རུང་ནདཔ་ཚུ་སྒལ་པ་འབག་སྟེ་བསྐྱལ་དགོ། ཟམ་ཅིག་མེདཔ་ལས་ནད་པའི་སྣུམ་འཁོར་དེ་ཡང་འོང་མི་ཚུགས་པས། ལམ་ཡོད་རུང་ཟམ་ཅིག་མེདཔ་ལས་ཅ་ལ་ཚུ་སྒལ་པར་འབག་སྟེ་འགྱོ་དགོ། ནདཔ་རེ་འཐོན་ཏེ་འབད་རུང་སྒལ་པར་འབག་བསྐྱལ་དགོ། ཏེ་ཚེ་ཚད་ཚུ་བཙུགས་ཏེ་འབད་རུང་བཙོང་མི་ཚུགས་པས། ཟམ་ཅིག་ཐོབ་ཚུགས་པ་ཅིན་ཕན་ཐོགས་ནི་མས། ཨོ་རོང་རྒཔོ་གིས་འབད་བ་ཅིན་ཧེ་མ་སོ་ནམ་ཞིང་ལམ་འདི་བརྟན་ཏོག་ཏོ་ཅིག་མེདཔ་ལས་སྒམ་ཚེ་ལོ་ཆུ་གུ་ལས་ཟམ་རྐྱབ་ནི་གི་འཆར་གཞི་མ་བརྩམས་པས་ཟེར་ཨིན་མས། ད་རུང་རྒཔོ་གིས་སླབ་མི་ནང་ད་རེས་སོ་ནམ་ཞིང་ལམ་འདི་བརྟན་ཏོག་ཏོ་འགྱོ་སྟེ་ཡོདཔ་ལས་ཟམ་འདི་རྐྱབ་ནིའི་འཆར་གཞི་ཚུ་ཡོད་ཟེར་བཤད་ཅི། ཏེ་དུས་ཅི་འབདཝ་ད་ལུ་ང་བཅས་རྒེད་འོག་བདག་སྐྱོང་གི་ཧོངས་ལས་འཆར་གཞི་13པ་གི་ཏེ་ལོ་ངོ་དང་པ་ནང་ལུ་ཏེ་མ་དངུལ་ཡང་བཞག་བཞགཔ་ཨིན་ཟེར་ཞུ་ནི་ལགས། ཏེ་མ་དངུལ་ག་དེམ་ཅིག་བཞག་ནུག་པ་ཟེར་བ་ཅིན་ཏེ་འབུམ་30དེ་ཅིག་ཏེ་ཟམ་གྱི་གཞི་རྟེན་ཏེ་ཕའུན་ཌེ་ཤཱན་རྐྱབ་ནི་གི་ང་བཅས་ཀྱི་ཏེ་རྒེད་འོག་བདག་སྐྱོང་ལས་བཞག་བཞག་ཡི་ཟེར་ཞུ་ནི་ལགས། གཞི་རྟེན་འདི་ཚུ་རྐྱབ་ཞིནམ་ལས་ཏེ་ཟམ་འདི་ཏེ་དུས་ཚོད་ཁར་འདི་ང་བཅས་ཀྱིས་རྐྱབ་མི་ཚུགས་ནི་མས་ལགས་སར། འདི་ཡང་ང་བཅས་ཀྱིས་ལོ་རེ་རེ་བཞིན་དུ་ཏེ་ལོ་གཅིག་ནང་མ་དངུལ་དོ་རུང་འབུམ་50དེ་ཅིག་བཞག། དེ་ལས་སང་ཕོད་འབུམ་50དེ་ཅིག་བཞག། དེ་ལས་རྐྱངམ་ཅིག་ང་བཅས་ཀྱིས་ཏེ་རྐྱབ་ཚུགས་ནི་མས་ཟེར་ཞུ་ནི་ལགས། ནངས་པར་ཕེ་ལུ་མ་སྤྱི་འོག་ནང་ཁྱིམ་གུང་པ་50དེ་ཅིག་ནང་མི་རློབས་150དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བསམ་གྲུབ་ལྗོངས་མཁར་ལུ་ཁ་ཙ་ཁ་ཉིནམ་མི་རྒན་ཤོས་ཚུ་གིས་རྐང་རྩེད་འགྲན་བསྡུར་ཅིག་འགོ་འདྲེན་འཐབ་ཡོད་མི་ལུ་རྐང་རྩེད་ལུ་སྤྲོ་བ་ཡོད་མི་ཚུ་གིས་མ་དོ་བར་ཏེ་ས་གནས་ནང་གི་ཚོང་ལཱ་འབད་མི་ཚུ་གིས་ཡང་དགའ་ཚོར་དང་དག་སྣང་བསྐྱེད་ཡོདཔ་ཨིན་མས། ཏེ་དེ་ཡང་རྐང་རྩེད་འགྲན་བསྡུར་དེ་ལུ་བརྟེན་མི་སྡེ་ནང་ལུ་དགའ་སྤྲོ་སྦོམ་བྱུང་ཡོདཔ་མ་ཚད་ས་གནས་ཀྱི་དཔལ་འབྱོར་ཡར་དྲག་གཏང་ནི་ལུ་ཡང་ཕན་ཐོགས་ཏེ་ཡོདཔ་ཨིན་མས། འགྲན་བསྡུར་གྱི་མཐའ་དཔྱད་འདི་ལྟ་བར་མི་ལེ་ཤ་འཛོམས་ཡོདཔ་ཨིན་མས། ཏེ་ལྟདམོ་ལྟ་མི་ཚུ་ཡང་ཁྲོམ་སྡེ་ནང་འཁོད་ལས་མ་དོ་བར་རྫོང་ཁག་གི་ས་གནས་གཞན་ཚུ་དང་ས་མཚམས་ཕྱི་ཁ་ལས་ཡང་འཛོམས་ཡོདཔ་ཨིན་མས། ལྟདམོ་ལྟ་མི་ཚུ་གིས་སྐད་རྐྱབ་སྟེ་སྦེ་སྡེ་ཚན་ཚུ་ལུ་རྒྱབ་སྐྱོར་འབད་མི་དང་བསྟུན་ལོགས་གཅིག་ཁ་ལས་ཚོང་རྐྱབ་མི་ཚུ་ཡང་དེ་ཁར་ཚོང་མགྲོན་པ་ལེ་ཤ་འཛོམས་ཏེ་ཡོད་མི་ལུ་དགའ་ཚོར་བསྐྱེད་ནུག། ཨ་རྟག་འབད་བ་ཅིན་ཁྲོམ་ཁ་ལུ་མི་དེ་ཅིག་ར་འོང་ནི་མེད། ཨིན་རུང་དེ་བཟུམ་མའི་འགྲན་བསྡུར་ཚུ་ཡོདཔ་ད་འོང་ནི་ཡོདཔ་ལས་ང་བཅས་ཀྱི་ནང་ལུ་ཚོང་ཁང་ཚུ་བཙུགས་དོ། ཉིནམ་རེ་ནང་ལུ་ང་བཅས་ཀྱིས་དངུལ་ཀྲམ་10000དེ་རེ་བཟོ་ཚུགས་པས། ཁྲོམ་ཁ་ལུ་ང་བཅས་རའི་ཚོང་ཁང་ནང་དེ་ཅིག་བཟོ་མི་ཚུགས་པས། འདྲ་ནི་འདི་ནཱ་འདྲ་བས་ལགས། ག་ཅི་ཟེར་ན་མར་འདི་ཊའུན་ནང་ཌིས་ཊེམ་འདི་མི་མ་པ་ལས་མིན་འདུག་ཟེར། ད་རུང་ནཱ་ཨོར་ག་ནའིཛ་འབདཝ་ད་ཏེ་ཊའིམ་6དེ་ཅིག་ལུ་ནཱ་ཨོ་པཱན་འབད་མི་འབད། དེ་ལས་མར་6ལས་འདི་སྟོངམ་བ་ཛར་རོ་ཁྱི་ཅིག་ཡང་མཐོང་ནི་མིན་འདུག་ལགས། མི་འདི་ཕར་ར་བཞག་ལགས། ཏེ་ནཱ་བཙུགསཔ་ད་ཨ་ཙི་དེ་ལས་མར་ཀློསི་རྐྱབ་སྟེ་ལས་ནཱ་འོང་སྦེ་ཨ་ཙི་དྲག་པས་ལགས། ཚོང་འདི་ནཱ་ལུ་འགྱོ་པས། ནཱ་ལུ་འོང་འབབ་བཟོ་དོ་བཟུམ་ཅིག་ང་བཅས་རའི་ཚོང་ཁང་ནང་བཟོ་མི་ཚུགས་པས། ཏེ་ཚོང་ཁང་ནང་ག་དེ་ཅིག་རྩ་འགེངས་རུང་ཉིནམ་རེ་ནང་དངུལ་ཀྲམ་4500དེ་རེ་ལས་བརྒལ་མི་ཐོབ། ནཱ་ལུ་ཚོང་བཙུགས་པའི་སྐབས་ཉིནམ་རེ་ནང་དངུལ་ཀྲམ་10000དང་13གྱི་བར་ན་བཟོ་ཚུགས་པས། བདུན་ཕྲག་གསུམ་ལྷགཔ་ཅིག་གི་རིང་ལུ་འགོ་འདྲེན་འཐབ་མི་འགྲན་བསྡུར་གྱི་སྐབས་ཚོང་རྐྱབ་མི་10དེ་ཅིག་གིས་ཚོང་ཁང་ཚུ་བཙུགས་ནུག། ཏེ་ཁོང་ཆ་ཁྱབ་ཀྱིས་བསམ་གྲུབ་ལྗོངས་མཁར་གྱི་རྩེད་རིགས་ཚོགས་པ་ལུ་དངུལ་ཀྲམ་10000རེ་བཏབ་ནུག། ཁ་ཙ་ཁ་ཉིནམ་རྐང་རྩེད་འགྲན་བསྡུར་འདི་མཐའ་འཁྱོལ་ཅན་ཅིག་སྦེ་འགོ་འདྲེན་འཐབ་ཚུགས་ཏེ་ཡོདཔ་ལས་ཚོང་པ་ཚུ་གིས་འབད་བ་ཅིན་ད་ལས་ཕར་ཡང་དེ་བཟུམ་མའི་གི་ལས་རིམ་མང་སུ་སྦེ་འགོ་འདྲེན་འཐབ་པའི་རེ་བ་བསྐྱེདཔ་ཨིན་མས། དེ་ལས་བརྟེན་ཏེ་ཚོང་ཉོ་མི་ཡང་མ་ཆད་པར་འོང་ནི་ཨིནམ་མ་ཚད་མི་སྡེའི་ནང་ལུ་དཔལ་འབྱོར་ཡར་དྲག་གཏང་ནི་ལུ་གོ་སྐབས་བཟངམ་ཅིག་ཨིན་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱ་ནག་གི་ས་གནས་ཧང་ཞོ་ལུ་སྦེ་ཨེ་ཤི་ཡན་རྩེད་རིགས་ལས་རིམ་ཐེངས་19པའི་གི་ཉིནམ་གཉིས་པ་ནང་ལུ་ད་རེས་འབྲུག་པའི་ལུས་རྩལ་གསུམ་གྱིས་ཤུལ་མའི་སྐོར་ཐེངས་ཚུ་ནང་ལུ་གོ་སྐབས་ཐོབ་མ་ཚུགསཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཇུ་ཌོ་དང་མཛོ་སྐྱེས་བྱིན་ནི་དེ་ལས་ཊའེ་ཀོན་ཌོ་ཚུ་ནང་ལུ་འབྲུག་གི་ཧོངས་ལས་དོ་འགྲན་འབད་ནུག། ཏེ་ད་རེས་ཇུ་ཌོ་རྩེད་མི་རྟ་མགྲིན་དབང་ཕྱུག་འདི་ཐའི་ལེནཌ་གི་ཇུ་ཌོ་རྩེད་མི་མ་ས་ཡུ་ཀི་ཏེ་ར་དཱ་ལས་ཕམ་ཡོདཔ་ཨིན་མས། དེ་ལས་ཊའེ་ཀོན་ཌོ་རྐྱབ་མི་ས་གར་རའི་འདི་ཅའི་ནིས་ཐའེ་པེ་གི་ལུས་རྩལཔ་ཅིག་ལས་ཕམ་ཡོདཔ་ད་ཏེ་མཛོ་སྐྱེས་བྱིན་ནི་ནང་ལུ་བསྟན་འཛིན་འབྲུག་རྒྱལ་འདི་ཨབ་གྷ་ནི་སི་ཐན་གྱི་མཛོ་སྐྱེས་བྱིན་མི་ཅིག་ལས་ཕམ་ནུག། ད་རེས་ཀྱི་འབདཝ་ད་འབྲུག་པའི་གི་ལུས་རྩལཔ་བདུན་རྩེད་འགྲན་འདི་ནང་ལས་ཐོན་འགྱོ་སྟེ་ཡོདཔ་ཨིན། ཨིན་ཏེ་ར་འབད་རུང་ད་རུང་འབྲུག་པའི་གི་རྩེད་འགྲན་པ་19ལྷག་མ་ལུས་ཏེ་ཡོདཔ་ཨིན། ཏེ་ནངས་པ་བཟུམ་ཅིག་འབད་བ་ཅིན་འབྲུག་པའི་མཛོ་སྐྱེས་བྱིན་མི་བཀྲ་ཤིས་འོད་ཟེར་གྱིས་པེ་ལེ་སི་ཊའིན་ལས་ཨིན་མི་ཝ་སིམ་ཨ་བུ་ཛཱལ་དང་ཕྱད་ནི་ཨིན་པས། དེ་བཟུམ་སྦེ་ཊའེ་ཀོན་ཌོ་ནང་ལུ་བཟུམ་ཅིག་འབད་བ་ཅིན་རྡོ་རྗེ་མཁའ་འགྲོ་གིས་སའུ་དི་ཨ་རེ་བི་ཡ་ལས་འབད་མི་ག་ལི་ཛ་ཀ་རི་ཡ་མུ་ཧམ་མད་དང་ཕྱད་ནི་ཨིན་པས། དེ་བཟུམ་སྦེ་ཚེ་རིང་དབྱངས་ཅན་གྱིས་ཅའི་ནིས་ཐའེ་པེ་ལས་ཨིན་མི་ལོ་ཅའི་ལིང་དང་ཕྱད་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་རྒྱ་ནག་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། བལ་པོ་གི་རྒྱལ་ས་ཀཐ་མན་ཌུ་ལུ་སྦེ་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་19མན་ཆད་ཀྱི་ཕོ་སྐྱེས་ཚུ་གི་འགྲན་བསྡུར་ནང་ད་རེས་འབྲུག་པའི་སྡེ་ཚན་འདི་རྒྱ་གར་གྱི་སྡེ་ཚན་ལས་གོལ་2དང་1་སྦེ་ཕམ་ཡོདཔ་ཨིན། ཏེ་བར་མཚམས་མ་ལེན་པའི་ཧེ་མ་སྡེ་ཚན་གཉིས་ཆ་ར་གིས་གོལ་རེ་རེ་བཙུགས་ཡོདཔ་ད་བར་མཚམས་ཀྱི་ཤུལ་ལུ་རྒྱ་གར་གྱི་སྡེ་ཚན་གྱིས་གོལ་གཅིག་བཙུགས་ཡོདཔ་ཨིན་མས། ཏེ་ད་རེས་ཀྱི་རྩེད་འགྲན་ནང་ལས་སྡེ་ཚན་ག་གིས་རྒྱལ་ཁ་ཐོབ་སྟེ་འབད་རུང་ཏེ་སྡེ་ཚན་གཉིས་ཆ་ར་མཐའ་དཔྱད་འོག་མའི་ནང་ལྷོད་ཡོདཔ་ཨིན། ཏེ་ད་ཅི་འོང་མི་ནང་ལུ་རྒྱ་གར་གྱི་སྡེ་ཚན་འདི་བལ་པོ་གི་སྡེ་ཚན་དང་ཕྱད་ནི་ཨིནམ་ད་འབྲུག་པའི་སྡེ་ཚན་འདི་ཏེ་པ་ཀི་སི་ཐན་གྱི་སྡེ་ཚན་དང་ཕྱད་ནི་ཨིན་མས། འཛམ་གླིང་གསོ་བའི་ཚོགས་པ་གིས་སྙན་ཞུ་གསརཔ་ཅིག་བཏོན་མི་དང་འཁྲིལཝ་ད་འཛམ་གླིང་ནང་བཤལ་གཅུང་གི་ནད་གཞི་ཐོབ་མིའི་གྱངས་ཁ་འདི་ཡར་སེང་འགྱོ་འགྱོ་ས་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་གིས་གཟའ་སྤེནམ་གི་ཚེ་བཏོན་ཡོད་མི་སྤྱི་ལོ་2022ལོའི་བཤལ་གཅུང་གི་རྩིས་ཐོ་དང་འཁྲིལཝ་ད་ན་ཧིང་རྒྱལ་ཁབ་44གི་བཤལ་གཅུང་གི་ནད་གཞི་ཐོན་ཡོད་པའི་སྙན་ཞུ་འབད་ནུག་ཟེར་ཨིན་མས། དེ་ཡང་གཞན་ཧིང་རྒྱལ་ཁབ་35གིས་སྙན་ཞུ་འབད་མི་དང་ཕྱདཔ་ད་བརྒྱ་ཆ་25གིས་ཡར་སེང་སོང་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་གི་དབྱེ་དཔྱད་དང་འཁྲིལ་བ་ཅིན་ཨབ་གྷ་ནི་སི་ཐན་དང་ཀེ་མ་རུན་དེ་ལས་ཀོང་གོ་དང་མ་ལ་ཝི་ནའི་ཇི་རི་ཡ་དང་སོ་མ་ལི་ཡ་དེ་ལས་སི་རི་ཡན་ཨ་རབ་རི་པབ་ལིག་ཚུ་གིས་བཤལ་གཅུང་ནད་གཞི་ཐོབ་མི་སྟོང་ཕྲག་10དེ་རེ་ཐོན་ཏེ་ཡོད་པའི་སྙན་ཞུ་འབད་ནུག་ཟེར་ཨིན་མས། ནད་གཞི་འདི་ཐོབ་པའི་སྐབས་ཆབ་གསང་བཤལཝ་མ་ཚད་གཟུགས་ཁར་ཆུ་སྐམ་བཅུག་དོ་ཡོདཔ་ལས་མགྱོགས་སུ་ཅིག་སྦེ་སྨན་བཅོས་མ་འབད་བ་ཅིན་ཤི་ནིའི་ཉེན་ཁ་ཡང་ཡོདཔ་ཨིན་མས། ནད་གཞི་འདི་ཡང་གཙོ་བོ་ར་ཉེན་སྲུང་ལྡན་པའི་ཆུ་མེད་མི་དང་གཙང་སྦྲ་འཕྲོད་བསྟེན་མ་བསྟེན་མི་ལུ་བརྟེན་ཏེ་ཐོབ་དོ་ཡོདཔ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་ད་རེས་རྒྱལ་ཁབ་24ནང་ནད་གཞི་འདི་ཐོན་ཐོན་ས་ཡོད་པའི་སྙན་ཞུ་འབད་དོ་ཡོདཔ་ལས་འཛམ་གླིང་ནང་ལུ་ནད་གཞི་ཐོབ་མི་གྱངས་ཁ་ཡར་སེང་འགྱོ་སྟེ་ར་ཡོདཔ་སྦེ་བཀོད་ནུག། ཏེ་རྒྱལ་ཁབ་ལ་ལུ་ཅིག་ནང་གནས་སྟངས་འདི་འཚུབ་སུ་ཅིག་སྦེ་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་སྨན་ཁབ་མགོ་བདེ་བཀལ་མི་ཡར་སེང་འགྱོ་མི་དང་བསྟུན་འཛམ་གླིང་ནང་ནད་གཞི་འདི་ཚོད་འཛིན་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་གིས་འཛམ་གླིང་ནང་བཤལ་གཅུང་ནད་ལུ་གདོང་ལེན་འབད་ནིའི་དོན་ལས་མ་དངུལ་ཡུ་ཨེསི་ཌོ་ལར་ས་ཡ་160,400,000 དགོ་པའི་ཞུ་བ་འབད་ཡོདཔ་ཨིན་མས། ན་ཧིང་དང་དུས་ཅི་འཛམ་གླིང་གསོ་བའི་ཚོགས་པ་གིས་གློ་བུར་གྱི་མ་དངུལ་ནང་ལས་བཤལ་གཅུང་ནད་ལུ་གདོང་ལེན་འབད་ནིའི་དོན་ལས་ཡུ་ཨེསི་ཌོ་ལར་ས་ཡ་16,600,000ཟད་འགྲོ་བཏང་ནུག། ཏེ་ཧེ་མའི་ལོ་200ནང་བཤལ་གཅུང་གི་ནད་ཡམས་ཚར་བདུན་ཐོན་ཏེ་ཡོདཔ་ད་སྤྱི་ལོ་1899ལས་1923ཚུན་ཚོད་ནད་ཡམས་ཐེངས་དྲུག་པ་འདི་སྦོམ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། དབང་འདུས་ཕོ་བྲང་གི་མི་སེར་ཚུ་གིས་ལོ་12ལྷགཔ་ཅིག་གི་རྒྱབ་ལས་ལོ་ལྟར་གྱི་ཚེས་བཅུ་འདི་རྫོང་གསརཔ་གི་ནང་ན་ལས་མཇལ་ནིའི་གོ་སྐབས་ཐོབ་ནུག། རྒྱ་ནག་ལུ་ཨེ་ཤི་ཡན་རྩེད་རིགས་ལས་རིམ་གྱི་ཉིནམ་གཉིས་པའི་ནང་ལུ་ཏེ་ད་རེས་འབྲུག་པའི་གི་ལུས་རྩལཔ་གསུམ་གྱིས་ཤུལ་མའི་སྐོར་ཐེངས་ཚུ་ནང་ལུ་གོ་སྐབས་ཐོབ་མ་ཚུགསཔ་ཨིན་མས། འཛམ་གླིང་གསོ་བའི་ཚོགས་པ་གིས་སྙན་ཞུ་གསརཔ་ཅིག་བཏོན་མི་དང་འཁྲིལཝ་ད་འཛམ་གླིང་ནང་བཤལ་གཅུང་གི་ནད་གཞི་ཐོབ་མི་གྱངས་ཁ་འདི་ཡར་སེང་འགྱོ་འགྱོ་ས་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་ནུབ་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་པོ་སྡོད་ནི་དང་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བརྒྱད་པའི་ཚེས་12གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་བཤད་གྲྭ་གསརཔ་འགོ་བཙུགས་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ལཱ་འབད་བསྟུན་གྲོས་འབད་ནི་དེ་ལས་ལམ་འགྲུལ་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གནམ་གཏོང་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པའི་ཚེས་13གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་དར་འཕྱར་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལཱ་འབད་བསྟུན་གྲོས་འབད་ནི་གཤིན་པོའི་གི་ལས་སྣ་དང་ཏེ་ཨ་ལོའི་རྩིས་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ཏེ་ཕྱི་རུ་ཆུ་ཚོད་5དང་སྐར་མ་13ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་ཀྱི་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་རྒྱུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་ཨིན་མས། ནཱ་བུ་གཙང་སྦྲ་དང་ལྡན་པའི་བྷུ་ཊཱན་ནེབ་ཀིན་དང་ཊོ་ལེཊ་པེ་པར་རེ་དགོ་པ་ཅིན་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ང་བཅས་ཀྱིས་ལོ་ངོ་གསུམ་དེ་ཅིག་འཐུས་ཤོར་འགན་ཤོར་ག་ནི་ཡང་མེད་པར་བཟོ་སྐྲུན་འབད་དེ་ཐིམ་ཕུག་དང་སྤ་རོ་སྤུ་ན་ཁ་དང་དབང་འདུས་དེ་ལས་གཞན་མི་རྫོང་ཁག་སོ་སོ་ཚུ་ནང་ཡང་བཀྲམ་སྤེལ་འབདཝ་ཨིན། ཁ་གསལ་གྱི་དོན་ལུ་17664277དང་17481632། ཡང་ན་བ་བི་ས་ཧོན་ཌ་ཤོ་རུམ་གྱི་གདོང་ཕྱོགས་ལུ་བྱོན་ཏེ་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་VRF སིས་ཊམ་དང་VHF Motorola Repeater Equipment དེ་ལས་2TR AC སིས་ཊམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཧ་ཟས་གཟུགས་སྐྱོང་པ་ཡོངས་ལུ་སྐུ་གཟུགས་བཟང་པོ་ལགས། ནཱ་བུ་གིས་ཧ་ཟས་གཟུགས་སྐྱོང་ནང་འདས་པའི་ལོ་ངོ་བཅུ་ཕྲག་གཅིག་ལཱ་རྩ་འགེངས་ཏེ་འབད་མི་འདི་ང་བཅས་ཀྱིས་དགའ་ཚོར་ཡོདཔ་ཨིན། ནཱ་བུ་གིས་བློ་གཏད་དེ་ང་བཅས་གཅིག་ཁར་དཀའ་ངལ་ཡོད་དེ་འབད་རུང་གདོང་ལེན་འབད་མི་འདི་ལུ་ང་བཅས་ལས་སྡེ་གི་མཐར་འཁྱོལ་བའི་གཞི་འགྱམ་ཅིག་ཨིན། ང་བཅས་ཀྱིས་ཧ་གོ། ད་ལྟོ་ལྡུམ་ར་ཡར་དྲག་འགྱོ་བའི་དུས་ལུ་ཐོན་ཤུགས་ཉུང་སུ་ཅིག་ལས་མི་ཐོན་ནི་འདི་གིས་ཧ་ཟས་གཟུགས་སྐྱོང་འབད་ནི་འདི་ཁེབ་ས་ཅན་ཅིག་མེནམ་སྦེ་ཚོར་འོང་ཟེར། ཨིན་རུང་ང་བཅས་ཀྱིས་ལྡུམ་ར་ལེགས་བཅོས་དང་བསྒྱུར་བཅོས་ཀྱི་ཐོག་ལས་ཐོན་ཤུགས་ཡར་སེང་རྐྱབ་དོ། གྲུབ་འབྲས་ཡང་དུས་ཅི་གི་མཐུན་འགྱུར་འབད་མི་ཤིང་གུ་ཡང་རྡོག་མ་བཏགས་ཏེ་ཡོདཔ་ཨིན། ཨིན་རུང་ཐོན་ཤུགས་ལེ་ཤ་མ་ཐོན་པའི་སྔར་ལས་རྡོག་མ་བསྡུ་ལེན་འབད་ནི་ལུ་བརྩོན་ཤུགས་ཐེབས་བསྐྱེད་ནི་འདི་ཁག་ཆེཝ་སྦེ་མཇལ་ཡི། ཧ་ཟས་འདི་ལོ་ཐོག་གཞན་མི་དང་ཕྱདཔ་ད་ཁེ་ཕན་ལེ་ཤ་ཅིག་ར་ཡོད། དེ་ཡང་ཤིང་གི་ལྕངམ་ཆུང་ཀུ་སྒང་ལས་སྦོམ་ཚུན་ཚོད་ཁྱད་རིག་གི་རྒྱབ་སྐྱོར། གཞན་མི་རྒྱབ་སྐྱོར་གྱི་ལས་རིམ་དང་འཛམ་གླིང་ཡོངས་ཀྱི་ཚོང་ཁྲོམ་གྱི་གོ་གནས་ཡར་སེང་འགྱོ་མི་གོང་ཚད་བརྟན་ཏོག་ཏོ་ཡོད་པའི་ཁར་ཧ་ཟས་བསྡུ་ལེན་འབད་ནི་གི་གྲོགས་རམ་ཚུ་ཡང་ཡོདཔ་ཨིན་རུང་ང་བཅས་ཀྱི་ཡུན་རིངམོ་གི་ཕན་ཐོགས་ཚུ་དུས་ཡུན་ཐུང་ཀུ་ཚུ་གི་དཀའ་ངལ་གྱིས་སྦེ་ཚོར་མ་ཚུགསཔ་ཨིནམ་ཧ་གོ། དེ་འབདཝ་ལས་ང་བཅས་ཀྱིས་དུས་ཅི་ཀེ་ཇི་རེ་ལུ་དངུལ་ཀྲམ་50གི་ཁེ་ཐུག་བོ་ནཱས་ཅིག་བཟོ་སྟེ་དེ་གིས་དུས་ཅི་ཧ་ཟས་རྡོག་མ་སྤུས་ཚད་ལེགས་ཤོམ་ལུ་གོང་ཚད་ལོག་ལྟབ་སྦེ་ཀེ་ཇི་རེ་ལུ་དངུལ་ཀྲམ་100སྦེ་ནཱ་བུ་ལུ་དགའ་ཚོར་དང་ངོས་ལེན་བཟུམ་ཅིག་སྦེ་ཕུལ་དོ། མཐུན་འགྱུར་གྱི་གྲུབ་འབྲས་འདི་འབོར་ཆེ་ཏོག་ཏོ་སྦེ་མ་ཐོན་ཚུན་ཚོད་ང་བཅས་ཀྱིས་ནཱ་བུ་ལུ་སེམས་ཤུགས་ཐེབས་བསྐྱེད་ནི་གི་དོན་ལུ་ཕུལཝ་ཨིན། ཨ་ནི་ལས་རིམ་གྱིས་གཞི་འགྱམ་གོང་ཚད་འདི་ཡར་སེང་མེན་པར་ནཱ་བུ་གིས་ལོ་ལེ་ཤ་ཅིག་གི་རིང་རྩ་འགེངས་ཏེ་ལཱ་འབད་འབདཝ་ད་ད་རུང་ད་ལས་ཕར་རྡོག་མ་ཉུང་སུ་ཅིག་ལས་མེད་རུང་འདི་དང་འཁྲིལ་འཁྲིལཝ་གི་ལཱ་འབད་འབདཝ་གི་ངོས་ལེན་བཟུམ་ཅིག་ཨིན། ནཱ་བུ་ལུ་དྲན་གསོ་བཟུམ་སྦེ་ཕུལ་བ་ཅིན་ཧ་ཟས་གཟུགས་སྐྱོང་འདི་རང་རྐྱངམ་གཅིག་གི་ལོ་ཐོག་མེན་པར་ང་བཅས་ག་ར་གི་མཉམ་འབྲེལ་གྱི་ལོ་ཐོག་ཨིན། དེ་ཡང་ལས་སྡེ་གི་ཚོང་འབྲེལ་གྱི་ལམ་ལུགས་དང་འཁྲིལ་ཏེ་ཧ་ཟས་གཟུགས་སྐྱོང་པ་ཚུ་གྲུབ་འབྲས་ཐོན་མ་ཚུགས་པ་ཅིན་ལས་སྡེ་འདི་ཡང་ཡར་རྒྱས་འགྱོ་མི་ཚུགས་ཟེར་ཞུ་ནི་ཨིན། ད་ལྟོ་ཚུན་རྒྱབ་སྐྱོར་མཛད་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གནས་ཚུལ་འདི་དང་གཅིག་ཁར་ང་བཅས་ཀྱི་ཧ་ཟས་གཟུགས་སྐྱོང་པ་ག་ར་ལུ་ཁྲུས་འབབ་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཨ་ནི་ད་ཤི་བུང་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨེ་པཱལ། ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ད་ཤི་ཨ་ནི། ལ་ཕུག་ལོང་ཏོ་ལ་ཕུག་ཏོ། ལ་ཕུག་ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ལམ་འབདན་ད། ཨ་ནི་ད་ཤི་ཨ་ནི། ལ་ཕུག་ལོང་ཏོ་ལ་ཕུག་ཏོ། ཀེ་བ་ལོང་ཀེ་བ་མས། ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། འཇམ་ཤོས་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. ཨ་ནི་བཟུམ་གྱི་ཡི་གུ་ཚུ་མེ་སེན་ཇར་དང་ཝཊས་ཨེཔ་དེ་ལས་ཊེ་ལི་གརམ་གྱི་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ལུ་ཕར་ཚུར་བསྐྱལ་ཏེ་སྦེ་འདུག། དེ་སྦེ་ཡི་གུ་ཕར་ཚུར་བསྐྱལ་མི་འདི་ཡང་བུམོ་ཚུ་གིས་ཏི་རུ་གི་དོན་ལུ་མོ་རའི་གཟུགས་ཚོང་སྒྱུར་འཐབ་ནི་གི་དོན་ལུ་དང་ཕོ་སྐྱེས་ཚུ་གིས་ཁོང་རའི་འདོད་པ་ཚིམ་ནི་གི་དོན་ལུ་ཨིན་མས། འབྲུག་རྒྱལ་ཁབ་འདི་ལྷོ་ཁ་ཐུག་ལུ་རྒྱ་གར་དང་བྱང་ཁ་ཐུག་ལུ་རྒྱ་ནག་རྒྱལ་ཁབ་གཉིས་ཀྱི་བར་ན་ཞི་བདེ་དང་དགའ་སྐྱིད་དང་ལྡནམ་སྦེ་ག་ནི་བ་དགའ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། དེ་ཁར་མི་ལོ་འབུམ་བདུན་ལྷགཔ་ཅིག་ལས་བརྒལ་མེད་མི་འབྲུག་རྒྱལ་ཁབ་ཀྱི་མི་སྡེ་དཔལ་འབྱོར་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་སྲིད་བྱུས་དང་བསྟུན་ཏེ་གོང་འཕེལ་སྦོམ་སྦེ་ར་འགྱོ་སྟེ་ཡོད་མི་འདི་འཛམ་གླིང་ནང་ལུ་ཡོངས་གྲགས་ཅན་ཅིག་སྦེ་ཐོན་ཏེ་ཡོདཔ་ཨིན། ཨིན་རུང་ར་རྒྱལ་ཁབ་གོང་འཕེལ་འགྱོ་མི་དང་གཅིག་ཁར་ད་རེས་ནངས་པ་དེང་སང་གི་གནས་སྟངས་དང་བསྟུན་པའི་གདོང་ལེན་ཡང་ལེ་ཤ་ར་བྱུངམ་ཨིན་མས། དེ་ཡང་ན་གཞོན་ལེ་ཤ་ཅིག་ར་ཁྲོམ་སྦོམ་ཚུ་ནང་ལུ་ལཱ་གཡོག་དང་གཞན་མི་གོ་སྐབས་ཚུ་འཚོལ་ཏེ་འོང་མི་དེ་གིས་ཁྲོམ་ཁ་ལས་ཕར་མི་རློབས་ཀྱི་གྱངས་ཁ་ཡར་སེང་འགྱོ། མི་རློབས་མང་པའི་སྒང་ལས་ཁྲིམས་འགལ་གྱི་ལཱ་ངན་འབད་མི་ཡང་མང་སུ་ཐོན་ཏེ་སྦེ་འདུག། ཁྲིམས་འགལ་གྱི་ལཱ་ངན་ཚུ་གི་གྲས་ལས་གཅིག་དམིགས་བསལ་གྱིས་བུམོ་ཚུ་གི་སྨད་འཚོང་འཐབ་མི་འདི་ཨིནམ་ད་ད་རེས་དེ་བཟུམ་གྱི་བྱ་ངན་འབད་མི་འདི་དར་ཁྱབ་འགྱོ་བའི་སྒང་ར་འདུག། འབྲུག་ལུ་སྨད་འཚོང་འཐབ་ནི་འདི་ཁྲིམས་འགལ་ཨིནམ་མ་ཚད་དེ་བཟུམ་གྱི་ལཱ་འབད་མི་ཚུ་ལུ་མི་སྡེ་གི་ཧོངས་ལས་ཁ་བཏང་མི་ཐོན་དོ་ཡོདཔ་ལས་སྨད་འཚོང་འཐབ་མི་ཚུ་གིས་སྨད་འཚོང་གི་ལཱ་འདི་ག་གིས་ཡང་མ་ཤེསཔ་སྦེ་གསང་བའི་ཐོག་ལུ་འབདཝ་ཨིན་མས། ཏེ་འབྲུག་གི་ཉེས་འགེལ་ཁྲིམས་དེབ་ཀྱི་དོན་ཚན་373དང་འཁྲིལཝ་ད་ལུ་ག་དེམ་ཅིག་སྦེ་མི་གཅིག་གིས་ཏི་རུ་དང་རྒྱུ་ནོར་གྱི་དོན་ལུ་མི་གཞན་དང་གཅིག་ཁར་འགུལ་སྐྱོད་འབད་བ་ཅིན་དེ་སྨད་འཚོང་གི་གནོད་འགེལ་ཨིནམ་སྦེ་འཁོད་དེ་ཡོདཔ་མ་ཚད་གནོད་འགེལ་འདི་ལུ་ཉེས་ཕྲ་གི་ཉེས་ཁྲིམས་ཕོགཔ་སྦེ་འཁོད་དེ་འདུག། སྨད་འཚོང་འཐབ་ནི་འདི་ཁྲིམས་འགལ་ཨིན་ཏེ་ར་འབད་རུང་ཧེ་མའི་ལོ་ཚུ་ནང་ལུ་དེ་བཟུམ་གྱི་ཚོང་སྒྱུར་འཐབ་མི་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་སྤྱི་ལོ་2019ལུ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་ལུ་ རྒྱལ་ཁབ་ནང་འཁོད་ལུ་གཞང་བཙོང་གི་ལཱ་འབད་མི་འབྲུག་རྒྱ་མ་ལངམ་ཅིག་གི་རྩིས་ཡོདཔ་སྦེ་སྙན་ཞུ་འབད་ནུག། ཞིབ་འཇུག་འདི་ཡང་གསོ་བའི་ལྷན་ཁག་གིས་པྲའིཌ་བྷུ་ཊཱན་དང་ལྷག་བསམ་གཉིས་དང་གཅིག་ཁར་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ཡོདཔ་ཨིན་མས། ད་ང་བཅས་ཀྱི་ཞིབ་འཚོལ་འདི་གཙོ་བོ་ར་ད་ལས་རིམ་དང་འགོ་འདྲེན་དང་ཏེ་ད་འཆར་གཞི་ཨམ་འདི་ཏེ་ང་བཅས་ར་རྒྱལ་ཡོངས་ནད་འབུབ་ཨེཆ་ཨའི་ཝི་བཀག་ཐབས་ཏེ་ང་བཅས་ལས་རིམ་གྱིས་བཟོ་སྟེ་གིས་འབད་དེ་འབད་ཞུ་རུང་ཏེ་མར་བསྟར་སྤྱོད་འབད་མི་དང་ལག་ལེན་འཐབ་མི་ཚུ་ག་ར་མི་སྡེ་ཁོང་ར་ཨིན་ཟེར་ཞུ་ནི་ལགས། ད་ང་བཅས་ར་ཕོ་དང་ཕོ་གི་ཏེ་ད་ལི་ཌར་འབད་བའི་གི་མི་རློབས་ཀྱི་ནང་ལས་ང་བཅས་ཀྱིས་ཏེ་གདམ་ཁ་རྐྱབ། དེ་ལས་སྨད་འཚོང་མ་ཁོང་ར་ནང་ལས་གདམ་ཁ་རྐྱབ། དེ་ལས་ང་བཅས་ཕོ་ལས་སྦེ་མོ་འགྱུར་མི་དང་མོ་ལས་སྦེ་ཕོ་འགྱུར་མི་གི་མི་རློབས་ནང་ལས་ཏེ་གདམ་ཁ་རྐྱབ་འབད་ཞིནམ་ད་ཁོང་ལུ་སྦྱོང་བརྡར་བྱིན། ཏེ་ཁོང་ལུ་ཨ་ནི་ཞིབ་འཚོལ་འདི་གི་སྐོར་ལས་སྦྱོང་བརྡར་ཚུ་མ་བཏུབ་བཏུབ་སྦེ་བྱིན། སྦེ་འབད་ཞིནམ་ད་ལུ་ཏེ་གནས་ཚུལ་བསྡུ་ལེན་ཚུ་ག་ར་ཏེ་ཁོང་གིས་སྦེ་འབད་ཞིནམ་ད་ཁོང་ར་གི་མི་རློབས་ནང་ལུ་ཏེ་ཁོང་ར་སོང་ཞིནམ་ད་ལུ་གནས་ཚུལ་ཚུ་བསྡུ་ལེན་འབད། དེ་ལས་ང་བཅས་དང་གཅིག་ཁར་སྡོད་འབད་ཞིནམ་ད་ལུ་དེ་ཚུ་ག་ང་བཅས་ཀྱིས་ཏེ་ད་ཞིབ་འཚོལ་གྱི་གནས་ཚུལ་འདི་བསྡུ་ལེན་འབད་ཞིནམ་ད་ལུ་དེ་ཚུ་ལེགས་ཤོམ་སྦེ་ང་བཅས་ཀྱིས་བརྟག་དཔྱད་དང་དབྱེ་ཞིབ་འབད། སྦེ་འབད་ཞིནམ་ད་ལུ་ཏེ་ང་བཅས་ཀྱིས་གྲུབ་འབྲས་སྙན་ཞུ་འདི་དེ་སྦེ་ཏེ་བཏོན་ཡི་ཟེར་ཞུ་ནི་ལགས། ཞིབ་འཚོལ་འདི་ནང་ལས་དང་པ་ར་MSM ཟེར་སླབ་ཨིན་མས། ཕོ་ལས་སྦེ་ཕོ་འབད་མི་འདི་1727དེ་ཅིག་ཨིན་པས་ཟེར་ཞུ་ནི། དེ་ལས་མོ་ལས་སྦེ་མོ་ཏེ་ད་ཕོ་ལས་སྦེ་མོ་འགྱུར་མི་དང་མོ་ལས་སྦེ་ཕོ་འགྱུར་མི་གི་གྱངས་ཁ་འདི་378དེ་ཅིག་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ཀྱི་ད་སྨད་འཚོང་མ་གི་ཏེ་ད་གྱངས་ཁ་འདི་ཏེ་ང་བཅས་ཀྱི་597དེ་ཅིག་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ར་གི་འདི་འབྲུག་རྒྱལ་ཁབ་ནང་གི་ཏེ་ད་གྱངས་ཁ་གྲངས་རྩིས་ཕོགཔ་འདི་གིས་སྦེ་ཨིན་ཟེར་ཞུ་ནི་ལགས། སོ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་རྒྱལ་ཁབ་ནང་ལུ་ད་འདི་ད་ཕོ་དང་ཕོ་ལས་ད་ལུས་འབྲེལ་འབད་མི་གི་མི་རློབས་དང་ཕོ་ལས་སྦེ་མོ་འགྱུར་མི་དང་མོ་ལས་སྦེ་ཕོ་འགྱུར་མི་གི་མི་རློབས་ཀྱི་གནས་སྟངས་ལེགས་ཤོམ་སྦེ་ཧ་གོ་འགྱོ་ཅི་འབད་བ་ཅིན་ལགས། ད་ཉེན་ཁ་འདི་ཏེ་ད་ཕོ་ལས་སྦེ་མོ་འགྱུར་མི་འདི་ཚུ་ཨ་ཙི་ཙི་ཆེ་སུ་ཅིག་སྦེ་ཐོན་ཡི་ཟེར་ཞུ་ནི། འདི་ཐོན་དགོ་མི་འདི་གཙོ་བོ་ར་ད་ཁོང་གིས་དང་པ་ཅིག་ལུ་ད་འདི་བཟུམ་གྱི་ཏེ་སེགསི་ཝརཀ་ཟེར་སྨད་འཚོང་མའི་གི་ལུས་འབྲེལ་ནང་ལུ་ཡང་ཁོང་བཅའ་མར་གཏོགསཔ་ཨིན་མས། ཏེ་ཊེན་སེག་ཤ་ནཱལ་སེགསི་ཟེར་ང་བཅས་ཏེ་ད་རང་རང་སོ་སོ་གི་དགའ་བ་དང་མཐུན་པ་དང་གཅིག་ཁར་སྦེ་དུས་རྒྱུན་དུ་སྡོད་མི་གི་ཏེ་ད་གཉེན་གྲོགས་དང་ཏེ་ཆ་རོགས་མེན་ཟེར་ཞུ་ནི་ལགས། དགའཝ་མཐུནམ་བཟོ་ཞིནམ་ད་ལུ་འདི་ནང་ལུ་ང་བཅས་ཀྱིས་ཏེ་བརྗེ་སོར་ཏེ་ཡང་ན་མ་དངུལ་གྱི་བརྗེ་སོར་ཡང་ན་ང་བཅས་ཀྱིས་ཁོང་ལུ་ད་ཆོསམ་རེ་ཏེ་མོ་བཱའིལ་རེ་ཡང་ན་གོ་ལ་རེ་རྒྱན་ཆ་རེ་བྱིན་ཏེ་གིས་སྦེ་ཏེ་ལུས་འབྲེལ་གྱི་འབད་མི་འདི་ལུ་ང་བཅས་ཀྱིས་ཊེན་སེག་ཤ་ནཱལ་སེགསི་ཟེར་སླབ་ཨིན་ལགས། ད་ཨ་ནི་ཊེན་སེག་ཤ་ནཱལ་སེགསི་འདི་མང་ཤོས་ཅིག་ང་བཅས་ཀྱིས་ད་ཕོ་དང་ཕོ་གི་ལས་རིམ་གྱི་ཐད་ཁར་ལུ་འབད་འགྱོ་ཅི་འབད་བ་ཅིན་ཕོ་ལས་སྦེ་མོ་འགྱུར་མི་གི་ཏེ་ཨམ་སྲུ་ཚུ་གི་བར་ན་ལུ་ཏེ་དེ་སྦེ་བྱུང་སྟེ་གིས་སྦེ་འདུག་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཏེ་མི་རློབས་འདི་ཚུ་ཡང་ད་ཏེ་གྱངས་ཁ་འདི་ཏེ་ལོ་ལྟར་བཞིན་དུ་ཨ་ཙི་ཡར་སེང་འགྱོཝ་ལུ་བརྟེན་ཏེ་གིས་སྦེ་ད་ང་བཅས་ཀྱིས་གྲངས་རྩིས་ཅིག་ལེགས་ཤོམ་སྦེ་ཕོག་མ་ཚུགསཔ་འགྱོ་ཅི་འབད་བ་ཅིན་ཏེ་ང་བཅས་ཀྱིས་འཆར་གཞི་དང་ལས་རིམ་བརྩམ་ད་ལུ་གཙོ་བོ་འདི་ར་མ་དངུལ་གྱི་བགོ་བཀྲམ་འདི་འབད་དགོ་ཟེར་ཞུ་ནི་ལགས། ད་ཨ་ནི་མ་དངུལ་གྱི་བགོ་བཀྲམ་འབད་ནི་གི་དོན་ལུ་ཏེ་ང་བཅས་ཀྱིས་གྱངས་ཁ་ག་དེ་ཅིག་ཨིན་ན་ཤེས་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་གཅིག་དང་པ་འདི་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་ད་རེས་ཚུན་ཚོད་ཀྱི་ནང་འཁོད་ནང་ལུ་ཕྱི་རྒྱལ་ཁབ་ལས་ཏེ་ད་མ་དངུལ་གྱི་རྒྱབ་སྐྱོར་འཚོལ་ཏེ་གིས་སྦེ་རེ་འབད་ཞུ་རུང་ཏེ་གྲངས་རྩིས་འདི་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ལགས། གྲངས་རྩིས་འདི་ལུ་བརྟེན་ཏེ་གིས་སྦེ་ཏེ་མ་དངུལ་ག་དེ་ཅིག་དགོཔ་ཨིན་ན་ཁོང་ལུ་རྩིས་ཁྲ་ཕོག་སྟེ་གིས་སྦེ་ཏེ་གྲངས་རྩིས་འདི་ལུ་བརྟེན་ཏེ་གིས་སྦེ་ལས་རིམ་དང་འཆར་གཞི་ཚུ་ག་བཟུམ་སྦེ་བཟོ་དགོཔ་ཨིན་ན་ཏེ་ས་གོ་ག་ཏེ་ལུ་བཟོ་དགོཔ་ཨིན་ན་ཏེ་འདི་ཚུ་ང་བཅས་ཀྱིས་ཏེ་འདི་ནང་ལུ་ཏིག་ཏིག་སྦེ་ཁྱད་ཚུདཔ་ཨིན་པས་ཟེར་ཞུ་ནི་ལགས། ད་རུང་མཉམ་འབྲེལ་གྱི་ཞིབ་འཇུག་འདི་ནང་རྒྱལ་ས་ཐིམ་ཕུག་རྐྱངམ་གཅིག་ནང་ལུ་ར་སྨད་འཚོང་འཐབ་མི་100ལྷགཔ་ཅིག་ཡོདཔ་སྦེ་ཨིནམ་ད་དེ་ཡང་རྫོང་ཁག་ཚུ་གི་གྲས་ལས་མཐོ་ཤོས་ཅིག་ཐིམ་ཕུག་ལུ་ཡོདཔ་སྦེ་བཀོད་ནུག། དེ་གི་འོག་ལས་ར་ཆུ་ཁ་ལུ་50དང་གསར་སྤང་ལུ་30། དེ་ལས་བསམ་གྲུབ་ལྗོངས་མཁར་ལུ་29དང་སྤ་རོ་ལུ་28ཡོདཔ་མ་ཚད་རྫོང་ཁག་ག་ར་ནང་ལུ་སྨད་འཚོང་འཐབ་མི་ཡོདཔ་སྦེ་སྙན་ཞུ་འབད་ནུག། ཏེ་ང་བཅས་ར་ད་ལུས་ཚོང་རྐྱབ་མི་བལྟ་བ་ཅིན་ཏེ་ད་སི་ཀུལ་ནང་ལུ་བུམོ་ཆུང་ཀུ་འདི་ཚུ་ལུས་ཚོང་རྐྱབ་མི་གི་ལོ་རྒྱུས་འདུག་ལགས། གཞན་འདི་ལོ་ཨ་ནེམ་ནང་ལས་ལུས་ཚོང་རྐྱབ་མི་གི་ལོ་རྒྱུས་ཨ་ནི་སྦེ་སྔོན་མ་ལས་ར་ཡོད་ལགས། ང་བཅས་ར་གི་ནཱ་ཨེཆ་ཨའི་ཝི་ནད་འབུབ་ཡོད་མི་གི་ལུས་ཚོང་རྐྱབ་མི་འདི་ཚུ་གིས་ཨམ་སྲུ་ཚུ་གིས་ར་སླབ་ནི་ཡོད་ལགས། ཁོང་གཅིག་ཁར་སྦེ་འབད་ནི་ཡོད་ཟེར་ལགས། ཏེ་ཨ་ནི་བཟུམ་སྦེ་བལྟ་བ་ཅིན་ཏེ་ལུས་ཚོང་འདི་ང་བཅས་ར་རྒྱལ་ཁབ་ནང་ལུ་བལྟ་བ་ཅིན་ག་ཏེ་ལུ་ཡང་མེད་པ་ལགས། དཔེར་ན་མ་ཤེས་པ་ཅིན་ཨོ་ཕིསི་ཅིག་ནང་ལུ་སི་ཊཱཕ་ཨམ་སྲུ་ཅིག་གིས་བོསི་ལས་ཨ་རྟག་ར་ཏི་རུ་ལེན་ས་ཡང་ཅིན་ཊེ་ནིང་ཝརཀ་ཤོབ་དང་དེ་འབདཝ་ད་བོསི་དང་མཉམ་གཅིག་སྡོད་དེ་འབད་བ་ཅིན་ཏེ་ང་བཅས་ར་ལུས་ཚོང་ཨིན་མས་པ་ལགས། ཚུར་ལེན་ལེནམ་ཡོད་པ་ལས་བརྟེན་ཏེ་གིས་སྦེ་འབད་ལགས། ག་ཏེ་ལུ་ཡང་ཏེ་ད་ཏེ་དར་ཁྱབ་འབད་དེ་གིས་སྦེ་ཨིན་པས་པ་ལགས། ད་ཏེ་ངོས་འཛིན་མ་འབདཝ་རྐྱངམ་ཅིག་མས་པ་ལགས། ང་ལུས་ཚོང་རྐྱབ་ཡི་ཟེར་བའི་གི་ངོས་འཛིན་མ་འབདཝ་ངོས་མ་ལེནམ་རྐྱངམ་ཅིག་ར་ཨིན་མས་པ་ལགས། When you look at sex workers, we are not just talking about sex workers who are visible. We are also talking about sex workers who are home-based sex workers. So ང་བཅས་ཀྱིས་སྨད་འཚོང་འཐབ་མི་ཚུ་གི་སྐོར་ལས་ལོ་རྒྱུས་སླབ་པའི་སྐབས་ལུ་ཁོང་གདོང་ཁར་ཐོན་ཏེ་སྦེ་ལཱ་འབད་མི་རྐྱངམ་ཅིག་མེན་པར་ཞིནམ་ལས་ཁོང་རའི་ཁྱིམ་ནང་ལས་སྦེ་ལཱ་འབད་མི་ཚུ་ཡང་ཡོདཔ་ཨིན། ཏེ་ཁྱིམ་ནང་ལས་སྦེ་སྨད་འཚོང་གི་ལཱ་འབད་མི་གི་ཨམ་སྲུ་ཚུ་སྤྲོ་སྟོན་ཁང་དེ་ཚུ་ནང་ལས་ཕར་ལུ་ཕོ་སྐྱེས་འཚོལ་ཏེ་སྦེ་འགྱོ་མི་ཚུ་མེན་པར་ཞིནམ་ལས་མི་སྡེ་བརྡ་བརྒྱུད་དེ་ཚུ་ནང་ལས་འབྲེལ་བ་འཐབ་སྟེ་གིས་སྦེ་གཅིག་ཁར་སྡོད་མི་ཚུ་ཨིན་པས། ཏེ་དེ་གིས་སྦེ་ང་བཅས་ཀྱིས་དེ་བཟུམ་མའི་གི་སྨད་འཚོང་འཐབ་མི་ཚུ་ལུ་ཞབས་ཏོག་བྱིན་ཚུགས་པ་ལུ་ལཱ་ཁག་བཏངམ་ཨིན་པས། Who do sex work but are not visible because they are really hidden la. So that is one front that we have not been able to penetrate. སྨད་འཚོང་འཐབ་མི་མང་ཤོས་ཅིག་གིས་ཁོང་རའི་ངོ་མ་སྟོན་པར་སླབ་དོ་བཟུམ་འབད་བ་ཅིན་ཁོང་ཆ་ཁྱབ་ཀྱི་ཕམ་ཉམ་ཆུང་ཚུ་འབདཝ་ལས་ལཱ་འདི་ཐབས་མེད་པར་འབད་དགོཔ་ཐོན་ཡི་ཟེར་ཨིན་མས། ཨིན་རུང་ལ་ལུ་ཅིག་གིས་སྤྲོ་བ་དང་ཏི་རུ་འཇམ་ཏོང་ཏོ་སྦེ་བཟོ་ཚུགས་ནི་དེ་གིས་སྨད་འཚོང་གི་ལཱ་འདི་འབད་དོ་ཡོདཔ་སྦེ་བཤད་ཅི། ཏེ་ཁོང་སྨད་འཚོང་འཐབ་མི་ཚུ་གི་གསང་བའི་གི་ཁེ་ཕན་ལུ་བལྟ་སྟེ་གིས་སྦེ་ཁོང་གི་པར་དང་དེ་ལས་དགྲ་བཟུང་ཡོད་པའི་སྐད་ཚུ་ཨ་ཙི་རེ་བསྒྱུར་བཅོས་འབད་དེ་ཡོད་ཟེར་ཞུ་ནི། པ་ཏེ་ཟེར་ང་ལུ་མེད། ཕ་པི་ཅ་ཟེར་ང་ལུ་མེད། ཨ་ནི་སྦེ་ར་འདི་གུ་སྦེ་མི་ཚེ་ཅིག་ དྲོ་པ་ཊའིམ་6ལས་ལཱ་ནང་ཐོན། ཕྱི་རུ་ཊའིམ་10ནང་ག་ར་གིས་འགྱོ། ཀས་ཊ་མར་ཐོབ་པ་ཅིན་ག་ར་གིས་འགྱོ། དེ་ལས་ཨ་ནཱ་ལས་ཌའི་རེཀཊ་རུམ་ནང་ཉལ་བར་འགྱོ། ཨ་ནི་སྦེ་ཆང་ཁང་ནང་སྡོད། ཨ་ནཱ་ལཱ་འབད་འབད། ཚོང་ཁང་ནང་འོང་སྦེ་དེ་ལས་ལཱ་འབད་འགྱོ་གེ་ཟེར་སླབ་མས་སྨོ་ཨ་ཅོ། ཏེ་ང་ཚེ་རིང་སྐབས་ང་མུཌ་མི་འོང་མས་ཨ་ཅོ་ཨ་ནི་བཟུམ་འབད་ནི་གི། ཚེ་རིང་སྐབས་མུཌ་འོང་མས་ཚེ་རིང་སྐབས་མུཌ་མི་འོང་མས། ང་མུཌ་མེད་ལགས་སྦེ་ཨ་ནི་བཟུམ། ཏེ་ཚེ་རིང་སྐབས་ང་ཐབས་ར་མེད་པར་འགྱོ་དགོཔ་ཐོན་མས། ཏེ་ཁྱིམ་མཚེས་ང་ལུ་མེད། ཕམ་སྤུན་ཆ་ང་ལུ་མེད་ཨ་ཅོ། ཨ་ནི་གིས་འགྱོ་དགོ་པས་ཏེ། བཟའ་དགོ་པས་འཐུང་དགོ་པས། ཨ་ནི་འབད་དགོ་པས། གོ་ལ་གྱོན་དགོ་པས། རྐངམ་ཅ་པལ་བཙུགས་དགོ་པས། ཉིནམ་གཅིག་ནང་མི་གཅིག་གཉིས་ཙམ་ཅིག། དེ་རུང་ང་བཅས་ཀྱིས་ར་ཕིགསི་རྐྱབ་དགོ་ས། ཀེཤ་ཊུ་ཀེཤ་ལེན་པས་ང་བཅས་ཀྱིས། དེ་རུང་མ་བྱིན་པ་ཅིན་འགྱོ་ནི་མེད། དེ་རུང་བྱིན་པ་ཅིན་འགྱོ་ཡི། ཀེཤ་སྤྲོད་པའི་ཙམ་ཅིག་འགྱོ་ཡི། ཀེཤ་མ་སྤྲོད་ཅིན་ང་བཅས་འགྱོ་ནི་མེད། ལ་ལུ་གིས་ཤོབ་རྐྱབ་ཡི་པ་དེ་ས། སྟོང་ཕྲག་བརྒྱད་ཙམ་ཅིག་ཁམ་ཅེ་མི་ཐོབ་ལོ་ཏེ། ཨ་ནི་གིས་ང་ར་རུམ་གི་རེནཊ་སྤྲོད། ལྷག་འཕྲོ་ཡོད་མི་ང་ར་གོ་ལ་ཚུ་ཉོ། བཟའ་འཐུང་མ་འདི་ཁྲིག་ཁྲི་ལངམ་སྦེ། དཔེ་ཆ་རེ་ལྟ་ཡི། ང་རའི་གོ་མ་ཆོད་པ་ཏེ། Now 10 years ཡར་སོ་ཡི། ང་ལུ་འདི་སྨོ་ལགས་ད་ཤུ་གར་ཌེ་ཌི་ཟེར་སླབ་པ་ཅིན་ཏེ་ང་ལུ་ཨ་ནི་བཟུམ་སྦེ་སླབ་མི་འདི་ཐོན་ཡི་ལགས། ད་ཨ་ནི་བཟུམ་སྦེ་ད་མིང་འདི་ག་ཅི་སླབ་ནི་སྨོ་ལགས། ཨ་ནི་བཟུམ་ཡོད། ཨ་ནི་བིཛ་ནེསི་འབད་མི་ཁོང་ར་ཝེལ་ནོན་མི་ར་ཨིན། ཨིན་ཏེ་ཝའི་ང་ཁྱོད་ལུ་ཁྱོད་འདི་ང་གི་ག་ཅི་སྨོ་གརལ་ཕྲེནཌ་སྦེ་སྡོད་གེ་མེན་ན། ང་ཁྱོད་ང་གཅིག་ཁར་ཨ་ནི་སྦེ་སྡོད་པ་ཅིན་ང་ཁྱོད་ལུ་ཚོང་ཁང་ཅིག་བཙུགས་བྱིན་འོང་། ཁྱོད་ལུ་ཁྱིམ་ཅིག་བྱིན་འོང་སྨོ་ལགས། དེ་ལས་ག་རི་ཅིག་བྱིན་འོང་། ཁྱོད་ར་གི་ཌིའུ་ཊི་ག་རི། ཁྱོད་ང་ར་གཅིག་ཁར་ལེགས་ཤོམ་སྦེ་སྡོད་པ་ཅིན་ཟེར་ཨ་ནི་བཟུམ་སླབ་མི་ཐོན་ཡི་ང་ལུ། དེ་འབདཝ་ད་ང་གིས་འདི་ཉན་མ་བཏུབ་ལགས། བི་ཀོ་སི་ང་ཧེ་མ་ལས་ར་ཨ་ནི་སྦེ་འདི་ང་ལུ་ཨིན་ཇོའི་འདི་འབད་འོང་སྨོ་ལགས། ཨིན་ཇོའི་འབད་ག་ཅི་ར་འབད་འབད་དེ་འབད་རུང་དེ་འབདཝ་ད་ང་ཨ་ནི་བཟུམ་ཤུ་གར་ཌེ་ཌི་ཟེར་ཨ་ནི་བཟུམ་འདི་འདི་ང་འབད། གནམ་ལོ་2017ལས་ཡར་ད་འདི་ཏེ་ད་སྐྱེས་ལོ་མ་སྨིན་པ་ཏེ་སྐྱེས་ལོ་18ལས་མན་ཆད་པའི་མི་ཨ་ལུ་འདི་ཚུ་ཡང་དེ་བཟུམ་གྱི་ལཱ་ནང་ལུ་འབྲེལ་གཏོགས་ཡོདཔ་སྦེ་ང་བཅས་ཀྱིས་ཨ་ནི་སྦེ་འབྲེལ་བ་བྱུང་ཡི་ཟེར་ང་བཅས་དང་གཅིག་ཁར་ལུ་ཨ་ནི་སྦེ་ཐོ་བཀོད་དེ་ཡོད་ཟེར་སླབ་ནི་སྦེ་ཨིན་ལགས། ཨ་ནི་ཐོ་ཁ་འདི་ལགས། ད་ང་བཅས་འདི་མང་ཤོས་ཅིག་ར་ད་ཨ་ལུ་སྐྱེས་ལོ་18ལས་མར་ད་གི་ཨ་ལུ་བུམོ་སྨད་འཚོང་གི་ཨ་ནི་བཟུམ་ལཱ་ནང་ཡོད་མི་ཚུ་འབྲེལ་གཏོགས་ཡོད་མི་ཚུ་འབད་བ་ཅིན་ང་བཅས་དང་གཅིག་ཁར་25དེ་ཅིག་གནམ་ལོ་2017ལས་ཚུར་ད་ལྟོ་ཚུན་ཚོད་བར་ན་ལུ་ང་བཅས་གཅིག་ཁར་ཐོ་བཀོད་ནུག། མ་པ་ཡོད་ནི་འདི་ལེ་ཤ་ར་ཡོད་པའི་ལོ་རྒྱུས་ཨིན་མས། དེ་འབདཝ་ད་མང་ཤོས་ཅིག་ར་ང་བཅས་ཀྱི་གདོང་ཁར་ཐོན་ཏེ་ཨ་ནི་བཟུམ་སྦེ་ངོས་ལེན་འབད་དེ་རྒྱབ་སྐྱོར་ཚུགས་མི་འདི་ཏེ་ཁོང་25འབད་མི་ཅིག་ཡོད་ཟེར་ཞུ་ནི་ལགས། ད་ང་བཅས་ཀྱིས་ཞབས་ཏོག་ཕུལ་མི་ད་རུང་ཁོང་བུམོ་ཆ་ཁྱབ་འདི་རུང་ལ་ལུ་སྤ་རོ་དང་ཐིམ་ཕུག་དེ་ལས་ལ་ལུ་ཕུན་ཚོགས་གླིང་ཨ་ནི་རྫོང་ཁག་གསུམ་ནང་ལས་ཕར་ཡོད་ཟེར་ཞུ་ནི་ལགས། ད་འདི་ཚུ་རུང་ཧེ་མ་ང་བཅས་ཀྱིས་ཚོང་ལཱ་ཆུང་ཀུ་ཅིག་ད་རུང་ཚོང་གི་རྒྱབ་སྐྱོར་དང་ལས་རིམ་གྱི་ཏེ་ལས་འགུལ་གྱི་རྒྱབ་སྐྱོར་ཡང་རུང་སེབ་ད་ཅིལ་ཌེན་གྱི་རྒྱབ་སྐྱོར་ལས་འབད་དེ་ཨ་ནི་འདི་ཚུ་ལུ་ང་བཅས་ཀྱིས་ཚོང་ལཱ་དང་དངུལ་ཕོགས་ཡར་རྒྱས་བཏང་ནི་གི་དོན་ལུ་ཁོང་ར་གི་མི་ཚེ་སྐྱོང་ནི་དོན་ལས་ཏེ་ཨ་ནི་བཟུམ་ཚོང་ལཱ་གི་ལཱ་སྦྱོང་བརྡར་ཚུ་སྤྲོད་མི་འདི་ཚུ་ཧེ་མ་ཆུང་ཀུ་ཅིག་སྦེ་སྤྲོད་མི་འདི་ཏེ་ལ་ལུ་འདི་ཚུ་ཏེ་དེ་གུ་རྒྱ་སྐྱེད་བཏང་སྦེ་གནམ་མེད་ས་མེད་སྦོམ་ཡར་སོ་ཡི་ལགས། དེ་འབདཝ་ད་མང་ཤོས་ཅིག་འདི་ད་ཟླཝ་གཅིག་འདྲེན་མ་ཚུགས་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་ཀྱིས་བཙུགས་བྱིན་མི་ཚོང་འདི་གིས་ཁོང་ལུ་ཟླཝ་གཅིག་ནང་ལུ་སྟོང་ཕྲག་10་15ཡང་བཟོ་མ་ཚུགས་ཏེ་ཡོདཔ་མས་ལགས། ང་བལྟ་བ་ཅིན་ད་རུང་ཁོང་ར་ཧེ་མ་ལས་འབད་སྡོད་མི་ལཱ་འདི་གིས་འབད་བ་ཅིན་ཏེ་ཉིནམ་གཅིག་གཉིས་ནང་ར་ཏེ་ཁོང་ཟླཝ་གཅིག་གི་ཁེབ་ས་འདི་ཉིནམ་གཅིག་གཉིས་ནང་ར་ཐོབ་པས་ཟེར་ཏེ་ཨ་ནི་བཟུམ་གྱི་བློ་ལམ་ལས་ཐོན་ཏེ་ཚོང་ཡང་བཀོ་བཞག། ཏེ་ང་བཅས་ཀྱིས་ཕར་བྱིན་མི་འདི་ག་ར་འཕྲོ་བརླག་ཡར་སོ་ཡི་ལགས་མང་ཤོས་ཅིག་ར། ད་ ད་མར་འབད་དེ་ཡོད་མི་འདི་ཁོང་ལྔ་དེ་ཅིག་མི་འོང་ལགས། ཏེ་15 དེ་ཅིག་འདི་ཏེ་ད་རུང་ང་ད་རུང་ཁོང་ར་གི་ཧེ་མ་གི་ལམ་བདའ་འགྱོ་ལ་ལུ་འདི་ཉེན་ཆ་འབད་སོང་ནུག། ཏེ་ལ་ལུ་ཚུ་ཏེ་ད་ང་བཅས་ཀྱིས་ག་དེ་སྦེ་ཏེ་ཁོང་དང་གཅིག་ཁར་ད་རུང་ལོག་སྟེ་ཕྱད་ནི་གི་ག་དེམ་ཅིག་དཔའ་བཅམ་རུང་ད་ཁོང་ང་བཅས་མཐོང་མི་ང་ལུ་འགྱོ་འགྱོ་ཨ་ནི་ཨིན་པས་དེ་སྦེ་སྦེ་ཏེ་ང་བཅས་གཞན་ཁ་ལས་ཕར་ཡང་གནམ་མེད་ས་མེད་བལྟ་དགོཔ་འབད་ནི་འདི་ཏེ་ཨ་ནི་ཚར་གཅིག་སྦེ་ལུས་སོ་ཡི་ཟེར་ཞུ་ནི་ལགས། དེ་བཞིན་ཁྲིམས་སྲུང་འགག་སྡེ་ནང་ལུ་སྨད་འཚོང་དང་འབྲེལ་བའི་སྙན་ཞུ་དེ་ཅིག་ར་ཐོ་བཀོད་འབད་དེ་མེད་རུང་གནས་ཚུལ་འབྱུང་ཁུངས་དང་འཁྲིལཝ་ད་ལུ་འདས་པའི་ལོ་ཚུ་ནང་ལུ་ཁྲིམས་སྲུང་འགག་པ་ཚུ་གིས་རྒྱལ་ཁབ་ནང་འཁོད་ལས་སྨད་འཚོང་རྐྱབ་མི་ལེ་ཤ་ཅིག་ར་བཟུང་ཡོདཔ་ཨིན་མས། དེ་ཚུ་ཡང་མང་ཤོས་ཅིག་རྒྱལ་ཁབ་ཀྱི་ཚོང་འབྲེལ་ལྟེ་བ་ཅིག་ཨིན་མི་ཕུན་ཚོགས་གླིང་གི་ཁྲོམ་ལས་བཟུང་ནུག། དེ་བཟུམ་སྦེ་དང་ཞག་ཁམས་ཅིག་ཁར་ལུ་ཁྲིམས་སྲུང་འགག་པ་ཚུ་གིས་ཕུན་ཚོགས་གླིང་ཁྲོམ་ཁར་ལུ་ཧུམ་པ་རྐྱབ་ས་ལས་ཕར་སྨད་འཚོང་འཐབ་མི་ཚུ་ནང་ཧང་སྟོང་མ་ཞིབ་དཔྱད་ཚུ་འབད་ནུག། སྨད་འཚོང་གི་ལཱ་འདི་ཁྲིམས་ལུགས་ལས་འགལ་བ་འབད་ནི་དེ་གིས་ཁོང་ལཱ་འབད་མི་ཚུ་ལུ་ཕྱིའི་གཟུགས་དང་ནང་གི་སེམས་ཁམས་གཉིས་ཆ་ར་ལུ་རྩུབ་སྤྱོད་བྱུང་དོ་ཡོདཔ་ཨིན་མས། It's mostly on violence, like getting abused by people or their clients. They usually do not དེ་བཟུམ་མའི་གི་ལཱ་འབད་མི་ཨམ་སྲུ་དེ་ཚུ་ལུ་རྩུབ་སྤྱོད་དེ་ཡང་ཁོང་དང་གཅིག་ཁར་ལུ་འབྲེལ་བ་འཐབ་སྟེ་སྦེ་འདོད་སྤྱོད་འབད་བར་འོང་མི་ཚུ་གིས་འབདཝ་ཨིན་པས། ཏེ་དེ་ཡང་འདོད་སྤྱོད་འབད་བར་འོང་མི་དེ་ཚུ་གིས་ཁོང་རའི་འདོད་པ་དེ་ཚིམ་ཅིག་ཏི་རུ་བྱིན་མི་བཏུབ་དོ་ཡོདཔ་ལས་བརྟེན་སྨད་འཚོང་འཐབ་མི་ཚུ་ལུ་སྟབས་མ་བདེཝ་དེ་ར་ཏི་རུ་ཐོབ་མ་ཚུགས་མི་དེ་ཐོན་ཏེ་སྦེ་འདུག། དེ་འབདཝ་ལས་བརྟེན་ཏེ་སྦེ་ཁོང་སྨད་འཚོང་འཐབ་མི་ཚུ་ལུ་རྩུབ་སྤྱོད་བྱུང་སྟེ་སྦེ་ཡོད་རུང་ཏེ་དེ་གི་ཐབས་ལམ་ག་ནི་ཡང་མེདཔ་ལས་བརྟེན་ཏེ་སྦེ་ཁོང་ལུ་སྟབས་མ་བདེཝ་བྱུང་མི་གི་སྐོར་ལས་ག་ལུ་ཡང་སྙན་ཞུ་འབད་མ་ཚུགས་པར་ལུས་དོ་ཡོདཔ་ཨིན་པས། ཏེ་དེ་ལས་དེ་བཟུམ་མའི་གི་སྟབས་མ་བདེཝ་བྱུང་མི་གཙོ་བོ་ཅིག་སྨད་འཚོང་གི་ལཱ་འདི་ཁྲིམས་འགལ་གྱི་ལཱ་ཅིག་འབད་ནི་དེ་གིས་ཨིན་པས། ཏེ་ང་བཅས་འབད་ས་ལུ་ཟླཝ་རེ་ནང་ལུ་ཨམ་སྲུ་ཚུ་གིས་ཞབས་ཏོག་བྱིན་ཚར་བའི་ཤུལ་ལུ་ཏི་རུ་ཐོབ་མ་ཚུགས་པའི་གནད་དོན་ལྔ་དང་དྲུག་དེ་ར་ཡོདཔ་ཨིན་པས། Not paying for their services and, I mean, like, abuses they, I mean, face from their clients. མི་ག་ར་གིས་ག་ཅི་མནོཝ་མས་ཟེར་སླབ་པ་ཅིན་ལུས་ཟུངས་རྐྱབ་ནི་འདི་ཏེ་ཨམ་སྲུ་འདི་ཚུ་ཏེ་གི་ཐ་ཆུ་འདི་གིས་ཨིན་མས་ཏེ་ཟེར། ལཱ་འབད་དགོ་མ་མནོ་བ་ཨིན་པས་ཟེར། ཏི་རུ་འཇམ་ཏོང་ཏོ་སྦེ་བཟོ་ནི་གི་ཚིག་ཨིན་མས་ཏེ་ཟེར་སླབ་མས་ལགས། ཏེ་དེ་སྦེ་རྩ་ལས་ར་མེན་ཟེར་ཞུ་ནི་ཨིན་ལགས། ཨ་ནི་གི་ལཱ་འདི་ནང་ལུ་ལྷོད་པའི་སྒང་ལས་གནམ་མེད་ས་མེད་ལཱ་ཁག་ཡོད་ལགས། ཉེན་ཁ་ང་ད་ཅི་ཞུ་དོ་བཟུམ་སྦེ་དང་པ་ཟེར་སླབ་ད་ངོ་ཚ་ཡང་ཏེ་ཨོབ་སྨོ་ལགས། འབད་ནི་གི་ནང་ལུ་གཉིས་པ་ཟེར་སླབ་ད་ལུ་ཆགས་སྡང་ཕྱོགས་རིས་ལེ་ཤ་ཅིག་ར་འདུག། གསུམ་པ་ཟེར་སླབ་ད་ལུ་དེ་ལས་རོགས་ཀྱིས་དེ་ལས་ཏེ་དྲང་བཏུང་ཨིན་པ་གོ་ཤིག་ལགས། དེ་ལས་ཡོདཔ་ཅིག་ཁ་ལས་ངོ་ཚ་འབད་ར་མ་ཚུགས་པའི་སྒང་ལས་སྤྱོད་ཟེར་མ་ཚུགས་པའི་སྒང་ལས་ཏེ་ཆང་འཐུང་དགོཔ་ཐོན་འོང་མས་ཤིག། དེ་ལས་ཌྲགསི་ལག་ལེན་འཐབ་དགོཔ་འོང་ག་མས་ཤིག་ལགས། ཏེ་ཨ་ནི་བཟུམ་སྦེ་འབད་ཏེ་ལ་ལུ་ཅིག་ཏེ་འབད་ར་མ་ཚུགས་པར་རང་སྲོག་རང་གིས་བཅད་དེ་གིས་སྦེ་ཏེ་ཤི་མི་ཏེ་ཁོང་འདུག་ལགས། ང་འབད་བ་ཅིན་ཏེ་ཨ་ནི་ཡུདཔ་ཐེངས་ཅིག་གཉིད་ལམ་བཟུམ་ཅིག་སྦེ་སྡོད་པའི་སྐབས་ལུ་ཏེ་མི་འདི་མགུ་ཏོ་ནམ་མཁའ་ཐུག་སྦེ་འབད་བྱང་ཁོག་ཕྱི་ཁར་བརྩིགས་སྦེ་འབད་ཞིནམ་ལས་དཔའ་ཡུམ་དང་ཏེ་འབད་ག་ནི་མེད་དེ་སྦེ་ཏེ་འབད་རུང་ར་ཨ་ནི་འདི་ཏེ་དགོཔ་གནམ་མེད་ས་མེད་གལ་ཆེ་བས་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ལུས་ཟུངས་རྐྱབ་མི་ཅིག་ཨིན་ཟེར་སླབ་པའི་སྒང་ལས་ཏེ་མ་ཤི་ཚུན་ཚོད་བར་ན་ལུ་རྒས་ཏེ་གིས་སྦེ་མ་ཤི་ཚུན་ཚོད་ཀྱི་བར་ན་ལུ་ཨ་རྟག་ར་ངོ་ཚ་འདྲོག་ཡིབ། རོགས་ཀྱིས་དྲང་ཨ་ཙི་ཙི་འབད་བ་ཅིན་རོགས་ཀྱིས་ཕར་ཌི་ཊེན་འོག་ཁང་ནང་ལུ་བཙུགས་སྨོ་གོ་ཤིག་ལགས། ཏེ་འོག་ཁང་ནང་ལྷོད་པའི་སྒང་ལས་འོག་ཁང་ནང་གི་མི་འདི་ཚུ་གིས་ཁོང་ར་ལཱ་ག་བཟུམ་བཀྲ་མ་ཤིས་ཤིས་འབདཝ་ཨིན་ཏེ་འབད་རུང་ར་ཏེ་ལུས་ཟུངས་རྐྱབ་མི་འདི་ཁོང་འདི་སྐྱོ་སི་སི་སི་ཁོང་འདི་རྔམ་སི་སི་ཅིག་བཟུམ་སྦེ་དེ་གིས་སྦེ་མིག་ཏོ་བལྟ་སྦེ་ཨ་ནི་སྦེ་ལགས། དེ་ལས་ཏེ་མི་ལ་ལུ་ཅིག་གིས་བང་ཆེན་བཙོང་ལུས་འབྲེལ་འབད། དེ་ལས་ཏེ་མི་མ་ཤེས་པ་གིས་ཏེ་ག་ཅི་མེད་པས་ནི། མི་ཤེསཔ་མཐོངམ་ཁྲིམས་བདག་འཛིན་འབད་མི་འདི་ཚུ་གིས་དེ་ལས་ཏེ་ཨ་ནི་འདི་ཚུ་ལུ་དེ་ལས་ཏེ་ཁྲིམས་ཅིག་ཡོད། ཁོང་ག་ཏེ་བཀལ་མི་ཚུགས་ཟེར་མནོ་བའི་སྒང་ལས་བང་ཆེན་བཙོང་དྲང་ཆོག་ཆོག་སླབ་ཆོག་ཆོག་ཁམས་ལོག་སི་སི་སྦེ་བལྟ་ཆོག་ཆོག་སྦེ་འབད་བའི་སྒང་ལས་ང་བཅས་ར་འགྲོ་བ་མིའི་དབང་ཆ་འདོད་པའི་སྐབས་ལུ་རང་ག་ཅི་འབད་ནི་ཨིན་ན་ཨ་ནི་གི་དབང་ཚད་ར་མིན་འདུག་པ་ལགས། ད་རུང་ཁོང་སྨད་འཚོང་འཐབ་མི་ཚུ་ལུ་ལུས་འབྲེལ་ལས་སྤེལ་བའི་ནད་གཞི་ཚུ་ཡང་ཐོབ་དོ་ཡོདཔ་ཨིནམ་ད་དེ་གིས་སྦེ་མི་སྡེ་ནང་ལུ་ནད་འབུབ་ཨེཆ་ཨའི་བི་ཐོབ་མི་གི་གནད་དོན་འདི་མཐོ་ཤོས་ཅིག་ཨིནམ་སྦེ་ཐོ་བཀོད་འབད་དེ་སྦེ་འདུག། ཏེ་ང་བཅས་ཀྱི་ཞིབ་འཚོལ་ནང་ལུ་ག་དེ་སྦེ་ཐོན་ཏེ་གི་ཡོད་གོ་ཟེར་བ་ཅིན་ད་སྨད་འཚོང་མ་ཚུ་ཆང་འཐུང་སྟེ་གི་སྦེ་ཁོང་ལུས་འབྲེལ་འབད་མི་ནང་ལུ་ཀོན་ཌོམ་འདི་ཕོ་མཚན་ཤུབས་འདི་ཏེ་མ་ཏེ་གྱངས་ཁ་འདི་ཏེ་ མ་ཚུགས་ཅིག་སྦེ་ལག་ལེན་འཐབ། དེ་ལས་ད་ང་བཅས་ཀྱིས་ད་རུང་ག་དེ་སྦེ་བལྟ་དགོ་ཟེར་བ་ཅིན་ཏེ་ཆང་མ་འཐུང་མི་ཚུ་གིས་ག་དེ་སྦེ་ལག་ལེན་འཐབ་དོ་ག་ཟེར་བལྟཝ་ད་ལུ་ཏེ་ཕོ་མཚན་ཤུབས་འདི་འདི་ཚུ་ནང་ལུ་ཨ་ཙི་གྱངས་ཁ་མཐོ་སུ་ཅིག་སྦེ་ལག་ལེན་འཐབ་སྟེ་གིས་སྦེ་དེ་སྦེ་ཐོན་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རྒྱུ་ཏེ་ད་བཅུད་འདི་ཏེ་ད་ཆང་ལས་སྦེ་བརྟེན་ཏེ་གིས་སྦེ་ཏེ་ཉེན་ཁ་གི་ས་གོ་ནང་འཛིན་ནི་འདི་ཨ་ཙི་ཙི་ཏེ་ཁོང་གི་ནང་ལུ་མཐོ་སུ་ཅིག་སྦེ་འདུག་ཟེར་ཞུ་ནི་ལགས། ད་དེ་ལས་ད་གཞན་མི་ཅིག་འདི་ག་ཅི་འདུག་གོ་ཟེར་བ་ཅིན་ཏེ་སྨད་འཚོང་མ་འདི་ཚུ་མང་ཤོས་ཅིག་ལུས་འབྲེལ་འགོ་ཐོག་དང་པ་འབདཝ་ད་ལོ་ན་ཆུང་ཀུ་ལས་ཏེ་འགོ་བཙུགས་པ་ལུ་བརྟེན་ཏེ་གིས་སྦེ་དཔེ་འབད་བ་ཅིན་early sexual debut ཟེར་15 years ང་བཅས་ཀྱི་ཏེ་སྐྱེས་ལོ་འབད་བ་ཅིན་15་དེ་ཅིག་ནང་ལས་མང་ཤོས་ཅིག་གིས་ཏེ་ལུས་འབྲེལ་འགོ་ཐོག་དང་པ་འབད་ནི་འགོ་བཙུགས་ནུག་ཟེར་ཞུ་ནི་ལགས། ཏེ་ང་བཅས་ཨམ་སྲུ་འདི་ཚུ་ཏེ་ལུས་འབྲེལ་འགོ་ཐོག་དང་པ་ལོ་ན་ཆུང་ཀུ་ལས་འབད་དཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ཉེན་ཁ་ནད་འབུབ་ཨེཆ་ཨའི་ཝི་ཐོབ་ནི་རྐྱངམ་ཅིག་མེན། རང་སོ་སོ་གི་sexual and reproductive health ཟེར་ཏེ་རང་རང་སོ་སོ་གི་ཏེ་ད་འདི་ནང་ལུ་སྟབས་མ་བདེཝ་སྦོམ་སྦེ་ར་ཏེ་ཐོན་ནི་ཨིན་ཟེར་ཞུ་ནི་ལགས། ད་ལྟོ་ལས་ར་ངོས་མ་ལེན་པར་ཏེ་ཨ་ནི་ཨེཆ་ཨའི་ཝི་འདི་ང་བཅས་ར་གིས་མ་ཤེས་པར་འབད་ཞིནམ་ལས་མར་ག་ཅི་ལོ་ཨན་ཌར་གྲའུནཌ་ནང་ལུ་ང་བཅས་ར་མེ་འབར་ཏེ་འབར་འགྱོ་ནི་གི་ཉེན་ཁ་འདུག་པ་ལགས། ཏེ་མེ་འབར་ཏེ་འབར་འགྱོ་ཞིནམ་ལས་འབད་ཞིནམ་ལས་དེ་ལས་ཨ་ནི་ང་བཅས་ར་ཡར་ང་བཅས་ར་གི་སོ་སའི་ཊི་ནང་ལུ་ང་བཅས་ར་གི་མི་སྡེ་ནང་ལུ་མི་ག་ར་འཛོམས་ཞིནམ་ལས་ཡོད་པའི་ནང་ལུ་ཨ་ནི་ནང་ལུ་དེ་ལས་ཏེ་དར་ཁྱབ་འབད་དེ་གིས་སྦེ་འགྱོ་ནི་གི་ཉེན་ཁ་འདུག་ལགས། ད་ཨ་ནི་འབདཝ་ད་ལུ་ཉེན་ཁ་འདི་ག་ཅི་འདུག་ཟེར་སླབ་པ་ཅིན་མ་འོངས་པ་ལུ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་དང་གོང་འཕེལ་ཡར་རྒྱས་ལས་དེ་ལས་ང་བཅས་ར་གི་རྒྱལ་ཁབ་ཀྱི་དེ་ལས་ཏེ་དགའ་སྐྱིད་དཔལ་འཛོམས་ལུ་ར་གནོད་ནི་གི་ཉེན་ཁ་ཡོད་ལགས། ཅི་ན་མ་ཤེས་པ་ཅིན་མི་སྟོང་ཕྲག་སྟོང་ཕྲག་སྦེ་ཨེཆ་ཨའི་ཝི་ན་མི་ཧེ་པ་ཊའི་ཊིས་བི་ན་མི་ལུས་འབྲེལ་ལས་སྤེལ་ཡོད་ཀྱི་ན་ཚ་ན་མི་ཨ་ལུ་གིས་ཨ་ནི་བཟུམ་སྦེ་པོརོབ་ལེམ་ཐོན་ཏེ་སྦེ་དཀའ་ངལ་ཐོན་ཏེ་འོང་སྟེ་འབད་བ་ཅིན་རྒྱལ་ཁབ་ལུ་གྱོང་ག་དེམ་ཅིག་ཕོག་ནི་མས་ལགས། སྨན་ག་དེམ་ཅིག་ལུ་ཉོ་བྱིན་དགོ་ནི་མས། ཌོག་ཊར་ག་དེམ་ཅིག་ལུ་བྱིན་དགོ་ནི་མས་ལགས། ནདཔ་ལུ་བསླབ་བྱ་ག་དེམ་ཅིག་ལུ་བྱིན་དགོཔ་ཐོན་ནི་མས་ལགས། ག་དེམ་ཅིག་བདག་འཛིན་འབད་དགོཔ་ཐོན་ནི་མས་ལགས། ད་ཨ་ནི་འབདཝ་ད་ལུ་མ་འོངས་པ་ལུ་ཏེ་ང་བཅས་ར་རྒྱལ་ཁབ་ལུ་ར་ཐོ་ཕོག་ནི་གི་ཉེན་ཁ་ཡོད་ལགས། ཏེ་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ཏེ་ལུས་ཟུངས་རྐྱབ་མི་འདི་མི་འབུམ་770000་ནང་ལས་མི་50 60་དེ་ཅིག་ར་ཨིན་མས་ཏེ་ཟེར་ཨ་ནི་སྦེ་ཡངས་ཆག་སྦེ་སྡོད་ནི་མི་འོང་ཟེར་མནོཝ་མས་ལགས། ང་འབད་བ་ཅིན་ཏེ་ཨ་ནི་ལས་རིམ་འདི་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ད་མ་བུམོ་ན་གཞོན་ཆུང་ཀུ་ཙང་ཙ་ར་ཨིན་མས། ཏེ་མི་རྒས་ཤོས་ཚུ་གིས་ཁོང་གུ་ཨེཆ་ཨའི་ཝི་བཀལ། ཏེ་ཁོང་ལས་བརྟེན་ཏེ་གིས་སྦེ་འབད་ཞིནམ་ལས་ག་ར་ལུ་ཨེཆ་ཨའི་ཝི་བཀལ་ནི་གི་ཉེན་ཁ་ཡོད་ལགས། ཏེ་ད་རེས་ནངས་པ་ཁོང་སྨད་འཚོང་འཐབ་མི་ཚུ་དང་གཅིག་ཁར་ཞབས་ཏོག་གི་ལཱ་འབད་མི་འབྲེལ་ཡོད་ལས་སྡེ་ཚུ་གིས་བསམ་འཆར་ཚུ་འདྲ་མིན་སྣ་ཚོགས་སྦེ་བཤད་དེ་ཡོདཔ་ཨིན། When you talk about sex work, people feel that it's, you know, about promoting sex work. But if you look at this network, it's not about promoting sex work. ང་གིས་སྨད་འཚོང་གི་ལོ་རྒྱུས་སླབ་ད་ལུ་ཏེ་དར་ཁྱབ་བཏང་ནི་གི་ལོ་རྒྱུས་མེན། ང་གིས་མི་གཅིག་ལུ་ར་དེ་བཟུམ་མའི་གི་ལཱ་འདི་བཞག་དགོ་ཟེར་སླབ་མི་ཚུགས། ག་ཅི་སྦེ་ཟེར་བ་ཅིན་ང་གིས་ཁོང་ཆ་ཁྱབ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་འཚོ་བ་སྐྱོང་སྡོད་ཚུགས་པའི་གི་འོང་འབབ་ཀྱི་ཐབས་ལམ་གཞན་ཅིག་བྱིན་མི་ཚུགས། ཏེ་དེ་བཟུམ་སྦེ་ང་བཅས་ཁོང་ལུ་རྒྱབ་སྐྱོར་བྱིན་མི་གི་ལས་སྡེ་ཅིག་ཨིན་ཏེ་འབད་རུང་ལཱ་འདི་བཞག་དགོ་པས་སླབ་མི་ཚུགས། དེ་སྦེ་སླབ་ད་པ་ཅིན་ང་བཅས་ཀྱིས་ཁོང་ལུ་ཉེས་རིགས་ཕྱེ་ནི་དང་ཡང་ན་ཁོང་གི་ལཱ་འདི་ལུ་དམའ་ཕབ་རྐྱབ་ཨིན་པས། ང་གིས་འབད་བ་ཅིན་ལཱ་ག་ཅི་ར་འབད་དེ་འབད་རུང་ལཱ་ཨིན་ཟེར་མནོཝ་མས། Platform whereby they can raise their voice and their issues, and so that the law can deal according to themselves. ད་རུང་ཕྱི་རྒྱལ་ཁབ་ལུ་འབད་བ་ཅིན་འདི་ད་རུང་ཨ་ནི་བཟུམ་འདི་ཚུ་གི་ལག་ཁྱེར་ཡོད། ཏེ་འབད་ཆོག་ཐངས་མེད་ཡོདཔ་ཨིན། འདི་གིས་འབདཝ་ད་ལུ་གནམ་མེད་ས་མེད་ཚུལ་མཐུན་སྦེ་པོརོ་ཕེ་ཤ་ནཱལ་སྦེ་འབད་བའི་ལམ་སྲོལ་འདུག། ཁོང་ལུ་ཉེན་སྲུང་འདུག། ཁོང་ལུ་གསོ་བའི་ཞབས་ཏོག་འདུག། ཁོང་ལུ་ཁོང་གི་དོན་ལས་ཏེ་རྒྱབ་མི་སྦེ་ཁྲིམས་ཁང་ནང་འགྱོ་དགོ་རུང་རྩོད་གཞི་ཕྱེ་མི་གི་རྒྱབ་མི་འདི་ཚུ་སྒྲིང་སྒྲིང་ཡོདཔ་ཨིན། ཏེ་ཁོང་འཚོལ་དགོཔ་འགྱོ་དགོཔ་ག་ནི་ཡང་མིན་ནུག། ཞབས་ཏོག་ཕར་ཕུལ། ཏེ་ཁོང་ར་གི་ལམ་ལུགས་ཚུ་ལེགས་ཤོམ་སྦེ་འདུག་ལགས། ཏེ་ང་བཅས་ནཱ་འདི་ནད་པ་མེད་པ་ལས་བརྟེན་ཏེ་གིས་སྦེ་ཏེ་ལཱ་འདི་འབད་དགོཔ་ད་ལུ་ཁྲིམས་ཅིག་སྒྲིང་སྒྲིང་སྦེ་མེད་པ་ལས་བརྟེན་མ་འོངས་པ་ལུ་ཏེ་ད་ཨ་ནི་འདི་གནམ་མེད་ས་མེད་སྟབས་མ་བདེཝ་སྦོམ་འབྱུང་ནི་གི་ཉེན་ཁ་འདུག། ཏེ་དེ་དང་བསྟུན་བསྟུན་གྱི་ད་གཞུང་གི་ཁ་ཐུག་ལས་འབྲེལ་བ་ཡོད་པའི་ལས་སྡེ་འདི་ཚུ་གིས་ཏེ་དེ་ལུ་ལམ་ལུགས་དང་སྒྲིག་གཞི་ཅིག་མ་བཟོ་བ་ཅིན་འདི་ཏེ་ད་ལྟོ་ཧ་མ་ཧ་བ་ཅིན་ཕྱི་ནི་འདི་ཕྱི་ར་ཕྱི་སོང་ཟེར་ཞུ་ནི་ལགས། ཨ་ནི་འདི་ང་བཅས་ར་ཏེ་བརྟུལ་ཞུགས་སྦུག་ལུ་བཙུགས་ཏེ་གིས་སྦེ་སྨོ་ལགས། ཁྲིམས་བཟོ་མི་འབད་བ་ཅིན་ཁྲིམས་བཟོ་མི། ཁྲིམས་བཀལ་མི་འབད་བ་ཅིན་ཁྲིམས་བཀལ་མི། ཨིན་མས་གོ་ཤིག་ལགས། དེ་ནང་ལུ་ལས་རིམ་འབད་མི་གི་མི་སྡེ་ལས་ཚོགས་ཡང་ཅིན་འབད་བ་ཅིན་ང་བཅས་ར་གི་ཏེ་ག་ཅི་ལོ་མི་ནིསི་ཊི་རི་ཨིན་པ་ཅིན་ག་ར་གཅིག་ཁར་སྡོད་དེ་གིས་སྦེ་ལོ་རྒྱུས་གསུང་གྲོས་གནང་དགོཔ་འདི་གནམ་མེད་ས་མེད་གལ་ཆེ་ལགས། ད་ཨ་ནི་ཚུ་ག་ར་ང་བཅས་ར་འབྲུག་པའི་གི་མི་སེར་ཨིན་པས་ལགས། གཞན་ཁ་ལས་འོང་མི་གི་ཅ་ལ་རྩ་ལས་ར་མེན་མས་ལགས། མི་མེན་མས་ལགས། ང་བཅས་ར་འབྲུག་པའི་གི་མི་སེར་ཨིན་པས་ལགས། ང་བཅས་ར་འབྲུག་པའི་མི་སེར་སྟབས་མ་བདེཝ་འདུག་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ག་ར་གིས་Penal Code of Bhutan section་373འདི་ལགས། ད་ཨ་ནི་འདི་ང་བཅས་ར་ད་རི་པིལ་འབད་ནི་གི་དུས་ཚོད་འདི་གནམ་མེད་ས་མེད་རན་ཆི་ནུག་ཟེར་མནོཝ་མས་ལགས། ད་ད་ལྟོ་ཚུན་ཚོད་ཀྱི་ད་ང་བཅས་ཀྱི་ཨེག་ཛེཀཊ་ད་ཨ་ནི་སྦེ་ཌེ་ཊ་འདི་བཞག་བཞགཔ་མེད། ཨིན་རུང་ང་ར་གིས་ཤེས་ཤེསཔ་ཅིག་དང་མཐོང་ཐོས་ཞུ་བ་ཅིན་ མི་ཁལ་ཧབ་ཅིག་འདི་ཏེ་ད་ལྟོ་ཚུན་ཚོད་ལོ་གསུམ་བཞི་ཅིག་གི་བར་ན་ལུ་ཨ་ནི་བཟུམ་མའི་ཤུགས་སྦེ་ར་ཐོན་མི་མི་ཁལ་ཧབ་ཅིག་དེ་ཅིག་འདི་ང་བཅས་འབྲེལ་བ་འཐབ་ཅི་ཟེར་ཞུ་ནི་སྦེ་ཨིན་ལགས། ཁོང་བཟུམ་ལུ་རྒྱབ་སྐྱོར་འབད་དགོ་པ་ཅིན་དང་པ་ཅིག་ཁོང་ག་དང་ག་ཨིན་ན་དེ་ལས་ག་ཏེ་ལས་ཕར་ར་མངམ་འཆམ་པས་ན་དེ་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་གིས་ལེགས་ཤོམ་སྦེ་སར་ཝེ་འབད་སྦེ་ཤེས་དགོཔ་ཅིག་འདུག་ལགས་ཧེ་མ་ར། ཏེ་དེ་ལས་འདི་ཚུ་ག་ར་ལེགས་ཤོམ་སྦེ་ཀ་ལེགས་འབད་ཚར་ཞིནམ་ལས་ཏེ་དེ་ལས་ཁོང་ལུ་རྒྱབ་སྐྱོར་འདི་ད་ལ་ལུ་ད་ཨ་ལུ་གསོ་ནི་ཡོད་སྨོ་སྨོ་མེད་འབད་མི་འདི་ཚུ་ལུ་ད་རུང་ལ་ལུ་གིས་དེ་སྦེ་མཛད་མཛད་དོ་ལགས། ད་དཔེ་འབད་བ་ཅིན་ན་གཞོན་ལམ་སྟོན་ཟེར་སྨོ་ལགས། ན་གཞོན་ལམ་སྟོན་གྱིས་དེ་སྦེ་ར་མཛད་དོ། ང་ར་གིས་ཤེས་མི་འདི་ལས། དེ་ལས་ཁོང་གིས་འདི་ག་དེ་སྦེ་མཛད་དོ་ཟེར་བ་ཅིན་རུང་ཏེ་བུ་གཞི་ལེ་ཤ་ཡོད་པ་ཅིན་ཕམ་འདི་ལུ་ཚོང་ཁང་ཆུང་ཀུ་རེ་བཙུགས་བྱིན་པས་ལགས། ད་སྟོང་ཕྲག་70་80་འབུམ་ཧ་ཀོ་ཀ་ཀོ་གི་པཱན་དུ་ཀཱན་རེ་འདྲཝ་བཙུགས་བྱིན། ཏེ་དེ་གིས་སྦེ་སཱས་ཊེན་སྦེ་ཨ་ལུ་འདི་ཚུ་གསོ་ནི་ཨ་ནི་ཚུ་དེ་སྦེ་འབད་དོ་བ་ལགས། ཏེ་སྨད་འཚོང་འདི་བཀག་ནི་དང་ལྟ་རྟོག་འབད་ནིའི་དོན་ལུ་ལས་སྡེ་ཚུ་གིས་འོས་འབབ་ཡོད་པའི་སྲིད་བྱུས་དང་ལས་རིམ་གྱི་ཐབས་ལམ་ཚུ་སྟོན་དགོཔ་འདི་ཁག་ཆེཝ་སྦེ་ར་འདུག་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་མཇུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་ཨིན་མས། ནཱ་བུ་གཙང་སྦྲ་དང་ལྡན་པའི་བྷུ་ཊཱན་ནེབ་ཀིན་དང་ཊོའི་ལེཊ་པེ་པར་རེ་དགོ་པ་ཅིན་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ང་བཅས་ཀྱིས་ལོ་ངོ་གསུམ་དེ་ཅིག་འཐུས་ཤོར་འགན་ཤོར་ག་ནི་ཡང་མེད་པར་བཟོ་སྐྲུན་འབད་དེ་ཐིམ་ཕུག་དང་སྤ་རོ་སྤུ་ན་ཁ་དང་དབང་འདུས་དེ་ལས་གཞན་མི་རྫོང་ཁག་སོ་སོ་ཚུ་ནང་ཡང་བཀྲམ་སྤེལ་འབདཝ་ཨིན། ཁ་གསལ་གྱི་དོན་ལུ་17664277དང་17481632། ཡང་ན་བ་བི་ས་ཧོན་ཌ་ཤོ་རུམ་གྱི་གདོང་ཕྱོགས་ལུ་བྱོན་ཏེ་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་VRF སིས་ཊེམ་དང་VHF Motorola Repeater Equipment དེ་ལས་2TR AC སིས་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་3226་00་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཧ་ཟས་གཟུགས་སྐྱོང་པ་ཡོངས་ལུ་སྐུ་གཟུགས་བཟང་པོ་ལགས། ནཱ་བུ་གི་ཧ་ཟས་གཟུགས་སྐྱོང་ནང་འདས་པའི་ལོ་ངོ་བཅུ་ཕྲག་གཅིག་ལཱ་རྩ་འགེངས་ཏེ་འབད་མི་འདི་ང་བཅས་ཀྱིས་དགའ་ཚོར་ཡོདཔ་ཨིན། ནཱ་བུ་གིས་བློ་གཏད་དེ་ང་བཅས་གཅིག་ཁར་དཀའ་ངལ་ཡོད་དེ་འབད་རུང་གདོང་ལེན་འབད་མི་འདི་ལུ་ང་བཅས་ལས་སྡེ་གི་མཐར་འཁྱོལ་བའི་གཞི་འགྱམ་ཅིག་ཨིན། ང་བཅས་ཀྱིས་ཧ་གོ། ད་ལྟོ་ལྡུམ་ར་ཡར་དྲག་འགྱོ་བའི་དུས་ལུ་ཐོན་ཤུགས་ཉུང་སུ་ཅིག་ལས་མི་ཐོན་ནི་དེ་གིས་ཧ་ཟས་གཟུགས་སྐྱོང་འབད་ནི་འདི་ཁེབ་ས་ཅན་ཅིག་མེནམ་སྦེ་ཚོར་འོང་ཟེར། ཨིན་རུང་ང་བཅས་ཀྱིས་ལྡུམ་ར་ལེགས་བཅོས་དང་བསྒྱུར་བཅོས་ཀྱི་ཐོག་ལས་ཐོན་ཤུགས་ཡར་སེང་རྐྱབ་དོ། གྲུབ་འབྲས་ཡང་དུས་ཅི་གི་མཐུན་འགྱུར་འབད་མི་ཤིང་གུ་ཡང་རྡོག་མ་བཏགས་ཏེ་ཡོདཔ་ཨིན། ཨིན་རུང་ཐོན་ཤུགས་ལེ་ཤ་མ་ཐོན་པའི་སྔར་ལས་རྡོག་མ་བསྡུ་ལེན་འབད་ནི་ལུ་བརྩོན་ཤུགས་ཐེབས་བསྐྱེད་ནི་འདི་ཁག་ཆེཝ་སྦེ་མཇལ་ཡི། ཧ་ཟས་འདི་ལོ་ཐོག་གཞན་མི་དང་ཕྱདཔ་ད་ཁེ་ཕན་ལེ་ཤ་ཅིག་ར་ཡོད། དེ་ཡང་ཤིང་གི་ལྕངམ་ཆུང་ཀུ་སྒང་ལས་སྦོམ་ཚུན་ཚོད་ཁྱད་རིག་གི་རྒྱབ་སྐྱོར། གཞན་མི་རྒྱབ་སྐྱོར་གྱི་ལས་རིམ་དང་འཛམ་གླིང་ཡོངས་ཀྱི་ཚོང་ཁྲོམ་གྱི་གོ་བདེ་ ཡར་སེང་འགྱོ་མི་གོང་ཚད་བརྟན་ཏོག་ཏོ་ཡོད་པའི་ཁར་ཧ་ཟས་བསྡུ་ལེན་འབད་ནི་གི་གྲོགས་རམ་ཚུ་ཡང་ཡོདཔ་ཨིན་རུང་ང་བཅས་ཀྱི་ཡུན་རིངམོ་གི་ཕན་ཐོགས་ཚུ་དུས་ཡུན་ཐུང་ཀུ་ཚུ་གི་དཀའ་ངལ་གྱིས་སྦེ་ཚོར་མ་ཚུགསཔ་ཨིནམ་ཧ་གོ། དེ་འབདཝ་ལས་ང་བཅས་ཀྱིས་དུས་ཅི་སྐད་ཅིག་རེ་ལུ་དངུལ་ཀྲམ་50་གི་ཁེ་ཐི་བོ་ནཱས་ཅིག་བཟོ་སྟེ་དེ་གིས་དུས་ཅི་ཧ་ཟས་རྡོག་མ་སྤུས་ཚད་ལེགས་ཤོམ་ལུ་གོང་ཚད་ལོག་ལྟབ་སྦེ་སྐད་ཅིག་རེ་ལུ་དངུལ་ཀྲམ་100་སྦེ་ནཱ་བུ་ལུ་དགའ་ཚོར་དང་ངོས་ལེན་བཟུམ་ཅིག་སྦེ་ཕུལ་དོ། མཐུན་འགྱུར་གྱི་གྲུབ་འབྲས་འདི་འབོར་ཆེ་ཏོག་ཏོ་སྦེ་མ་ཐོན་ཚུན་ཚོད་ང་བཅས་ཀྱིས་ནཱ་བུ་ལུ་སེམས་ཤུགས་ཐེབས་བསྐྱེད་ནི་གི་དོན་ལུ་ཕུལཝ་ཨིན། ཨ་ནི་ལས་རིམ་གྱིས་ཞི་འཇམ་གོང་ཚད་འདི་ཡར་སེང་མེན་པར་ནཱ་བུ་གིས་ལོ་ལེ་ཤ་ཅིག་གི་རིང་རྩ་འགེངས་འདི་ལཱ་འབད་འབདཝ་ད་དོ་རུང་ད་ལས་ཕར་རྡོག་མ་ཉུང་སུ་ཅིག་ལས་མེད་རུང་འདི་དང་འཁྲིལ་འཁྲིལཝ་གི་ལཱ་འབད་འབདཝ་གི་ངོས་ལེན་བཟུམ་ཅིག་ཨིན། ནཱ་བུ་ལུ་དྲན་གསོ་བཟུམ་སྦེ་ཕུལ་བ་ཅིན་ཧ་ཟས་གཟུགས་སྐྱོང་འདི་རང་རྐྱངམ་གཅིག་གི་ལོ་ཐོག་མེན་པར་ང་བཅས་ག་ར་གི་མཉམ་འབྲེལ་གྱི་ལོ་ཐོག་ཨིན། དེ་ཡང་ལས་སྡེ་གི་ཚོང་འབྲེལ་གྱི་ལམ་ལུགས་དང་འཁྲིལ་ཏེ་ཧ་ཟས་གཟུགས་སྐྱོང་པ་ཚུ་གྲུབ་འབྲས་ཐོན་མ་ཚུགས་པ་ཅིན་ལས་སྡེ་འདི་ཡང་ཡར་རྒྱས་འགྱོ་མི་ཚུགས་ཟེར་ཞུ་ནི་ཨིན། ད་ལྟོ་ཚུན་རྒྱབ་སྐྱོར་མཛད་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གནས་ཚུལ་འདི་དང་གཅིག་ཁར་ང་བཅས་ཀྱི་ཧ་ཟས་གཟུགས་སྐྱོང་པ་ག་ར་ལུ་ཁྲུས་འབབ་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཨ་ནི་ད་ཤི་བུམ་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམར་པོ་ཨིན་མས་སྨོ། ཨེ་པཱལ་ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ད་ཤི་ཨ་ནི། ལ་ཕུག་ལོང་བཏུབ། ལ་ཕུག་བཏུབ། ལ་ཕུག་ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་བཏུབ། ལམ་འབདན་ད། ཨ་ནི་ད་ཤི་ཨ་ནི། ལ་ཕུག་ལོང་བཏུབ། ལ་ཕུག་བཏུབ། ཀེ་བ་ལོང་ཀེ་བ་མས། ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། འཇམ་ཤོས་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་གཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. Om Swasti. Julie Sandy འདི་ལུ་ཕྱག་རྒྱ་ཆེ། རང་བབས་རང་ངོ་ཤེས་པའི་ཉམས་ལེན་གྱིས། ཟུང་འཇུག་གྲུབ་པའི་ས་ལ་གཤེགས་མཛད་པ། འདྲེན་མཆོག་ཨོ་རྒྱན་བསྟན་འཛིན་ཞབས་བརྟན་གསོལ། སྐུ་བཞི་སེམས་ལ་རྫོགས་པའི་བྱིན་ཆེན་གྱིས། སྐལ་ལྡན་གདུལ་བྱའི་ཚོགས་ཀྱི་རྒྱུད་སྨིན་ཏེ། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ཧོར་མོན་ཁ་རྗེ་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, welcome to BBS News. I'm Sonam Pem. Our top stories. Wangdue Phodrang Dzong holds annual Tshechu in Dzong courtyard after more than a decade. Three more Bhutanese athletes exit the ongoing Asian Games in China. And new WHO report reveals continued upsurge in cholera cases globally. After a long wait of over a decade, the people of Wangdue Phodrang were able to witness the annual Tshechu this year in the newly constructed dzong. Rising to its former glory after being destroyed by a major fire accident in 2012, the courtyard of the Wangdue Phodrang Dzong once again hosted the district's most sacred festival. The three-day annual Tshechu that began on Friday concluded yesterday. Devotees began gathering in the courtyard as early as 4 a.m., enduring heavy rainfall. Despite the challenges posed by the weather, the devotees remained excited for the Tshechu. The Tshechu, being held for the first time in the newly constructed dzong, attracted devotees from neighboring districts as well. The festival also drew quite a good number of tourists. Some suggested the need for additional space provisions inside the dzong during such events. Most of the devotees gathered on the second day, which had one of the most significant mask dances called the Dolungbi Raksa Cham. The Cham is believed to be the most unique and important mask dance performed annually during the Wangdue Phodrang Tshechu. Unlike other mask dances, Dolungbi Raksha Cham is performed by the champion or the lead dancer of Dolung Gemba in Jena Gewog. I was in doubt once whether I would ever witness the Wangdue Tshechu again in my lifetime after the dzong was destroyed by fire. But I am thankful today and blessed to have the opportunity to witness the Tshechu inside the new dzong. Firstly, the Tshechu coincided with blessed rainy day. I am grateful for the blessings I received in the new dzong. ཏེ་ཚོར་སྣང་ཅིག་བྱུང་ཡི་ཟེར་ཞུ་ནི་ལགས། ད་ང་བཅས་ལོག་སྟེ་ཡར་འགྱོ་བའི་ཐད་ཅིག་ཕར་ནང་ཤུལ་མི་ཉག་ནང་རྫོང་འདི་མ་གྲུབ་ལས་ཤུལ་མི་ཉག་ག་མ། I worried that I might not live to see the reconstruction of this new dzong complete. I was eager to witness the Wangdue Phodrang annual Tshechu return to this dzong. Today, I feel extremely fortunate and happy to have this opportunity. Today, an important mask dance took place on the second day of Wangdue Phodrang annual Tshechu. However, we faced difficulties due to heavy rainfall in the morning hours. The dzong's courtyard was fully packed, and even Desuups and police had a hard time controlling the crowd. Spectators struggled to find space to sit inside the courtyard. དཀའ་ངལ་ཅིག་ཐོན་ཡི་ཟེར་ཞུ་ནི་ལགས། ལོ་11གི་རྒྱབ་ཁ་ལས་རུང་མངའ་བདག་རིན་པོ་ཆེ་གིས་རྫོང་མ་བཏུབ་བཏུབ་བཞེངས། The dzong has been restored to its former glory within 11 years. People gathered here as early as 4 a.m., filled with excitement at the opportunity to attend the annual Tshechu after a decade. སྤྲོ་བ་ལས་གནམ་མེད་ས་མེད་སྤྲོ་བ་བརྒྱ་ཆ་ལས་བརྒྱ་ཆ་བྱུང་སྟེ་གི་སྦེ་ཏེ་ག་ར་མཇལ་བར་ཐོན་ནུག། Except for the last two years when the Tshechu was closed to the public due to the COVID-19 pandemic, the devotees visited the open grounds to witness the annual Tshechu. The works to reconstruct the dzong began in January 2014 under the royal command of His Majesty the King. The newly constructed dzong was completed last year. The dzong was built in the 17th century by Zhabdrung Ngawang Namgyal. For Changa Dorji in Wangdue Phodrang, this is Deki Lhazom for BBS News. Police in Bumthang are searching for a man who is suspected to have murdered his ex-wife on the night of 20th September. The deceased was found outside her residence the next morning by one of her neighbors. According to sources, she was hit on the head several times with a knife. The suspect and the deceased had separated two months prior to the incident. The case is being investigated and authorities are working to establish a motive for the crime. A 55-year-old man from Lhayul village in Sarpang is recovering in the hospital after being mauled by a bear. The incident happened at about 10 a.m. yesterday. According to Chuzom Gup, the man was collecting fodder for his cattle in a nearby forest at the time of the incident. The bear had severely wounded one of the man's legs. He was discovered lying by the roadside by the Chiyok Tshogpa, who rushed him to the nearest health center. From there, he was referred to the Gelephu Regional Referral Hospital. The man is currently in stable condition. The Gup added that while the villages are frequented by wild boars and bears to feed on crops, attacks on humans are rare. Three years ago, the residents of Nabar Philuma Chiwog in Samdrup Jongkhar's Orong Gewog were delighted with the completion of a 15-kilometer farm road leading to their village. The farm road was expected to alleviate their struggles of a 3-hour-long walk to their village. However, without a motorable bridge over the Gamtselu River, local communities have yet to reap benefits from the farm road. Villagers are now urging the Orong Gewog administration to address this critical issue to unlock the road's potential and improve the connectivity. The lack of a bridge has made it extremely difficult for the villagers to use farm roads, particularly during the monsoon season when the Gamtselu River swells. They are forced to follow an ancient track and endure a tiresome uphill trek of almost 3 hours to reach their chiwog. Without a bridge, we are facing problems. We need a bridge here. We used to cultivate vegetables, but without a bridge, we are not able to take them to market. We all need is one motorable bridge here. During emergencies, we have to carry patients, be it day or night. The ambulance is also unable to come in the absence of a bridge, so we have to carry the patient. We have a road, but without a bridge, we have to walk while carrying things on our back. During summer, we have to carry patients without a bridge. If we cultivate vegetables, we are not able to sell them. So getting one bridge will be helpful to us. According to the Orung Gup, the construction of a bridge over the Gemselo River was not planned before due to instability of the farm road. The Gup added that the road is now stable and there are plans to construct the much needed bridge. ཏེ་དུས་ཅི་འབདཝ་ད་ལུ་ང་བཅས་རྒེད་འོག་བདག་སྐྱོང་གི་ཧོངས་ལས་འཆར་གཞི་13པ་གི་ཏེ་ལོ་ངོ་དང་པ་ནང་ལུ་ཏེ་མ་དངུལ་ལས་བཞག། This year, in the first year of the 13th five-year plan, the Gewog administration has allocated a budget of 3 million ngultrum to construct the foundation of the bridge. After the completion of the foundation, we will propose a budget annually for the bridge construction work. For example, during the first year, we will propose a 5 million ngultrum budget, and in the next year, we will again propose for 5 million ngultrum. དེ་ལས་སང་ཕོད་འབུམ་50ཅིག་བཞག། དེ་ལས་རྐྱངམ་ཅིག་ང་བཅས་ཀྱིས་ཏེ་རྐྱབ་ཚུགས་ནི་མས་ཟེར་ཞུ་ནི་ལགས། Nabar Philuma Chiwog has more than 50 households with a population of 150 people. For Kili Wangchuk, Sangay Dema, BBS News. Football, the most popular sport in the world, is truly something special. In Samdrup Jongkhar, the specialness of the game was felt by not only football lovers, but also by others, especially the local businesses. A veterans tournament held recently brought life and excitement to the community and also helped boost the local economy. A huge number of people gathered to witness the final of the tournament. The match attracted spectators not only from within the Thromde, but also people from other towns and from across the border. While the crowd watched on with oohs and ahs, on the other side, businesses also shared the excitement thanks to the good number of customers. People normally do not visit the town, but they come frequently when there are such types of tournaments. During these times, we set up stalls here. In a day, we make roughly around 10,000 ngultrum. We cannot make that much from our shops in the town. It is better to set up a stall here. After 6 p.m., all the people come here. You won't see any people in the town, so it is better to close our shops and come here. These types of tournament are really beneficial to us. Business is much better here. We can't make as much as we are making here. No matter how much hard work we put in, we can earn maybe around 4,000 to 5,000 ngultrum a day in the town. But with the stall here, we earn about 10,000 to 13,000 ngultrum in a day. About 10 businesses set up stalls at the local football tournament, which ran for just over 3 weeks. The businesses paid 10,000 ngultrum each to the Samdrup Jongkhar Sports Association. And with the success of the recent tournament, there is optimism among the shopkeepers that more of such events will be organized in the future, ensuring a steady flow of customers and increased economic opportunities for the entire community. For Kila Wangchuk in Samdrup Jongkhar, Yeshe Gyaltsuen, BBS News. On day two of the 19th Asian Games, all three Bhutanese athletes could not qualify for the next round of their events. They represented Bhutan in judo, boxing and taekwondo at the continental multi-sport event. 12,000 athletes from 45 nations are taking part in the Asian Games being played in Hangzhou, China. In judo, Tandin Wangchuk lost his round of 32 match against world number 145, Masayuki Terada from Thailand. Tandin was held down twice for osaekomi, each time giving up half a point. If he had won, he would then have had the rare privilege of facing world number 2 Soichi Hashimoto of Japan in the very next match. With this, all three judokas representing Bhutan have exited from the Asian Games. Almost 2-3 years, I haven't participated in, like, big tournament like Asian Game. So I was little nervous. Like, nervous is not, like, an excuse for us, but I was little, like, my left thigh was little injured, so I couldn't do my 100%. Like, I think I have, like, did only 10% of my 100%. So I'm really, like, disappointed for that. Similarly, in taekwondo, Sagar Rai lost to Huang Yuxiang from Chinese Taipei. Later in the evening, Bhutanese boxer Tenzin Drugel was beaten by Afghanistan's Abdul Jabbar Popalzal in what was a closely contested match. With seven Bhutanese athletes already eliminated from the games here in Hangzhou, the hopes of Bhutan winning a medal now rest with the remaining 19 athletes. And for tomorrow, in boxing, Tashi Yuzer will be facing Wasim Abu Zal from Palestine. And in taekwondo, Dorjee Khandu will be facing Gali Zakaria Muhammad from Saudi Arabia. And Tshering Yangchen will take on Lo Chai Ling from Chinese Taipei. From Hangzhou in China, this is Kipchu for BBS News. Despite a promising start, the Young Dragons failed to defeat defending champions India in the last group match of the SAFF Under-19 Championship. Team Bhutan took the lead early on through forward Jigme Namgyel in the 20th minute of the game. But India pushed hard and finally scored the equalizing goal in the 36th minute. After coming from behind in the first half, Team India finally showed why they are favourites by scoring their second goal in the 64th minute. Despite the loss, Bhutan has already booked its place in the semi-finals, having defeated Bangladesh on Saturday. Bhutan will face Pakistan, while India will take on Nepal in the semis on Wednesday. And now in international news, a new report by the World Health Organization reveals that the world is seeing a continued global upsurge of cholera. According to WHO's comprehensive cholera statistics for 2022, published on Friday, 44 countries reported cholera cases last year. It is a 25% increase from the 35 countries that reported cases in 2021. The UN Health Agency said that not only were there more outbreaks, but the outbreaks were larger. According to the WHO's new cholera analysis, seven countries, namely Afghanistan, Cameroon, the Democratic Republic of the Congo, Malawi, Nigeria, Somalia, and Syrian Arab Republic, each reported over 10,000 suspected and confirmed cases. Cholera is an acute intestinal infection that spreads through food and water contaminated with feces containing the bacterium Vibrio cholerae. It causes acute diarrhea with severe dehydration and can be highly infectious. While most of those affected will have mild or no symptoms, cholera can kill within hours if untreated. It is closely linked to the lack of adequate safe water and sanitation due to the underdevelopment, poverty, and conflict. The analysis suggested that climate change too is playing a role in this upsurge, as extreme climate events like floods, droughts, and cyclones trigger new outbreaks and worsen existing ones. The data also stated that this global upsurge is continuing, with 24 countries currently reporting active outbreaks. Some countries are in the midst of acute crises. According to the WHO, the increased demand for cholera materials has been a challenge for disease control efforts globally. Since October last year, the International Coordinating Group, the body which manages emergency vaccine supplies, has suspended the standard two-dose vaccination regimen in cholera outbreak response campaigns, instead using a single-dose approach. WHO has appealed for 160.4 million US dollars to respond to cholera through a global strategic preparedness, readiness, and response plan. 16.6 million US dollars has been released from the WHO Contingency Fund for Emergencies for cholera response in 2022 and 2023. In the past 200 years, seven cholera pandemics have occurred. The sixth cholera pandemic from 1899 to 1923 that affected Bhutan was a major outbreak. This is Sonam Yuden for BBS News. A reminder of the headlines. Wangdue Phodrang holds annual Tshechu in Dzong courtyard after more than a decade. Three more Bhutanese athletes exit the ongoing Asian Games in China. And new WHO report reveals continued upsurge in cholera cases globally. In weather update from the National Center for Hydrology and Meteorology, tomorrow will be partly to mostly cloudy with light rain across the country. The southern regions can expect cloudy weather with light rain. The weather on Wednesday and Thursday will be partly cloudy across the country and partly cloudy with light rain in the south. And that's all from the newsroom. Stay informed with the news updates on our website bbs.bt and social media accounts. Thank you for joining us. Take care and goodbye. The Bhutan Broadcasting Service is pleased to invite quotations from eligible firms for the operation of BBS canteen services for the financial year 2023 to 2024. The complete set of bidding documents can be purchased from the procurement section during office hours, and it must be submitted to the procurement section, Head Office, BBS in Thimphu, within 3rd of October 2023 before 10:30 a.m. For further clarification, please contact the procurement section at 02-322600, or you may log on to www.bbs.bt. The Bhutan Broadcasting Service would like to invite sealed quotation from eligible firms for the construction of aluminium partition wall. Tender documents must be submitted within 3rd of October 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 02-322600 during office hours, or you may log on to www.bbs.bt. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02-322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TR AC system. The complete set of bidding documents can be purchased from the procurement section during working hours. Bids must be submitted to the procurement section, Head Office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. སྐུ་གཟུགས་བཟང་པོ་ལགས། These are our program highlights for the month of September. In new episodes of ང་ལུ་གསུང་ཅིག་ད, we will be airing books written by Am Louis Dorji, Meto's Great Adventure and Dungkar and the Dark Forest. In Meto's Great Adventure, join Meto's journey in search of her owner. Meanwhile, in Dungkar and the Dark Forest, follow brave Dungkar as he ventures into the shadowy forest to find a lost kitten. On a brand new episode of Kuzu Kids, witness the vibrant colors and rich traditions in our Tshechu special. Join us to learn about the eight manifestations of Guru Rinpoche and the profound teachings and the story behind each cham. Learn about Bhutan's biological corridors and conservation efforts in the documentary produced by the Department of Forest and Park Services. Learn about the national protected areas and the biological corridors of Bhutan. Backed by popular demand, Ancient Engineering by Curiosity Stream will be re-aired this month. Take a captivating journey back in time and witness the engineering marvels crafted by the ancient civilization. Find our entire program list on our social media for detailed schedule so that you don't miss out on any of these amazing shows. BBS Channel 3, learn something. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. All civilizations have relied on soil for material to make their buildings, crockery, arts, and paintings. Using clay, especially to make household utensils, is one of the oldest arts of mankind in the history. We need to give lot of attention to soil la. Basically, soil is the most important thing in our life, mama la. Even in literature, The word soil has been used as a metaphor for life, fertility, belonging, richness, and productivity. These metaphors are also used to make some unknown familiar and are valuable when they relate to people's experiences. Soil is much more than a dirt la, because soil is not often seen by the people la. It's mostly covered by vegetation, it's mostly covered by crops and all la, and they don't have a chance to look at the soil. But if you really look at the soil, there are so many things are going on la. Hence, the extensive use of soil as a metaphor indicates earlier cultures' familiarity with soil activities. And even the researchers, they use soil informations to study the soil properties. And engineers also use soil information to find out or to look at the soil stability for the safe placement of structures in a particular area. Similarly, the range of traditional arts and genres dealing with soil is so diverse, spanning many centuries from the prehistoric ceramics to early Renaissance works. It has provided us with our homes, our industry, and many of our leisure activities. The relation between soil and arts are numerous and date back to antiquity. In a society that customarily views soil as common, it might be a stretch to see how soil could be associated with aesthetics, beauty, or arts. ས་འདི་ཏེ་ང་བཅས་ཀྱི་ཕམ་ལྷག་སྟེ་གི་སྦེ་ས་ར་དྲིན་ཆེ་ཤོས་ཅིག་འདུག་ལགས། Soil can exhibit beautiful contrast in colors, layers, and textures. They are part of civilization and have been used for spiritual and artistic purposes for ages. The depiction of the soil as a surface is remarkable, and the humble road cuts is a perfect way to see the soil profiles. Of course, gold is precious. It has got a very high monetary value, but then it may not really sustain your life la. You know, without soil, you cannot grow fruits la, and without food, and you can imagine what would be the condition of our people on this earth la. This is where the soil reveals its earthly layered characters through vivid colors, patterns, and distinctive textures. It reminds us of abstract arts. Ochre is one of the oldest known natural pigments. Yes, ani la, ᱟᱭᱜᱤ ᱞᱟᱭᱤᱯᱷ ᱤᱱ ᱨᱟᱝ 50 years plus ᱪᱚᱝ ᱢᱟᱞᱟ᱾ 50 years ᱯᱷᱟᱝ plus ᱪᱚᱝ ᱢᱟᱞᱟ᱾ ᱢᱤᱢᱤ ᱠᱟᱝᱠᱟᱨ ᱜᱤᱞᱟ ᱞᱟ᱾ During the Renaissance, ochre pigments were widely used in paintings and frescoes in Bhutan. These pigments actually come from soil, and there are basically four different colors of natural soil pigments, such as black, red, yellow, and white. ཏེ་ས་ཙ་ཨ་ནི་ལ་ཚ་ཚི་གི་ལ། ཚ་ཚི་མུ་ནང་དག་ས་གི་ལ་ཇ་ས་ག་ར་གི་ལ་ལ། ནི་ས་ན་ཨིན་ཐུན་ཇ་ཐ་གི་ར་ཤོང་ཅ་ལ་ཨོམ་ཆ། ཇ་ས་ན་གི་ར་ཤོང་ཅ་ལ། ནི་ཀ་ར་ཨ་ནི་ལ་ཡོ་ལ་དོ་ཁེ་ན་ནུང་དག་ས་གི་ཤོང་ཅ། ནི་ཡེ་ལོ་བུ་ཨོ་ན་ཇ་ས་ཙ་གི་ག་ལོ་ཀི་ར་ཤོང་ཅ་ལ། མུ་ན་དག་ས་རེ་ཤོ་ལེ་ལ། Even our ancestors have used these colors so beautifully, and it continues to grace our wall paintings and canvases today. ཨོ་ཐ་ནི་ཕོར་ཀ་ལརསི་གི་12 ཀ་ལརསི་ཅོད་པེ་རེ་བི་ལ། 12 ཀ་ལརསི། ནི་ཨ་རང་ནི་ཨུ་ནུ་མིག་སིང་ཨ་ནི་ཕིན་ལ་ཀ་ན་ན་ལེ་ལ། ནི་རོ་ཀ་ཨབ་ཤོ་གོ་མ་ཨ་ནི་ལ་ཅི་ནི་པི་ལ། ལག་པ་ཟོང་ནི་ཨུ་ནུ་ཕིན་ཅོ་མི་ལ་ཨོ་མ་ཤོ། ཨོ་ཐོ་ཤིང་སྒམ་ལ་མི་ལ། ཨོ་ཐ་ཁེ་པི་ཨོ་ཐ་གི་ན་པར་ཕེཀ་ན་ལེ་ལ། ཌིས་ཊེམ་པར་བུ་ན་ལེ་ལ་ཨོ་ཐ་བ་ཀི་ཨོ་ཐ་བ་ཀི་ཌིས་ཊེམ་པར་བུ་ཅོས་པི་ན་ལེ་པེནཊ་ཨ་ལེ་ན་ལེ་ཨོ་ཐོ་ཨོ་ཐོ་ཆ་ལ། This kind of art, born from the use of soil, is as old as the people themselves, and it has been passed down from generations. ཇ་སེམས་ཀྱི་ཨ་ནི་ལ་ཨའི་ག་བུ་ཊཱན་ག་གི་ཊེ་ཌི་ཤ་ནལ་པེནཊ་ཨ་ནི་ལམ་ལུགས་ཀ་ལམ་ལུགས་སི་ག་ཨོ་ཐོ་ཨ་ནི་ལ་ཇ་ཇ་ཁ་ཐོ་ཡོད་ན་ཨ་མི་སེམས་ལེགས་པོ་ཐུར་ལ་ཨ་ནི་མིན་ཅ་ལ། ནི་ཨོ་ནི་ཨ་ནི་བུ་ཨོམ་ཆམ་ཌེ་ཝེ་ལོབ་ཨ་ལི་ག་ཇ་སེམས་ཅ། Soil and its gifts are used both literally and symbolically by artists and artisans for centuries. Clay works or jimzo is a traditional craft that has been passed down from one generation to the other. The origin of this art precedes the beginning of other sculpture works. The clay work in Bhutan is used to make the statues of gods and goddesses, deities, and other significant religious figures. ཏེ་ས་ལས་བཞེངས་མི་འདི་བྱིན་རླབས་ཆེ་ཟེར་མས། ཏེ་ག་ཅི་ར་ཨིན་ན་སྨོ། ས་འདི་ཏེ་ང་བཅས་ག་ཏེ་ལས་ཏེ་སྤོག་སྟེ་ཏེ་འབག་འོང་སྟེ་ཏེ་ཆུ་བླུགས་མཉེད་དེ་ཏེ་བཞེངས་བཞག་ནི་མས། འདི་ར་གོང་ཆེ་དགོཔ་ག་ཅི་ཨིན་ན་ཟེར་བ་ཅིན་གསེར་འདི་ཡང་རྡོ་ལས་བཏོན་ཏེ་ཨིན་པས། ཏེ་རྡོ་འདི་ས་ལུ་བརྟེན་དགོ་མེན་ན། ཏེ་ཆུ་ཅིག་འབད་དེ་འབད་རུང་ཏེ་ས་ཐོག་ཁ་ལུ་རྒྱུག་དགོ་པས། གངས་རི་ཅིག་འབད་རུང་ས་ཐོག་ཁ་ལུ་གནས་དགོ་པས། ཤིང་ཅིག་འབད་རུང་ས་ཐོག་ཁ་ལུ་གནས་དགོ་པས། ད་ཨ་ནི་ས་འདི་ལུ་ཏེ་ང་བཅས་ཀྱིས་ཞལ་གསོ་སྦེ་ཞུ་བ་ཅིན་སྦྱིན་པ་ཟེར་སླབ་ཨིན། ཨའུ་ཇ་ཡི་གུ་ཇི་མ་སྦྱིན་པ་ཟེར་སངས་རྒྱས་ཀྱི་ནང་སྦྱིན་པ་གི་སྐུ་ལས་བཞེངས་པ་འདི་ཚུ་སྲོག་ཤིང་འདི་ཚུ་འདི་གི་ཕན་ཡོན་འདི་ང་བཅས་ཀྱིས་གྱངས་ཁ་རྐྱབ་པ་ཅིན་གྱངས་ཁ་རྐྱབ་མི་ཚར་ཟེར། ས་གིས་བཞེངས་མི་གི་སྐུ་གིས་སྦྱིན་པ་གིས་བཞེངས་བཞག་མི་སྐུ་འདི་ལུ་བསོད་ནམས་ཀྱི་མནོ་བསམ་བཏང་པ་ཅིན་བསོད་ནམས་དཔག་ཏུ་མེད་པ་ཡོད། འདི་གྱངས་ཁ་རྐྱབ་མི་ཚུགས་ཟེར་གསུངས། ཨ་ནི་འབད་ནི་འདི་གིས་སྦྱིན་པ་རིན་པོ་ཆེ་ཟེར་དེ་ཁར་ལུ་རིན་པོ་ཆེ་མ་པ་སྐུ་བཞེངས་ནི་གི་ས་འདི་ལུ་སྐུ་འདམ་མ་ཎི་ཟེར་སླབ་ནི་འདུག། ཨ་ནི་འབད་ནི་འདི་གིས་ས་གིས་བཞེངས་མི་འདི་རིན་ཆེན་ཐམས་ཅད་ཀྱི་རྩ་ཆེ་བ་འདི་ས་ཨིན་ཟེར་ཨིན་པས། སྨན་འདམ་གྱི་སྐུ་འཇིམ་སྐུ་ཟེར་རྩ་ཆེན་པོ་བརྩི་དགོ་མི་རྒྱུ་མཚན་ཨ་ནི་ཨིན་ཟེར་ཞུ་ནི་ཨིན་པས། Along with the art of sculpting clay statues, the ancient art of crafting clay pottery is also very much in practice. Pottery is nothing more than soil clay that has been mined, cleaned up, dispersed, sieved into fine particles, and settled out to be used. This old traditional artwork still exists in a small clustered village of Gangzur under Lhuentse district. Tshering Zangmo, who is now in her mid-50s, produces earthen pots of different designs, some as small as a teacup to the biggest, about 3 feet in height. ཇ་ཅོ་མ་ལི་ཀི་ཇ་ཕིང་ལྷམ་པ་ཐེ་ར། ཚེ་ད་རུང་ཚོད་མ་ཅོ་མ་ལི་ཀི་ན་ཅན་ལ་ཐེ། ཚེ་ཁྲོ་ཟོ་མང་ཐེ་ར། དུ་སུ་ཡམ་པེ་ཡང་ན་ཅན་ལ་ཐེ་ཝ་ལི། ཚེ་ཝ་ལི་དུ་སུ་ཡམ་པེ་ཝ་ལི་ལྷམ་པ་གསུམ་ཅོས་ཏ། ཆི་ད་ར་འོ་མི་ཚོད་ཕིང་གི་ཐང་ཅོ་ཧ་ལ་ཐེ། ཚེ་ད་ར་འོ་པི་ད་ལ་ཐེ། ཚེ་བཅུད་ཐོང་ཧ་ལ་ཐེ། ཝ་ལི་ལྷམ་པ་གསུམ། The raw material she uses to make pots is clay. She collects clay from nearby her workplace. She normally uses two colors of soil to make these earthen pots. ཏེ་ས་ལྷམ་པ་ཟོན་རང་བིན། ས་ལྷམ་པ་ཟོན་ནི་ད་ས་ཡང་ཤ་མ་ཟད་པ་གི་ད་ཁར་ཏི་རང་ད་ན་ཤིན་ཏི་ངམ། ཤིན་ཏི་ཟད་པ་གི་ད་ད། ས་ཁར་ཏི་མང་ན་ལེགས་ཏོག་མེ་ར་སམ། ཤིན་ཏི་མང་ན་ད་ར་འུ་ནི་ཨོ་ཁ་ལ་ར་ལེམ། ས་ཁར་ཏི་མང་ན་ནི་ཁར་ཏི་མང་གི་ན་ཙམ་ལེགས་ཏོག་མེ་ར་སམ། Manufacturing pots out of clay is not an easy job. It requires skills and experience. Skills in knowing the right composition, shaping the molded clay, firing the pots in right temperature, and a proper way to coat with lac to make them waterproof. Most of the people in this community have no knowledge of how old the pottery tradition is. But Tsering Zangmo remembers that not very long ago, people from eight gewogs under Lhuentse Dzongkhag used earthen pots to cook food, brew local wine, and store water. ད་ནཱ་པ་ཚེ་ཕ་མ་ག་པེ་ད་ནཱ་པ་ཅོ་ཟི་ཉི་ནམ་ཚེ་ལ། ནཱ་པ་ཕ་མ་ག་པེ་ཅོ་ས་ནང་ནམ་སེ་མོང་བབ་ཇི་མུ་མུ་ན། ད་ནེ་ར་ག་པོ་ཙམ་ཙམ་ཨོང་ཨག་སི། ཐེ་མ་ལེ་ནི་ཇུ་ན་ལོ་ཙམ་ཅོ་ས་ལ་བེན་ད། Today, Tsering Zangmo not only preserves the art of making earthen pots, but it has become a source of livelihood for her family. ད་ར་ད་ཀ་ངེར་ཤེང་ད་ར་ཤུང་གེ་མ་ལ། ད་ར་འུ་ནིང་ཐེ་མལ་ང་བ་ལེ་མུ། ཨོང་བབ་ཡ་ན་ཚེ་མི་ར་འཁོར་མ་ལེ་བོ་རེ་ཀ་ནི་ཀ་ཡང་ནི་ཡང་ཁྲག་སི་ནང་ཟི་ཚེ་མི་ར། ཨིན་ཇི་བབ་ཁུང་ཨིན་ཇི་ན་ཨུ་ཇི་ན་བོ་རེ་ང་ཀེ་ནིང་ཚེ་ཅོ་ཤང་ལ་ཅོ་ཚེ། ད་ཨོང་བབ་ད་ཚེ། ཨོང་བ་ག་པ་ན་ཟེ་རུ་ཐེག་ཤང་། མེ་ཏོ་ཚ་ཚོ་ཏུ་ཐུང་ཤང་སྟབས་དེ་མ་དེ་བ་ན་ད་འུ་ནིང་ཇོང་ཏ་ལ། ཕེང་ཇོང་ཏ་ད་ར་ད་ཤང་། མོ་ཐི་མ་ཀ་པ་ལ་རི་ད་འུ་ནིང་ཇོང་མུ་ཧན་ཨོང་བབ་ཡང་ན། མི་ར་འཁོར་ཧ་ཡ་ར་སྟ། ནེ་རི་ཙམ་ཙམ་ཅོ་ཙི་མུ་དེ་ཚུགས་ཏ་ལ། According to her, the art of pottery has reached at the verge of dying. རང་ཕི་ད་ལེ་མུད་ཀེ་ན་ཚེ་ད་ཨོང་ག་པི། རམ་ཏིག་བེན་ཇོས་ཏིག་བེན་ནེ་རེ་མེ་བྲན་ཅི་ན་ལ་ཨོ་ཧེ་པ་ཐ་ཆུ་མི་སུ་ན། ཚེ་ད་ས་ད་ཀེ་མ་ཚེ་ཅོ་ཀ་མི་ད་རུ། Think about culture not only as art, but also in other forms of human achievements. From the beginning of time, the most common building materials our ancestors have used were the most common materials in the immediate environment. Ancient structures and traditional Bhutanese houses in most parts of the country were built by using soil, a material that's plentiful, cheap, and malleable. On a sunny day, we saw a group of villagers in a jubilant mood in Gantey village. They were busy pounding mud into a rectangular wooden frame to build the walls. These people pound and pound, and the harder they beat the mud, the stronger the house will be. ང་བཅས་པ་འཆམ་བཏུབ་མ་བཏུབ་ཏེ་ས་བཟོ་བཞག་སྦེ་ཏེ་བཟོཝ་དེ་གིས་འོང་སྦེ་ད་ང་བཅས་ར་ཆུང་བཟུམ་སྦེ་ག་ཏེ་ཏེ་བཟོ་བཞག་སྦེ་ཤེས་ལས་སྐམ་སྐམ་མ་ར་ལུས་མ་ར་སྦེ་ཏེ་ས་ས་ནང་འགྱོ་མི་དེ་གིས་ཨ་ནི་སྦེ་ཏེ་བཟོཝ་དེ་ཁ་གིས་བཅག་ནི་བཟོ་བཅུག་སྦེ་ཤེས་ལས་ཏེ་བཟོཝ་དེ་འོང་སྦེ་ཤེས་ལས། ཏེ་འོང་འབད་ཞིནམ་ལས་ཏེ་དེ་སྦེ་བལྟ་ཞིནམ་ལས་ཕར་རྡོ་གུ་རྐྱབ་རུང་དེ་ལས་གྱང་ཁ་མི་ཁར་རྐྱབ་རུང་བྱ་དེ་གུ་ལགས་ནི། ད་རྡོ་ཁ་མི་ཁར་རྐྱབ་སྟེ་ཏེ་བྱ་དེ་གྱང་ཁ་མི་ཁར་རྐྱབ་སྟེ་ཏེ་བྱ་དེ་འབད་ཞིནམ་ཏེ་ཡིད་ཐེངས་འགྱོ་ལགས། དེ་ལས་ཏེ་སྤོ་ཡར་སོང་འབད་ཞིནམ་ཨ་ནི་མི་བཏུབ་མ་བཏུབ་པས་ལགས། འོང་ས་གི་ཁྱད་པར་གནམ་མེད་ས་མེད་བལྟ་དགོ་ལགས། ད་ཨ་ནི་ཚུར་རྐྱངམ་ཅིག་མ་བཏུབ་པར་ཏེ་ཡར་པར་འཆམ་བཏང་པ་ཅིན་པར་འཆམ་སྦེ་ཤི་བ་སོང་ལགས། ཁོ་ར་རྐྱངམ་ཅིག་མི་ཤི་ལགས། ཏེ་ཐོག་ཁར་དོ་རུང་ཅིག་ཅིག་སྦེ་གོ་ལས་ཤི་བ་སོང་ལགས། མི་བཏུབ་ལགས། The culture of building mud-rammed houses has been there for centuries, and the tradition is widely practiced mostly in western parts of Bhutan. Besides being a unique culture in itself, houses made of compressed mud will continue to be a viable construction style in Bhutan. ང་བཅས་པ་ལུ་ཏེ་དེ་ཁ་ལས་ཕར་འཐུས་ཤོར་ཡི། དེ་ཁ་ལས་ཕར་ར་མི་ཚུ་ཡོད་ར་མེད་ལགས། ད་ལྟོ་ལོ་ལས་ལོ་ལོ་བརྒྱ་ལས་བརྒྱ་སྦེ་ཡོད་ལགས། ད་ང་བཅས་ང་གིས་ཆུང་ཀུ་ལོ་གསུམ་དང་བཞི་ལས་ཀྱི་མཐོང་མི་གི་ཁྱིམ་དང་མི་རབས་ཆད་སྦེ་འགྱོ་མི་གི་ཁྱིམ་དེ་ད་ལྟོ་པ་ཡང་སྒྲིང་སྒྲིང་སྦེ་ར་འདུག་ལགས། ཤིང་ཆ་རུ་ཡར་སོང་རུང་པ་ཅིག་དེ་སྦེ་ར་ལོང་ལོང་ས་ཡོད་ལགས། ཧེ་མ་ལས་ར་ས་དེ་བརྟག་དཔྱད་ལེགས་ཤོམ་སྦེ་བལྟ། ལེགས་ཤོམ་སྦེ་བཟོ། ཡར་འཆམ་དགོ་རུང་ལེགས་ཤོམ་སྦེ་འཆམ། ཤ་ཉེ་མི་འཆམ། དེ་ལས་ག་ཆེ་ཏེ་ག་ཆེ་ཟེར་སླབ་པས་ལགས། ཨ་ནི་ལྕགས་ཀྱི་ཚང་མ་དེ་མེན་ག་ཆེ་བཙུགས་པ་ག་ཆེ་བཙུགས་ཟེར་ལགས། ཨ་ནི་ཚུ་ལེགས་ཤོམ་སྦེ་བཙུགས་སྦེ་འབད་བ་ཅིན་ད་འཐུས་ཏེ་ཤིང་དེ་ཁ་ལས་ཤོར་འགྱོ་མ་ཤེས་པ་དེ་ཁ་ལས་ཏེ་མ་ད་ལས་ར་འཐུས་མི་ཤོར་ཟེར་ཞུ་ནི་ལགས། As we traveled to the southern region, our team came across a different structure. It was so unique and beautiful, reminding us of how our people were so attached to the soil. This particular house was made of mud and cow dung. हुन चाहिँ मेरो आपा आमाहरूले यस्तै घर बनाउनुहुन्थ्यो। सानोदेखि मलाई थाहा छ सर। अनि अहिलेसम्म म यस्तै घरमा बसेको छु, कम्फर्टेबल नै हुँदैछ सर। बनाउँदा चाहिँ पहिला अब अलिक फाउन्डेसन खनेर, सोलिङ गरेर, त्यहाँदेखि माटो ओछ्याएर, लिपेर बनाउँदैछु, बनाउनु चाहिँ। When Hari Maya is busy plastering the walls and floors of her house, her daughter gets to play with dirt. कोही कोहीले घिन लाग्दैछ, होइन सर? यो माटो समाउनको लागि किन घिन लाग्नु? हाम्रो यो माटो त अब ज्यान हो नि त नि, ज्यानै हो। हाम्रो जिउ पनि हाम्रो माटो जतिकै हो सर। मरेपछि हाम्रो माटो नै हुन्छ ज्यान पनि, होइन सर? अब त्यो माटोमै त लान्छ। अब माटो समाउनु के को घिन त अन्त? घिन लाग्दैन सर। अब अरूलाई त घिन लाग्छ होला, मलाई त साँच्चै भनौँ भने घिन लाग्दैन, किनभने सानोदेखि अब माटो समात्नु घिन लाग्छ भने हामीहरूले माटोबाट उब्जाएको कसरी खाने हो सर? त्यही माटोबाट निस्किन्छ, होइन sir? According to Hari Maya, she uses the mixture of mud and cow dung to plaster her house mainly for two purposes. घरमा चाहिँ समरमा चाहिँ अलिक चिसो हुन्छ सर, नभए चाहिँ विन्टरमा चाहिँ ठिकै छ सर। घाम लाग्दैछ, घर सुक्खा बस्दैछ एकदम। विन्टरमा चाहिँ अलिक सफा क्लिन भएर बस्दैछ सर। किनभने अब चिसो पनि हुँदैन रहेछ। अलिक चिसो आउँदैन, समरमा मात्रै हो चिसो आउने चाहिँ। विन्टरमा चाहिँ जति लिप्यो त्यति घर सफा क्लिन भएर बस्दैछ। यतिमा चाहिँ हामीलाई फाइदा छ। उपियाँहरू, यस्तो झिँगा, यस्तो मच्छरहरू आएको छैन। Cow dung acts as an antiseptic from getting infestations. Mud, unlike cement, keeps them warm in winter and cool in summer. अहिलेसम्म यो धुरी भत्किनु अरे, यो घर भत्किनु सर, अहिलेसम्म भएको छैन। अहिले भत्किएको पनि छैन, यस्तै बसिरहेछ सर, अलिक लिप्नु मात्रै पर्दैछ। अनि यो घर बनाएर अहिले 9 साल भयो, अहिले कम्फर्टेबल नै लाग्दैछ सर मलाई त। Soil, as we discovered, is not just the matrix of life. It is the matter that gives lives to our dying arts and cultures. Soil is culturally important for many reasons, most obviously for agriculture. If there is a soil, you know, my living is made. If gold or diamond is there, it can be stolen or it can be lost, you know. Like, I cannot eat gold or I cannot eat diamond. But if there is soil, you know, I can grow crops, you know, I can build a house, I can make my living on the soil. And then even if I have a money and if I don't have a soil, you know, from where should I get my food, you know, where should I construct my house and all. So I think if you have a soil, if you have a land, your living is made la. We can even bring back our history by using soil as a tool of discovery. We can study soil in the same way that we can study an archaeological artifact to understand something about how people have lived in the past. The idea of soil as a resource for cultural activities has been manifested in various ways. Perhaps the most dramatic in the Bhutanese landscape are earth-built structures. Soil, as a living skin of our earth, has remained involved in human activities in every corner of our existence. The food we eat, the buildings we live in, the products we use are all available because of soil. However, the cultural values of our soil are under threat with change for commercial forestry, construction, agriculture, and with limited management practices. Perhaps the greatest threat is the lack of awareness about the value of soil. Most of the people don't perceive soil as a scarce resources la. Even though a lot of soil, fertile topsoil has been lost on annual basis la through land degradation. If you want to do something about soil, if you want to correct some soil problems, it takes long time la. And because of that, you know, people don't really see the scope of doing something to, what do you call, really amend the soil problems la. It is up to us to find out about soil and share what we have learned with the policymakers, landowners, and the general public. It is important that we continue to tell stories of soil, and the decision we make today about the management of soil will determine the cultural legacies that we pass on to our children. Bhutan Broadcasting Service is pleased to invite quotations from eligible firms for the operation of BBS canteen services for the financial year 2023 to 2024. The complete set of bidding documents can be purchased from the procurement section during office hours, and it must be submitted to the procurement section, Head Office, BBS in Thimphu, within 3rd of October 2023 before 10:30 a.m. For further clarification, please contact the procurement section at 02322600, or you may log on to www.bbs.bt. The Bhutan Broadcasting Service would like to invite sealed quotation from eligible firms for the construction of aluminium partition wall. Tender documents must be submitted within 3rd of October 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, Head Office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322-600 during office hours, or you may log on to www.bbs.bt. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322-600 during office hours or log on to www.bbs.bt. སྐུ་གཟུགས་བཟང་པོ་ལགས། These are our program highlights for the month of September. In new episodes of ང་ལོ་སུམ་ཅུ་དང་, we will be airing books written by Am Louis Dorji, Meto's Great Adventure and Dungkar and the Dark Forest. In Meto's Great Adventure, join Meto's journey in search of her owner. Meanwhile, in Dungkar and the Dark Forest, follow brave Dungkar as he ventures into the shadowy forest to find a lost kitten. On a brand new episode of Kuzu Kids, witness the vibrant colors and rich traditions in our Tshechu special. Join us to learn about the eight manifestations of Guru Rinpoche and the profound teachings and the story behind each cham. Learn about Bhutan's biological corridors and conservation efforts in the documentary produced by the Department of Forest and Park Services. Learn about the national protected areas and the biological corridors of Bhutan. Backed by popular demand, Ancient Engineering by Curiosity Stream will be re-aired this month. Take a captivating journey back in time and witness the engineering marvels crafted by the ancient civilization. Find our entire program list on our social media for detailed schedule so that you don't miss out on any of these amazing shows. BBS Channel 3, learn something. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy. Sometimes it turned to the best, and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I'll play with her. That's make me happy. Recently, I've composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, welcome to BBS News. I'm Sonam Pem. Our top stories. Wangdue Phodrang Dzong holds annual Tshechu in Dzong courtyard after more than a decade. Three more Bhutanese athletes exit the ongoing Asian Games in China. And new WHO report reveals continued upsurge in cholera cases globally. After a long wait of over a decade, the people of Wangdue Phodrang were able to witness the annual Tshechu this year in the newly constructed dzong. Rising to its former glory after being destroyed by a major fire accident in 2012, the courtyard of the Wangdue Phodrang Dzong once again hosted the district's most sacred festival. The three-day annual Tshechu that began on Friday concluded yesterday. Devotees began gathering in the courtyard as early as 4 a.m., enduring heavy rainfall. Despite the challenges posed by the weather, the devotees remained excited for the Tshechu. The Tshechu, being held for the first time in the newly constructed dzong, attracted devotees from neighboring districts as well. The festival also drew quite a good number of tourists. Some suggested the need for additional space provisions inside the dzong during such events. Most of the devotees gathered on the second day, which had one of the most significant mask dances called the Dolungbi Raksha Cham. The Cham is believed to be the most unique and important mask dance performed annually during the Wangdue Phodrang Tshechu. Unlike other mask dances, Dolungbi Raksha Cham is performed by the champion or the lead dancer of Dolung Gemba in Jena Gewog. I was in doubt once whether I would ever witness the Wangdue Tshechu again in my lifetime after the dzong was destroyed by fire. But I am thankful today and blessed to have the opportunity to witness the Tshechu inside the new dzong. Firstly, the Tshechu coincided with blessed rainy day. I am grateful for the blessings I received in the new dzong. ཏེ་ཚོར་སྣང་ཅིག་བྱུང་ཡི་ཟེར་ཞུ་ནི་ལགས། ད་ང་བཅས་ལོག་སྟེ་ཡར་འགྱོ་སྦེ་དེ་ཅིག་ཕར་ནང་ཤུལ་མི་ཉན་ནི་རྫོང་འདི་མ་གྲུབ་ལས་ཤུལ་མི་ཉན་ག་མ། I worried that I might not live to see the reconstruction of this new dzong complete. I was eager to witness the Wangdue Phodrang annual Tshechu return to this dzong. Today, I feel extremely fortunate and happy to have this opportunity. Today, an important mask dance took place on the second day of Wangdue Phodrang annual Tshechu. However, we faced difficulties due to heavy rainfall in the morning hours. The dzong's courtyard was fully packed, and even Desuups and police had a hard time controlling the crowd. Spectators struggled to find space to sit inside the courtyard. དཀའ་ངལ་ཅིག་ཐོན་ཡི་ཟེར་ཞུ་ནི་ལགས། ལོ་11གི་རྒྱབ་ཁ་ལས་རུང་ང་བཅས་རིན་པོ་ཆེ་གི་རྫོང་མ་བཏུབ་བཏུབ་བཞེངས། The dzong has been restored to its former glory within 11 years. People gathered here as early as 4 a.m., filled with excitement at the opportunity to attend the annual Tshechu after a decade. སྤྲོ་བ་ལས་གནམ་མེད་ས་མེད་སྤྲོ་བ་བརྒྱ་ཆ་ལས་བརྒྱ་ཆ་བྱུང་སྟེ་གི་སྦེ་ཏེ་ག་ར་མཇལ་བར་ཐོན་ནུག། Except for the last two years when the Tshechu was closed to the public due to the COVID-19 pandemic, the devotees visited the open grounds to witness the annual Tshechu. The works to reconstruct the dzong began in January 2014 under the royal command of His Majesty the King. The newly constructed dzong was completed last year. The dzong was built in the 17th century by Zhabdrung Ngawang Namgyal. For Changa Dorji in Wangdue Phodrang, this is Deki Lhazom for BBS News. Police in Bumthang are searching for a man who is suspected to have murdered his ex-wife on the night of 20th September. The deceased was found outside her residence the next morning by one of her neighbors. According to sources, she was hit on the head several times with a knife. The suspect and the deceased had separated two months prior to the incident. The case is being investigated and authorities are working to establish a motive for the crime. A 55-year-old man from Lhayul village in Sarpang is recovering in the hospital after being mauled by a bear. The incident happened at about 10 a.m. yesterday. According to Chuzom Gup, the man was collecting fodder for his cattle in a nearby forest at the time of the incident. The bear had severely wounded one of the man's legs. He was discovered lying by the roadside by the Chiyok Tshogpa, who rushed him to the nearest health center. From there, he was referred to the Gelephu Regional Referral Hospital. The man is currently in stable condition. The Gup added that while the villages are frequented by wild boars and bears to feed on crops, attacks on humans are rare. 3 years ago, the residents of Nabar Philuma Chiwog in Samdrup Jongkhar's Orong Gewog were delighted with the completion of a 15-kilometer farm road leading to their village. The farm road was expected to alleviate their struggles of a 3-hour-long walk to their village. However, without a motorable bridge over the Gamtselu River, local communities have yet to reap benefits from the farm road. Villagers are now urging the Orong Gewog administration to address this critical issue to unlock the road's potential and improve the connectivity. The lack of a bridge has made it extremely difficult for the villagers to use farm roads, particularly during the monsoon season when the Gamtselu River swells. They are forced to follow an ancient track and endure a tiresome uphill trek of almost 3 hours to reach their Chiwog. Without a bridge, we are facing problems. We need a bridge here. We used to cultivate vegetables, but without a bridge, we are not able to take them to market. We all need is one motorable bridge here. During emergencies, we have to carry patients, be it day or night. The ambulance is also unable to come in the absence of a bridge, so we have to carry the patient. We have a road, but without a bridge, we have to walk while carrying things on our back. During summer, we have to carry patients without a bridge. If we cultivate vegetables, we are not able to sell them. So getting one bridge will be helpful to us. According to the Orung Gup, the construction of a bridge over the Gemsulu River was not planned before due to instability of the farm road. The Gup added that the road is now stable and there are plans to construct the much needed bridge. ཏེ་འདི་ཅིག་འབདཝ་ད་ལུ་ང་བཅས་རྒེད་འོག་བདག་སྐྱོང་གི་ཧོངས་ལས་འཆར་གཞི་13པ་གི་ཏེ་ལོ་ངོ་དང་པ་ནང་ལུ་ཏེ་མ་དངུལ་ལས་བཞག This year, in the first year of the 13th five-year plan, the Gewog administration has allocated a budget of 3 million ngultrum to construct the foundation of the bridge. After the completion of the foundation, we will propose a budget annually for the bridge construction work. For example, during the first year, we will propose a 5 million ngultrum budget, and in the next year, we will again propose for 5 million ngultrum. དེ་ལས་སང་ཕོད་འབུམ་50ཅིག་བཞག། དེ་ལས་རྐྱངམ་ཅིག་ང་བཅས་ཀྱིས་ཏེ་རྐྱབ་ཚུགས་ནི་མས་ཟེར་ཞུ་ནི་ལགས། Nabar Philuma Chiwog has more than 50 households with a population of 150 people. For Kinley Wangchuk, Sangay Dema, BBS News. Football, the most popular sport in the world, is truly something special. In Samdrup Jongkhar, the specialness of the game was felt by not only football lovers, but also by others, especially the local businesses. A veterans tournament held recently brought life and excitement to the community and also helped boost the local economy. A huge number of people gathered to witness the final of the tournament. The match attracted spectators not only from within the Thromde, but also people from other towns and from across the border. While the crowd watched on with oohs and ahs, on the other side, businesses also shared the excitement thanks to the good number of customers. People normally do not visit the town, but they come frequently when there are such types of tournaments. During these times, we set up stalls here. In a day, we make roughly around 10,000 ngultrum. We cannot make that much from our shops in the town. It is better to set up a stall here. After 6 p.m., all the people come here. You won't see any people in the town, so it is better to close our shops and come here. These types of tournament are really beneficial to us. Business is much better here. We can't make as much as we are making here. No matter how much hard work we put in, we can earn maybe around 4 to 5,000 ngultrum a day in the town. But with the stall here, we earn about 10 to 13,000 ngultrum in a day. About 10 businesses set up stalls at the local football tournament, which ran for just over 3 weeks. The businesses paid 10,000 ngultrum each to the Samdrup Jongkhar Sports Association. And with the success of the recent tournament, there is optimism among the shopkeepers that more of such events will be organized in the future, ensuring a steady flow of customers and increased economic opportunities for the entire community. For Kinley Wangchuk in Samdrup Jongkhar, Yeshe Gyaltsuen, BBS News. On day two of the 19th Asian Games, all three Bhutanese athletes could not qualify for the next round of their events. They represented Bhutan in judo, boxing and taekwondo at the continental multi-sport event. 12,000 athletes from 45 nations are taking part in the Asian Games being played in Hangzhou, China. In judo, Tandin Wangchuk lost his round of 32 match against world number 145, Masayuki Terada from Thailand. Tandin was held down twice for osaekomi each time giving up half a point. If he had won, he would then have had the rare privilege of facing world number 2 Soichi Hashimoto of Japan in the very next match. With this, all three judokas representing Bhutan have exited from the Asian Games. Almost 2-3 years I haven't participated in, like, big tournament like Asian Game. So I was little nervous. Like, nervous is not, like, an excuse for us, but I was little, like, my left thigh was little injured, so I couldn't do my 100%. Like, I think I have, like, did only 10% of my 100%. So I'm really, like, disappointed for that. Similarly, in Taekwondo, Sagar Rai lost to Huang Yuxiang from Chinese Taipei. Later in the evening, Bhutanese boxer Tenzin Drugel was beaten by Afghanistan's Abdul Jabbar Popalzal in what was a closely contested match. With seven Bhutanese athletes already eliminated from the games here in Hangzhou, the hopes of Bhutan winning a medal now rest with the remaining 19 athletes. And for tomorrow, in boxing, Tashi Yuzer will be facing Wasim Abu Zal from Palestine. And in Taekwondo, Dorji Khandu will be facing Gali Zakaria Muhammad from Saudi Arabia. And Tshering Yangchen will take on Lo Chai Ling from Chinese Taipei. From Hangzhou in China, this is Kipchu for BBS News. Despite a promising start, the Young Dragons failed to defeat defending champions India in the last group match of the SAFF Under-19 Championship. Team Bhutan took the lead early on through forward Jigme Namgyal in the 20th minute of the game. But India pushed hard and finally scored the equalizing goal in the 36th minute. After coming from behind in the first half, Team India finally showed why they are favourites by scoring their second goal in the 64th minute. Despite the loss, Bhutan has already booked its place in the semi-finals, having defeated Bangladesh on Saturday. Bhutan will face Pakistan, while India will take on Nepal in the semis on Wednesday. And now in international news, a new report by the World Health Organization reveals that the world is seeing a continued global upsurge of cholera. According to WHO's comprehensive cholera statistics for 2022, published on Friday, 44 countries reported cholera cases last year. It is a 25% increase from the 35 countries that reported cases in 2021. The UN Health Agency said that not only were there more outbreaks, but the outbreaks were larger. According to the WHO's new cholera analysis, seven countries, namely Afghanistan, Cameroon, the Democratic Republic of the Congo, Malawi, Nigeria, Somalia, and Syrian Arab Republic, each reported over 10,000 suspected and confirmed cases. Cholera is an acute intestinal infection that spreads through food and water contaminated with feces containing the bacterium Vibrio cholerae. It causes acute diarrhea with severe dehydration and can be highly infectious. While most of those affected will have mild or no symptoms, cholera can kill within hours if untreated. It is closely linked to the lack of adequate safe water and sanitation due to the underdevelopment, poverty, and conflict. The analysis suggested that climate change too is playing a role in this upsurge, as extreme climate events like floods, droughts, and cyclones trigger new outbreaks and worsen existing ones. The data also stated that this global upsurge is continuing, with 24 countries currently reporting active outbreaks. Some countries are in the midst of acute crises. According to the WHO, the increased demand for cholera materials has been a challenge for disease control efforts globally. Since October last year, the International Coordinating Group, the body which manages emergency vaccine supplies, has suspended the standard two-dose vaccination regimen in cholera outbreak response campaigns, instead using a single-dose approach. WHO has appealed for 160.4 million US dollars to respond to cholera through a global strategic preparedness, readiness, and response plan. 16.6 million US dollars has been released from the WHO Contingency Fund for Emergencies for cholera response in 2022 and 2023. In the past 200 years, seven cholera pandemics have occurred. The sixth cholera pandemic from 1899 to 1923 that affected Bhutan was a major outbreak. This is Sonam Yuden for BBS News. A reminder of the headlines. Wangdue Phodrang holds annual Tshechu in Dzong courtyard after more than a decade. Three more Bhutanese athletes exit the ongoing Asian Games in China. And new WHO report reveals continued upsurge in cholera cases globally. In weather update from the National Centre for Hydrology and Meteorology, tomorrow will be partly to mostly cloudy with light rain across the country. The southern regions can expect cloudy weather with light rain. The weather on Wednesday and Thursday will be partly cloudy across the country and partly cloudy with light rain in the south. And that's all from the newsroom. Stay informed with the news updates on our website, bbs.bt, and social media accounts. Thank you for joining us. Take care and goodbye. The Bhutan Broadcasting Service is pleased to invite quotations from eligible firms for the operation of BBS canteen services for the financial year 2023 to 2024. The complete set of bidding documents can be purchased from the procurement section during office hours, and it must be submitted to the procurement section, Head Office, BBS in Thimphu, within 3rd of October 2023 before 10:30 a.m. For further clarification, please contact the procurement section at 02-322600, or you may log on to www.bbs.bt. The Bhutan Broadcasting Service would like to invite sealed quotation from eligible firms for the construction of aluminium partition wall. Tender documents must be submitted within 3rd of October 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 02-322600 during office hours, or you may log on to www.bbs.bt. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02-322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TR AC system. The complete set of bidding documents can be purchased from the procurement section during working hours. Bids must be submitted to the procurement section, Head Office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. སྐུ་གཟུགས་བཟང་པོ་ལགས། These are our program highlights for the month of September. In new episodes of ང་ལུ་གསུང་ཅིག་ད, we will be airing books written by Am Louis Dorji, Meto's Great Adventure and Dungkar and the Dark Forest. In Meto's Great Adventure, join Meto's journey in search of her owner. Meanwhile, in Dungkar and the Dark Forest, follow brave Dungkar as he ventures into the shadowy forest to find a lost kitten. On a brand new episode of Kuzu Kids, witness the vibrant colors and rich traditions in our Tshechu special. Join us to learn about the eight manifestations of Guru Rinpoche and the profound teachings and the story behind each cham. Learn about Bhutan's biological corridors and conservation efforts in the documentary produced by the Department of Forest and Park Services. Learn about the national protected areas and the biological corridors of Bhutan. Backed by popular demand, Ancient Engineering by Curiosity Stream will be re-aired this month. Take a captivating journey back in time and witness the engineering marvels crafted by the ancient civilization. Find our entire program list on our social media for detailed schedule so that you don't miss out on any of these amazing shows. BBS Channel 3, learn something. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. civilizations have relied on soil for material to make their buildings, crockery, arts, and paintings. Using clay, specially to make household utensils, is one of the oldest arts of mankind in the history. We need to give lot of attention to soil la. Basically, soil is the most important thing in our life, mama la. Even in literature, the word soil has been used as a metaphor for life, fertility, belonging, richness, and productivity. These metaphors are also used to make some unknown familiar and are valuable when they relate to people's experiences. Soil is much more than a dirt la, because soil is not often seen by the people la. It's mostly covered by vegetation, it's mostly covered by crops and all la, and they don't have a chance to look at the soil. But if you really look at the soil, there are so many things are going on la. Hence, the extensive use of soil as a metaphor indicates earlier cultures' familiarity with soil activities. And even researchers, they use soil informations to study the soil properties. And engineers also use soil information to find out or to look at the soil stability for the safe placement of structures in a particular area. Similarly, the range of traditional arts and genres dealing with soil is so diverse, spanning many centuries from the prehistoric ceramics to early Renaissance works. It has provided us with our homes, our industry, and many of our leisure activities. The relation between soil and arts are numerous and date back to antiquity. In a society that customarily views soil as common, it might be a stretch to see how soil could be associated with aesthetics, beauty, or arts. ས་འདི་ཏེ་ང་བཅས་ཀྱི་ཕ་མ་ལྷག་སྟེ་གི་སྦེ་ས་ར་དྲིན་དྲིན་ཆེ་ཤོས་ཅིག་འདུག་ལགས། Soil can exhibit beautiful contrast in colors, layers, and textures. They are part of civilization and have been used for spiritual and artistic purposes for ages. The depiction of the soil as a surface is remarkable, and the humble road cuts is a perfect way to see the soil profiles. Of course, gold is precious. It has got a very high monetary value. But then, it may not really sustain your life la. You know, without soil, you cannot grow fruits la. And without food, and you can imagine what would be the condition of our people on this earth la. This is where the soil reveals its earthly layered characters through vivid colors, patterns, and distinctive textures. It reminds us of abstract arts. Ochre is one of the oldest known natural pigments. ཡེ་ས་ནི་ལ་ཨའི་གི་ལའིཕ་ཨིན་རང་ 50 years plus བྱུང་མ་ལ། 50 years ཕང་ plus བྱུང་མ། མེ་མེ་གང་ཀར་གི་ལ་ལ། During the Renaissance, ochre pigments were widely used in paintings and frescoes in Bhutan. These pigments actually come from soil, and there are basically four different colors of natural soil pigments, such as black, red, yellow, and white. ཏེ་ས་ཚ་ནི་ལ་ཚ་ཚི་གི་ལ་ཚ་ཚི་མུ་ནང་དག་ས་གི་ལ་ཇ་ས་ག་རང་གི་ལ་ལ། ནི་ས་ན་ཨིན་ཐུན་ཇ་ཐ་གི་རང་ཤོང་ཅ་ལ་ཨོམ་ཆ། ཇ་ས་ན་གི་རང་ཤོང་ཅ་ལ། ནི་ཀ་ར་ཨ་ནི་ལ་ཡོ་ལ་དུ་ཧེ་ན་ནུང་དག་ས་གི་ཤོང་ཅ། ནི་ཡེ་ལོ་བུ་ཨོ་ན་ཇ་ས་ཙ་གི་ག་ལོ་ཀི་ར་ཤོང་ཅ་ལ། མུ་ན་དག་ས་རེ་ཤོ་ལེ་ལ། Even our ancestors have used these colors so beautifully, and it continues to grace our wall paintings and canvases today. ཨོ་ཐ་ནི་ཕོར་ཀ་ལརསི་གི་12 ཀ་ལརསི་ཅོད་པེ་རེ་བི་ལ། 12 ཀ་ལརསི་ནི་ཨང་རང་ནི་ཨོ་ནི་མིག་སིང་ཨན་ཕིན་ལ་ཀ་ན་ན་ལེ་ལ། ནི་རོ་ཀ་ཨབ་ཤོ་གོ་མ་ཨ་ནི་ལ་ཅི་ནི་ཡིག་པི་ལ། ལག་པ་ཟོང་ནི་ཨོ་ནི་ཕིན་ཅོ་པི་ལ་ཨོ་མ་ཤོ། ཨོ་ཐོ་ཤིང་གམ་ལ་མི་ལ། ཨོ་ཐ་ཁེ་པུ་ཨོ་ཐ་གི་ན་པར་ཕེཀ་ན་ལེ་ལ། ཌིས་ཊེམ་པར་བུ་ན་ལེ་ལ་ཨོ་ཐ་བ་ཀི་ཨོ་ཐ་བ་ཀི་ཌིས་ཊེམ་པར་བུ་ཅོས་པི་ན་ལེ་པེནཊ་ཨ་ལི་བུ་ན་ལེ་ཨོ་ཐོ་ཨོ་ཐོ་ཅ་ལ། This kind of art, born from the use of soil, is as old as the people themselves, and it has been passed down from generations. ཇ་སེམས་ཀྱི་ཨ་ནི་ལ་ཨའི་ག་བུ་ཊཱན་ག་གི་ཊེ་ཌི་ཤ་ནཱལ་པེནཊ་ཨ་ནི། ལམ་ལུགས་ཀ་ལམ་ལུགས་ཟེར་ག་འོ་ཐོ་ཨ་ནི་ལ་ཇ་ཇ་ཁ་ཐོ་ཡོད་ན་ཨ་མི་སེམས་ལེགས་པོ་ཐུར་ལ་ཨ་ནི་མིན་ཅ་ལ། ནི་འོ་ནི་ཨ་དེ་བུ་ཨོམ་ཆང་ཌེ་བེ་ལོབ་ཨ་ལི་ག་ཇ་སེམས་ཅ། Soil and its gifts are used both literally and symbolically by artists and artisans for centuries. Clay works or jimzo is a traditional craft that has been passed down from one generation to the other. The origin of this art precedes the beginning of other sculpture works. The clay work in Bhutan is used to make the statues of gods and goddesses, deities, and other significant religious figures. ཏེ་ས་ལས་བཞེངས་མི་འདི་བྱིན་རླབས་ཆེ་ཟེར་མས། ཏེ་ག་ཅི་ར་ཨིན་ན་སྨོ་ས་འདི་ཏེ་ང་བཅས་ག་ཏེ་ལས་ཏེ་སྤོག་སྟེ་ཏེ་འབག་འོང་སྟེ་ཏེ་ཆུ་བླུགས་མཉེ་སྟེ་ཏེ་བཞེངས་བཞག་ནི་མས། དེ་ར་གོང་ཆེ་དགོཔ་ག་ཅི་ཨིན་ན་ཟེར་བ་ཅིན་གསེར་འདི་ཡང་རྡོ་ལས་བཏོན་ཏེ་ཨིན་པས། ཏེ་རྡོ་འདི་ས་ལུ་བཏོན་དགོ་མེན་ན། ཏེ་ཆུ་ཅིག་འབད་དེ་འབད་རུང་ཏེ་ས་ཐོག་ཁ་ལུ་འཇུག་དགོ་པས། གངས་རི་ཅིག་འབད་རུང་ས་ཐོག་ཁ་ལུ་གནས་དགོ་པས། ཤིང་ཅིག་འབད་རུང་ས་ཐོག་ཁ་ལུ་གནས་དགོ་པས། ད་ཨ་ནི་ས་འདི་ལུ་ཏེ་ང་བཅས་ཀྱིས་ཞལ་གསོ་སྦེ་ཞུ་བ་ཅིན་སྦྱིན་པ་ཟེར་སླབ་ཨིན། ཨའུ་ཇ་ཡི་གུ་ཇི་མ་སྦྱིན་པ་ཟེར་སངས་རྒྱས་ཀྱི་ནང་སྦྱིན་པ་གི་སྐུ་ལས་བཞེངས་པ་འདི་ཚུ་སྲོག་ཤིང་འདི་ཚུ་འདི་གི་ཕན་ཡོན་འདི་ང་བཅས་ཀྱིས་གྱངས་ཁ་རྐྱབ་པ་ཅིན་གྱངས་ཁ་རྐྱབ་མི་ཚར་ཟེར། ས་གིས་བཞེངས་པའི་གི་སྐུ་གི་སྦྱིན་པ་གིས་བཞེངས་བཞག་མི་སྐུ་འདི་ལུ་བསོད་ནམས་ཀྱི་མནོ་བསམ་བཏང་པ་ཅིན་བསོད་ནམས་དཔག་ཏུ་མེད་པ་ཡོད། འདི་གྱངས་ཁ་རྐྱབ་མི་ཚུགས་ཟེར་གསུངས། ཨ་ནི་འབད་ནི་འདི་གིས་སྦྱིན་པ་རིན་པོ་ཆེ་ཟེར་དེ་ཁར་ལུ་རིན་པོ་ཆེ་མ་པ་སྐུ་བཞེངས་ནི་གི་ས་འདི་ལུ་སྐུ་འདམ་མ་ཎི་ཟེར་སླབ་ནི་འདུག། ཨ་ནི་འབད་ནི་འདི་གིས་ས་གིས་བཞེངས་མི་འདི་རིན་ཆེན་ཐམས་ཅད་ཀྱི་རྩ་ཆེ་བ་འདི་ས་ཨིན་ཟེར་ཨིན་པས། སྨན་འདམ་གྱི་སྐུ་འཇིམ་སྐུ་ཟེར་རྩ་ཆེན་པོ་བརྩི་དགོ་མི་རྒྱུ་མཚན་ཨ་ནི་ཨིན་ཟེར་ཞུ་ནི་ཨིན་པས། Along with the art of sculpting clay statues, the ancient art of crafting clay pottery is also very much in practice. Pottery is nothing more than soil clay that has been mined, cleaned up, dispersed, sieved into fine particles, and settled out to be used. This old traditional artwork still exists in a small clustered village of Gangzur under Lhuentse district. Tshering Zangmo, who is now in her mid-50s, produces earthen pots of different designs, some as small as a teacup to the biggest, about 3 feet in height. ཇ་ཅོ་མ་ལི་ཀི་ཇ་ཕིང་ལམ་པ་ཐི་ར། ཚེ་ད་རུང་ཚོད་མ་ཅོ་མ་ལི་ཀི་ན་ཅན་ལ་ཐི། ཚེ་ཁྲོ་ཟོ་མང་ཐི་ར། དུ་སེམས་པེ་ཡང་ན་ཅན་ལ་ཐི་ཝ་ལི། ཚེ་ཝ་ལི་དུ་སེམས་པེ་ཝ་ལི་ལམ་པ་སུམ་ཅོས་ཏ། ཆི་ད་ར་འོ་མི་ཚོད་ཕིང་གི་ཐང་ཅོ་ཧ་ལ་ཐི། ཚེ་ད་ར་འོ་པི་ད་ལ་ཐི། ཚེ་ཅུད་ཐོང་ཧ་ལ་ཐི། ཝ་ལི་ལམ་པ་སུམ། The raw material she uses to make pots is clay. She collects clay from nearby her workplace. She normally uses two colors of soil to make these earthen pots. ཏེ་ས་ལྷམ་པ་བཟོ་གནང་བིན། ས་ལྷམ་པ་འཛོལ་ནི་ད་ས་ཡང་ཤ་མ་ཟད་པ་གི་ད་ཁར་ཏི་རང་ད་ན་ཤིན་ཏི་ངམ་ཤིན་ཏི་ཟད་པ་གི་ད་ས་ཁར་ཏི་མང་ན་ལེགས་ཏོག་མེ་ར་སམ། ཤིན་ཏི་མང་ན་ད་རུང་ནི་ཨོ་ཁ་ལ་ར་ལེམ། ས་ཁར་ཏི་མང་ན་ནི་ཁར་ཏི་མང་གི་ན་རྩ་མ་ལེགས་ཏོག་མེ་ར་སམ། Manufacturing pots out of clay is not an easy job. It requires skills and experience. Skills in knowing the right composition, shaping the molded clay, firing the pots in right temperature, and a proper way to coat with lac to make them waterproof. Most of the people in this community have no knowledge of how old the pottery tradition is. But Tshering Zangmo remembers that not very long ago, people from eight gewogs under Lhuentse Dzongkhag used earthen pots to cook food, brew local wine, and store water. ད་ནཱ་པ་ཚེ་ཕ་མ་ག་པེ་ད་ནཱ་པ་ཅོ་ཟི་ཉི་ནམ་ཚེ་ལ། ནཱ་པ་ཕ་མ་ག་པེ་ཅོ་ས་ནང་ནམ་སེ་འོང་འབབ་ཇི་མུ་མུ་ན། ད་ནེ་ར་ག་པོ་ཙམ་ཙམ་འོང་ངག་སི། ཐེ་མ་ལེན་ཇུ་མ་ལོ་ཙམ་ཅོ་ས་ལ་བེན་ད། Today, Tshering Zangmo not only preserves the art of making earthen pots, but it has become a source of livelihood for her family. ད་ར་ད་ག་ངེར་ཤེང་ད་ར་ཤུང་གེ་མ་ལ། ད་ར་འུ་ནིང་ཐེ་མ་ལ་ང་བ་ལ་ཡ་མུ། འོང་འབབ་ཡ་ན་ཚེ་མི་ར་འཁོར་མ་ལས་བོ་རེ་ཀ་ནི་ཀ་ཡང་ནི་ཡང་ཁྲག་སི་ནང་ཟི་ཚེ་མི་ར། ཨིན་ཇི་བབ་ཁུང་ཨིན་ཇི་ན་འུ་ཇི་ན་བོ་རེ་ང་ཀེ་ནིང་ཚེ་ཅོ་ཤང་ལ་ཅོ་ཚེ། ད་འོང་འབབ་ད་ཚེ། འོང་བ་ག་པ་ན་ཟེ་རུ་ཐེག་ཤང་། མེ་ཏོ་ཚ་ཚོ་ཏུ་ཐུང་ཤང་སྟབས་བདེ་མ་བདེ་བ་ནང་ད་འུ་ནིང་འཇོང་ད་ལ། ཕེང་འཇོང་ད་ད་ར་ད་ཤང་། མོ་ཐི་མ་ཀ་པ་ལ་རི་ད་འུ་ནིང་འཇོང་མི་ཧན་འོང་འབབ་ཡང་ན་མི་ར་ཁོ་ར་ཡང་ར་སྟ། ནེ་རི་ཙམ་ཙམ་ཅོ་ཙི་མུ་དེ་ཚུགས་ད་ལ། According to her, the art of pottery has reached at the verge of dying. རང་ཕི་ད་ལ་མུད་ཀི་ན་ཚེ་ད་འོང་ག་པི། རམ་ཏིག་བེན་ཇོས་ཏིག་བེན་ནེ་ར་མེ་བྲན་ཅིན་ན་ལ་འོ་ཧེ་པ་ཐ་ཆུད་མི་ཚུགས་ན། ཚེ་ད་ས་ད་ཀྱེ་མ་ཚེ་ཅོ་ཀ་མི་ད་རུ། Think about culture not only as art, but also in other forms of human achievements. From the beginning of time, the most common building materials our ancestors have used were the most common materials in the immediate environment. Ancient structures and traditional Bhutanese houses in most parts of the country were built by using soil, a material that's plentiful, cheap, and malleable. On a sunny day, we saw a group of villagers in a jubilant mood in Gantey village. They were busy pounding mud into a rectangular wooden frame to build the walls. These people pound and pound, and the harder they beat the mud, the stronger the house will be. ང་བཅས་པ་འཆམ་བཏུབ་མ་བཏུབ་ཏེ་ས་བཟོ་བཞག་སྦེ་ཏེ་བཟོཝ་དེ་གིས་འོང་སྦེ་ད་ང་བཅས་ར་ཆོང་བཟུམ་སྦེ་ག་ཏེ་ཏེ་བཟོ་བཞག་སྦེ་ཤེས་ལས་སྐམ་མ་ར་ལུས་མ་ར་སྦེ་ཏེ་ས་ས་ནང་སྡོད་མི་དེ་གིས་ཨ་ནི་སྦེ་ཏེ་བཟོཝ་དེ་ཁ་གིས་ཨ་ནི་བཟོ་བཅུག་སྦེ་ཤེས་ལས་ཏེ་བཟོཝ་དེ་འོང་སྦེ་ཤེས་ལས་ཏེ་འོང་སྦེ་ཤེས་ལས་ཏེ་འདི་སྦེ་ཏེ་ཤེས་ལས་ཕར་རྡོ་གུ་རྐྱབ་རུང་དེ་ལས་གྱོང་སྐམ་ག་རྐྱབ་རུང་བྱ་དེ་གུ་ལགས་ནི། ད་རྡོ་སྐམ་ག་རྐྱབ་སྟེ་ཏེ་བྱ་དེ་གྱོང་སྐམ་ག་རྐྱབ་སྟེ་ཏེ་བྱ་དེ་འབད་ཞིན་ཏེ་ཡིན་ཐེངས་འབྱུང་ལགས། དེ་ལས་ཏེ་སྤོ་ཡར་སོང་བ་ཅིན་ཨ་ནི་མི་བཏུབ་མ་བཏུབ་པས་ལགས། འོང་ས་གི་ཁྱད་པར་གནམ་མེད་ས་མེད་བལྟ་དགོ་ལགས། ད་ཨ་ནི་ཚུ་རྐྱབ་འགྱོ་མ་བཏུབ་པར་ཏེ་ཡར་པ་འཆམ་བཏང་པ་ཅིན་པ་འཆམ་སྦེ་ཤི་བ་སོང་ལགས། ཁོ་ར་གྱོང་པོ་ཅིག་མི་ཤེས་ལགས། ཏེ་ཐོག་ཁར་དོ་རུང་ཅིག་ཏེ་སྦེ་གོ་ལས་ཤི་བ་སོང་ལགས། མི་བཏུབ་ལགས། The culture of building mud-rammed houses has been there for centuries, and the tradition is widely practiced mostly in western parts of Bhutan. Besides being a unique culture in itself, houses made of compressed mud will continue to be a viable construction style in Bhutan. ང་བཅས་པ་ལུ་ཏེ་དེ་ཁ་ལས་ཕར་འཐུས་ཤོར་ཡི། དེ་ཁ་ལས་ཕར་ར་མི་ཚུགས། ཡོད་ར་མེད་ལགས་ད་ལྟོ། ལོ་ལས་ལོ་ལོ་བརྒྱ་ལས་བརྒྱ་སྦེ་ཡོད་ལགས། ད་ང་བཅས་ང་གིས་ཆུང་ཀུ་ལོ་གསུམ་དང་བཞི་ལས་ཀྱི་མཐོང་མི་གི་ཁྱིམ་དང་མི་རབས་ཆད་སྦེ་འགྱོ་མི་གི་ཁྱིམ་དེ་ད་ལྟོ་པ་ཡང་སྒྲིང་སྒྲིང་སྦེ་ར་འདུག་ལགས། ཤིང་ཆ་རུ་ཡར་སོང་རུང་པ་ཅིག་དེ་སྦེ་ར་ལོང་ལོང་ས་ཡོད་ལགས། ཧེ་མ་ལས་ར་ས་དེ་བརྟག་དཔྱད་ལེགས་ཤོམ་སྦེ་བལྟ། ལེགས་ཤོམ་སྦེ་བཟོ། ཡར་འཆམ་དགོ་རུང་ལེགས་ཤོམ་སྦེ་འཆམ། ཤ་ཉེ་མི་འཆམ། དེ་ལས་ག་ཆེ་དེ་ག་ཆེ་ཟེར་སླབ་པས་ལགས། ཨ་ནི་ལྕགས་ཀྱི་ཚང་མ་དེ་མི་ག་ཆེ་བཙུགས་པ་ག་ཆེ་བཙུགས་ཟེར་ལགས། ཨ་ནི་ཚུ་ལེགས་ཤོམ་སྦེ་བཙུགས་སྦེ་འབད་བ་ཅིན་ད་འཐུས་ཏེ་ཤིང་དེ་ཁ་ལས་ཤོར་འགྱོ་མ་ཤེས་པ་དེ་ཁ་ལས་དེ་མ་ད་བུ་ལས་ར་འཐུས་མི་ཤོར་ཟེར་ཞུ་ནི་ལགས། As we traveled to the southern region, our team came across a different structure. It was so unique and beautiful, reminding us of how our people were so attached to the soil. This particular house was made of mud and cow dung. हुन चाहिँ मेरो आपा आमाहरूले यस्तै घर बनाउनुहुन्थ्यो। सानोदेखि मलाई थाहा छ सर। अनि अहिलेसम्म म यस्तै घरमा बसेको छु, कम्फर्टेबल नै हुँदैछ सर। बनाउँदा चाहिँ पहिला अब अलिक फाउन्डेसन खनेर, सोलिङ गरेर, त्यहाँदेखि माटो ओछ्याएर, लिपेर बनाउँदैछु, बनाउनु चाहिँ। When Hari Maya is busy plastering the walls and floors of her house, her daughter gets to play with dirt. कोही कोहीले घिन लाग्दैछ, होइन सर? यो माटो समाउनको लागि किन घिन लाग्नु? हाम्रो यो माटो त अब ज्यान हो नि त नि, ज्यानै हो। हाम्रो जिउ पनि हाम्रो माटो जतिकै हो सर। मरेपछि हाम्रो माटो नै हुन्छ ज्यान पनि, होइन सर? अब त्यो माटोमै त लान्छ। अब माटो समाउनु के को घिन त अन्त? घिन लाग्दैन सर। अब अरूलाई त घिन लाग्छ होला, मलाई त साँच्चै भनौँ भने घिन लाग्दैन, किनभने सानोदेखि अब माटो समात्नु घिन लाग्छ भने हामीहरूले माटोबाट उब्जाएको कसरी खाने हो सर? त्यही माटोबाट निस्किन्छ, होइन सर? According to Harimaya, she uses the mixture of mud and cow dung to plaster her house mainly for two purposes. घरमा चाहिँ समरमा चाहिँ अलिक चिसो हुन्छ सर, नभए चाहिँ विन्टरमा चाहिँ ठिकै छ सर। घाम लाग्दैछ, घर सुक्खा बस्दैछ एकदम। विन्टरमा चाहिँ अलिक सफा क्लिन भएर बस्दैछ सर, किनभने अब चिसो पनि हुँदैन रहेछ, अलिक चिसो आउँदैन। समरमा मात्रै हो चिसो आउने चाहिँ। विन्टरमा चाहिँ जति लिप्यो त्यति घर सफा क्लिन भएर बस्दैछ। यतिमा चाहिँ हामीलाई फाइदा छ। उपियाँहरू यस्तो झिँगा यस्तो मच्छरहरू आएको छैन। Cow dung acts as an antiseptic from getting infestations. Mud, unlike cement, keeps them warm in winter and cool in summer. अहिलेसम्म यो धुरी भत्किनु अरे, यो घर भत्किनु सर, अहिलेसम्म भएको छैन। अहिले भत्किएको पनि छैन, यस्तै बसिरहेछ सर, अलिक लिप्नु मात्रै पर्दैछ। अनि यो घर बनाएर अहिले 9 साल भयो, अहिले कम्फर्टेबल नै लाग्दैछ सर मलाई त। Soil, as we discovered, is not just the matrix of life. It is the matter that gives lives to our dying arts and cultures. Soil is culturally important for many reasons, most obviously for agriculture. If there is a soil, you know, my living is made. If gold or diamond is there, it can be stolen or it can be lost, you know. Like, I cannot eat gold or I cannot eat diamond. But if there is soil, you know, I can grow crops, you know, I can build a house, I can make my living on the soil. And then even if I have a money and if I don't have a soil, you know, from where should I get my food, you know, where should I construct my house and all. So I think if you have a soil, if you have a land, your living is made lah. We can even bring back our history by using soil as a tool of discovery. We can study soil in the same way that we can study an archaeological artifact to understand something about how people have lived in the past. The idea of soil as a resource for cultural activities has been manifested in various ways. Perhaps the most dramatic in the Bhutanese landscape are earth-built structures. Soil, as a living skin of our earth, has remained involved in human activities in every corner of our existence. The food we eat, the buildings we live in, the products we use are all available because of soil. However, the cultural values of our soil are under threat with change for commercial forestry, construction, agriculture, and with limited management practices. Perhaps the greatest threat is the lack of awareness about the value of soil. Most of the people don't perceive soil as a scarce resources la. Even though a lot of soil, fertile topsoil has been lost on annual basis la, through land degradation. If you want to do something about soil, if you want to correct some soil problems, it takes long time la. And because of that, you know, people don't really see the scope of doing something to, what do you call, really amend the soil problems la. It is up to us to find out about soil and share what we have learned with the policymakers, landowners, and the general public. It is important that we continue to tell stories of soil, and the decision we make today about the management of soil will determine the cultural legacies that we pass on to our children. The Bhutan Broadcasting Service is pleased to invite quotations from eligible firms for the operation of BBS canteen services for the financial year 2023 to 2024. The complete set of bidding documents can be purchased from the procurement section during office hours, and it must be submitted to the procurement section, head office, BBS in Thimphu, within 3rd of October 2023 before 10:30 a.m. For further clarification, please contact the procurement section at 02322600, or you may log on to www.bbs.bt. The Bhutan Broadcasting Service would like to invite sealed quotation from eligible firms for the construction of aluminium partition wall. Tender documents must be submitted within 3rd of October 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322-600 during office hours, or you may log on to www.bbs.bt. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322-600 during office hours or log on to www.bbs.bt. སྐུ་གཟུགས་བཟང་པོ་ལགས། These are our program highlights for the month of September. In new episodes of ང་ལུ་གསུང་ཅི་ད, we will be airing books written by Am Louis Dorji, Meto's Great Adventure and Dungkar and the Dark Forest. In Meto's Great Adventure, join Meto's journey in search of her owner. Meanwhile, in Dungkar and the Dark Forest, follow brave Dungkar as he ventures into the shadowy forest to find a lost kitten. On a brand new episode of Kuzu Kids, witness the vibrant colors and rich traditions in our Tshechu special. Join us to learn about the eight manifestations of Guru Rinpoche and the profound teachings and the story behind each cham. Learn about Bhutan's biological corridors and conservation efforts in the documentary produced by the Department of Forest and Park Services. Learn about the national protected areas and the biological corridors of Bhutan. Backed by popular demand, Ancient Engineering by Curiosity Stream will be re-aired this month. Take a captivating journey back in time and witness the engineering marvels crafted by the ancient civilization. Find our entire program list on our social media for detailed schedule so that you don't miss out on any of these amazing shows. BBS Channel 3, learn something. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you.